རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཁྱེད་ག་ཏེ་ས་གནས་ཁ་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་ཏེ་རྒྱལ་ཁབ་ནང་ལུ་དུས་ཅི་དབྱིན་ལོ་2022ལོ་ཡི་རྒྱལ་ཡོངས་དུས་ཆེན་འདི་ཏེ་བརྩི་སྲུང་ཞུ་ནི་འདི་ནངས་པ་ཨིནམ་ལས་དུས་ཆེན་འདི་ལུ་དམིགས་ཏེ་གིས་སྦེ་ཏེ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་མཛད་རྣམ་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་ཚུ་རྒྱང་བསྒྲགས་ཞུ་འོང་། ད་འདི་ཚུ་མ་ཞུ་ཧེ་མ་གནས་ཚུལ་འདི་ཞུ་གེ། གནས་ཚུལ་འདི་ཞུ་གེ། ནངས་པ་རྒྱལ་ཁབ་ནང་ལུ་རྒྱལ་ཡོངས་དུས་ཆེན་ཐེངས་115པ་འདི་ཏེ་བརྩི་སྲུང་ཞུ་ནི་སྦེ་ཡོད་མི་དང་བསྟུན་ཏེ་མི་ཚུ་གིས་དུས་ཆེན་རྩ་ཆེ་ཧིང་དང་འབྲུག་པའི་གི་རྒྱལ་རབས་ཚུ་གི་སྐོར་ལས་རྗེས་དྲན་འབད་ནི་གི་དུས་ཚོད་ཅིག་ཡང་ཨིན་མས། ཏེ་དུས་ཆེན་འདི་ཡང་སྤྱི་ལོ་1907ལུ་གོང་ས་ཨོ་རྒྱན་དབང་ཕྱུག་མཆོག་རྒྱལ་བརྒྱུད་དང་པའི་གི་ཁྲི་ཐོག་ཁ་ལུ་གསེར་ཁྲི་མངའ་གསོལ་ཞུ་སྟེ་དབང་ཕྱུག་བརྒྱུད་འཛིན་དབུ་བརྙེས་པའི་གི་དུས་ཆེན་ཅིག་ཨིན། སྤྱི་ལོ་1907སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་རབས་ཅན་གྱི་གན་རྒྱ་གུ་ལུ་ཕྱག་རྟགས་དང་ཕྱག་དམ་ཚུ་གནང་སྟེ་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་རྒྱལ་དང་པ་སྦེ་གསེར་ཁྲི་མངའ་གསོལ་ཞུ་ནུག། ཏེ་མི་དབང་འབྲུག་རྒྱལ་དང་པ་མཆོག་སྤྱི་ལོ་1862ལུ་བུམ་ཐང་དབང་འདུས་ཆོས་གླིང་ཕོ་བྲང་ནང་ལུ་སྦེ་ཡབ་ཀྲོང་གསར་དཔོན་སློབ་འཇིགས་མེད་རྣམ་རྒྱལ་དང་ཡུམ་ཨ་ཞེ་པདྨ་ཆོས་སྐྱིད་ཀྱི་སྲས་ལུ་སྐུ་འཁྲུངས་ནུག། རྒྱལ་ཁབ་ནང་ཞིབ་འཚོལ་པ་དང་རྒྱལ་རབས་མཁས་པ་ཅིག་ཨིན་མི་དྲག་ཤོས་ཀརྨ་ཨུ་ར་གིས་གསུངས་མི་ནང་མི་དབང་འབྲུག་རྒྱལ་དང་པ་མཆོག་ལུ་མཛད་འཕྲིན་དང་དབུ་ཁྲིད་བཟང་པོ་ཚུ་རང་བཞིན་གྱིས་སྦེ་ར་འགན་འདི་ཡོད་ཟེར་ཨིན་མས། ཏེ་མགྱོགས་པ་ར་ཁོ་དགུང་ལོ་20དེ་ཅིག་ལུ་ཏེ་ཡབ་གསེར་གྱི་ཀཝ་བཟུམ་སྦེ་ཁོ་རྒྱབ་སྒྲིང་སྒྲི་སྦེ་བཞུགས་པའི་བར་ན་ར་ཏེ་གོང་ས་འཇིགས་མེད་རྣམ་རྒྱལ་འདི་གཤགས་སོ་ཡི་ལགས། ཏེ་ཨོ་རྒྱན་དབང་ཕྱུག་འདི་དགུང་ལོ་20ཙམ་ཅིག་ར་ཨིན་མས། དེ་གི་ཤུལ་མ་འདི་ཡར་ཅིག་འབད་རུང་མར་ཅིག་འབད་རུང་ཕོ་གཞོནམ་ཁོ་ར་རྐྱངམ་ཅིག་ར་ཨིན་མས་པ་ཏེ་ལགས། ད་རུང་དྲག་ཤོས་ཀྱིས་གསུངས་མི་ནང་མི་དབང་འབྲུག་རྒྱལ་དང་པ་མཆོག་གི་ཕྱག་དཔེ་འདི་ཡང་མཁས་གྲུབ་གཉིས་ལྡན་གྱི་བླམ་སློབ་དཔོན་ཚུ་ལུ་བསྟེན་གནང་སྟེ་གཟིགས་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་ལྷུན་རྩེ་སྐུར་སྟོད་དགོན་པ་དཀར་པོའི་བླམ་ཆོས་དབྱིངས་རང་གྲོལ་ཨིན་མས། ཏེ་སྤྱི་ལོ་1890ལས་གོང་ས་ཨོ་རྒྱན་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་མཛད་བྱ་འདི་འབྲུག་རྒྱལ་ཁབ་ཀྱིས་མ་དོ་བར་ཕྱིའི་རྒྱལ་ཁབ་ཚུ་ནང་ཡང་སྙན་གྲགས་སོང་ཡོདཔ་ཨིན་མས། མཇུག་མཐའ་མཇུག་ལུ་ར་རྒྱལ་ཁབ་འདི་ཏེ་སྒྲིག་འཛུགས་གསུམ་གྱི་མནོ་བསམ་ཅིག་ཡང་བཏང་དགོ། སྒྲིག་འཛུགས་ཟེར་མི་འདི་སི་ཊེཊ་ཨོར་ག་ནའི་ཟེ་ཤཱན་ལགས། ག་དེ་སྦེ་རྒྱལ་སྲིད་ཀྱི་སྒྲིག་འཛུགས་འདི་ཁྲིམས་ལུགས་དེ་ལས་རྩ་ཁྲིམས་ལ་སོགས་པ་དེ་ཡང་རྒྱལ་ཁབ་འདི་ག་ཅི་སྨོ་ཟེར་བ་ཅིན་ཁྲིམས་ལུགས་ཀྱི་དབང་དུ་ལས་བལྟ་བ་ཅིན་དེ་བཟུམ་ཅིག་ཡང་ཡོདཔ་ལགས། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་རྒྱལ་དང་པའི་གསེར་ཁྲི་གུ་ལུ་བྱོན་ཞིནམ་ལས་ཚུར་རྒྱལ་ཁབ་ནང་མི་སྡེའི་འགྱུར་བ་འདི་སྦོམ་སྦེ་ར་སོང་ཡོདཔ་མ་ཚད་སྔར་མེད་པའི་ཞི་བདེ་དང་དགའ་སྐྱིད་ཚུ་ཡང་བྱུང་ནུག། རྒྱལ་ཁབ་ནང་དབང་ཕྱུག་བརྒྱུད་འཛིན་དབུ་བརྙེས་ཏེ་ལོ་100ལྷགཔ་ཅིག་གི་རྒྱབ་ལས་ཡང་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་ཞི་བདེ་དང་དགའ་སྐྱིད་ཚུ་གོང་འཕེལ་འགྱོ་སྟེ་ར་ཡོདཔ་ཨིན། དེ་འབདཝ་ལས་རྒྱལ་ཡོངས་དུས་ཆེན་འདི་འབྲུག་མི་ག་ར་གིས་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་ལུ་བཀའ་དྲིན་དགའ་ཚོར་དང་སྨོན་འདེབས་ཚུ་ཕུལ་ནིའི་དུས་སྐབས་ཅིག་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་འབད་དགོ་མི་འདི་མངའ་བདག་རིན་པོ་ཆེ་གི་ཏེ་འཁྲུངས་སྐར་དུས་ཆེན་བཟུམ་ཅིག་སྦེ་ང་བཅས་རྒན་རྒས་ཚུ་གིས་སྨོན་ལམ་བཏབ་ལགས། སྐུ་ཚེ་ལུ་བར་ཆད་མེད། ཡབ་སྲས་ཚུ་ཁ་ཡང་དགའ་ཏོག་ཏོ་སྐྱིད་ཏོང་ཏོ་ཨ་ནེམ་ཅིག་བཞུགས་ཏེ་ང་བཅས་མི་སེར་ཉམ་ཆུང་ལུ་ཏེ་གནམ་མེད་ས་མེད་ཀྱི་སྐྱིད་སྡུག་གཟིགས་ལགས། དགའ་བ་དང་སྐྱིད་པ་འདུག་ལགས། ཏེ་ད་རུང་འབད་རུང་ཡབ་སྲས་ཚུ་སྐུ་ཚེ་ལུ་བར་ཆད་མེད། ང་བཅས་ཡང་སྐྱིད་ཏོང་ཏོ་དགའ་ཏོག་ཏོ་རྒྱལ་ཁ་ནམ་ལངས་ཉིམ་ཤར་དགའ་བའི་གི་བྲོ་འཆམ་སྐྱིད་པའི་གི་གླུ་འཐེན་ཏེ་མངའ་བདག་རིན་པོ་ཆེ་སྐུ་ཚེ་ལུ་བར་ཆད་མེད་པའི་སྨོན་ལམ་ད་རུང་ཡོངས་སུ་རྫོགསཔ་སྦེ་བཏབ་ནི་ཨིན་ལགས། National Day is celebrated on 17th December to remark the coronation day of His རྒྱལ་ཡོངས་དུས་ཆེན་འདི་ཞི་བདེ་དང་དགའ་སྐྱིད་འབྱུང་འོས་པའི་ཉིནམ་ཅིག་འབདཝ་ལས་འབྲུག་མི་ཚུ་གི་དོན་ལུ་ཁག་ཆེ་ཤོས་ཅིག་ཨིན་མས་ཟེར་མནོཝ་མས། Our country has gained the sovereignty and also the peace. རྒྱལ་ཡོངས་དུས་ཆེན་འདི་ཏེ་མ་པ་ག་གིས་མ་ཁེབས་དང་མ་ཤེསཔ་ཅིག་མི་འོང་ཟེར་ཞུ་ནི་སྦེ། ག་ཅི་ཟེར་བ་ཅིན་ང་བཅས་ར་འབྲུག་རྒྱལ་དང་པ་སྨོ། ཏེ་ཁྲི་ཐོག་གུ་ཟེར་བའི་གི་ཉིནམ་འབད་ཞིནམ་ལས་ག་ར་གིས་འབྲུག་མི་གིས་ཏེ་ག་ར་བརྩི་མཐོང་བསྐྱེད་དེ་སྦེ་ཏེ་བརྩི་སྲུང་ཞུ་བས་ཟེར་ཞུ་ནི། དེ་ནང་དེ་ནི་ལས་ད་ང་བཅས་ཀྱི་འབྲུག་མི་ཏེ་འབྲུག་མི་ཨིནམ་འབད་ཞིནམ་ལས་ཏེ་ང་བཅས་ཀྱི་ག་ཅི་ལོ་ད་འབྲུག་རྒྱལ་དང་པ་དེ་ཏེ་ང་བཅས་ཁྲི་ཐོག་ཟེར་ཞིནམ་ལས་ཏེ་ང་བཅས་ར་ད་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ཏེ་ཤར་བའི་གི་ཉིནམ་ཅིག་བརྩི་བས་ཟེར་ཞུ་ནི་ཨིན་ལགས། རྒྱལ་རབས་དང་འཁྲིལཝ་ད་རྒྱལ་ཁབ་ནང་ཞི་བའི་དམག་འཁྲུག་མཇུག་བསྡུ་ར་སྤྱི་ལོ་1885ལུ་ཐིམ་ཕུག་ལྕང་གླིང་མའི་ཐང་ནང་ལངས་ཏེ་ཡོདཔ་ཨིན་མས། ཏེ་དུས་ཅི་རྒྱལ་ཡོངས་དུས་ཆེན་དེ་ཡང་འབྲུག་མི་ཚུ་གཅིག་ཁར་འཛོམས་ཏེ་ལྕང་གླིང་མའི་ཐང་ནང་སྦེ་བརྩི་སྲུང་ཞུ་ནི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་འབྲུག་རྒྱལ་ཁབ་འདི་འཕྲུལ་རིག་དང་ལྡན་པའི་གི་མི་སྡེ་ཅིག་སྦེ་བཟོ་ནི་གི་ཏེ་ཐུགས་བཞེད་གནང་མི་དང་བསྟུན་ཏེ་ཐིམ་ཕུག་བརྡ་དོན་འཕྲུལ་རིག་གླིང་ག་ནང་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཟེར་མི་བཟོ་སྐྲུན་ཁང་འདི་གིས་སློབ་ཕྲུག་དང་ཚོང་ལཱ་འགོ་བཙུགས་མི་ཚུ་ལུ་ཕན་ཐོགས་ཏེ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་དྲུག་པའི་གི་ནང་ལུ་སྒོ་འབྱེད་འབད་བའི་གི་ཤུལ་བཟོ་སྐྲུན་ཁང་འདི་གིས་སློབ་ཕྲུག་དང་ཚོང་ལཱ་འགོ་བཙུགས་མི་100ལྷགཔ་ཅིག་ལུ་ཞབས་ཏོག་ཚུ་བྱིན་ཏེ་ཡོདཔ་ཨིན་མས། དེ་གུ་ལུ་བཟོ་སྐྲུན་ཁང་འདི་གིས་ཏེ་རྒྱལ་ཡོངས་དུས་ཆེན་ཐེངས་115པའི་ཆ་ཤས་ལས་རིམ་ཅིག་སྦེ་ཏེ་འཕྲུལ་རིག་དང་འབྲེལ་བའི་གི་དུས་སྟོན་ཁག་མ་འདྲཝ་ཚུ་འགོ་འདྲེན་འཐབ་ཡོདཔ་ཨིན། ཏེ་སུ་པར་ཕེབ་ལེབ་འདི་དུས་ཅི་སྤྱི་ཟླ་དྲུག་པའི་གི་སྤྱི་ཚེས་4གི་ཚེ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ནུག། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཟེར་མི་བཟོ་སྐྲུན་ཁང་འདི་རྒྱལ་ཁབ་ནང་འཕྲུལ་རིག་དང་གསར་གཏོད་ཀྱི་ལས་དོན་ནང་རྒྱལ་རབས་ཅན་གྱི་མཛད་བྱ་ཅིག་ཨིན། ཏེ་འཛམ་གླིང་ནང་ཡུ་ཨེསི་གི་ཕྱི་ཁར་སུ་པར་ཕེབ་ལེབ་གཉིས་པ་སྦེ་ཆ་བཞག་མི་བཟོ་སྐྲུན་ཁང་འདི་ནང་ལུ་ཌི་ཇི་ཊལ་གྱི་བཟོ་སྐྲུན་ཅ་ཆས་གོང་སྦོམ་ཚུ་ཡོདཔ་ཨིན་མས། རྒྱལ་ཁབ་ནང་ཡོད་པའི་བཟོ་སྐྲུན་ཁང་ཆུང་ཀུ་ཚུ་དང་གཅིག་ཁར་སུ་པར་ཕེབ་ལེབ་འདི་གིས་ཚོང་ལཱ་འགོ་བཙུགས་མི་དང་ལས་རིམ་གསརཔ་བརྩམ་མི་ཚུ་ལུ་ད་རེས་ནངས་པའི་འཕྲུལ་ཆས་དང་རོ་བོ་ཊིཀསི། 3D པི་རིན་ཊིང་། 3D སི་ཀེ་ནིང་། དེ་ལས་ལོ་ཇིཀ་ཨེ་ན་ལའི་ཛར་དང་གཞན་མི་ཌི་ཇི་ཊལ་གྱི་ཞབས་ཏོག་ཚུ་བྱིནམ་ཨིན་མས། སློབ་ཕྲུག་ཨ་ལུ་ཚུ་གིས་ཏེ་ཁོང་ར་གི་དུས་ཚོད་ཡོདཔ་ད་ལུ་ཏེ་ཁོང་གི་ཆུ་ཊི་གི་དུས་ཚོད་ནང་ལུ་ང་བཅས་ཀྱིས་ཏེ་ད་ནཱ་ལུ་འབོ་སྟེ་གིས་སྦེ་ཏེ་ང་བཅས་ཁོང་ལུ་ཏེ་ད་སྦྱོང་བརྡར་ཧམ་པ་མ་འདྲཝ་ལེ་ཤ་ད་ལྟོ་ཚུན་ཚོད་ད་དཔེ་འབད་བ་ཅིན་3D པི་རིན་ཊིང་གི་ག་དེ་སྦེ་ཌི་ཛའིན་འབད་ན། མེ་ཤིན་འདི་ཚུ་ག་དེ་སྦེ་ལག་ལེན་འཐབ་ན། དེ་ལུ་མི་སི་ཊི་ཀར་འདི་ཚུ་ག་དེ་སྦེ་བཟོ་ན། དེ་ལས་ང་བཅས་ར་གི་གློག་མེ་དང་འདྲ་བའི་གི་ཏེ་ལེ་ཛར་གྱི་འཕྲུལ་ཆས་འདི་ཚུ་ཡང་ཏེ་ག་དེ་སྦེ་ལག་ལེན་འཐབ་ན། ད་ཨ་ནི་ཚུ་གི་སྦྱོང་བརྡར་ཁོང་ལུ་ཧམ་པ་ཁག་ལེ་ཤ་ར་བྱིན་ཏེ་ཡོད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ། བཟོ་སྐྲུན་ཁང་འདི་གིས་སྤ་རོ་སྤང་སྦིས་ས་ལུ་འབྲུག་རྒྱལ་པོའི་པད་ཁང་དང་དགེ་ལེགས་ཕུག་ལུ་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་དེ་ལས་ལུ་སྦིས་ས་ལུ་ཡོད་པའི་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ཚུ་ནང་བཟོ་སྐྲུན་ཁང་ཐེབས་གསུམ་ཡོདཔ་ཨིན་མས། The world faces problems every day. The solutions we ད་རེས་འཛམ་གླིང་ནང་ཉིནམ་ཨ་རྟག་ར་སྟབས་མ་བདེཝ་ཚུ་ཐོན་དོ་ཡོདཔ་ལས་དེ་ཚུ་སེལ་ནིའི་ཐབས་ཤེས་འདི་ཚན་རིག་དང་འཕྲུལ་རིག་ལས་ཐོན་འོང་། དཔེར་ན་ནད་ཡམས་ཀྱི་སྐབས་རྒྱུ་འབྲས་ཀྱི་སྟབས་མ་བདེཝ་ཐོན་ཡི། དེ་ཚུ་ཚན་རིག་དང་འཕྲུལ་རིག་གིས་སེལ་ཚུགས་ཅི། འབྲུག་ལུ་འབད་རུང་མི་སྟོབས་ཉུང་སུ་ཅིག་ལས་མེད་རུང་དེ་ཚུ་ག་ར་འཕྲུལ་རིག་གི་རིག་རྩལ་ཡོད་པ་ཅིན་སྟབས་མ་བདེཝ་ཚུ་མི་གཞན་ལུ་རེ་མ་དགོ་པར་སེལ་ཚུགས། Without having to depend on other people. སུ་པར་ཕེབ་ལེབ་དང་དེ་དང་འབྲེལ་བའི་བཟོ་སྐྲུན་ཁང་ཚུ་ཡང་མི་དབང་མཆོག་གི་ཐུགས་བཞེད་དང་བསྟུན་གསར་གཏོད་དང་གནས་སྐབས་གསརཔ་ཚུ་བཏོན་སའི་གོ་སྐབས་བྱིན་ཐབས་ལུ་གཞི་བཙུགས་གནང་གནངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་གནས་ཚུལ་དེ་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། ཀྲོང་གསར་ལུ་ཡོད་པའི་ནི་ཀ་ཆུ་གློག་མེ་ལས་འགུལ་ནང་ལུ་ཀི་ལོ་མི་ཊར་12འབད་མི་ས་འོག་གི་ལམ་སེལ་ནི་གི་ལཱ་མཇུག་བསྡུ་སྟེ་འདུག། ཏེ་ལས་འགུལ་གྱི་འགོ་དཔོན་ཚུ་གིས་སླབ་མིའི་ནང་ལུ་ལཱ་ཤུལ་ཏེ་སྦེ་བཏོན་ཚུགས་མི་དེ་ཡང་ཏེ་གྲུབ་འབྲས་སྦོམ་ཤོས་ཅིག་ཨིན་ཟེར་ཨིནམ་ད་དེ་ཡང་གློག་ཤུགས་བཏོན་ནི་གི་དོན་ལས་ས་འོག་གི་ལམ་དེ་མེད་ཐབས་མེདཔ་ཅིག་ཨིན་མས། ད་རེས་ས་འོག་གི་ལམ་བསལ་ནི་གི་ལཱ་ཚུ་འབད་ཚར་ཏེ་ཡོདཔ་ལས་ནང་ན་རྩི་འདམ་རྒྱག་ནི་གི་ལཱ་ཚུ་རྐྱངམ་ཅིག་ལུས་ཏེ་ཡོདཔ་ད་ལཱ་འདི་ཡང་ཟླཝ་བརྒྱད་དང་དགུ་གི་ནང་འཁོད་འབད་ཚར་བའི་རེ་བ་འདུག། From the dam to the Serchhap, down to the powerhouse now, all the ས་འོག་དང་འབྲེལ་བའི་ལཱ་ཚུ་མཇུག་བསྡུ་སྟེ་ཡོད། ང་བཅས་ལུ་ས་འོག་གི་ལམ་ཚུ་བསལ་ནི་ནང་སྟབས་མ་བདེཝ་ལེ་ཤ་ཐོན་ཡོདཔ་ལས་ད་རེས་ལཱ་ཤུལ་དེ་སྦེ་བཏོན་ཚུགས་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན། ད་ལས་ཕར་ནང་ན་ལས་རྩི་འདམ་རྒྱག་ནི་གི་ལཱ་ཚུ་འགོ་བཙུགས་ནི་ཨིན། Being completed now. As of tomorrow, they will start with the concrete lining of the tunnel. གློག་ཤུགས་མེ་ག་ཝཊ་118་འབད་མི་ནི་ཀ་ཆུ་གློག་མེ་ལས་འགུལ་འདི་ཡང་སྤྱི་ལོ་2016་ལས་རྐྱབ་ནི་འགོ་བཙུགས་མི་དང་བསྟུན་ཧེ་མའི་ཟླཝ་ཚུན་ཚོད་ལཱ་བརྒྱ་ཆ་87་དེ་ཅིག་མཇུག་བསྡུ་སྟེ་འདུག། ཏེ་ལས་འགུལ་རྐྱབ་ཚར་ནི་གི་ཞག་དུས་འདི་ཚར་གཉིས་བཞི་སོང་སྟེ་འབད་རུང་འགོ་དཔོན་ཚུ་གིས་སླབ་མི་ནང་སང་ཕོད་ལས་ལས་འགུལ་འདི་གཡོག་བཀོལ་ཚུགས་པའི་རེ་བ་ཡོད་ཟེར་བཤད་ཅི། དེ་ཡང་ད་རེས་རྒྱ་གར་དང་ཕྱིའི་རྒྱལ་ཁབ་ཚུ་ནང་ལས་རྒྱུ་ཆ་ཉོ་ནི་གི་དོན་ལས་ནད་ཡམས་ཀྱི་ཚད་འཛིན་ལམ་ལུགས་ཚུ་མེད་པའི་ཁར་ལགཔ་མ་ལང་པའི་དཀའ་ངལ་ཡང་མེདཔ་ཨིན་མས། ལས་འགུལ་འདི་གཡོག་བཀོལ་ནི་འགོ་བཙུགས་པའི་སྒང་ལས་ཆར་ཆུ་དཀོན་པའི་དུས་ཚོད་ཁར་མང་སྡེ་ཆུ་གློག་མེ་ལས་འགུལ་ནང་ལས་གློག་ཤུགས་ལངམ་སྦེ་བཏོན་མ་ཚུགས་པའི་སྐབས་ལྷན་ཐབས་འབད་ཚུགས་ནི་ཨིན་མས། ཏེ་ལས་འགུལ་འདི་ནང་ལས་གློག་མེ་འདི་ཡང་རྒྱ་གར་ལུ་ཕྱིར་ཚོང་འཐབ་ནི་ཨིན་མས། So we have fixed an ང་བཅས་ཀྱིས་གློག་མེ་གི་གོང་ཚད་འདི་ཡང་འགོ་དང་པ་ར་བརྒྱ་ཆ་3.3་སྦེ་བཀོད་དེ་ཡོད། གོང་ཚད་འདི་ལོ་ལྟར་བཞིན་དུ་ཡར་སེང་འབད་འོང་། ད་རེས་ཀྱི་གནས་སྟངས་དང་འཁྲིལཝ་ད་གོང་ཚད་འདི་ལེགས་ཤོམ་ཡོད་ཟེར་མནོཝ་མས། Market condition. ཏེ་གློག་མེ་ལས་འགུལ་འདི་ཡང་འགྲོ་སོང་དངུལ་ཀྲམ་ཐེར་འབུམ་12་མ་ལངམ་ཅིག་བཏང་སྟེ་རྐྱབ་དོ་ཡོདཔ་ད་མ་དངུལ་རྒྱབ་སྐྱོར་འདི་ཡང་State Bank of India་ཟེར་མི་དངུལ་ཁང་དང་འབྲུག་སླར་འབྱུང་གློག་མེ་ལས་འཛིན་དེ་ལས་ཨེ་ཤི་ཡན་གོང་འཕེལ་དངུལ་ཁང་ཚུ་མཉམ་འབྲེལ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པ་སངས་ཀྱི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་བྱང་དང་ནུབ་དེ་ལས་ཤར་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་མང་སུ་ཅིག་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་ཡང་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་དེ་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་10པའི་གི་24་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་གནས་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བསྐྱོན་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། རིག་ནི་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཏེ་དམག་དཔོན་གསརཔ་བསྐྱོན་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་25་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་ཞག་དུས་ངན་མ་ཡང་ཕོག་དོ་ཡོདཔ་ལས་དུས་རྒྱུན་གྱི་ལཱ་རྐྱངམ་ཅིག་མ་གཏོགས་གོ་གནས་གསརཔ་བསྐྱོན་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི། རིག་ནི་ཡིག་རྩིས་ལྷབ་ནི། ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི། ཁྱིམ་གསརཔ་ནང་ལུ་འཛུལ་ནི་དང་ལེགས་པའི་གི་རྟེན་འབྲེལ་འབད་ནི། དེ་ལས་གོང་མའི་ཞབས་སར་བཅར་ནི་དང་གཉེན་རྐྱབ་ནི། གཉེན་གྱི་དགའ་སྟོན་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་6་དང་སྐར་མ་1་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་ད་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་རྒྱལ་ཁབ་ནང་ལུ་དུས་ཅི་སྤྱི་ལོ་2022་ལོའི་རྒྱལ་ཡོངས་དུས་ཆེན་བརྩི་སྲུང་འདི་ཏེ་ནངས་པ་ཞུ་ནི་ཨིནམ་ལས་དུས་ཆེན་འདི་ལུ་དམིགས་ཏེ་གིས་སྦེ་ཏེ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་མཛད་རྣམ་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་རྒྱང་བསྒྲགས་ཞུ་ཟེར་ན། འབྲུག་གི་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་ནི་དང་འབྲེལ་གནམ་དགུན་གྱི་དུས་དང་འཁྲིལ་གྱོན་ཆས་ཀྱི་རིགས་ཚུ་རྣམ་རྒྱལ་ནོར་འཕེལ་ཀ་ལེག་ཤཱན་NNC་ཚོང་ཁང་ཚུ་ནང་ལས་སྤྱི་ཟླ་འདི་གི་སྤྱི་ཚེས་17་ལས་སྤྱི་ཚེས་23་ཚུན་བདུན་ཕྲག་གཅིག་གི་རིང་གོང་ཚད་བརྒྱ་ཆ་50་ཚུན་མར་ཕབ་སྦེ་ཐོབ་ཚུགས། ཕོ་དང་མོ་དེ་ལས་ཨ་ལུ་ཚུ་གི་དོན་ལས་གྱོན་ཆས་ཚུ་བཞེས་འདོད་ཡོད་པ་ཅིན་ཐིམ་ཕུག་དང་སྤ་རོ་དེ་ལས་མོང་སྒར་དང་དགེ་ལེགས་ཕུག་ལུ་ཡོད་པའི་རྣམ་རྒྱལ་ནོར་འཕེལ་ཀ་ལེག་ཤཱན་NNC་ཚོང་ཁང་ཚུ་ནང་ལུ་བྱོན་གནང་། NNC་ཚོང་ཁང་འདི་ཐིམ་ཕུག་ལུ་འབད་བ་ཅིན་གླ་འཁོར་བཞག་ས་གི་ས་གོ་རྙིངམ་གི་སྦོ་ལོགས་ཁ་དང་འབྲུག་PNB་དངུལ་ཁང་གི་སྒྲིང་ཁྱིམ་གྱི་འོག་ཐོག་དེ་ལས་སྤ་རོ་ལུ་འབད་བ་ཅིན་ཨ་ལུ་རྩེདམོ་རྩེ་ས་གི་ས་གོ་གི་སྦོ་ལོགས་ཁ་དང་དེ་ལས་གླ་འཁོར་བཞག་ས་གི་ས་གོ་གི་རྩ་བ་ལུ། ཏེ་མོང་སྒར་བཟུམ་ཅིག་འབད་བ་ཅིན་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁ་དང་དགེ་ལེགས་ཕུག་ལུ་འབད་བ་ཅིན་DK སི་ཊི་མོལ་གྱི་འོག་ལུ་ཡོདཔ་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་འབྲུག་བརྒྱུད་འཕྲིན་ཚད་ཀྱི་ཡིག་ཚང་ལྟེ་བ་ནང་ལུ་སྦེ་སྣུམ་འཁོར་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིན་མི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་29་ཉིན་མ་ཆུ་ཚོད་1་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་གནང་ཟེར་མས། རྒྱལ་ཡོངས་དུས་ཆེན་ཧེཤ་ཊེག་ཊིག་ཊོག་དོ་འགྲན་འབད་བའི་སྐབས་ཟླ་རེ་གི་གོང་གི་བརྙན་ཐུང་དེ་གིས་ཨང་དང་པ་ཐོན་ཡོདཔ་ལས་རྒྱལ་ཡོངས་དུས་ཆེན་ལས་བྱེད་ཚོགས་ཆུང་གིས་ཡིག་ཚང་ནང་ལུ་དངུལ་རྐྱང་གི་གསོལ་རས་5000ལེན་པར་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17875721གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་རྫོང་ཁག་བདག་སྐྱོང་དང་གྲྭ་ཚང་གི་རྒྱབ་སྐྱོར་ཐོག་ལས་རྩི་རང་རྒན་ཤོས་ཚོགས་པ་གིས་གྲམ་ཕུག་སྨོན་ལམ་ཆེན་མོ་གི་ཚོགས་ཁང་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་10པའི་གི་25ལས་27ཚུན་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་ལྷག་པར་རྒྱལ་ཁབ་ཀྱི་ཞི་བདེ་དེ་ལས་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་རིང་ཐབས་ལུ་དམིགས་ཏེ་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མོས་ཡོངས་རང་སོ་གི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། སངས་རྒྱས་ཆོས་གླིང་གཞི་ཚོགས་ཀྱི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ཆོས་སྲིད་གཉིས་ཀྱི་བསྟན་པ་གོང་དུ་འཕེལ་ཏེ་དགའ་སྐྱིད་ཕུན་སུམ་ཚོགས་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་ཚུ་གི་སྐུ་རིམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་གིས་གཙོས་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་དམིགས་ཏེ་མོང་སྒར་ཤྲཱི་མུ་ཧུང་སངས་རྒྱས་ཆོས་གླིང་དགོན་པ་ལུ་མཁྱེན་སྤྲུལ་བཛྲ་གུ་རུ་རིན་པོ་ཆེ་གི་དབུ་བཞུགས་ཐོག་དགེ་སློང་སྒོམ་ཆེན་ཞལ་གྲངས་100ལྷགཔ་ཅིག་གིས་པད་གླིང་བླ་མ་ནོར་བུ་རྒྱ་མཚོའི་སྒྲུབ་ཆེན་བདུད་རྩི་སྨན་སྒྲུབ་དང་བཅས་པའི་རང་ཟླ་11པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་17607682ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་ཐག་གཅོད་རྒྱང་མཐོང་ལས་ཨང་གནས་ཅན་གྱི་ཁྲིམས་ལུགས་Full Digital System ལུ་བསྒྱུར་བཅོས་འབད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་རྒྱང་མཐོང་གི་ཞབས་ཏོག་ཚུ་HD Channels ཐོབ་ཚུགསཔ་བཟོ་ནི་དང་ཞབས་ཏོག་ཡར་དྲག་བཏང་ནི་དེ་ལས་ཐག་གཅོད་རྒྱང་མཐོང་ཚོང་ལཱ་ཚུ་དྭངས་གསལ་བཟོ་ཐབས་ལུ་དམིགས་ཏེ་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་31ལུ་རྒྱལ་ཁབ་ནང་ལུ་ཐག་གཅོད་རྒྱང་མཐོང་མཐུད་འབྲེལ་ཚུ་ག་ར་Full Digital System ལུ་བསྒྱུར་བཅོས་འབད་ནི་གི་དམིགས་ཡུལ་བསྐྱེད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲུག་གཞུང་ལུ་མཉམ་འབྲེལ་གང་དྲག་མཛད་དེ་Digital Set Top Box ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊ་བཱརསི་གིས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་14ལས་ཉིན་གྲངས་18ཀྱི་རིང་འཐུས་དངུལ་ཀྲམ་20000སྦེ་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་ཚུ་ནང་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་7ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་། འབྲུག་བརྒྱུད་འཛིན་གྱི་རྒྱལ་རབས་ལྔ་པ་དཔལ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་སྤྱི་ལོ་1980སྤྱི་ཟླ་2པའི་ཚེས་21ལུ་འབྲུག་རྒྱལ་བཞི་པ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་དང་ཡུམ་འབྲུག་གི་གདུང་རྒྱུད་ཁྱད་དུ་འཕགས་པ་ཞབས་དྲུང་ཐུགས་སྤྲུལ་དང་གསུང་སྤྲུལ་ཟུང་འབྲེལ་ལས་བྱོན་པའི་ཡབ་ཨོ་རྒྱན་རྡོ་རྗེ་དང་སྔགས་འཆང་མཁོ་ཆེ་གདུང་རྒྱུད་ཡུམ་ཐུགས་རྗེ་བཟངམོ་གཉིས་ཀྱི་སྲསམོ་ཨ་ཞེ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གི་སྲས་ལུ་སྐུ་འཁྲུངས་ནུག། ཏེ་ཡབ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གི་ཐུགས་ཀྱི་བརྩེ་བ་དང་དགོངས་བཞེད་ལྟར་དུ་མི་དབང་མཆོག་དགུང་ལོ་ཆུང་ཀུའི་སྒང་ལས་ར་འབྲུག་མི་ཉམ་ཆུང་ཅིག་གི་ཨ་ལུ་བཟུམ་སྦེ་སྐྱེད་སྲིང་སྟེ་ཕྱག་དཔེ་གཟིགས་པའི་སྐབས་ལུ་ཡང་འབྲུག་པའི་སློབ་ཕྲུག་ན་གཞོན་ཚུ་དང་མཉམ་གཅིག་སྦེ་གཟིགས་གནང་བཅུགཔ་མ་ཚད། སློབ་གྲྭ་ནང་གི་ལམ་ལུགས་སྲོལ་དང་ ལཱ་འབད་དགོཔ་ཚུ་ཡང་སློབ་ཕྲུག་ཨ་ལུ་གཞན་དང་གཅིག་ཁར་དབྱེ་བ་གང་ཡང་མེད་པར་མཛད་བཅུག་ཡོདཔ་ཨིན་མས། ཏེ་ང་བཅས་ར་གི་འབྲུག་པའི་དཔྱེ་གཏམ་ལུ་རྟ་གཅིག་འོང་རྟེའུ་ལས་དང་མི་གཅིག་འོང་ཁྱུང་ལས་ཟེར་སླབ་སྲོལ་ཡོད་དོ་བཟུམ་སྦེ་མི་དབང་མཆོག་སྐུ་ན་ཕྲ་བའི་སྒང་ལས་ར་གསུང་བཤད་ཚུ་གནང་སྟེ་འབད་རུང་མི་ལོ་ན་རྒས་ཤོས་བཟུམ་སྦེ་གསུང་གནང་ཚུགས་དོ་ཡོདཔ་ཨིན་མས། ཏེ་མི་དབང་མཆོག་གི་གསུང་བཤད་འགོ་དང་པ་ར་ཟི་ལུ་ཁ་སློབ་གྲྭ་འབྲིང་རིམ་ཆུང་བ་གི་དུས་སྟོན་སྐབས་ལུ་གནང་ཡོདཔ་ཨིན་མས། ད་རིས་ཁྱོད་ནཱ་ཟི་ལུ་ཁ་སློབ་གྲྭ་ཆུང་བའི་སློབ་དཔོན་དང་སློབ་ཕྲུག་ཚུ་གིས་ད་རིས་ཀྱི་རྩོད་སྟོན་གྱི་ཉིནམ་ལུ་ང་ནཱ་སྐུ་མགྲོན་གཙོ་བོ་སྦེ་འོང་མི་འདི་ལུ་དགའ་ཚོར་སྦོམ་ཡོད་ཟེར་སླབ་ནི་ཨིན། ད་རིས་ཀྱི་རྩོད་སྟོན་གྱི་ཉིནམ་འདི་གི་དམིགས་ཡུལ་འགྲུབ་ཚུགས་ནི་ལུ་ང་ལས་ད་རིས་ཁྱོད་ནཱ་འཛོམས་མི་ཆ་མཉམ་ལུ་བཀྲ་ཤིས་བདེ་ལེགས། ཏེ་མི་དབང་མཆོག་གི་ཕྱག་དཔེ་ཡང་ལུང་བསྟན་ཟམ་པ་སློབ་གྲྭ་འབྲིང་རིམ་བར་མ་ནང་ལས་འགོ་བཙུགས་ཏེ་དབྱངས་ཅན་ཕུ་སློབ་གྲྭ་ཆེ་བ་ལས་མཐར་འཁྱོལ་ཏེ་སྦེ་མཐོ་རིམ་ཤེས་ཚད་ཀྱི་སློབ་སྦྱོང་ཚུ་ཕྱི་རྒྱལ་ཡུ་ནའིཊེཌ་སི་ཊེཊསི་གི་མཐོ་རིམ་གཙུག་ལག་སློབ་ཁང་ཕི་ལིཔསི་དང་ཀུ་ཤིང་ཨ་ཀ་ཌེ་མི་ཝི་ཊོན་ཀོ་ལེཇ་ཚུ་ནང་ལུ་གཟིགས་གནང་ནུག། དེ་གི་ཤུལ་ལས་ཡུ་ནའིཊེཌ་ཀིང་ཌམ་གྱི་ཨོགསི་ཕོརཌ་གཙུག་ལག་སློབ་ཁང་ནང་ལུ་སྦེ་ཕྱི་འབྲེལ་ལས་གཡོག་གི་སློབ་སྦྱོང་དང་སྲིད་དོན་གཙུག་ལག་ཤེས་ཚད་M.Phil Program in Politics ཚུ་གི་སློབ་སྦྱོང་ཡང་གནང་ནུག། ཏེ་མི་དབང་མཆོག་དགུང་ལོ་ཆུང་ཀུའི་སྒང་ལས་ར་ཡབ་རྗེ་དམ་པའི་ཕྱག་ཞུ་སྟེ་རྒྱལ་ཁབ་དང་མི་སེར་ལུ་ཕན་པའི་ཕྱག་ལཱ་ཚུ་གཟིགས་གནང་ཡོདཔ་མ་ཚད་ཡབ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུ་ཚབ་སྦེ་རྫོང་ཁག་མང་རབས་ཅིག་ནང་ལུ་འཆར་གཞི་བརྒྱད་པའི་བསྐྱར་ཞིབ་ཀྱི་ཞལ་འཛོམས་ཚུ་གི་དབུ་བཞུགས་ཡང་གཟིགས་གནང་ཡོདཔ་ཨིན། ད་ད་རིས་ང་བཅས་ནཱ་ལུ་ལས་ཁུངས་སོ་སོའི་འགོ་འདྲེན་འོག་ལུ་འཆར་གཞིའི་ལས་རིམ་དང་འཁྲིལ་ཏེ་ལཱ་གི་གྲུབ་འབྲས་ཚུ་ག་དེ་སྦེ་ར་བྱུང་ཡི་ག། སྟབས་མ་བདེཝ་ཚུ་ག་ཅི་ར་ཐོན་ཡི་ག། གསུང་གྲོས་འདི་ཚུ་སྦུག་ལུ་བཙུགས་ཏེ་གནང་ནི་ཨིན། ཏེ་མི་དབང་མཆོག་གིས་ང་བཅས་རའི་རྒྱལ་ཁབ་ནང་དང་ཕྱིའི་རྒྱལ་ཁབ་ཚུ་གི་སྐྱབས་འཛིན་དང་ལེགས་སྨོན་སྐུ་ཚབ་ཀྱི་སྒོ་ནས་ལེ་ཤ་བཞེས་ཡོདཔ་མ་ཚད་རྒྱ་འབྲུག་གཉིས་ཀྱི་མཛའ་བཤེས་ཚོགས་པའི་སྐྱབས་འཛིན་ཡང་མཛད་ཡོདཔ་ཨིན། མི་དབང་མཆོག་ལུ་འབུ་རས་དམརཔོ་ཡང་ཡབ་མི་དབང་མངའ་བདག་རིན་པོ་ཆེ་མཆོག་གིས་སྤྱི་ལོ་2002སྤྱི་ཟླ་དྲུག་པའི་གི་ཚེས་25ལུ་བསམ་གཏན་གླིང་ཕོ་བྲང་ནང་ལུ་སྦེ་གནང་ཡོདཔ་ཨིན་མས། ཏེ་རྒྱལ་ཁབ་ཀྱི་བསྟན་སྲིད་ཆོས་བཞིན་དུ་སྐྱོང་ནི་དང་མངའ་འབངས་ཞི་བདེའི་ལམ་ལུ་ད་ལྟོ་ལས་ཡང་ལྷག་སྟེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ལོངས་སྤྱོད་ནིའི་དོན་ལས་རང་ལུགས་གནམ་ལོ་ཤིང་ཕོ་སྤྲེལ་ལོ་ཟླ་དགུ་པའི་ཚེས་8སྤྱི་ལོ་2004ཟླ་བཅུ་པའི་ཚེས་21ལུ་འབྲུག་རྒྱལ་ཡོངས་ཀྱི་མངའ་བདག་བརྒྱུད་འཛིན་རྒྱལ་རབས་བཞི་པ་དཔལ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་དཔལ་ལྡན་འབྲུག་པའི་སྔར་སྲོལ་གྱི་སྒོ་ནས་ཁྱད་པར་ཅན་དང་རྩ་ཅན་ཆོས་འཁོར་རབ་བརྟན་རྩེ་ཡི་དཔོན་སློབ་ཀྱི་རྫོང་དར་འདི་གནང་ཡི། ཏེ་ཡབ་རྗེ་དམ་པ་མཆོག་གིས་འབྲུག་བརྒྱུད་འཛིན་གྱི་རྒྱལ་པོ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ལུ་དད་པའི་ཐུགས་བརྩེ་བ་རྒྱ་ཆེན་པོའི་སྒོ་ལས་གནང་མི་འདི་མི་དབང་མཆོག་ང་བཅས་རའི་རང་དབང་རང་བཙན་གྱི་འབྲུག་གི་རྒྱལ་ཁབ་འདི་གི་བསྟན་སྲིད་དང་འབངས་མི་སེར་ཡོངས་ཀྱི་སྐྱིད་སྡུག་གཟིགས་སྤྱན་ཡངས་པའི་མཁྱེན་བརྩེ་ནུས་པའི་མཐུ་སྟོབས་དང་ཆབ་སྲིད་འཛིན་སྐྱོང་སྤེལ་གསུམ་གྱི་སྒོམ་རྒྱང་ཚུད་དེ་ཕྱག་འགན་བཞེས་ཚུགས་པའི་སྐལ་བ་བཟང་པོའི་གི་དུས་ཚོད་འདི་ཁར་དཔལ་ལྡན་འབྲུག་པའི་ཞིང་བཀོད་འདི་ནང་གི་རྒྱལ་བློན་འབངས་གསུམ་ཆ་མཉམ་ར་ཡིད་ཆེས་དང་དད་དམ་འགྱུར་བ་མེད་པར་མ་འོངས་རྒྱལ་བརྒྱུད་ཀྱི་རིང་ལུགས་དྲི་མ་མེད་པའི་རྒྱལ་ཁབ་ཀྱི་དབུ་ཁྲིད་དམ་པར་རྒྱལ་རབས་ལྔ་པའི་གསེར་ཁྲི་མི་འཇིགས་གདོང་ལྔས་བཏེགས་པའི་དབུས་སུ་ཉམས་མེད་བྱོན་གནང་ནི་གི་བཀྲ་ཤིས་པའི་བརྡ་མཚོན་གྱི་རྟེན་འབྲེལ་གནང་ཡོདཔ་ཨིན་མས། ཏེ་མི་དབང་མཆོག་དཔོན་སློབ་ཀྱི་གོ་གནས་བཞེས་བཞུགསཔ་ད་ཕྱག་འགན་སྦོམ་ཤོས་ར་མི་དབང་ཡབ་རྗེ་དམ་པ་མཆོག་གི་བཀའ་བཞིན་དུ་རྩ་ཁྲིམས་ཟིན་བྲིས་ཀྱི་གྲོས་བསྟུན་གསུང་གྲོས་ཚུ་ནང་དབུ་བཞུགས་མཛད་གནང་མི་འདི་ཨིན་མས། ཏེ་མི་དབང་མཆོག་གིས་རྩ་ཁྲིམས་ཀྱི་གྲོས་བསྟུན་གསུང་གྲོས་འགོ་དང་པ་ར་རྒྱལ་རབས་དང་ལྡན་པའི་ས་གནས་ལྷུན་རྩེ་རྫོང་ཁག་གི་མི་སེར་3000ལྷག་ཙམ་ཅིག་དང་གཅིག་ཁར་སྤྱི་ལོ་2005སྤྱི་ཟླ་12པའི་གི་ཚེས་24ལུ་གནང་ཡི། མངའ་བདག་རིན་པོ་ཆེ་གི་བཀའ་རྒྱ་དང་འཁྲིལཝ་ད་ང་བཅས་ར་ནཱ་ལྷུན་རྩེ་རྫོང་ཁག་ནང་ལུ་ཏེ་མི་སེར་ཚུ་འཛོམས་འདུ་རྐྱབ་སྟེ་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་རྩ་ཁྲིམས་ཆེན་མོ་གི་གསུང་གྲོས་ཚུ་མ་བཏུབ་བཏུབ་སྦེ་རྐྱབ་དགོ་པའི་བཀའ་གནང་སྟེ་ཡོད། ཏེ་ད་རིས་གསུང་གྲོས་ཚུ་གནངམ་ད་སེམས་ཁར་བཞག་དགོཔ་འདི་ང་བཅས་ཀྱི་རྩ་ཁྲིམས་ཆེན་མོ་འདི་ཏེ་ད་རིས་ནངས་པ་གི་སྐོར་ལས་མནོ་བསམ་མ་བཏང་པར་འབད་ཞིནམ་ད་ཏེ་ང་བཅས་ར་མ་འོངས་པའི་གནས་སྟངས་ཀྱི་སྐབས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་རང་དབང་རང་བཙན་སྲུང་སྐྱོབ་དང་མི་སེར་གྱི་མཐའ་དོན་སྐྱིད་སྡུག་ཚུ་ལུ་ཕན་ཐོགས་བཟོ་ནི་གི་མནོ་བསམ་བཏང་སྟེ་སྦེ་གསུང་གྲོས་ཚུ་གནང་ནི་འདི་གནམ་མེད་ས་མེད་ཁག་ཆེ། དེ་ལས་མི་དབང་མཆོག་གིས་བཀྲ་ཤིས་གཡང་རྩེ་དང་པདྨ་དགའ་ཚལ། དར་དཀར་ན་རྩི་རང་དང་གསར་སྤང་། དེ་ལས་ཆུ་ཁ་བསམ་རྩེ་དང་བསམ་གྲུབ་ལྗོངས་མཁར། གཞལམ་སྒང་མགར་ས་དང་བུམ་ཐང་རྫོང་ཁག་ཚུ་ནང་ལུ་གནང་སྟེ་རྩ་ཁྲིམས་གྲོས་མཐུན་གྱི་གསུང་གྲོས་མཇུག་ར་སྤྱི་ལོ་2006སྤྱི་ཟླ་ལྔ་པའི་ཚེས་24ལུ་རྒྱལ་བརྒྱུད་ཀྱི་རིང་ལུགས་རྩ་བརྟན་དབུ་འཛུགས་གནང་ཡོད་པའི་རྒྱལ་རབས་ཅན་གྱི་ཀྲོང་གསར་རྫོང་ཁག་ནང་གི་འབངས་མི་སེར་ཚུ་དང་གཅིག་ཁར་གྲོས་མཐུན་གསུང་གྲོས་ཞིབ་ཞིབ་སྦེ་གནང་སྟེ་ཕྱག་ཕྱིད་ཞུ་ཡོདཔ་ཨིན། ད་ད་རིས་ང་བཅས་ར་གི་ད་རྒྱལ་ཡོངས་རྩ་ཁྲིམས་ཆེན་མོ་དང་སྲིད་ཀྱི་ལམ་ལུགས་གསརཔ་ཚུ་ཏེ་ག་ར་ལེགས་ཤོམ་འགྱོ་སྟེ་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་གཞུང་སྐྱོང་ལས་སྡེ་གི་དམིགས་ཡུལ་མི་སེར་གྱི་མཐའ་དོན་དང་སྐྱིད་སྡུག་ཚུ་ཏེ་ག་ར་ལེགས་ཤོམ་འགྱོ་སྟེ་སྦེ་དོན་གྲུབ་ཚུགས་པའི་གི་ཏེ་རེ་བ་དང་སྨོན་ལམ་ཡོད་ཟེར་དེ་སྦེ་སླབ་ནི་ཨིན་ལགས། ཏེ་དེ་མ་ཚད་མི་དབང་མཆོག་གིས་ཡབ་རྗེ་དམ་པའི་སྐུ་ཚབ་སྦེ་ཐའི་ལེནཌ་གྱི་རྒྱལཔོ་ཁྲི་ལོ་60འཁོར་བའི་རྟེན་འབྲེལ་བརྩི་སྲུང་ནང་ལེགས་སྨོན་ཞུ་ནི་གི་དོན་ལས་སྤྱི་ལོ་2006ཟླ་དྲུག་པའི་ཚེས་12ལུ་འགོ་བཙུགས་མི་རྟེན་འབྲེལ་ནང་བྱོན་ཏེ་ཐའི་གི་རྒྱལཔོ་དང་བཙུནམོ་ཐའི་ལེནཌ་གྱི་བརྒྱུད་འཛིན་རྒྱལ་སྲས་རྒྱལ་པོའི་སྲསམོ་ཚུ་དང་མཇལ་འཕྲད་དང་གསུང་གྲོས་གནང་ཡོདཔ་མ་ཚད་གཞན་ཆེ་མཐོའི་འགོ་དཔོན་ཚུ་དང་མཇལ་འཕྲད་གནང་ཡོདཔ་ཨིན། ཏེ་མི་དབང་མཆོག་གི་གཟིགས་སྐོར་འདི་གིས་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་རྒྱ་སྐྱེད་གནངམ་གིས་མ་ཚད་པར་མི་དབང་མཆོག་གི་མཚན་སྙན་གྱི་ཡོངས་གྲགས་ཡང་ཡ་མཚན་ཅན་ལུ་གྱུར་ཡོདཔ་ཨིན་མས། We don't know much about Bhutan, but I can tell you, our Bhutanese friends, that His Royal Highness the Princess, the Crown Prince is very popular among the Thais here. Thank you very much, and we would like to see him coming back again. ཏེ་དོ་རུང་མི་དབང་མཆོག་ལུ་ཐའི་ལེནཌ་གཞུང་གིས་མགྲོན་བརྡ་ཞུ་བཞིན་དུ་སྤྱི་ལོ་2006སྤྱི་ཟླ་11པའི་གི་ཚེས་24ལུ་ཐའི་ལེནཌ་གྱི་ས་གནས་ཅེང་མའི་ལུ་ཟླཝ་གཉིས་ཀྱི་རིང་རྒྱལ་ཁབ་32ཀྱི་རྒྱལ་སྤྱིའི་ལྡུམ་ར་རིག་པའི་འགྲེམས་སྟོན་འགོ་འདྲེན་འཐབ་ཡོད་ས་ལུ་བྱོན་གནང་ཡི། དེ་ལས་དབྱིན་ཚེས་26ལུ་མི་དབང་མཆོག་ཐའི་ལེནཌ་གྱི་རང་སྲིད་གཙུག་ལག་སློབ་ཁང་གི་སློབ་ཕྲུག་ཚུ་གི་མཐར་འཁྱོལ་དུས་སྟོན་ནང་ལུ་སྐུ་མགྲོན་སྦེ་བཞུགས་ཡོདཔ་ཨིན་མས། ཏེ་དུས་སྟོན་འདི་ཁར་རང་སྲིད་གཙུག་ལག་སློབ་ཁང་གིས་མི་དབང་མཆོག་ལུ་ནང་དོན་རིག་པ་དང་ཆབ་སྲིད་རིག་པ་དེ་ལས་དཔལ་འབྱོར་རིག་པའི་མཁས་དབང་གི་གཟེངས་རྟགས་ཕུལ་ཡོདཔ་ཨིན་མས། Excellencies, esteemed members of the faculty, students of the university, ladies and gentlemen, I am truly grateful to you all for inviting me here today. But from the beginning, I must say that this doctorate, like the privilege of receiving the warm affection of so many Thai people, is an honor that I feel I do not deserve. The affection that you've shown me, though unexpected, is deeply cherished. I feel humbled and can only hope that I will begin to earn it by being a good human being, a better servant to my country and to the people of the world. ཏེ་མི་དབང་མཆོག་ཀྲོང་གསར་དཔོན་སློབ་ཀྱི་གོ་གནས་བཞེས་བཞུགསཔ་ད་ཀེ་ན་ཌ་གི་ནིའུ་བྲཱན་སི་ཝིག་གཙུག་ལག་སློབ་སྡེ་གིས་སྤྱི་ལོ་2005སྤྱི་ཟླ་10པའི་གི་ཚེས་20ལུ་ཁྲིམས་ཀྱི་ཆེ་རིམ་གོང་མའི་མཁས་དབང་གི་གཟེངས་རྟགས་ཕུལ་ཡོདཔ་ཨིན་མས། ཏེ་རང་ལུགས་གནམ་ལོ་མེ་ཕོ་ཁྱི་ལོ་ཟླཝ་10པའི་གི་ཚེས་24། དབྱིན་ལོ་2006ཟླཝ་12པའི་གི་ཚེས་14ལུ་བཀྲ་ཤིས་ཆོས་རྫོང་ནང་ལུ་སྦེ་མི་དབང་ཡབ་རྗེ་དམ་པ་མཆོག་གི་ཕྱག་འགན་འདི་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ལུ་རྩིས་སྤྲོད་གནང་ཡི། ཏེ་མི་དབང་མཆོག་གིས་འབྲུག་བརྒྱུད་འཛིན་གྱི་རྒྱལ་རབས་ལྔ་པའི་ཕྱག་འགན་བཞེས་ཞིནམ་ལས་རྒྱལ་ཡོངས་ལུ་གསུང་བཤད་དང་པ་ར་དབྱིན་ལོ་2006དབྱིན་ཟླ་12པའི་གི་དབྱིན་ཚེས་17ལུ་ཐིམ་ཕུག་ལྕང་གླིང་མའི་ཐང་ནང་རྒྱལ་ཡོངས་དུས་ཆེན་ཐེངས་99པ་བརྩི་སྲུང་མཛད་པའི་སྐབས་ལུ་གནང་ཡི། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཕྱི་གི་ར་བ་ནང་ན་གི་ནོར་བུ་ང་བཅས་ར་མི་སེར་ཚུ་གི་ཕྱག་འཚལ་ས་གི་རྟེན་དྲིན་ཅན་གྱི་ཕམ་ཟེར་རུང་ག་ཡ་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་ཨིན། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་ལོ་ངོ་34གནམ་མེད་ས་མེད་དཀའཝ་སྤྱད་གནང་སྟེ་སྦེ་གྲུབ་གྲུབ་པའི་རྒྱལ་ཁབ་འདི་ད་ད་ལས་ཕར་ང་བཅས་ར་མི་སེར་ཚུ་ལུ་ཧྲིལ་བུམ་སྦེ་ར་རྩིས་སྤྲོད་གནང་ཚར་ཡི་ལགས། ད་མི་གཅིག་དང་གཉིས་ལུ་གནངམ་མེན་ལགས། ད་ད་རིས་ལས་རྫོང་ཁག་21གི་མི་སེར་ག་ཡ་ར་ལུ་འདྲན་འདྲ་སྦེ་ར་ཅོག་ར་འཐདཔ་སྦེ་རྩིས་སྤྲོད་གནང་མི་ཨིན་ལགས། ད་ང་ར་འབད་དེ་ར་འབད་རུང་ར་འགན་ཁུར་ག་ནི་བ་རྩ་ཆེ་ཏོག་ཏོ་སྦེ་ཕོག་སྟེ་སྦེ་ཡོདཔ་ད་ལུ་ད་ལས་ཕར་ང་ར་གི་བློ་གཏད་ས་ར་ཏེ་ཁྱེད་མི་སེར་ཚུ་ལུ་ཨིན་ལགས། ད་མི་དབང་མངའ་བདག་རིན་པོ་ཆེ་གིས་ཐུགས་ཧྲིལ་བུམ་སྦེ་ང་བཅས་མི་སེར་ཚུ་ཁར་ལུ་གཏད་གནངམ་ད་ལུ་ང་བཅས་མི་སེར་ཚུ་གིས་འབད་རུང་ར་ག་དེ་དྲག་དྲག་རྩ་འགེངས་ཏེ་སྦེ་མི་དབང་མངའ་བདག་རིན་པོ་ཆེ་ཐུགས་ཕམ་ནི་མེད་པར་བཞག་ནི་དང་ད་ང་བཅས་ར་གི་རྒྱལ་ཁབ་འདི་ལུ་མ་བཏུབ་བཏུབ་སྦེ་ཕྱག་ཞུ་ནི་འདི་སྔར་བ་ལྷག་སྟེ་སྦེ་ད་རིས་ཁག་ཆེཝ་སྦེ་ཡར་སོ་ཡི། ད་ད་རིས་ཀྱི་ག་ནི་བ་རྩ་ཆེ་བའི་ཉིནམ་འདི་ཁར་ལུ་ང་ར་གི་སྨོན་ལམ་ཟེར་རུང་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་གིས་དཔལ་ལྡན་འབྲུག་པའི་རྒྱལ་ཁབ་འདི་དུས་ནམ་ཅིག་ར་འབད་རུང་ར་བདེ་སྐྱིད་ཀྱི་ཉིམ་ཤར་ཏེ་སྦེ་ང་བཅས་ར་མི་སེར་ཚུ་ག་ཡ་ར་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ནི་གི་བཀྲ་ཤིས་སྨོན་ལམ་ཡོད་ལགས། དེ་ལས་མི་དབང་མཆོག་གིས་འབྲུག་གི་རྒྱལ་ཡོངས་ཚོགས་འདུ་ཆེན་མོའི་ནང་འགོ་དང་པ་ར་ཚོགས་ཐེངས་86པ་ཚོགས་གནང་མི་སྐབས་དབུ་བཞུགས་གཟིགས་གནང་ཡི། ཏེ་ཚོགས་འཛོམས་ནང་སའི་སྐོར་ལས་གསུང་གྲོས་བྱུང་མི་སྐབས་མི་དབང་མཆོག་གིས་མི་སེར་གྱི་སྐྱིད་སྡུག་ཚུ་ལེགས་ཤོམ་སྦེ་མཁྱེན་ཏེ་ཡོདཔ་ལས་སྐྱིད་སྡུག་གི་ཕྱག་འགན་ཚུ་མི་དབང་མཆོག་ཁོ་ར་གིས་ར་བཞེས་ཏེ་གཟིགས་གནང་ནི་ཨིན་ཟེར་གསུངས་གནང་ཡི། རྫོང་ཁག་21ནང་ལུ་མི་སེར་ག་ཨིན་ཏེ་ར་འབད་རུང་ར་སྐྱིད་སྡུག་སྦོམ་སྦེ་ཕོག་སྟེ་སྦེ་ཡོད་པ་ཅིན་ཏེ་སྐྱིད་སྡུག་འདི་ཐོབ་སྦེ་ར་བཟོ་ནི་ལགས། ཏེ་དེ་འབདཝ་ད་ཁྱོད་ཀྱིས་སེམས་ཁར་བཞག་དགོཔ་འདི་ཏེ་མི་ལ་ལུ་ཅིག་སྐྱིད་སྡུག་ངོ་མ་སྦེ་ར་ཕོག་སྟེ་འདུག། ཏེ་ལ་ལུ་ཅིག་སྐྱིད་སྡུག་མ་ཕོག་མི་ཡང་འདུག་ལགས། ཏེ་དེ་འབདཝ་ད་ཏེ་སྐྱིད་སྡུག་ཕོག་མི་ཚུ་ལུ་སྐྱིད་སྡུག་གནང་། ཏེ་སྐྱིད་སྡུག་མ་ཕོག་མི་ཚུ་ལུ་ཏེ་གནང་ནི་གི་ལམ་ལུགས་འདི་འགོ་དང་འགོ་ལས་ར་འགོ་བཙུགས་ནི་མས་ལགས། ཏེ་ད་ལས་ཕར་རྒྱལཔོ་དང་མི་སེར་གྱི་བར་ན་མ་དང་ཕུ་ལས་ར་མི་མི་བཙུགས། ང་ར་ར་ཕར་འོང་སྟེ་སྦེ་ཁྱོད་མི་སེར་ཚུ་དང་གཅིག་ཁར་སྡོད་དེ་སྦེ་གདོང་ཁར་རྐྱབ་སྟེ་སྦེ་ས་ལས་བརྟེན་ཏེ་སྦེ་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་ཚུ་ལུ་ཏེ་ག་དེ་མགྱོགས་མགྱོགས་སྐྱིད་སྡུག་ཐོབ་སྦེ་བཟོ་གནང་ནི་ལགས། ཏེ་ནཱ་ཕར་སྐྱིད་སྡུག་ཏེ་ནད་འདི་གིས་ཕོག་མི་ཡོད་མི་འདི་ཚུ་ཏེ་འཕྲལ་ར་སྐྱིད་སྡུག་གནང་ནི་ཨིན་ཟེར་ཏེ་བཀའ་གནངམ་བཞིན་དུ་ཏེ་ང་བཅས་ནཱ་རྒྱལ་པོ་བཟུམ་སྦེ་གི་ཡིག་ཚང་གསརཔ་ཅིག་བཙུགས་གནང་ཡི་ཟེར་ཞུ་ནི། ཏེ་ནི་བཙུགས་གནང་མི་གི་ཤུལ་བདའ་སྟེ་སྦེ་ཏེ་ང་ར་ལས་འགོ་བཙུགས་ཏེ་སྦེ་ཏེ་ང་དང་གཅིག་ཁར་ཁོང་ན་གཞོན་ཡོན་ཏན་ཡོད་མི་ལྕོགས་གྲུབ་ཡོད་མི་ཏེ་བཟུམ་སྦེ་འོངམ་དྲུག་ཡང་བཙུགས་ཏེ་གནང་ཡི་ཟེར་ཞུ་ནི། ད་ཨ་ནི་ང་བཅས་ཡིག་ཚང་གསརཔ་འདི་གིས་སྦེ་ཏེ་སྐྱིད་སྡུག་གི་ལས་རིམ་འདི་ཚུ་སྔོན་ཁ་ལས་ཡོད་མི་གི་ཏེ་སྲིད་བྱུས་དང་ལམ་ལུགས་སྲོལ་བཟང་པོ་ཡོད་མི་འདི་གུ་ད་རུང་ང་བཅས་ཀྱིས་དུས་དང་བསྟུན་ཏེ་སྦེ་དུས་དང་བསྟུན་ཏེ་སྦེ་ཏེ་ང་བཅས་ཀྱིས་གནས་སྐབས་དང་རིག་པ་འདི་ཚུ་བསྐྱེད་དེ་སྦེ་ཏེ་སྐྱིད་སྡུག་གི་ལམ་ལུགས་སྲོལ་འདི་ཚུ་ཏེ་ཤ་ར་ར་བཟོ་སྟེ་ཡོད་ཟེར་ཞུ་ནི། ཏེ་མི་དབང་མཆོག་གིས་གཟིམ་དཔོན་དང་གཟིམ་དཔོན་འོགམ་ན་གཞོན་དྲུག་གསར་བསྐོས་གནང་སྟེ་རྫོང་ཁག་གི་གཡུས་ཚན་ཚུ་ནང་ལས་ཕར་མི་སེར་སྐྱིད་སྡུག་ངེས་གཏན་ཡོད་མི་ཚུ་ཞིབ་དཔྱད་འབད་བར་བཏང་གནང་ཡོདཔ་ཨིན་མས། རེ་རེ་གིས་ཏེ་རྫོང་ཁག་གསུམ་གསུམ་བཞི་བཞི་རེ་བདག་འཛིན་འབད་དེ་ཏེ་རང་སོའི་གི་རྫོང་ཁག་ནང་འགྱོ་ཞིནམ་ད་ལུ་ཏེ་ད་ཁོང་སྐྱིད་སྡུག་འདི་ངེས་ཏིག་སྦེ་ཨིན་ན་མེན་ན། ཏེ་ཁོང་གི་གནས་སྟངས་དེ་ལས་སྡོད་སའི་གི་ཁྱིམ་ཏེ་བཟའ་ནི་འཐུང་ནི་འདི་ཚུ་དེ་ལས་ཁོང་གི་དཀའ་ངལ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ར་གི་མིག་གིས་མཐོང་ཏེ་ལག་གིས་ཟུན་སྦེ་ར་ཏེ་ཞིབ་དཔྱད་འདི་མཐར་ཕྱིན་ཏོག་ཏོ་སྦེ་ར་འབད་ཚར་བའི་ཤུལ་ལུ་ཏེ་ང་བཅས་ཀྱིས་ཟིན་བྲིས་འཐབ། ཏེ་ཁོང་གིས་སྙན་ཞུ་འདི་ཡར་ཕུལ་ཚར་བའི་ཤུལ་ལུ་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་ཏེ་ཕར་རྫོང་ཁག་དང་ཏེ་གཡུས་ཚན་ཚུ་ནང་ཕར་ཞབས་བཅགས་ཏེ་སྦེ་མི་སེར་ཚུ་ལུ་མཇལ་འཕྲད་གནང་སྦེ་ཏེ་ཨ་ནི་སྒང་ལུ་ཏེ་ད་རུང་གསུང་གྲོས་མཇུག་ཞིནམ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་མི་སེར་ཁོང་ར་གི་དཀའ་ངལ་དང་བསྟུན་ཏེ་མི་གི་ཏེ་སྐྱིད་སྡུག་འདྲཝ་མ་འདྲཝ་འདི་ཚུ་ཏེ་གནང་གནང་ཚར་ཡོད་ཟེར་ཞུ་ནི་ཨིན་ལགས། ད་སྐྱིད་སྡུག་གི་ལས་རིམ་ཏེ་ཁོང་མི་སེར་འདི་ཚུ་ནཱ་རྒྱལ་སྲིད་ལྟེ་བ་ལུ་འོང་མ་དགོ་པར་ང་བཅས་ར་གིས་སྦེ་ཕར་འགྱོ་སྟེ་སྦེ་བཟོ་དགོ་མི་འདི་གཙོ་བོ་འདི་ར་ཏེ་མངའ་ཞབས་ཀྱིས་ཁོ་ར་གི་ཐུགས་ཀྱིས་མཁྱེན་དེ་ལས་ཁོ་ར་གིས་བཀའ་བཟང་པོ་གནང་སྟེ་སྦེ་ཏེ་མི་སེར་ཉམ་ཆུང་འདི་ཚུ་ཏེ་ནཱ་རྒྱལ་སྲིད་ལྟེ་བ་ཕར་བཞག་ཏེ་ཁོང་འདི་རྫོང་ཁག་ནང་མ་ལྷོད་པའི་གི་ཏེ་དཀའ་ངལ་འདུག་ཟེར་ཨ་ནི་སྦེ་མཁྱེན་ཏེ་སྦེ་ང་བཅས་བཀའ་གནང་སྟེ་སྦེ་ཏེ་ལས་རིམ་ཨ་ནི་སྦེ་བཟོ་བཟོཝ་ཨིན་ཟེར་ཞུ་ནི། ཏེ་མ་པ་མོ་ཅིག་ཏེ་ག་ནི་འབད་མ་ཚུགས་ཏེ་ར་འབད་རུང་མོ་ར་ས་གནས་འཐུས་མི་ཅིག་གི་དཀའ་ངལ་མ་པ་འབད་བཟོ་ནི། ང་བཀའ་དྲིན་ཆེ། ངེའི་རྒྱལ་པོ་ང་སྐྱེས་ཕ་མའི་བཀའ་དྲིན་ཆེ། ད་ཐུགས་རྗེ་ཨིན་པ་ཟིན། ཡ་ད་ངེའི་མི་རྒྱུད་ཅིག་འདི་འོང་གོ། ད་ཨ་གི་ཁོ་ནཝ་ཚཝ་མེད་པར་འགྱུར་བཅུག། སེམས་སྡུག་བསྔལ་མེད་པར་འགྱུར་བཅུག། ངེའི་རྒྱལ་པོ་རིན་པོ་ཆེ་གིས་ད་འུ་སྡུག་མ་བཅུག། ཐང་ཆད་མ་བཅུག། ཏེ་ང་བཅས་རའི་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་དགུང་ལོ་ཆུང་ཀུའི་སྒང་ལས་ར་མི་དབང་ཡབ་རྗེ་དམ་པ་མཆོག་གི་ཕྱག་ཞུ་སྟེ་རྫོང་ཁག་ཁྱད་ཅན་ནང་བྱོན་ཏེ་མི་སེར་ཚུ་དང་གཅིག་ཁར་མཇལ་འཕྲད་གནང་ཚུགས་མི་ལས་བརྟེན་སྐྱིད་སྡུག་ཚུ་ལེགས་ཤོམ་སྦེ་མཁྱེན་ཚུགས་ཏེ་ཡོདཔ་ལས་ང་བཅས་རའི་འབྲུག་རྒྱལ་ཁབ་ནང་གི་མི་སེར་ཉམ་ཆུང་ཚུ་གི་དཀའ་ངལ་བསལ་ཏེ་གཞན་དང་འདྲ་མཉམ་སྦེ་དགའ་སྐྱིད་དཔལ་འཛོམས་ཀྱི་ངང་ལུ་སྡོད་ཚུགས་ནི་ལུ་དམིགས་ཏེ་སྐྱིད་སྡུག་ཚུ་གནང་མི་ཨིན་མས། སློབ་གྲྭ་ནང་གི་ཕིསི་བཏབ་ནི་ཨ་ནི་ཚུ་ཏེ་ཁྱོད་ར་གི་ཕམ་གིས་སྦེ་བཏབ་མ་དགོ་པར་དེ་སྦེ་བཟོ། ཏེ་དེ་འབད་ནི་འདི་གིས་ཏེ་གོ་སྐབས་འདི་བར་དུ་མ་བཏང་པར་སྦེ་འབད་ས་གིན་བཏབ་མས། ད་ལྟོ་ཚུན་ཚོད་ང་སློབ་གྲྭ་ནང་འོང་སྟེ་འབད་རུང་ཨ་གི་ཌྲེསི་ཡོད་མ་ཚུགས་པར་ཌྲེསི་ཡོད་དེ་འབད་རུང་ར་ཕར་ལས་སྐྱེས་ཚུར་ལས་སྐྱེས་ལཱ་ཁག་ར་བཏང་ཡི། དུས་ཅི་ལས་མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་གཟིགས་ཞིནམ་ལས་ལྷམ་གསརཔ་གོ་གསརཔ་ཡོད། འདི་བཟུམ་སྦེ་སྐྱིད་སྡུག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ལས་ཕར་འབད་རུང་ར་ང་ཆོས་ལེགས་ཤོམ་བལྟ། ཕམ་དང་རྒྱལ་ཁབ་ལུ་ཕྱག་ལེགས་ཤོམ་སྦེ་ཞུ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་སྐྱིད་སྡུག་གི་ལས་རིམ་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་མི་སེར་ས་གཞི་མེད་མི་ཚུ་ལུ་སའི་སྐྱིད་སྡུག་དང་ཕམ་མེད་པའི་གི་ཨ་ལུ་དེ་ལས་སློབ་གྲྭ་ནང་འགྱོ་ནི་ལུ་ཕམ་གྱིས་ཟད་འགྲོ་བཏང་མ་ཚུགས་པར་དངུལ་འབྲེལ་གྲོགས་རམ་དགོ་མི་སློབ་ཕྲུག་ཨ་ལུ་1200ལྷགཔ་ཅིག་ལུ་སྐྱིད་སྡུག་གནང་ཡོདཔ་མ་ཚད་མི་སེར་ལོ་ན་རྒས་ཏེ་བལྟ་མི་མེད་པའི་ཁར་ལཱ་འབད་ནི་གི་ལྕོགས་གྲུབ་མེད་མི་ཚུ་ལུ་ཟླ་རིམ་བཞིན་དུ་ལྟོ་ཆས་ཀྱི་དངུལ་ཕོགས་གནང་སྟེ་ཡོདཔ་ཨིན་མས། ཏེ་དེ་གིས་ཡང་མ་ཚད་མི་དབང་མཆོག་གིས་རྫོང་ཁག་ཚུ་ནང་ལས་ཕར་ཆིབས་བསྒྱུར་གནང་མི་སྐབས་སློབ་གྲྭ་ཡོད་ཚད་ཅིག་ནང་ལུ་བྱོན་ཏེ་སློབ་ཕྲུག་ཚུ་དང་མཇལ་འཕྲད་གནངམ་མ་ཚད་ཆོས་ནང་ལུ་ལེགས་ཤོམ་ཡོད་མི་སློབ་ཕྲུག་བུ་དང་བུམོ་ཚུ་དང་གཅིག་ཁར་དམིགས་བསལ་དུ་མཇལ་འཕྲད་གནང་སྟེ་མི་དབང་མཆོག་གིས་ཁོང་ཆ་ཁྱབ་དོ་རུང་བརྩོན་ཤུགས་ཧེང་སྐལ་བསྐྱེད་བཅུག་ནི་གི་དོན་ལུ་ངོས་འཛིན་གྱི་ལག་ཁྱེར་ཡང་གནང་ཡོདཔ་ཨིན་མས། ཏེ་མི་དབང་མཆོག་གི་བཀའ་བཞིན་དུ་གཟིམ་དཔོན་དང་གཟིམ་དཔོན་འོགམ་དྲུག་གིས་ལོ་གཅིག་གི་ནང་འཁོད་རྫོང་ཁག་ཁལ་གཅིག་ག་ར་ནང་འགྱོ་སྟེ་ཁྱིམ་གུང་རེ་རེ་བཞིན་དུ་གི་བཟའ་ཚང་ཚུ་དང་ཕྱད་དེ་ཞིབ་དཔྱད་འབད་ཚར་ཡོདཔ་ཨིན་མས། ཏེ་མི་དབང་མཆོག་གིས་དེ་བཟུམ་མའི་གི་སྐྱིད་སྡུག་གཟིགས་གནང་མི་ལུ་མི་སེར་ཚུ་གིས་བསམ་འཆར་དེ་སྦེ་བཀོདཔ་ཨིན་མས། ཏེ་ཕུ་སུ་ནང་གི་མི་ཅིག་སྦེ་ཐོག་འདུག་ས་གི་ས་ལུ་ཏེ་ང་བཅས་ལུ་བམ་འདི་ས་སྟོང་ལས་གང་ཡང་མིན་འདུག། ཏེ་རོགས་འཛོམས་ས་ལུ་འགྱོཝ་ད་ལུ་ནཱ་ལས་མར་ཉིནམ་གཉིས་གཉིས་རེ་འགྱོ་དགོ། ད་མེ་ལས་ཡར་ཉིནམ་གཉིས་གཉིས་རེ་འགྱོ་དགོ། ང་བཅས་དཀའ་ངལ་ཡང་ཏེ་ཕོག། ད་རེས་མངའ་བདག་རིན་པོ་ཆེ་གི་སྐུ་མ་སོགས་འབྲུག་རྒྱལ་ལྔ་པོ་ལས་བརྟེན་ཏེ་གིས་སྦེ་དགའ་བ་དང་སྐྱིད་པ་འབད་དེ་གིས་སྦེ་ད་རེས་སེམས་དང་ཡིད་ལས་ར་དགའ་སྟེ་གིས་སྦེ་ཡོད་ལགས། ཏེ་མི་དབང་མཆོག་གིས་སྐྱིད་སྡུག་ལས་རིམ་གྱི་ཞིབ་འཇམ་སྒྲིང་སྒྲིང་བཟོ་སྟེ་སྐྱིད་སྡུག་ཚུ་མ་བཏུབ་བཏུབ་སྦེ་གནང་ནི་ལུ་དམིགས་ཏེ་མོང་སྒར་དང་བུམ་ཐང་དེ་ལས་ཐིམ་ཕུག་ལུ་ཡང་མི་དབང་མཆོག་གི་སྐུ་ཚབ་ཀྱི་ཡིག་ཚང་བཙུགས་གནང་ཡོདཔ་ཨིན་མས། ཏེ་དབྱིན་ལོ་2007ཟླ་12པ་ལས་འགོ་བཙུགས་ཏེ་བྱེམ་གྱི་གོང་ཚད་དང་དབྱིན་ལོ་2008ཟླ་དང་པ་ནང་ལས་ཤིང་གི་གོང་ཚད་ཧེ་མ་དང་ཕྱདཔ་ད་ཁེ་ཏོག་ཏོ་སྦེ་ཐོབ་ཚུགསཔ་བཟོ་གནང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་ལས་བློན་ཆེན་ང་ར་ལུ་བྱེམ་དང་རྡོ་ཡི་སྐོར་ལས་བཀའ་ཤོག་ཅིག་ཕེབས་ཅི་ཟེར་ཞུ་ནི། བཀའ་ཤོག་འདི་ནང་ལུ་བྱིནམ་ད་དེའི་སྐོར་ལས་བཀའ་སློབ་བཟངམ་མ་བཏུབ་བཏུབ་སྦེ་གནང་ཡོད། ཏེ་འདི་ཡང་དབྱིན་ལོ་2007ལུ་རྒྱལ་ཡོངས་ཚོགས་འདུ་ཐེངས་87པ་ཚོགས་གནང་མི་སྐབས་མི་དབང་མཆོག་གིས་མི་སེར་ཚུ་གི་སྐྱིད་སྡུག་ལུ་གཟིགས་ཏེ་བྱེམ་དང་རྡོ་ཤིང་ཆས་ཀྱི་གོང་ཚད་ཚུ་འོས་འབབ་དང་ལྡནམ་སྦེ་བཟོ་དགོཔ་མ་ཚད་མི་སེར་སྤྱིར་བཏང་ལུ་གོ་སྐབས་འདྲ་མཉམ་སྦེ་ཐོབ་དགོ་པའི་བཀའ་ཤོག་གནང་མི་ལས་བརྟེན་ཏེ་ཨིན་མས། ཏེ་འདི་དང་འཁྲིལ་ཏེ་འགན་ཁུར་ཡང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ལུ་གནང་ཡོདཔ་ཨིན་མས། ཏེ་མི་དབང་མཆོག་གིས་མི་སེར་གྱི་སྐྱིད་སྡུག་ལུ་བྱེམ་དང་ཤིང་གི་གོང་ཚད་ཚུ་མར་ཕབ་གནང་ཡོད་མི་ལས་བརྟེན་ཁྱིམ་རྐྱབ་མི་ཚུ་ལུ་ཁེ་ཕན་སྦོམ་བཟོ་ཡོདཔ་ལས་ཚེ་རིང་གིས་བསམ་འཆར་དེ་སྦེ་བཀོདཔ་ཨིན་མས། ད་རེས་འབྲུག་རྒྱལ་ལྔ་པ་འདི་ཏེ་ད་རེས་ཡབ་ཀྱིས་ཕྱག་འགན་གནང་སྟེ་སྦེ་ཏེ་ལོ་ཡང་མ་འཁོར་ལས་ང་བཅས་མི་སེར་ཉམ་ཆུང་ཚུ་ཏེ་ཁྱིམ་རྐྱབ་མ་ཚུགས་པར་སྡོད་དོ། བྱེམ་དང་ཤིང་གི་གནམ་མེད་ས་མེད་གོང་ཚད་ཡར་སོང་ཡར་སོང་། རྐྱབ་མ་ཚུགས་པར་སྡོད་དོ། ཏེ་ད་ན་ནིང་དང་དུས་ཅི་བར་ན་དཔེར་ན་འབད་བ་ཅིན་བརྒྱ་ཆ་ལས་55མར་བབས་སོང་ཡི་ཟེར་ཞུ་ནི་ལགས། ཏེ་ད་མ་པ་དགུང་ལོ་ཆུང་རུང་ཏེ་ཐུགས་འགན་འདི་ཏེ་ཡར་ལོ་ཁལ་བརྒྱ་དང་བརྒྱ་ལོངས་ལོངས་པའི་གི་ཐུགས་རྗེ་གནང་སྟེ་སྦེ་ཨ་ནེམ་ཅིག་སྐྱིད་སྡུག་གཟིགས་ཚུགས་མི་འདི་ལུ་ཏེ་ང་བཅས་མི་སེར་ཁག་ཅིག་སྦོམ་འདུག་ཟེར་ཞུ་ནི་སྦེ་ལགས། ཏེ་ང་བཅས་རའི་རྒྱལ་ཁབ་འདི་ཆུང་ཀུ་ཅིག་ཨིནམ་ལས་མི་སྡེའི་དཔལ་འབྱོར་འདི་ག་ནི་བ་ཁག་ཆེཝ་ལས་བརྟེན་མི་དབང་མཆོག་གིས་དཔལ་འབྱོར་ཡར་རྒྱས་གཏང་ནི་འདི་གཙོ་རིམ་ཅན་སྦེ་བརྩི་གནང་མི་ཨིན། ད་རེས་ནངས་པ་འཛམ་བུ་གླིང་གི་གནས་སྟངས་དང་འཁྲིལཝ་ད་ལུ་རྒྱལ་ཁབ་ཀྱི་འོང་འབབ་དགོ་པས་ལགས། རྒྱུ་ནོར་ལོངས་སྤྱོད་ཏེ་དེ་ཚུ་ག་ར་ཡོད་པ་ཅིན་ཏེ་ང་བཅས་ཀྱི་གྲུབ་འབྲས་ཚུ་གནམ་མེད་ས་མེད་ལེགས་ཤོམ་སྦེ་ཐོན་ནི་མས་ཟེར་དེ་སྦེ་མནོཝ་མས་ལགས། ཏེ་ཁྱོད་མཐོ་རིམ་སློབ་གྲྭ་མཇུག་བསྡུ་མི་གི་ཕོ་སྐྱེས་དང་ཨམ་སྲུ་ཚུ་ཁྱོད་ལཱ་འགོ་བཙུགསཔ་ད་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ནི་གི་མནོ་བསམ་ཡོད་པ་ཅིན་ཏེ་ཁག་ཆེ་ཤོས་འདི་ར་ད་ལས་ཕར་ང་བཅས་ར་གི་རྒྱལ་ཁབ་ཀྱི་མ་དངུལ་གྱི་སྟབས་མ་བདེཝ་ཚུ་ག་དེ་སྦེ་སེལ་ན། གཞུང་གི་ཁ་ཐུག་ལས་འབད་རུང་ཚོང་གི་ཁ་ཐུག་ལས་འབད་རུང་སོ་ནམ་གྱི་ལཱ་གི་ཁ་ཐུག་ལས་འབད་རུང་ར་ང་བཅས་ར་རྒྱལ་ཁབ་ཀྱི་མ་དངུལ་གྱི་སྟབས་མ་བདེཝ་ཚུ་དང་པ་ར་ལེགས་ཤོམ་སྦེ་སེལ་ད་པ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ལོ་བརྒྱ་དང་བརྒྱ་སྦེ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ཚུགས་ལགས། ཏེ་ཁྱོད་ར་འབད་རུང་ར་ཏེ་ཁས་བླངས་དམ་བཅའ་ཕུལ་ཏེ་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་མ་དངུལ་དང་རྒྱུ་ནོར་ལོངས་སྤྱོད་ཀྱི་སྟབས་མ་བདེཝ་ཚུ་ང་བཅས་ཀྱི་སྐབས་ལུ་སྦེ་སེལ་བཏང་དགོ་ལགས། ཏེ་ང་བཅས་རའི་འབྲུག་རྒྱལ་ཁབ་ནང་གི་ཐོན་ཁུངས་ཚུ་འབྲུག་མི་ཡོངས་ཀྱི་གཞི་རྩ་ཅིག་ཨིནམ་ལས་དབྱིན་ལོ་2007ཟླ་11པའི་གི་ཚེས་11ལུ་མི་དབང་མཆོག་གིས་ཡབ་རྗེ་དམ་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་བཀའ་ཤོག་གནང་མི་དང་འཁྲིལ་ཏེ་སྦེ་གཞུང་གིས་འབྲུག་མི་སེར་རྒྱུ་ནོར་གཞི་བཟུང་ཟེར་ལས་འཛིན་གསརཔ་ཅིག་གཞི་བཙུགས་གནང་ཡི། ཏེ་འདི་གི་དམིགས་ཡུལ་གནད་དོན་འདི་ཚུ་ག་ཅི་ལས་བརྟེན་ཏེ་ཨིན་ན་ཞུ་དགོཔ་ཅིག་འབད་བ་ཅིན་མ་པ་གཙོ་བོ་ར་ཏེ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ལས་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་དང་མི་སེར་གྱི་རྒྱུ་ནོར་འདི་ཚུ་ཏེ་བདག་འཛིན་འཐབ་ད་ལུ་ད་རེས་ང་བཅས་ར་འཕྲལ་གྱི་ཏེ་ཕན་པ་རྐྱངམ་ཅིག་ལུ་མ་བལྟ་བར་ཞིན་ན་ཏེ་ང་བཅས་ར་ད་རེས་ལེགས་ཤོམ་སྦེ་ག་དེ་དྲག་དྲག་བདག་འཛིན་འཐབ་ཐངས་འདི་ལེགས་བཅོས་འབད་དེ་སྦེ་ཡར་དྲག་བཏང་སྟེ་སྦེ་ཏེ་བདག་འཛིན་འཐབ་རོགས་ཅིག་འབད་བ་ཅིན་ང་བཅས་ར་ཕུགས་ལུ་ང་བཅས་ར་བུ་ཚུ་ལས་བུ་ཚུ་གི་སྐབས་ལུ་ང་བཅས་ར་རྒྱལ་ཁབ་དང་མི་སེར་གྱི་མཐའ་དོན་ཁག་ཆེ་ཏོག་ཏོ་འདི་ཚུ་ཏེ་སྒྲུབ་ནི་གི་དོན་ལུ་སྦེ་ཐུགས་བཞེད་གནང་སྟེ་སྦེ་ཏེ་བཙུགས་གནང་གནངམ་ཨིན་མས་ཟེར་ཞུ་ནི། ཏེ་མི་དབང་མཆོག་གིས་རྒྱ་འབྲུག་གཉིས་ཀྱི་མཐུན་ལམ་འདི་ལུ་བརྩེ་བ་དང་གུས་ཞབས་སྦོམ་ཡོདཔ་ལས་ད་ལས་ཕར་འབད་རུང་རྒྱལ་ཁབ་གཉིས་ཀྱི་མཛའ་བཤེས་མཐུན་ལམ་འདི་སྔར་ལས་ལྷག་སྟེ་ཡར་རྒྱས་གནང་ནི་ལུ་དམིགས་ཏེ་དབྱིན་ལོ་2007དབྱིན་ཟླ་2པའི་གི་ཚེས་7ལས་12ཚུན་ཉིནམ་དྲུག་གི་རིང་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་གཞུང་འབྲེལ་གྱི་གཟིགས་སྐོར་ནང་བྱོན་ཏེ་རྒྱ་གར་གྱི་དབུ་ཁྲིད་འགོ་དཔོན་ཚུ་དང་མཇལ་འཕྲད་གནང་ཡི། ཏེ་མི་དབང་མཆོག་འབྲུག་རྒྱལ་པོའི་ཕྱག་འགན་བཞེས་ཏེ་གཞུང་དོན་གཟིགས་སྐོར་འགོ་དང་པ་འདི་ཡང་རྒྱ་གར་གྱི་རྒྱལ་ཁབ་ནང་བྱོན་གནང་མི་འདི་རྒྱ་འབྲུག་གཉིས་ཆ་ར་ལུ་རྒྱལ་རབས་དང་ལྡན་པའི་དུས་སྐབས་ཅིག་ཨིན་མས། Your Majesty, the King of Bhutan, Honorable Prime Minister of India, distinguished guests, we invite you to witness the signing of the India-Bhutan Friendship Treaty. ཏེ་གཟིགས་སྐོར་གྱི་སྐབས་མི་དབང་མཆོག་གིས་རྒྱ་འབྲུག་གཉིས་ཀྱི་མཛའ་བཤེས་མཐུན་ལམ་གྱི་ཆིངས་ཡིག་གུ་མཚན་རྟགས་བཀོད་གནང་ཡི། ཏེ་ཆིངས་ཡིག་འདི་གིས་ལུང་ཕྱོགས་དང་འཛམ་གླིང་གི་སྲིད་དོན་གྱིས་མ་ཚད་པར་ང་བཅས་རའི་རྒྱལ་ཁབ་ཀྱི་མཐུན་འབྲེལ་དང་དཔལ་འབྱོར་གོང་འཕེལ་དེ་ལས་མི་སེར་ཚུ་གི་རེ་འདུན་འགྲུབ་ཚུགསཔ་མ་ཚད་རྒྱལ་ཁབ་གཉིས་ཀྱི་བར་ན་གཞུང་དོན་གྱི་ཕྱག་ལཱ་མཛད་ནི་ཚུ་ཡང་སྔར་ལས་ལྷག་སྟེ་སྟབས་བདེ་ཏོག་ཏོ་དང་མཐུན་ཏོག་ཏོ་འགྱོ་ནི་ལུ་དམིགས་ཏེ་མཚན་རྟགས་བཀོད་གནང་ཡོདཔ་ཨིན་མས། ཏེ་ཆིངས་ཡིག་འདི་གིས་ད་ལས་ཕར་ཚོང་འབྲེལ་དང་དཔལ་འབྱོར་གློག་མེ་དང་མི་སྟོབས་གོང་འཕེལ་ དེ་ལས་ལམ་སྲོལ་གྱི་མཐུན་འབྲེལ་སྔར་ལས་ལྷག་སྟེ་རྩ་བརྟན་བཟོ་ནི་ལུ་ཁེ་ཕན་སྦོམ་བྱུང་ཡོདཔ་ཨིན་མས། ཏེ་ཆིངས་ཡིག་མཚན་རྟགས་བཀོད་མི་ལུ་བལྟཝ་ད་རྒྱ་འབྲུག་གཉིས་ཀྱི་མཐུན་ལམ་འདི་འཛམ་གླིང་ནང་དཔེ་ལྟ་བཏུབ་ཅིག་སྦེ་ཡོད་མི་འདི་དོ་རུང་རྒྱལ་ཁབ་གཉིས་ཀྱི་བར་ན་བློ་གཏད་ཡིད་ཆེས་དང་གུས་ཞབས་སྦོམ་ཡོད་པའི་རྟགས་མཚན་ཅིག་མས། ཏེ་ང་བཅས་རའི་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་གཏེར་དམངས་གཙོ་རྩ་ཁྲིམས་ཅན་གྱི་རྒྱལ་བརྒྱུད་ཀྱི་རྒྱལ་ཁབ་གཞི་བཙུགས་གནང་མི་འདི་མཐར་འཁྱོལ་ཅན་སྦེ་བྱུང་ཚུགས་ནིའི་དོན་ལས་དབྱིན་ལོ་2007ཟླ་4པའི་ཚེས་21ལུ་རྒྱལ་ཁབ་ཀྱི་དཔེ་སྟོན་བཙག་འཐུ་འགོ་དང་པ་འགོ་འདྲེན་འཐབ་ད་མི་དབང་མཆོག་གིས་སྐུར་སྟོད་དུང་དཀར་ལུ་ཆིབས་བསྐྱོད་གནང་སྟེ་སྐུ་དངོས་སྦེ་གཟིགས་ཞིབ་དང་མི་སེར་ཚུ་ལུ་ལམ་སྟོན་དང་བཀའ་བསྐུལ་གནངམ་ལས་འབྲུག་གི་དམངས་གཙོའི་རིང་ལུགས་ཀྱི་བྱ་རིམ་ནང་དམིགས་བསལ་གྱི་དུས་སྐལ་བཟང་པོ་ཅིག་ཨིན་མས། ད་ང་བཅས་ར་གི་མི་རབས་འདི་ནང་ལུ་འགན་ཁུར་སྦོམ་ཤོས་འདི་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་གནང་མི་གི་དམངས་གཙོ་གི་ལམ་ལུགས་གསརཔ་འདི་སྒྲིང་སྒྲིང་དང་ལེགས་ཤོམ་བཟོ་ནི་འདི་ཨིན། ད་འདི་འགན་ཁུར་འབག་སྟེ་སྦེ་ང་བཅས་ར་རྒྱལ་ཁབ་ལུ་ཕྱག་ཞུ་བའི་སྐབས་ང་བཅས་ཀྱིས་འགན་ཁུར་འབག་མ་ཚུགས་པར་སྦེ་ལཱ་ནང་ལུ་འཐུས་ཤོར་ཏེ་སྦེ་རྒྱལ་ཁབ་གཞན་ཁར་ཐོན་མི་གི་སྟབས་མ་བདེཝ་སྦོམ་ཚུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཐོན་མཐོང་པ་ཅིན་རྒྱལཔོ་འཐུས་ཤོར་སོང་བའི་གི་རྟགས་ཨིན། ཏེ་དེ་བཟུམ་སྦེ་ཡར་སོང་པ་ཅིན་ཏེ་ང་ར་འདི་ཉིནམ་གཅིག་ར་འབྲུག་རྒྱལ་ཁབ་ཀྱི་གསེར་ཁྲི་ཁར་ལུ་སྡོད་མི་ནུམ། ང་བཅས་ར་མི་སེར་དང་རྒྱལ་ཁབ་ལུ་སྐྱོན་དང་བར་ཆད་ཐོན་སོང་པ་ཅིན་ང་ར་གིས་སྲོག་བཞགཔ་དང་འདྲ། ད་ལྟོ་ཚུན་ཚོད་ཀྱི་བར་ན་ལུ་ང་ར་བུ་ཚུ་ཅིག་སྦེ་སྡོད་དེ་སྦེ་ང་ར་གི་ཡབ་དང་ང་བཅས་ར་གི་རྒྱལ་ཁབ་དང་མི་སེར་ལུ་ཕྱག་ཞུ་བའི་སྐབས་ང་ཚར་གཅིག་ར་འཐུས་ཤོར་ཤོརཝ་མེད། ད་ལས་ཕར་འབད་དེ་ར་འབད་རུང་ར་ང་ར་རྒྱལ་ཁབ་ལུ་ཕྱག་ཞུཝ་ད་ལུ་མ་ད་པུ་ལས་ར་འཐུས་ཤོར་ར་མི་ཤོར། ད་ཁྱེད་མི་སེར་ཚུ་འབད་དེ་ར་འབད་རུང་ང་བཅས་ར་འགན་ཁུར་ག་ནི་བ་སྦོམ་འབག་སྟེ་སྦེ་རྒྱལ་ཁབ་ལུ་ཕྱག་ཞུ་བའི་སྐབས་ཁྱེད་ཀྱིས་འབད་དེ་ར་འབད་རུང་ང་བཅས་འབྲུག་རྒྱལ་ཁབ་ལུ་མ་ད་པུ་ལས་ར་འཐུས་ཤོར་ར་མི་ཤོར། ད་ད་ལས་ཕར་ང་བཅས་ར་རྒྱལ་ཁབ་ལུ་ཕྱག་ཞུ་བའི་སྐབས་འཐུས་མ་ཤོར་བར་སྦེ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ལེགས་ཤོམ་སྦེ་ཞུ་ཚུགས་པ་ཅིན་ད་འབྲུག་རྒྱལ་ཁབ་ནང་ལུ་བསྐལ་པ་མ་སྟོང་གི་བར་དུ་བདེ་སྐྱིད་ཀྱི་ཉིམ་ཤར་ཏེ་སྦེ་སྡོད་འོང་། ཏེ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་ང་བཅས་རའི་རྒྱལ་ཁབ་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་དམངས་གཙོའི་རིང་ལུགས་ཀྱི་ལམ་ལུགས་གཞི་བཙུགས་གནང་ཡོད་མི་གི་ཆ་རྐྱེན་ཚུ་ལེགས་ཤོམ་སྦེ་འགོ་ཁྲིད་གནང་སྟེ་དབྱིན་ལོ་2007ཟླ་12པའི་གི་ཚེས་31ལུ་རྫོང་ཁག་15གི་མི་སེར་ཚུ་གིས་རང་སོའི་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་བཙག་འཐུ་འབད་ཡི། དེ་ལས་གནམ་ལོ་2008ཀྱི་སྤྱི་ཟླ་དང་པའི་ནང་རྫོང་ཁག་ལྔ་གི་འཐུས་མི་བཙག་འཐུ་འབད་ཚར་བའི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་རྩ་ཁྲིམས་ཆེན་མོའི་རྩ་ཚན་11པའི་གི་དོན་ཚན་དང་པའི་ཁ་དང་འཁྲིལ་ཏེ་ཁྱད་ལྡན་གྱི་མི་ངོ་ལྔ་བསྐོ་བཞག་གནང་ཡི། དབང་ཚད་འདི་ཁོ་ར་ལུ་མ་བཞག་པར་ཏེ་ང་བཅས་ལུ་འབྲུག་མི་སེར་ཡོངས་ལུ་སྤྲོདཔ་འདི་ཆ་གིས་མ་ཤེསཔ་དང་མ་མཐུནམ་ག་གིས་མེད་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་ལུ་ག་གིས་ནི་ལགས། ཨ་ཁ་སོང་ཁྱེད་གཉིས་ཅིག་ནང་བཟུམ་མི་ངོམ་ཨོ་ནི་ཞུ་བ་ཅ་ལགས། ནི་ཞུ་ནི་ནི་ཨ་ཧ་ག་སྲིད་འཛིན་མཆོག་བློན་པོ་སངས་རྒྱས་དངོས་གྲུབ་ཀྱིས་ལགས་ནི་སྲིད་འཛིན་རོགས་ཅ་ལགས། དེ་ལས་སྤྱི་ཚོགས་ཀྱི་རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུའི་ནང་ལུ་ཐོ་བཀོད་གྲུབ་པའི་སྲིད་དོན་ཚོགས་པ་མི་སེར་དམངས་གཙོ་ཚོགས་པ་དང་འབྲུག་ཕུན་སུམ་ཚོགས་པ་གཉིས་ཀྱིས་དབྱིན་ལོ་2008ཟླ་དང་པའི་ནང་ལས་སྐུལ་བསྒྲགས་ཀྱི་ལས་རིམ་འགོ་བཙུགས་ཏེ་སྤྱི་ཟླ་གསུམ་པའི་ཚེས་24ལུ་རྒྱལ་ཡོངས་ཚོགས་འདུའི་དོན་ལུ་རྒྱལ་ཁབ་ནང་གི་མི་སེར་ཡོངས་ཀྱིས་བཙག་འཐུའི་ཚོགས་ཆེན་བཙུགས་མི་ནང་ལུ་འབྲུག་ཕུན་སུམ་ཚོགས་པ་གིས་འོས་ཁྲི་45ཐོབ་སྟེ་རྒྱལ་ཁ་ཐོབ་ལས་ཚོགས་པའི་གཙོ་འཛིན་འཇིགས་མེད་འོད་ཟེར་འཕྲིན་ལས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་བློན་ཆེན་གྱི་བདག་འགན་གནང་སྟེ་ང་བཅས་རའི་རྒྱལ་རབས་དང་ལྡན་པའི་དམངས་གཙོའི་རིང་ལུགས་ཀྱི་གཞུང་གཞི་བཙུགས་གནང་ཡི། ཏེ་འབྲུག་ལུ་དམངས་གཙོའི་རིང་ལུགས་ཀྱི་ལམ་ལུགས་འདི་གསརཔ་ཅིག་ཨིན་ཏེ་ར་འབད་རུང་རྒྱལ་ཁབ་གཞན་ཁར་བཟུམ་སྦེ་སྟབས་མ་བདེཝ་ག་ཡང་མ་ཐོན་པར་གྲུབ་འབྲས་ལེགས་ཤོམ་བྱུང་སྟེ་གཞུང་གསརཔ་འགོ་བཙུགས་གནང་ཚུགས་མི་དེ་ཡང་ང་བཅས་རའི་མི་དབང་ཡབ་སྲས་གཉིས་ཀྱི་མཁྱེན་རྒྱ་ཆེ་བའི་ལམ་སྟོན་བཟང་པོ་ལས་བརྟེན་ཏེ་བྱུང་ཡོདཔ་ཨིན། འབྲུག་གི་རྒྱལ་རབས་ནང་ཚུད་པའི་གི་ ཕྱག་ལཱ་ག་ནི་བ་རྩ་ཆེ་ཏོག་ཏོ་དམངས་གཙོའི་རྩ་ཁྲིམས་ཅན་གྱི་རྒྱལ་བརྒྱུད་རྒྱལ་ཁབ་འདི་འགོ་བཙུགས་ཏེ་སྦེ་ད་རེས་ད་སྤྱི་ཚོགས་འགོ་དང་པ་ཚོགསཔ་ད་ལུ་ད་རེས་ནཱ་རྒྱལ་ཡོངས་ཚོགས་ཁང་ཆེན་མོ་ནང་ལུ་ང་བཅས་ར་མི་སེར་གྱི་འཐུས་མི་ཚུ་དང་གཅིག་ཁར་ངལ་རངས་ཏོག་ཏོ་སྦེ་འཛོམས་ཚུགས་ནི་འདི་གིས་ད་ང་ར་བསམ་རྫོགསཔ་མ་ཚད་གནམ་མེད་ས་མེད་སེམས་དགའ་ཡི་ལགས། ཏེ་འཛམ་གླིང་རྒྱལ་ཁབ་གཞན་ཚུ་ནང་འབད་བ་ཅིན་མི་སེར་ཚུ་གིས་དམངས་གཙོའི་རིང་ལུགས་ཀྱི་ལམ་ལུགས་འདི་ལེགས་ཤོམ་ཅིག་སྦེ་ངོས་ལེན་འབད་དེ་ལམ་ལུགས་འདི་མི་སེར་ཚུ་གིས་ར་དགོཔ་སྦེ་དབང་བཙོང་འབདཝ་ཨིན་མས། ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལམ་ལུགས་འདི་མི་སེར་ཚུ་གིས་མ་དགོཔ་སྦེ་ཞུ་སྟེ་ར་འབད་རུང་མི་དབང་འབྲུག་རྒྱལ་བཞི་པ་མཆོག་གིས་རྩ་ལས་ར་གསན་མ་བཏུབ་པར་རྒྱལ་པོའི་དབང་ཚད་འདི་མི་སེར་ཚུ་ལུ་གནང་མི་འདི་དམིགས་བསལ་ཅན་ཨིན་པའི་ཁར་གཞན་དང་མ་འདྲ་བའི་མཛད་རྣམ་ཅིག་ཨིན་མས། ད་རྒྱལ་ཁབ་སྒྲིང་སྒྲིང་ཡོད་མི་འདི་ཐེབས་ཅིག་ར་སྒྲིང་སྒྲིང་བཟོ་ནི་དང་ང་བཅས་ར་མ་འོངས་པའི་གནས་སྟངས་དང་མ་འོངས་པའི་བུ་གཞི་ཚུ་གི་སྐབས་ལུ་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་བཞག་ནི་གི་དོན་ལས་འཕྲལ་ཕུགས་གཉིས་ལུ་ཕན་ཐོགས་པའི་གི་དམངས་གཙོ་གི་ལམ་ལུགས་འདི་འགོ་བཙུགས་གནང་ཡི་ལགས། ད་ལོ་ངོ་100་གི་ཧེ་མ་ང་བཅས་ར་འབངས་མི་སེར་ཚུ་གི་དབང་ཚད་ཚུ་ག་ར་འབྲུག་རྒྱལ་དང་པ་གོ་ས་ཨོ་རྒྱན་དབང་ཕྱུག་ལུ་ཕུལ་མི་འདི་ད་རེས་རྒྱལ་པོ་ཡབ་སྲས་གཉིས་ཀྱི་ཁ་ཐུག་ལས་ང་བཅས་ར་མི་སེར་ཚུ་ལུ་ཡིད་ཆེས་དང་བློ་གཏད་རེ་བ་དང་གཅིག་ཁར་སྨོན་ལམ་བཏབ་སྟེ་སྦེ་དབང་ཚད་ཚུ་ག་ར་ད་ང་བཅས་ར་མི་སེར་ཚུ་ལུ་རྩིས་སྤྲོད་གནང་མི་ཨིན་ལགས། ད་ང་བཅས་ར་མི་སེར་ཚུ་ལུ་རྩིས་སྤྲོད་གནངམ་ད་ལུ་གཞུང་སྐྱོང་མི་དང་པ་ར་ཏེ་ཁྱེད་འབདཝ་ལས་བརྟེན་ད་ད་ལས་ཕར་དམངས་གཙོའི་ལམ་ལུགས་ཀྱི་དཔྱད་བཟངམ་སྟོན་ནི། དམངས་གཙོའི་ལམ་ལུགས་ཀྱི་གཞི་འགྱམ་ལེགས་ཤོམ་སྦེ་བཙུགས་ནི་དང་ལམ་ལུགས་བཟངམ་ཚུ་ཡར་དྲག་བཏང་ནི་གི་འགན་ཁུར་ཚུ་ཏེ་ག་ར་ཁྱོད་ལུ་ཕོགཔ་ཨིན་ལགས། ད་ད་ལས་ཕར་ཁྱེད་ར་གིས་ང་བཅས་ར་རྒྱལ་ཁབ་དང་མི་སེར་ལུ་ཐ་དམ་ཚིག་གཙོ་བོ་བཏོན་ཏེ་སྦེ་ཕྱག་ལེགས་ཤོམ་སྦེ་ཞུ་བ་ཅིན་དུས་ནམ་ར་འབད་རུང་རྒྱལཔོ་དང་མི་སེར་གྱི་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཡོད། དེ་འབདཝ་ད་ཕྱག་ལེགས་ཤོམ་སྦེ་ཞུ་མ་ཚུགས་པ་ཅིན་ཏེ་ཁྱེད་ལུ་དྲན་གསོ་འབད་ནི་འདི་རྒྱལཔོ་དང་མི་སེར་གྱི་འགན་ཁུར་ཨིན་ལགས། ཏེ་རང་ལུགས་གནམ་ལོ་ས་ཕོ་བྱི་ལོ་ཟླཝ་ལྔ་པ་ཤུལ་མམ་གྱི་ཚེས་15། སྤྱི་ལོ་2008ཟླ་བདུན་པའི་ཚེས་18ལུ་རྒྱལ་ས་ལྟེ་བ་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་རྒྱལ་རབས་དང་ལྡན་པའི་འབྲུག་མི་ཡོངས་ཀྱི་རྩ་ཁྲིམས་ཆེན་མོ་འདི་གུ་མཚན་རྟགས་བཀོད་གནང་ཡི། ཏེ་མཚན་རྟགས་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་དང་གྲྭ་ཚང་སྐུ་འཁོར་གཞུང་གི་དབུ་ཁྲིད་ཚུ་དང་རྒྱལ་སྤྱིའི་འཐུས་མི་དེ་ལས་འབྲུག་གི་མི་སྡེ་ཡོངས་ཀྱི་འཐུས་མི་ཚོགས་པའི་དབུས་སུ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་དང་བཙག་འཐུ་ལས་གྲུབ་པའི་འདེམས་ཁོངས་47དང་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་མཚན་རྟགས་བཀོད་གནང་ཡི། ད་ང་བཅས་ར་སྔོན་གོང་གི་དྲིན་ཅན་གྱི་ཕམ་འབྲུག་པའི་མི་སེར་དང་ང་བཅས་ར་རྒྱལཔོ་རིམ་བྱོན་ཚུ་གིས་གནམ་མེད་ས་མེད་དཀའཝ་སྤྱད་དེ་སྦེ་འབྲུག་འབྲུག་པའི་འབྲས་བུ་རྩ་ཆེ་ཤོས་འདི་ར་ད་རེས་ནཱ་ང་བཅས་གདོང་ཁར་ཡོད་མི་གི་རྩ་ཁྲིམས་ཆེནམོ་འདི་ཨིན། ད་ད་ལས་ཕར་ང་བཅས་ར་གི་རྩ་ཁྲིམས་ཆེནམོ་འདི་འབྲུག་པའི་མི་སེར་ཚུ་ལུ་རྩིས་སྤྲོད་གནངམ་ད་ལུ་ང་བཅས་ག་ར་གི་སེམས་ཁར་བཞག་དགོཔ་འདི་ར་རྩ་ཁྲིམས་ཆེནམོ་ལས་བརྟེན་ཏེ་དབང་ཚད་ལེགས་ཤོམ་སྦེ་འབག་སྟེ་སྦེ་གཡོག་བཀོལ་ནི་འདི་གནམ་མེད་ས་མེད་ཁག་ཆེ་བའི་ནང་ལས་འགན་ཁུར་འདི་ཐེབས་ཅིག་ར་ཁག་ཆེ་ཟེར་མནོ་སྟེ་སྦེ་རྒྱལ་ཁབ་ལུ་ཕྱག་ཞུ་བ་ཅིན་ད་ད་ལས་ཕར་ང་བཅས་ར་རྒྱལ་ཁབ་སྒྲིང་སྒྲིང་ཡོད་མི་འདི་ཐེབས་ཅིག་ར་སྒྲིང་སྒྲིང་དང་ལེགས་ཤོམ་མ་འོངས་པའི་གནས་སྟངས་འདི་ངལ་རངས་ཏོག་ཏོ་སྦེ་སྡོད་འོང་ལགས། ད་ང་ར་གི་སྨོན་ལམ་ཟེར་རུང་ད་ད་ལས་ཕར་འབྲུག་རྒྱལ་ཁབ་ནང་ལུ་རྩ་ཁྲིམས་ཆེནམོ་ལས་བརྟེན་ཏེ་སྦེ་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་སྔར་བ་ལྷག་སྟེ་སྦེ་སྒྲིང་སྒྲིང་འགྱོ་ནི་དང་མི་སེར་གྱི་སྤྱི་མཐུན་དང་དགའ་སྐྱིད་ཞི་བདེ་དང་དྲང་ཁྲིམས་ཚུ་འཁོར་བ་མ་སྟོངས་ཀྱི་བར་དུ་བརྟན་ཏོག་ཏོ་སྦེ་བཞག་ནི་གི་དོན་ལས་ག་ར་གིས་ཐ་དམ་ཚིག་བཏོན་ཏེ་སྦེ་ཕྱག་ཞུ་འོང་མནོ་བའི་གི་རེ་བ་དང་གཅིག་ཁར་ད་ལས་ཕར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་ཀྱི་ཉིམ་ཤར་ཏེ་སྦེ་མི་སེར་གྱི་རེ་འདོད་ཚུ་ག་ར་མ་བཏུབ་བཏུབ་སྦེ་དོན་འགྲུབ་ཚུགས་པའི་སྨོན་ལམ་ཡོད་ལགས། ཏེ་ང་བཅས་རའི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཕྱག་འགན་ཚུ་སྲས་མི་དབང་འཇིགས་མེད་གེ་སར་གནམ་གྱི་དབང་ཕྱུག་མཆོག་ལུ་རྩིས་སྤྲོད་གནང་སྟེ་དགོངས་ཞུ་མཛད་ཡོད་མི་ལས་བརྟེན་ད་རེས་འཛམ་གླིང་ནང་རྒྱལ་བརྒྱུད་ཀྱི་རྒྱལ་ཁབ་ཡོད་མི་ཚུ་གི་གྲས་ལས་རྒྱལཔོ་ཡབ་སྲས་གཉིས་གཅིག་ཁར་སྦེ་མཇལ་ཚུགས་མི་འདི་ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་ཨིན། ཏེ་མི་དབང་མཆོག་གིས་འབྲུག་རྒྱལ་ལྔ་པའི་ཕྱག་འགན་བཞེས་ཏེ་ཚོགས་འཛོམས་ནང་འགོ་དང་པ་བྱོནམ་ད་ཡང་ཡབ་རྗེ་དམ་པའི་ཁྲི་གུ་མ་བཞུགས་པའི་གི་ཧེ་མ་ཕྱག་ཕུད་གསུམ་འཚལ་ཏེ་སྦེ་བཞུགས་གནང་མི་ལུ་འབྲུག་མི་ཚུ་གིས་ངལ་རངས་དང་གུས་ཞབས་སྦོམ་བསྐྱེད་ཡོདཔ་ཨིན་མས། ཏེ་མི་དབང་ཡབ་རྗེ་དམ་པ་མཆོག་གིས་འབད་རུང་རྒྱལ་ཡོངས་དུས་ཆེན་བརྩི་སྲུང་མཛད་གནང་མི་སྐབས་ན་བཟའ་ཕབ་སྟེ་སྦེ་ཕྱག་དབང་ཞུ་མི་ལུ་བལྟ་སྟེ་འབྲུག་མི་ཡོངས་ལུ་ངལ་རངས་སྦོམ་བྱུང་མི་ཁར་ལ་ལུ་ཅིག་མིག་ཆུ་ཡང་རང་དབང་མེད་པར་ཤོར་ཡོདཔ་ཨིན་མས། ཏེ་ཡབ་རྗེ་དམ་པ་མཆོག་གིས་དམངས་གཙོའི་རིང་ལུགས་གཞི་བཙུགས་གནང་སྟེ་ལམ་ལུགས་འདི་ཞི་བདེའི་ངང་ལུ་འགོ་བཙུགས་ནི་གི་ཕྱག་འགན་གནང་མི་འདི་མི་དབང་འཇིགས་མེད་གེ་སར་གནམ་གྱི་དབང་ཕྱུག་མཆོག་གིས་ལེགས་ཤོམ་སྦེ་གཟིགས་གནང་ཡོད་པའི་ཁར་མི་དབང་མཆོག་གིས་ཐུགས་རིག་དང་མཁྱེན་རྒྱ་ཆེ་བའི་སྒོ་ལས་འབྲུག་མི་ཚུ་དང་ན་གཞོན་སློབ་ཕྲུག་ཚུ་ལུ་ལམ་སྟོན་དང་བཀའ་རྒྱ་ཟབ་མོ་གནང་མི་ཚུ་ལུ་བལྟཝ་ད་ང་བཅས་ར་འབྲུག་མི་ཚུ་སྐལ་བ་བཟང་པོ་ཅིག་ཨིནམ་མ་ཚད་མ་འོངས་པའི་ནང་ལུ་ཡང་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ད་རེས་ལས་ལྷག་སྟེ་འགྱོ་སྟེ་འབངས་མི་སེར་ཚུ་དགའ་སྐྱིད་ངང་ལུ་སྡོད་ཚུགས་ནི་འདི་ངེས་གཏན་ཨིན་པས་ཟེར་ཞུ་ནི། ང་བཅས་ར་གི་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་ལུ་ཏེ་ཁྱོད་ཀྱི་སྐུ་ཚབ་སྦེ་ཞུ་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་འདི་གནམ་མེད་ས་མེད་དགའ་ཏོག་ཏོ་དང་སྐྱིད་ཏོང་ཏོ་སྔར་བ་ལྷག་སྟེ་སྦེ་སྒྲིང་སྒྲིང་དང་ལེགས་ཤོམ། ང་བཅས་ར་མི་སེར་ཚུ་འབད་དེ་ར་འབད་རུང་ངལ་རངས་ཏོག་ཏོ་སྦེ་སྡོད་ཚུགས་དགོ་མི་དོན་དག་གཙོ་བོ་དེ་ར་ག་ཡང་མེན་པར་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་ཨིན་ཟེར་དེ་སྦེ་ཞུ་ནི་ལགས། དེ་འབདཝ་ལས་བརྟེན་ང་བཅས་ར་རྫོང་ཁག་20གི་མི་སེར་ཡོངས་ཀྱིས་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཕུལ་ནི་དང་གཅིག་ཁར་ཏེ་ད་ལས་ཕར་འབད་དེ་ར་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལཝ་ཨིན། ཡབ་ཀྱི་ཐུགས་ཁུར་གཏད་ས་དང་ཡུམ་གྱི་སྤྱན་དུ་མེ་ཏོག་འདྲ། མི་སེར་ཡོངས་ཀྱི་གཙུག་རྒྱན་མཆོག། མི་དབང་འཇིགས་མེད་གེ་སར་ཨིན། མི་སེར་ཡོངས་ཀྱི་གཙུག་རྒྱན་མཆོག། མི་དབང་འཇིགས་མེད་གེ་སར་ཨིན། སྐུ་གཟུགས་དཔག་བསམ་ལྗོན་ཤིང་བཟུམ། གསུང་ཁྲིད་གསེར་གྱི་ཐིགས་པ་འདྲ། ཐུགས་རྗེ་དང་ལས་བྱམས་པ་སྦེ། མི་དབང་འཇིགས་མེད་གེ་སར་ཨིན། མི་དབང་འཇིགས་མེད་གེ་སར་ཨིན། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་གནས་ཚུལ་དེ་ཞུ་གེ། དང་པ་ར་གཙོ་དོན། རྒྱལ་ཡོངས་དུས་ཆེན་འདི་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་ལུ་བཀའ་དྲིན་དགའ་ཚོར་དང་སྨོན་འདེབས་ཚུ་ཕུལ་ནི་གི་དུས་སྐལ་ཅིག་འབདཝ་ལས་མི་ཚུ་དུས་ཅི་དུས་ཆེན་བརྩི་སྲུང་ཞུ་ནི་གི་དོན་ལས་ས་ལང་སྟེ་ཡོདཔ་ཨིན་མས། ཀྲོང་གསར་ནི་ཀ་ཆུ་གློག་མེ་ལས་འགུལ་ནང་ལུ་ཀི་ལོ་མི་ཊར་12འབད་མི་ས་འོག་གི་ལམ་བསལ་ནི་གི་ལཱ་ཚུ་མཇུག་བསྡུ་སྟེ་འདུག། ད་གནས་ཚུལ་ཁ་གསལ་དེ་ཞུ་གེ། ནངས་པ་རྒྱལ་ཁབ་ནང་ལུ་རྒྱལ་ཡོངས་དུས་ཆེན་ཐེངས་115པ་དེ་བརྩི་སྲུང་ཞུ་ནི་སྦེ་ཡོད་མི་དང་བསྟུན་ཏེ་མི་ཚུ་གིས་དུས་ཆེན་གཙང་ཆེ་ཧིང་དང་འབྲུག་པའི་གི་རྒྱལ་རབས་ཚུ་གི་སྐོར་ལས་རྗེས་དྲན་འབད་ནི་གི་དུས་ཚོད་ཅིག་ཨིན་མས། ཏེ་དུས་ཆེན་དེ་ཡང་སྤྱི་ལོ་1907ལུ་གོང་ས་ཨོ་རྒྱན་དབང་ཕྱུག་མཆོག་རྒྱལ་བརྒྱུད་དང་པའི་གི་ཁྲི་ཐོག་ཁ་ལུ་གསེར་ཁྲི་མངའ་གསོལ་ཞུ་སྟེ་དབང་ཕྱུག་བརྒྱུད་འཛིན་དབུ་བརྙེས་པའི་གི་དུས་ཆེན་ཅིག་ཨིན། སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་རབས་ཅན་གྱི་རྒྱན་ཆ་གུ་ལུ་ཕྱག་རྟགས་དང་ཕྱག་དམ་ཚུ་གནང་སྟེ་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་རྒྱལ་དང་པ་སྦེ་གསེར་ཁྲི་མངའ་གསོལ་ཞུ་ནུག། ཏེ་མི་དབང་འབྲུག་རྒྱལ་དང་པ་མཆོག་སྤྱི་ལོ་1862ལུ་བུམ་ཐང་དབང་འདུས་ཆོས་གླིང་ཕོ་བྲང་ནང་ལུ་སྦེ་ཡབ་ཀྲོང་གསར་དཔོན་སློབ་འཇིགས་མེད་རྣམ་རྒྱལ་དང་ཡུམ་ཨ་ཞེ་པདྨ་ཆོས་སྐྱིད་ཀྱི་སྲས་ལུ་སྐུ་འཁྲུངས་ནུག། རྒྱལ་ཁབ་ནང་ཞིབ་འཚོལ་པ་དང་རྒྱལ་རབས་མཁས་པ་ཅིག་ཨིན་མི་དྲག་ཤོས་ཀརྨ་ཨུ་ར་གིས་གསུངས་མི་ནང་མི་དབང་འབྲུག་རྒྱལ་དང་པ་མཆོག་ལུ་གཟི་ཁྲི་དང་དབུ་ཁྲིད་བཟང་པོ་ཚུ་རང་བཞིན་གྱིས་སྦེ་ར་འགན་འདི་ཡོད་ཟེར་ཨིན་མས། ཏེ་མགྱོགས་པ་ར་ཁོ་དགུང་ལོ་20དེ་ཅིག་ལུ་ཏེ་ཡབ་གསེར་གྱི་ཀཝ་བཟུམ་སྦེ་ཁོ་རྒྱབ་སྒྲིང་སྒྲི་སྦེ་བཞུགས་པའི་བར་ན་ར་ཏེ་གོང་ས་འཇིགས་མེད་རྣམ་རྒྱལ་འདི་གཤགས་སོ་ཡི་ལགས། ཏེ་ཨོ་རྒྱན་དབང་ཕྱུག་འདི་དགུང་ལོ་20ཙམ་ཅིག་ར་ཨིན་མས། དེ་གི་ཤུལ་མ་འདི་ཡར་ཅིག་འབད་རུང་མར་ཅིག་འབད་རུང་ཕོ་གཞོནམ་ཁོ་ར་རྐྱངམ་ཅིག་ར་ཨིན་མས་པ་ཏེ་ལགས། ད་རུང་དྲག་ཤོས་ཀྱིས་གསུངས་མི་ནང་མི་དབང་འབྲུག་རྒྱལ་དང་པ་མཆོག་གི་ཕྱག་དཔེ་དེ་ཡང་མཁས་གྲུབ་གཉིས་ལྡན་གྱི་བླམ་སློབ་དཔོན་ཚུ་ལུ་བསྟན་གནང་སྟེ་གཟིགས་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་ལྷུན་རྩེ་སྐུར་སྟོད་དགོན་པ་དཀར་པོའི་བླམ་ཆོས་དབྱིངས་རང་གྲོལ་ཨིན་མས། ཏེ་སྤྱི་ལོ་1890ལས་གོང་ས་ཨོ་རྒྱན་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་མཛད་བྱ་དེ་འབྲུག་རྒྱལ་ཁབ་ཀྱིས་མ་དོ་བར་ཕྱིའི་རྒྱལ་ཁབ་ཚུ་ནང་ཡང་སྙན་གྲགས་སོང་ཡོདཔ་ཨིན་མས། མཇུག་མཐའ་མཇུག་ལུ་ར་རྒྱལ་ཁབ་འདི་ཏེ་སྒྲིག་འཛུགས་གསུམ་གྱི་མནོ་བསམ་ཅིག་ཡང་བཏང་དགོ། སྒྲིག་འཛུགས་ཟེར་མི་འདི་སི་ཊེཊ་ཨོར་ག་ནའི་ཟེ་ཤཱན་ལགས། ག་དེ་སྦེ་རྒྱལ་སྲིད་ཀྱི་སྒྲིག་འཛུགས་འདི་ཁྲིམས་ལུགས་དེ་ལས་རྩ་ཁྲིམས་ལ་སོགས་པ་དེ་ཡང་རྒྱལ་ཁབ་འདི་ག་ཅི་སྨོ་ཟེར་བ་ཅིན་ཁྲིམས་ལུགས་ཀྱི་དབང་དུ་ལས་བལྟ་བ་ཅིན་དེ་བཟུམ་ཅིག་ཡང་ཡོདཔ་ལགས། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་རྒྱལ་དང་པའི་གསེར་ཁྲི་གུ་ལུ་བྱོན་ཞིནམ་ལས་ཚུར་རྒྱལ་ཁབ་ནང་མི་སྡེའི་འགྱུར་བ་འདི་སྦོམ་སྦེ་ར་སོང་ཡོདཔ་མ་ཚད་སྔར་མེད་པའི་ཞི་བདེ་དང་དགའ་སྐྱིད་ཚུ་ཡང་བྱུང་ནུག། རྒྱལ་ཁབ་ནང་དབང་ཕྱུག་བརྒྱུད་འཛིན་དབུ་བརྙེས་ཏེ་ལོ་100ལྷགཔ་ཅིག་གི་རྒྱབ་ལས་ཡང་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་ཞི་བདེ་དང་དགའ་སྐྱིད་ཚུ་གོང་འཕེལ་འགྱོ་སྟེ་ར་ཡོདཔ་ཨིན། དེ་འབདཝ་ལས་རྒྱལ་ཡོངས་དུས་ཆེན་འདི་འབྲུག་མི་ག་ར་གིས་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་ལུ་བཀའ་དྲིན་དགའ་ཚོར་དང་སྨོན་འདེབས་ཚུ་ཕུལ་ནིའི་དུས་སྐབས་ཅིག་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་འབད་དགོ་མི་འདི་མངའ་བདག་རིན་པོ་ཆེ་གིས་ཏེ་འཁྲུངས་སྐར་དུས་ཆེན་བཟུམ་ཅིག་སྦེ་ང་བཅས་རྒན་རྒས་ཚུ་གིས་སྨོན་ལམ་བཏབ་ལགས། སྐུ་ཚེ་ལུ་བར་ཆད་མེད། ཡབ་སྲས་ཚུ་ཁ་ཡང་དགའ་ཏོག་ཏོ་སྐྱིད་ཏོང་ཏོ་ཨ་ནེམ་ཅིག་བཞུགས་ཏེ་ང་བཅས་མི་སེར་ཉམ་ཆུང་ལུ་ཏེ་གནམ་མེད་ས་མེད་ཀྱི་སྐྱིད་སྡུག་གཟིགས་ལགས། དགའ་བ་དང་སྐྱིད་པ་འདུག་ལགས། ཏེ་ད་རུང་འབད་རུང་ཡབ་སྲས་ཚུ་སྐུ་ཚེ་ལུ་བར་ཆད་མེད། ང་བཅས་ཡང་སྐྱིད་ཏོང་ཏོ་དགའ་ཏོག་ཏོ་རྒྱལ་ཁ་ནམ་ལངས་ཉིམ་ཤར་དགའ་ཡི་གི་བྲོ་འཆམ་སྐྱིད་པའི་གི་གླུ་འཐེན་ཏེ་མངའ་བདག་རིན་པོ་ཆེ་སྐུ་ཚེ་ལུ་བར་ཆད་མེད་པའི་སྨོན་ལམ་ད་རུང་ཡོངས་སུ་རྫོགསཔ་སྦེ་བཏབ་ནི་ཨིན་ལགས། National Day is celebrated on 17th December to remark the coronation day of His རྒྱལ་ཡོངས་དུས་ཆེན་འདི་ཞི་བདེ་དང་དགའ་སྐྱིད་འབྱུང་འོས་པའི་ཉིནམ་ཅིག་འབདཝ་ལས་འབྲུག་མི་ཚུ་གི་དོན་ལུ་ཁག་ཆེ་ཤོས་ཅིག་ཨིན་མས་ཟེར་མནོཝ་མས། Our country has gained the sovereignty and also the peace. རྒྱལ་ཡོངས་དུས་ཆེན་འདི་ཏེ་མ་པ་ག་གིས་མ་ཁེབས་དང་མ་ཤེསཔ་ཅིག་མི་འོང་ཟེར་ཞུ་ནི་སྦེ། ག་ཅི་ཟེར་བ་ཅིན་ང་བཅས་ར་འབྲུག་རྒྱལ་དང་པ་སྨོ། ཏེ་ཁྲི་ཐོག་གུ་ཟེར་བའི་གི་ཉིནམ་འབད་ཞིནམ་ལས་ག་ར་གིས་འབྲུག་མི་གིས་ཏེ་ག་ར་བརྩི་མཐོང་བསྐྱེད་དེ་སྦེ་ཏེ་བརྩི་སྲུང་ཞུ་བས་ཟེར་ཞུ་ནི། དེ་ནང་དེ་ནི་ལས་ད་ང་བཅས་ཀྱི་འབྲུག་མི་ཏེ་འབྲུག་མི་ཨིནམ་འབད་ཞིནམ་ལས་ཏེ་ང་བཅས་ཀྱི་ག་ཅི་ལོ་ད་འབྲུག་རྒྱལ་དང་པ་དེ་ཏེ་ང་བཅས་ཁྲི་ཐོག་ཟེར་ཞིནམ་ལས་ཏེ་ང་བཅས་ར་ད་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ཏེ་ཤར་བའི་གི་ཉིནམ་ཅིག་བརྩི་བས་ཟེར་ཞུ་ནི་ཨིན་ལགས། རྒྱལ་རབས་དང་འཁྲིལཝ་ད་རྒྱལ་ཁབ་ནང་ཞི་བའི་དམག་འཁྲུག་མཇུག་བསྡུ་ར་སྤྱི་ལོ་1885ལུ་ཐིམ་ཕུག་ལྕང་གླིང་མའི་ཐང་ནང་ལངས་ཏེ་ཡོདཔ་ཨིན་མས། ཏེ་དུས་ཅི་རྒྱལ་ཡོངས་དུས་ཆེན་དེ་ཡང་འབྲུག་མི་ཚུ་གཅིག་ཁར་འཛོམས་ཏེ་ལྕང་གླིང་མའི་ཐང་ནང་སྦེ་བརྩི་སྲུང་ཞུ་ནི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་དུས་ཆེན་ཐེངས་115པ་འདི་དམིགས་བསལ་གྱི་རྒྱུན་ལམ་བཞི་པའི་གི་ནང་ལུ་HD གི་ཐོག་ལས་རྒྱང་བསྒྲགས་ཞུ་ནི། ཏེ་ད་ལྟོ་ཚུན་ཚོད་རྒྱང་མཐོང་གི་ལས་རིམ་ཚུ་SD ནང་ལུ་ཨིན་རུང་ཏེ་HD ནང་འབད་བའི་སྒང་ལས་པར་རིས་དང་མཐོང་སྣང་ཚུ་ཧེ་མ་བ་ལྷགཔ་སྦེ་ཧིང་སངས་ས་སྦེ་མཐོང་ཚུགས་ནི་ཨིན་མས། ཏེ་HD གི་རྒྱུན་ལམ་གསརཔ་འདི་ཡང་ནངས་པ་ཉིནམ་གཅིག་གི་དོན་ལུ་ཨིནམ་ད་ལོག་ཤུལ་ལས་ཁག་ཆེ་བའི་གི་ཅ་ཆས་ཚུ་ཏེ་ཆ་ཚང་སྦེ་བཙུགས་ཚར་བའི་གི་ཤུལ་མ་རྒྱང་མཐོང་གི་ལས་རིམ་ཚུ་HD གི་ཐོག་ལས་རྒྱང་བསྒྲགས་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གིས་འབྲུག་རྒྱལ་ཁབ་འདི་ཏེ་འཕྲུལ་རིག་དང་ལྡན་པའི་གི་མི་སྡེ་ཅིག་སྦེ་བཟོ་ནི་གི་ཐུགས་བཞེད་གནང་མི་དང་བསྟུན་ཏེ་ཐིམ་ཕུག་བརྡ་དོན་འཕྲུལ་རིག་གླིང་ག་ནང་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཟེར་མི་ཏེ་བཟོ་སྐྲུན་ཁང་འདི་གིས་སློབ་ཕྲུག་དང་ཚོང་ལཱ་འགོ་བཙུགས་མི་ཚུ་ལུ་ཕན་ཐོགས་ཏེ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་དྲུག་པའི་གི་ནང་ལུ་སྒོ་འབྱེད་འབད་བའི་གི་ཤུལ་བཟོ་སྐྲུན་ཁང་འདི་གིས་སློབ་ཕྲུག་དང་ཚོང་ལཱ་འགོ་བཙུགས་མི་100ལྷགཔ་ཅིག་ལུ་ཞབས་ཏོག་ཚུ་བྱིན་ཚུགས་ཏེ་ཡོདཔ་ཨིན་མས། དེ་གུ་ལུ་བཟོ་སྐྲུན་ཁང་དེ་གིས་རྒྱལ་ཡོངས་དུས་ཆེན་ཐེངས་115པ་གི་དོན་ལུ་ཏེ་ཆ་ཤས་ལས་རིམ་ཅིག་སྦེ་འཕྲུལ་རིག་དང་འབྲེལ་བའི་གི་དུས་སྟོན་ཁག་མ་འདྲཝ་ཚུ་འགོ་འདྲེན་འཐབ་ཡོདཔ་ཨིན། ཏེ་སུ་པར་ཕེབ་ལེབ་འདི་དུས་ཅི་སྤྱི་ཟླ་དྲུག་པའི་གི་སྤྱི་ཚེས་4གི་ཚེ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་ཏེ་སྒོ་འབྱེད་མཛད་གནང་ནུག། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཟེར་མི་བཟོ་སྐྲུན་ཁང་འདི་རྒྱལ་ཁབ་ནང་འཕྲུལ་རིག་དང་གསར་གཏོད་ཀྱི་ལས་དོན་ནང་རྒྱལ་རབས་ཅན་གྱི་མཛད་བྱ་ཅིག་ཨིན། ཏེ་འཛམ་གླིང་ནང་ཡུ་ཨེསི་གི་ཕྱི་ཁར་སུ་པར་ཕེབ་ལེབ་གཉིས་པ་སྦེ་ཆ་བཞག་མི་བཟོ་སྐྲུན་ཁང་འདི་ནང་ལུ་ཌི་ཇི་ཊལ་གྱི་བཟོ་སྐྲུན་ཅ་ཆས་གོང་སྦོམ་ཚུ་ཡོདཔ་ཨིན་མས། རྒྱལ་ཁབ་ནང་ཡོད་པའི་བཟོ་སྐྲུན་ཁང་ཆུང་ཀུ་ཚུ་དང་གཅིག་ཁར་སུ་པར་ཕེབ་ལེབ་འདི་གིས་ཚོང་ལཱ་འགོ་བཙུགས་མི་དང་ལས་རིམ་གསརཔ་བརྩམ་མི་ཚུ་ལུ་ད་རེས་ནངས་པའི་འཕྲུལ་ཆས་དང་རོ་བོ་ཊིཀསི། 3D་པི་རིན་ཊིང་། 3D་སི་ཀེ་ནིང་། དེ་ལས་ལོ་ཇིཀ་ཨེ་ན་ལའི་ཛར་དང་གཞན་མི་ཌི་ཇི་ཊལ་གྱི་ཞབས་ཏོག་ཚུ་བྱིནམ་ཨིན་མས། སློབ་ཕྲུག་ཨ་ལུ་ཚུ་གིས་ཏེ་ཁོང་ར་གི་དུས་ཚོད་ཡོདཔ་ད་ལུ་ཏེ་ཁོང་གི་ཆུ་ཊི་གི་དུས་ཚོད་ནང་ལུ་ང་བཅས་ཀྱིས་ཏེ་ད་ནཱ་ལུ་འབོ་སྟེ་གིས་སྦེ་ཏེ་ང་བཅས་ཁོང་ལུ་ཏེ་ད་སྦྱོང་བརྡར་ཧམ་པ་མ་འདྲཝ་ལེ་ཤ་ད་ལྟོ་ཚུན་ཚོད་ད་དཔེ་འབད་བ་ཅིན་3D་པི་རིན་ཊིང་གི་ག་དེ་སྦེ་ཌི་ཛའིན་འབད་ན། མེ་ཤིན་འདི་ཚུ་ག་དེ་སྦེ་ལག་ལེན་འཐབ་ན། དེ་ལུ་མི་སི་ཊི་ཀར་འདི་ཚུ་ག་དེ་སྦེ་བཟོ་ན། དེ་ལས་ང་བཅས་ར་གི་གློག་མེ་དང་འདྲ་བའི་གི་ཏེ་ལེ་ཛར་གྱི་འཕྲུལ་ཆས་འདི་ཚུ་ཡང་ཏེ་ག་དེ་སྦེ་ལག་ལེན་འཐབ་ན། ཏེ་ཨ་ནི་ཚུ་གི་སྦྱོང་བརྡར་ཁོང་ལུ་ཧམ་པ་ཁག་ལེ་ཤ་ར་བྱིན་ཏེ་ཡོད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ། བཟོ་སྐྲུན་ཁང་འདི་གིས་སྤ་རོ་སྤང་སྦིས་ས་ལུ་འབྲུག་རྒྱལ་པོའི་པད་ཁ་དང་དགེ་ལེགས་ཕུག་ལུ་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་དེ་ལས་ལུ་སྦིས་ས་ལུ་ཡོད་པའི་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ཚུ་ནང་བཟོ་སྐྲུན་ཁང་ཐེབས་གསུམ་ཡོདཔ་ཨིན་མས། The world faces problems every day. The solutions we ད་རེས་འཛམ་གླིང་ནང་ཉིནམ་ཨ་རྟག་ར་སྟབས་མ་བདེཝ་ཚུ་ཐོན་དོ་ཡོདཔ་ལས་དེ་ཚུ་སེལ་ནིའི་ཐབས་ཤེས་འདི་ཚན་རིག་དང་འཕྲུལ་རིག་ལས་ཐོན་འོང་། དཔེར་ན་ནད་ཡམས་ཀྱི་སྐབས་རྒྱུ་འབྲས་ཀྱི་སྟབས་མ་བདེཝ་ཐོན་ཡི། དེ་ཚུ་ཚན་རིག་དང་འཕྲུལ་རིག་གིས་སེལ་ཚུགས་ཅི། འབྲུག་ལུ་འབད་རུང་མི་སྟོབས་ཉུང་སུ་ཅིག་ལས་མེད་རུང་དེ་ཚུ་ག་ར་འཕྲུལ་རིག་གི་རིག་རྩལ་ཡོད་པ་ཅིན་སྟབས་མ་བདེཝ་ཚུ་མི་གཞན་ལུ་རེ་མ་དགོ་པར་སེལ་ཚུགས། Without having to depend on other people. སུ་པར་ཕེབ་ལེབ་དང་དེ་དང་འབྲེལ་བའི་བཟོ་སྐྲུན་ཁང་ཚུ་ཡང་མི་དབང་མཆོག་གི་ཐུགས་བཞེད་དང་བསྟུན་གསར་གཏོད་དང་གནས་སྐབས་གསརཔ་ཚུ་བཏོན་སའི་གོ་སྐབས་བྱིན་ཐབས་ལུ་གཞི་བཙུགས་གནང་གནངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། ཀྲོང་གསར་ལུ་ཡོད་པའི་ནི་ཀ་ཆུ་གློག་མེ་ལས་འགུལ་ནང་ལུ་ཀི་ལོ་མི་ཊར་12འབད་མི་ས་འོག་གི་ལམ་སེལ་ནི་གི་ལཱ་ཚུ་མཇུག་བསྡུ་སྟེ་འདུག། ཏེ་ལས་འགུལ་གྱི་འགོ་དཔོན་ཚུ་གིས་སླབ་མི་ནང་ལུ་ལཱ་གཞི་དེ་སྦེ་བཏོན་ཚུགས་མི་འདི་ཡང་ཏེ་གྲུབ་འབྲས་སྦོམ་ཤོས་ཅིག་ཨིན་ཟེར་ཨིནམ་ད་དེ་ཡང་གློག་ཤུགས་བཏོན་ནི་གི་དོན་ལས་ཏེ་ས་འོག་གི་ལམ་འདི་མེད་ཐབས་མེདཔ་ཅིག་ཨིན་མས། ད་རེས་ས་འོག་གི་ལམ་སེལ་ནི་གི་ལཱ་ཚུ་འབད་ཚར་ཏེ་ཡོདཔ་ལས་ནང་ན་རྩི་འདམ་རྐྱབ་ནི་གི་ལཱ་ཚུ་རྐྱངམ་ཅིག་ལུས་ཏེ་ཡོདཔ་ད་ལཱ་འདི་ཡང་ཟླཝ་བརྒྱད་དང་དགུ་གི་ནང་འཁོད་འབད་ཚར་བའི་རེ་བ་འདུག། From the dam to the Sarsha, down to the powerhouse now, all the ས་འོག་དང་འབྲེལ་བའི་ལཱ་ཚུ་མཇུག་བསྡུ་སྟེ་ཡོད། ང་བཅས་ལུ་ས་འོག་གི་ལམ་ཚུ་སེལ་ནི་ནང་སྟབས་མ་བདེཝ་ལེ་ཤ་ཐོན་ཡོདཔ་ལས་ད་རེས་ལཱ་གཞི་དེ་སྦེ་བཏོན་ཚུགས་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན། ད་ལས་ཕར་ནང་ན་ལས་རྩི་འདམ་རྐྱབ་ནི་གི་ལཱ་ཚུ་འགོ་བཙུགས་ནི་ཨིན། Being completed now. As of tomorrow, they will start with the concrete lining of the tunnel. གློག་ཤུགས་མེ་ག་ཝཊ་118འབད་མི་ནི་ཀ་ཆུ་གློག་མེ་ལས་འགུལ་འདི་ཡང་སྤྱི་ལོ་2016ལས་རྐྱབ་ནི་འགོ་བཙུགས་མི་དང་བསྟུན་ཧེ་མའི་ཟླཝ་ཚུན་ཚོད་ལཱ་བརྒྱ་ཆ་87དེ་ཅིག་མཇུག་བསྡུ་སྟེ་འདུག། ཏེ་ལས་འགུལ་རྐྱབ་ཚར་ནི་གི་ཞག་དུས་འདི་ཚར་གཉིས་བཞི་སོང་སྟེ་འབད་རུང་འགོ་དཔོན་ཚུ་གིས་སླབ་མི་ནང་སང་ཕོད་ལས་ལས་འགུལ་འདི་གཡོག་བཀོལ་ཚུགས་པའི་རེ་བ་ཡོད་ཟེར་བཤད་ཅི། དེ་ཡང་ད་རེས་རྒྱ་གར་དང་ཕྱིའི་རྒྱལ་ཁབ་ཚུ་ནང་ལས་རྒྱུ་ཆ་ཉོ་ནི་གི་དོན་ལས་ནད་ཡམས་ཀྱི་ཚད་འཛིན་ལམ་ལུགས་ཚུ་མེད་པའི་ཁར་ལགཔ་མ་ལང་པའི་དཀའ་ངལ་ཡང་མེདཔ་ཨིན་མས། ལས་འགུལ་འདི་གཡོག་བཀོལ་ནི་འགོ་བཙུགས་པའི་སྒང་ལས་ཆར་ཆུ་དཀོན་པའི་དུས་ཚོད་ཁར་མང་སྡེ་ཆུ་གློག་མེ་ལས་འགུལ་ནང་ལས་གློག་ཤུགས་ལངམ་སྦེ་བཏོན་མ་ཚུགས་པའི་སྐབས་ལྷན་ཐབས་འབད་ཚུགས་ནི་ཨིན་མས། ཏེ་ལས་འགུལ་འདི་ནང་ལས་གློག་མེ་འདི་ཡང་རྒྱ་གར་ལུ་ཕྱིར་ཚོང་འཐབ་ནི་ཨིན་མས། So we have fixed an ང་བཅས་ཀྱིས་གློག་མེ་གི་གོང་ཚད་འདི་ཡང་འགོ་དང་པ་ར་བརྒྱ་ཆ་3.3སྦེ་བཀོད་དེ་ཡོད། གོང་ཚད་འདི་ལོ་ལྟར་བཞིན་དུ་ཡར་སེང་འབད་འོང་། ད་རེས་ཀྱི་གནས་སྟངས་དང་འཁྲིལཝ་ད་གོང་ཚད་འདི་ལེགས་ཤོམ་ཡོད་ཟེར་མནོཝ་མས། Market condition. ཏེ་གློག་མེ་ལས་འགུལ་འདི་ཡང་འགྲོ་སོང་དངུལ་ཀྲམ་ཐེར་འབུམ་12མ་ལངམ་ཅིག་བཏང་སྟེ་རྐྱབ་དོ་ཡོདཔ་ད་མ་དངུལ་རྒྱབ་སྐྱོར་འདི་ཡང་སི་ཊེཊ་བེངཀ་ཨོཕ་ཨིན་ཌི་ཡ་ཟེར་མི་དངུལ་ཁང་དང་འབྲུག་སླར་འབྱུང་གློག་མེ་ལས་འཛིན་དེ་ལས་ཨེ་ཤི་ཡན་གོང་འཕེལ་དངུལ་ཁང་ཚུ་མཉམ་འབྲེལ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པ་སངས་ཀྱི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚརཝ་ད་ཅིག་ཁར་གཙོ་དོན་ཚུ་ཚར་གཅིག་ཕུལ་གེ། རྒྱལ་ཡོངས་དུས་ཆེན་འདི་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་ལུ་བཀའ་དྲིན་དགའ་ཚོར་དང་སྨོན་འདེབས་ཚུ་ཕུལ་ནི་གི་དུས་སྐལ་ཅིག་འབདཝ་ལས་མི་ཚུ་དུས་ཆེན་འདི་བརྩི་སྲུང་ཞུ་ནི་གི་དོན་ལས་ས་ལང་སྟེ་ཡོདཔ་ཨིན་མས། ཀྲོང་གསར་ནི་ཀ་ཆུ་གློག་མེ་ལས་འགུལ་ནང་ལུ་ཀི་ལོ་མི་ཊར་12འབད་མི་ས་འོག་གི་ལམ་སེལ་ནི་གི་ལཱ་ཚུ་མཇུག་བསྡུ་སྟེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་བྱང་དང་ནུབ་དེ་ལས་ཤར་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་མང་སུ་ཅིག་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་ཡང་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་ཏེ་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་ནང་ལུ་དུས་ཅི་གི་རྒྱལ་ཡོངས་དུས་ཆེན་བརྩི་སྲུང་དང་འབྲེལ་ཏེ་བརྡ་དོན་དང་འཕྲུལ་རིག་དེ་ཡང་ཏེ་ཁག་ཆེ་ཧིང་ག་དེམ་ཅིག་ཡོདཔ་ཨིན་ན་དང་བརྡ་དོན་འཕྲུལ་རིག་གི་གནས་ཚད་ག་དེམ་ཅིག་ལུ་ལྷོད་དེ་ཡོདཔ་ཨིན་ན་གི་སྐོར་ལས་ཏེ་བརྡ་དོན་འཕྲུལ་རིག་གི་མཁས་མཆོག་ཏེ་མཁས་དབང་ཚེ་རིང་སེང་གེ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་བཟོ་སྟེ་ཡོད་མི་དེ་ཚུ་ཕུལ་འོང་ཟེར་ན། འབྲུག་གི་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་ནི་དང་འབྲེལ་གནམ་དགུན་གྱི་དུས་དང་འཁྲིལ་གྱོན་ཆས་ཀྱི་རིགས་ཚུ་རྣམ་རྒྱལ་ནོར་འཕེལ་ཀ་ལེག་ཤཱན་NNC་ཚོང་ཁང་ཚུ་ནང་ལས་སྤྱི་ཟླ་འདི་གི་སྤྱི་ཚེས་17ལས་སྤྱི་ཚེས་23ཚུན་བདུན་ཕྲག་གཅིག་གི་རིང་གོང་ཚད་བརྒྱ་ཆ་50ཚུན་མར་ཕབ་སྦེ་ཐོབ་ཚུགས། ཕོ་དང་མོ་དེ་ལས་ཨ་ལུ་ཚུ་གི་དོན་ལས་གྱོན་ཆས་ཚུ་བཞེས་འདོད་ཡོད་པ་ཅིན་ཐིམ་ཕུག་དང་སྤ་རོ་དེ་ལས་མོང་སྒར་དང་དགེ་ལེགས་ཕུག་ལུ་ཡོད་པའི་རྣམ་རྒྱལ་ནོར་འཕེལ་ཀ་ལེག་ཤཱན་NNC་ཚོང་ཁང་ཚུ་ནང་ལུ་བྱོན་གནང་། NNC་ཚོང་ཁང་འདི་ཐིམ་ཕུག་ལུ་འབད་བ་ཅིན་གླ་འཁོར་བཞག་ས་གི་ས་གོ་རྙིངམ་གི་སྦོ་ལོགས་ཁ་དང་འབྲུག་PNB་དངུལ་ཁང་གི་སྒྲིང་ཁྱིམ་གྱི་འོག་ཐོག་དེ་ལས་སྤ་རོ་ལུ་འབད་བ་ཅིན་ཨ་ལུ་རྩེདམོ་རྩེ་ས་གི་ས་གོ་གི་སྦོ་ལོགས་ཁ་དང་དེ་ལས་གླ་འཁོར་བཞག་ས་གི་ས་གོ་གི་རྩ་བ་ལུ། ཏེ་མོང་སྒར་བཟུམ་ཅིག་འབད་བ་ཅིན་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁ་དང་དགེ་ལེགས་ཕུག་ལུ་འབད་བ་ཅིན་DK སི་ཊི་མོལ་གྱི་འོག་ལུ་ཡོདཔ་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་འབྲུག་བརྒྱུད་འཕྲིན་ཚད་ཀྱི་ཡིག་ཚང་ལྟེ་བ་ནང་ལུ་སྦེ་སྣུམ་འཁོར་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཨིན་མི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་29ཉིནམ་ཆུ་ཚོད་1གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་གནང་ཟེར་མས། མི་དབང་རིམ་བྱོན་སྐུ་ཚེ་རིང་བར་ཤོག། འབྲུག་གི་རྒྱལ་ཁབ་གོང་དུ་འཕེལ་བར་ཤོག། འབྲུག་མི་ཨིན་པའི་དཔའ་ཉམས་སེམས་ལུ་བསྐྱེད་དེ་ད་རིས་ཉིནམ་ལུ་རྒྱལ་དར་ནམ་མཁར་འཕྱར་གེ། རྒྱལ་ཡོངས་དུས་ཆེན་ཧེཤ་ཊེག་ཊིཀ་ཊོཀ་དོ་འགྲན་འབད་བའི་སྐབས་ད་རེས་ཀྱི་གོང་གི་སྙན་ཐོ་དེ་གིས་ཨང་དང་པ་ཐོན་ཡོདཔ་ལས་རྒྱལ་ཡོངས་དུས་ཆེན་ལས་བྱེད་ཚོགས་ཆུང་གིས་ཡིག་ཚང་ནང་ལུ་དངུལ་ཅང་གི་གསོལ་རས་5000ལེན་པར་འོང་གནང་ཟེར་མས། ཁ་གསལ་གྱི་དོན་ལུ་17875721གི་ཐོག་ལུ་འབྲེལ་བ་འཐབ་གནང་ཟེར་མས། རྩི་རང་རྫོང་ཁག་བདག་སྐྱོང་དང་གྲྭ་ཚང་གི་རྒྱབ་སྐྱོར་ཐོག་ལས་རྩི་རང་རྒན་ཤོས་ཚོགས་པ་གིས་གྲམ་ཕུག་སྨོན་ལམ་ཆེན་མོ་གི་ཚོགས་ཁང་ནང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་10པའི་གི་25ལས་27ཚུན་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་ལྷག་པར་རྒྱལ་ཁབ་ཀྱི་ཞི་བདེ་དེ་ལས་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་རིང་ཐབས་ལུ་དམིགས་ཏེ་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མོས་ཡོངས་རང་སོ་གི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། སངས་རྒྱས་ཆོས་གླིང་གཞི་ཚོགས་ཀྱི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ཆོས་སྲིད་གཉིས་ཀྱི་བསྟན་པ་གོང་དུ་འཕེལ་ཏེ་དགའ་སྐྱིད་ཕུན་སུམ་ཚོགས་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་ཚུ་གི་སྐུ་རིམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་གིས་གཙོས་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་དམིགས་ཏེ་མོང་སྒར་ཤྲི་རི་མུ་ཧུང་སངས་རྒྱས་ཆོས་གླིང་དགོན་པ་ལུ་མཁྱེན་སྤྲུལ་བཛྲ་གུ་རུ་རིན་པོ་ཆེ་གི་དབུ་བཞུགས་ཐོག་དགེ་སློང་སྒོམ་ཆེན་ཞལ་གྲངས་100ལྷགཔ་ཅིག་གིས་པད་གླིང་བླ་མ་ནོར་བུ་རྒྱ་མཚོའི་སྒྲུབ་ཆེན་བདུད་རྩི་སྨན་སྒྲུབ་དང་བཅས་པའི་རང་ཟླ་11པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་1767682ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་ཐག་གཅོད་རྒྱང་མཐོང་ལས་ཨང་གནས་ཅན་གྱི་རིམ་ལུགས་Full Digital System་ལུ་བསྒྱུར་བཅོས་འབད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་རྒྱང་མཐོང་གི་ཞབས་ཏོག་ཚུ་HD Channels་ཐོབ་ཚུགསཔ་བཟོ་ནི་དང་ཞབས་ཏོག་ཡར་དྲག་བཏང་ནི་དེ་ལས་ཐག་གཅོད་རྒྱང་མཐོང་ཚོང་ལཱ་ཚུ་དྭངས་གསལ་བཟོ་ཐབས་ལུ་དམིགས་ཏེ་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་31ལུ་རྒྱལ་ཁབ་ནང་ལུ་ཐག་གཅོད་རྒྱང་མཐོང་མཐུད་འབྲེལ་ཚུ་ག་ར་Full Digital System་ལུ་བསྒྱུར་བཅོས་འབད་ནི་གི་དམིགས་ཡུལ་བསྐྱེད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲུག་གཞུང་ལུ་མཉམ་འབྲེལ་གང་དྲག་མཛད་དེ་ཌི་ཇི་ཊལ་སེཊ་ཊོབ་བོགསི་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊ་བཱས་ཀྱིས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་14ལས་ཉིན་གྲངས་18ཀྱི་རིང་འཐུས་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་ཚུ་ནང་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་7ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་གྱི་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨེཕ་རི་ཀཱན་སུའིན་ཕི་བར་བཀག་ཐབས་ཀྱི་དོན་ལུ་རྒྱལ་ཁབ་ནང་ལུ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་མ་ཆོག་པའི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་ངོས་ལེན་མེད་པར་ལ་ལུ་ཅིག་གིས་ཕགཔ་དང་ཕགཔ་གི་ཐོན་སྐྱེད་ཚུ་རྒྱལ་ཁབ་ནང་ལུ་ནང་འདྲེན་འབད་ཡོད་མི་ཤེས་རྟོགས་བྱུང་ཡོདཔ་ད་དགེ་ལེགས་ཕུག་ལུ་ཨེཕ་རི་ཀཱན་སུའིན་ཕི་བར་གྱི་ནད་གཞི་ཁྱབ་སྤེལ་འགྱོ་ཡོད་མི་དེ་ཡང་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ལས་བརྟེན་ཐོན་ཡོད་པའི་དོགས་པ་ཡོད་ཟེར་མས། དེ་འབདཝ་ལས་རྒྱལ་ཁབ་ནང་ལུ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ནང་འདྲེན་འཐབ་ནི་དེ་སྤྱི་ཟླ་བདུན་པའི་སྤྱི་ཚེས་27ལས་ར་བཀག་ཆ་འབད་ཡོདཔ་ལས་རྒྱལ་ཁབ་ནང་ལུ་འཛུལ་མི་སྣུམ་འཁོར་དང་རྒྱུན་འགྲུལ་པ་ཚུ་ག་ར་ཞིབ་དཔྱད་དམ་དམ་འབད་འོང་ཟེར་མས། ག་དེམ་ཅིག་སྦེ་དེ་ལུ་མ་གནས་པའི་མི་ངོམ་རེ་བདའ་ཟུན་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་བསྟུན་ཉེས་བྱ་ཡངས་ཆག་མེད་པར་བཀལ་ནི་ཟེར་མས། ནད་གཞི་འདི་ཁྱབ་སྤེལ་འགྱོ་ནི་ལས་བཀག་ཐབས་ལུ་འབྲེལ་ཡོད་མི་སེར་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ལྟ་བཤལ་ཚོང་ལས་དང་ཤོག་འཛིན་ངོ་ཚབ་ཚུ་ལུ་གསལ་བསྒྲགས་འབད་མི་ནང་རྩིས་ལོ་2022མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་ཐིམ་ཕུག་དང་སྤ་རོ་ལུ་ཡོད་པའི་འབྲུག་མཁའ་འགྲུལ་ཡིག་ཚང་ནང་བཏབ་གནང་ཟེར་མས། གཞན་ཡང་བེ་ལེནསི་ཀོན་ཕོར་མེ་ཤཱན་ཕོརམ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་ལེན་ཞིནམ་ལས་བཀང་སྟེ་ལོག་མཁའ་འགྲུལ་ཡིག་ཚང་ནང་སྤྲོད་དགོ་ཟེར་མས། ག་དེམ་ཅིག་སྦེ་ཉོགས་བཤད་ཡོད་ལུགས་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་5གི་ནང་འཁོད་ག་ནི་ཡང་མེད་པ་ཅིན་དེ་ཚུ་བདེན་པ་ཡོདཔ་སྦེ་ངོས་ལེན་འབད་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐིམ་ཕུག་ལུ་འབད་བ་ཅིན་ཀླད་ཀོར་2332154དང་སྤ་རོ་ལུ་འབད་བ་ཅིན་ཀླད་ཀོར་822727ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87དེ་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་ནང་བཏབ་གནང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཚེ་སྲོག་ཉེན་བཅོལ་གྱི་ཐོབ་ལམ་མི་བྱིན་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱི་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་བདེ་ཅན་གྱི་གནས་སྐོར་ཚུ་འཐུས་དངུལ་ཀྲམ་1500སྦེ་ཕུན་ཚོགས་གླིང་ལས་རྡོ་རྗེ་གདན་ཚུན་བཱསི་ཀི་ནང་ལུ་སྦེ་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལ་དོ་ཟེར་མས། དེ་འབདཝ་ལས་རྒྱལ་ཁབ་ཀྱི་ས་གནས་ག་ཏེ་ལས་ཡང་གཤམ་འཁོད་ཀྱི་ངོ་ཚབ་ཚུ་དང་འབྲེལ་བ་འཐབ་སྟེ་ཤོག་འཛིན་ཚུ་ལེན་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17611496ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17637657གྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་བཟུམ་ཅིག་ནང་འབད་བ་ཅིན་ཏེ་ང་བཅས་ར་ལོ་ཨ་རྟག་ར་ཏེ་དབྱིན་ཟླ་12པའི་གི་ད་དབྱིན་ཚེས་17འདི་ཏེ་ང་བཅས་ར་མེད་ཐབས་མེདཔ་ཏེ་གལ་ཆེ་བའི་གི་ཏེ་རྒྱལ་ཡོངས་དུས་ཆེན་སྦེ་ཏེ་བརྩི་སྲུང་ཞུཝ་ཨིན་ཟེར་ཞུ་ནི། ད་ ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་འབད་དེ་འབད་ཞུ་རུང་ཏེ་རྒྱལ་ཡོངས་དུས་ཆེན་འདི་ཏེ་བརྩི་སྲུང་ཞུ་བའི་གི་ནམ་དུས་ལུ་ད་གུས་བཏུད་ཞུ་ནི་གི་དོན་ལས་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་འདི་ཚུ་ཏེ་ཕུལ་ཕུལ་ས་ར་ཡོད་ཟེར་ཞུ་ནི། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ད་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཕུལ་ནི་སྨོ་ཟེར་བ་ཅིན་ད་ང་བཅས་ར་རྒྱལ་ཁབ་ནང་ལུ་ཏེ་བརྡ་དོན་འཕྲུལ་རིག་གི་ཏེ་བཟོ་གྲྭ་གི་གནས་ཚད་འདི་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འདི་ཚུ་འབད་དེ་གིས་སྦེ་ཏེ་ལས་རིམ་ཅིག་ཕུལ་འོང་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་མཁས་དབང་ཚེ་རིང་སེང་གེ་རྡོ་རྗེ་ཨིན་ཟེར་ཞུ་ནི་ཨིན་ལགས། ད་ཁོ་ར་ང་བཅས་ར་ཏེ་བརྡ་དོན་འཕྲུལ་རིག་གི་ནང་ལུ་ཏེ་མཁས་མཆོག་ཅིག་སྦེ་ཏེ་ཕྱག་ལཱ་མཛད་དེ་གིས་བཞུགས་པ་ལས་བརྟེན་ཏེ་གིས་སྦེ་ཏེ་ཁོ་དང་གཅིག་ཁར་ལུ་ནཱ་ལས་མར་དྲི་ལན་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ད་ཨ་ནི་ཞུ་དགོ་པས་ལགས། ཏེ་བརྡ་དོན་འཕྲུལ་རིག་འདི་ད་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ག་དེ་སྦེ་འགོ་བཙུགས་ཏེ་གིས་སྦེ་ཏེ་ད་རིས་ག་དེམ་ཅིག་སྦེ་ཏེ་འདི་ནང་ལུ་ག་དེ་སྦེ་འགྱོ་དོ་ག་ད་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ཀྱི་རྒྱལ་ཁབ་ཀྱི་ཡར་རྒྱས་གོང་འཕེལ་ད་ལྟོ་ཚུན་ཚོད་ག་དེ་སྦེ་འགྱོ་སྟེ་འོང་ཡི་ག་ཨ་ནི་གི་ད་རྒྱལ་རབས་ཀྱི་གནས་སྟངས་ཅིག་གཟིགསཔ་འདྲཝ་ཅིག་འབད་བ་ཅིན་ལགས། ལགས། ད་ཅིག་ང་ར་གི་མི་སེར་རང་རྐྱང་གི་ང་ར་གི་མནོ་བསམ་ལས་འབད་བ་ཅིན་ད་ང་བཅས་ར་རྒྱལ་ཁབ་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ཡར་རྒྱས་གོང་འཕེལ་གྱི་ཐད་ཁར་ལྷོདཔ་ད་འདི་ད་ག་ཅི་གི་ཐད་ལས་འབད་རུང་ར་ད་ཧ་མ་དྲགཔ་ཤེས་མ་དྲགཔ་སྦེ་ཏེ་དུས་ཚོད་དང་བསྟུན་ཏེ་ད་འཕྲུལ་རིག་གི་གོང་འཕེལ་འབད་རུང་འདྲ་ད་གཞན་ག་ཅི་གི་གོང་འཕེལ་འབད་རུང་འདྲ་ད་ང་བཅས་ཀྱི་གནས་སྟངས་དང་ང་བཅས་རྒྱལ་ཁབ་ཀྱི་གནས་སྟངས་དང་ད་འཁྲིལ་ཏེ་སྦེ་ཏེ་དུས་ཚོད་ཁར་ཀྲིག་ཀྲི་ཏེ་ཨ་ནི་སྦེ་ར་ཏེ་ང་བཅས་ར་མངའ་བདག་རིམ་བྱོན་གྱི་ད་འགོ་ཁྲིདཔ་གི་འོག་ལུ་ཏེ་ཨ་ནེ་སྦེ་མཛད་དེ་འདུག་ཟེར་མནོཝ་མས་ལགས། ད་དེ་བཟུམ་སྦེ་ད་བརྡ་དོན་འཕྲུལ་རིག་གི་ཐད་ཁར་འབད་བ་ཅིན་ད་ང་བཅས་ར་གི་རྒྱལ་ཁབ་ཀྱི་ད་ད་རིས་ནངས་པ་གི་མོ་ཌརན་ཌི་ཝེ་ལོབ་མེནཊ་ཟེར་སླབ་མི་ཨ་ནི་འདི་ད་འགོ་བཙུགས་མི་འདི་དབྱིན་ལོ་སྤྱི་ལོ་1960གྲངས་ཀྱི་ནང་ལུ་ཏེ་འབྲུག་རྒྱལ་གསུམ་པ་གི་ཏེ་མངའ་འོག་ལུ་སྦེ་ཏེ་འགོ་བཙུགས་གནང་ནུག་ཟེར་ཞུ་ནི་ལགས། ལགས། ཏེ་འགོ་བཙུགས་གནངམ་དང་འབྲེལ་ད་ང་བཅས་ར་ལོ་ལྔའི་འཆར་གཞི་དང་པ་First Five Year Plan འདི་ད་འགོ་བཙུགས་ཞིནམ་ལས་ཏེ་དབྱིན་ལོ་འབད་བ་ཅིན་སྤྱི་ལོ་1963གི་ལོ་ལུ་ཏེ་ང་བཅས་ར་ད་འགོ་དང་པ་བརྒྱུད་འཕྲིན་གྱི་འཕྲུལ་རིག་བརྒྱུད་འཕྲིན་གྱི་ཨ་ནི་གཅིག་གཅིག་ཕར་བརྒྱུད་འཕྲིན་གྱི་ཐོག་ལས་སྦེ་ཁ་སླབ་ནི་གི་མཐུན་རྐྱེན་འདི་ཏེ་འགོ་དང་པ་འདི་སྒང་ལུ་རྒྱ་གར་གཞུང་གི་གྲོགས་རམ་གྱི་ཐོག་ལས་སྦེ་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ཏེ་གཞན་རྒྱལ་ཁབ་ནང་ལུ་ད་ཏེ་ང་བཅས་ར་ནང་ན་གི་རྒྱལ་ཁབ་ཀྱི་འབད་རུང་ར་ད་རྒྱལ་ཁབ་ཀྱི་གནས་སྟངས་ཡར་རྒྱས་འགྱོ་མི་དང་འབྲེལ་ཏེ་ཏེ་ང་བཅས་ར་ད་བརྒྱུད་འཕྲིན་གྱི་ལམ་ལུགས་འདི་ཚུ་ཡང་ད་ཡར་རྒྱས་འགྱོ་ཡི་འགྱོ་ཡི་ར་འོང་སྟེ་སྦེ་དེ་ལས་ཏེ་སྤྱི་ལོ་1990གྲངས་ཀྱི་ནང་ལུ་འབད་བ་ཅིན་ད་ཇ་པཱན་གཞུང་གི་གྲོགས་རམ་གྱི་ཐོག་ལས་སྦེ་ཌི་ཇི་ཊལ་ཊེ་ལི་ཀོ་མིའུ་ནི་ཀེ་ཤཱནསི་གི་ལམ་ལུགས་འདི་ཚུ་བཙུགས། དེ་ལས་འདི་གི་སྐབས་ལུ་ར་ད་ང་བཅས་ར་འབྲུག་རྒྱལ་ཁབ་ད་སྤྱི་ལོ་1990གྲངས་ཀྱི་དུས་ཚོད་ཁར་མ་ལྷོད་ཚུན་ཚོད་འདི་ང་བཅས་ར་རྫོང་ཁག་གཅིག་གཅིག་གི་བར་ན་ཡང་བརྒྱུད་འཕྲིན་གྱི་ཐོག་ལས་སྦེ་ཁ་སླབ་ནི་གི་གོ་སྐབས་མིན་འདུག་ལགས། འདི་གི་འབད་ཚུགསཔ་གི་ང་བཅས་ནང་ལུ་མཐུན་རྐྱེན་མིན་འདུག་པ་ལགས། ཏེ་ཌི་ཇི་ཊལ་ཊེ་ལི་ཀོ་མིའུ་ནི་ཀེ་ཤཱནསི་འདི་འགོ་བཙུགས་ཞིནམ་ལས་ཚུར་ཏེ་རྫོང་ཁག་གཅིག་གཅིག་གི་བར་ན་ལུ་ཁ་སླབ་ནི་ཡོད། ཏེ་དེ་གི་ཤུལ་ལས་ང་བཅས་ར་སྨན་ཁང་ལྟེ་བ་འདི་ཚུ་ནང་ལུ་བརྒྱུད་འཕྲིན་གྱི་མཐུན་རྐྱེན་འདི་བཙུགས། དེ་ལས་ཁ་སླབ་ཚུགསཔ་སྦེ་བཟོ། ཏེ་དེ་གི་ཤུལ་ལས་ད་ང་བཅས་ར་ནང་ན་གི་ད་ག་ཅི་འབད་རུང་ར་གཞི་རྟེན་མཁོ་ཆས་འདི་ཁག་ཆེ་བས། ཨིན་ཕ་ར་སི་ཊག་ཅར་འདི་ད་ནེ་ཤཱན་ཝའིཌ་ཊེ་ལི་ཀོ་མིའུ་ནི་ཀེ་ཤཱནསི་གི་ཨ་ནི་གཞི་རྟེན་མཁོ་ཆས་ཨིན་ཕ་ར་སི་ཊག་ཅར་འདི་འགོ་བཙུགས་ཚར་ཞིནམ་ལས་ཚུར་དེ་ལས་འབདན་སྤྱི་ལོ་1999ད་ང་བཅས་ར་མི་དབང་འབྲུག་རྒྱལ་བཞི་པ་གི་བཞི་པ་གསེར་ཁྲི་ཐོག་ཁར་བྱོན་ཏེ་སྦེ་མི་ལོ་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་ཏེ་སྦེ་ཏེ་ང་བཅས་ར་ཨིན་ཊར་ནེཊ་དང་ཊེ་ལི་བི་ཤཱན་གྱི་ཞབས་ཏོག་དང་མཁོ་ཆས་འདི་ཚུ་ཡང་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་འགོ་དང་པ་འགོ་བཙུགས་གནང་ཞིནམ་ལས་ཚུར་འབདན་ཏེ་དེ་ལས་འདི་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཡར་རྒྱས་གོང་འཕེལ་འདི་ཏེ་གནམ་མེད་ས་མེད་མགྱོགས་དྲགས་སྦེ་ར་ཡར་སོང་ནུག་ཟེར་ཞུ་ནི་ལགས། ལགས་ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ར་ལགས། ད་རིས་ང་བཅས་ར་རྒྱལ་ཁབ་ནང་ལུ་ད་རྒྱལ་ཁབ་ནང་ལུ་ར་ད་ལེགས་སྒྱུར་གྱི་ད་སྲིད་བྱུས་འདི་ཚུ་ཏེ་ད་ལྟོ་བརྩམས་ཏེ་གིས་སྦེ་ཏེ་འགྱོ་བའི་གི་ནམ་དུས་ལུ་ང་བཅས་ར་བརྡ་དོན་འཕྲུལ་རིག་གི་ནང་ལུ་བཟུམ་ཅིག་འབད་དེ་འབད་ཞུ་རུང་ལགས། ད་ལེགས་སྒྱུར་གྱི་ད་ལེགས་སྒྱུར་དང་འགྱུར་བ་འདི་ཚུ་ཏེ་ག་དེ་སྦེ་འགྱོ་སྟེ་ཡོདཔ་ཨིན་ན། ད་རིས་གནས་ཚད་འབད་བ་ཅིན་ད་ག་དེམ་ཅིག་ཁར་གྱི་གནས་ཚད་ནང་ལུ་ད་བརྡ་དོན་འཕྲུལ་རིག་གི་ནང་ལུ་ ཏེ་གནས་ཚད་ག་དེམ་ཅིག་ནང་ཅིག་ལུ་ལྷོད་དེ་གི་ཡོད་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་དུས་ཚོད་ད་དུས་རབས་21པ། ལགས། ད་ཨ་ནི་21st century གི་གནས་སྟངས་ནང་ལྷོདཔ་ད་ལུ་ད་ག་ཅི་གི་ཐད་ལས་བལྟ་སྟེ་འབད་རུང་ར་ང་བཅས་ར་འཕྲུལ་རིག་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཡར་སོང་ནུག་ཟེར་ཞུ་ནི་ལགས། ད་ག་ཅི་སྦེ་སྨོ་ཟེར་བ་ཅིན་ད་ཧེ་མ་གི་དུས་རབས་དང་མ་འདྲཝ་སྦེ་ད་རེས་ཀྱི་དུས་རབས་གུ་ལྷོདཔ་ད་འདི་ད་འཛམ་གླིང་རྒྱལ་ཁབ་ག་ཏེ་འབད་དེ་འབད་རུང་ར་ད་འགྱུར་བ་སྦོམ་ཤོས་འདི་འགྱུར་བ་མགྱོགས་དྲགས་སྦེ་སྦོམ་ཤོས་སྦེ་ཨ་ནི་སྦེ་འབག་འོང་མི་འདི་ག་ཅི་ལུ་བརྟེན་ཏེ་སྨོ་ཟེར་བ་ཅིན་ད་འཕྲུལ་རིག་འདི་གནམ་མེད་ས་མེད་མ་འདྲཝ་ཅིག་སྦེ་གནམ་མེད་ས་མེད་མགྱོགས་དྲགས་སྦེ་ད་ཧེ་མ་འབད་བ་ཅིན་འཕྲུལ་རིག་གི་གོང་འཕེལ་ལོ་5་10་སྦེ་འགོར་མི་འདི་ལོ་གཅིག་གཉིས་ཀྱི་ནང་འཁོད་ལུ་འགྱུར་བ་གནམ་མེད་ས་མེད་མགྱོགས་དྲགས་སྦེ་འགྱོ་མི་གི་དུས་ཚོད་ཁར་ལྷོད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ནཱ་ལུ་ཡང་ད་ང་བཅས་འབྲུག་རྒྱལ་ཁབ་ནང་ལུ་འབད་དེ་འབད་རུང་ར་ད་ལེགས་སྒྱུར་གྱི་ད་སྲིད་བྱུས་འདི་ཚུ་བརྩམས། ད་ཕྱག་ལཱ་འདི་ཚུ་མཛད་སྦེ་འབདཝ་ད་ལུ་ཏེ་བརྡ་དོན་འཕྲུལ་རིག་འདི་ནང་ལས་ཡང་སྤྱིར་བཏང་འཕྲུལ་རིག། ལགས། ཏེ་འདི་ནང་ལས་ང་བཅས་ར་བརྡ་དོན་འཕྲུལ་རིག་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཏེ་ཡར་སོང་སྟེ་ཡོད་ཟེར་ཞུ་ནི་ལགས། ལགས། ག་ཅི་སྦེ་སྨོ་ཟེར་བ་ཅིན་ད་ང་བཅས་འཕྲུལ་རིག་གི་ཐོག་ཁ་ལས་སྦེ་ཡར་རྒྱས་གོང་འཕེལ་བཏང་མ་ཚུགས་པ་ཅིན་ང་བཅས་འཕྲུལ་རིག་གི་ལྕོགས་གྲུབ་འདི་བཟོ་མ་ཚུགས་པ་ཅིན། ལགས། ཏེ་ང་བཅས་རྒྱལ་ཁབ་འདི་ད་གཞན་གྱི་རྒྱལ་ཁབ་དང་གཅིག་ཁར་བདའ་འཛིན་པ་ལུ་ཏེ་གནམ་མེད་ས་མེད་ལཱ་ཁག་བཏང་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་སྦེ་ད་འཕྲུལ་རིག་དང་བརྡ་དོན་འཕྲུལ་རིག་འདི་གི་གོང་འཕེལ་འདི་གནམ་མེད་ས་མེད་སྦོམ་སྦེ་གཙོ་བོ་བཏོན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་འགྱོ་སྟེ་འདུག་ཟེར་ཞུ་ནི་ལགས། ལགས། ཏེ་འདི་བཟུམ་སྦེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡང་ད་སྔོན་གཟིགས་ཅན་གྱི་ད་མངའ་བདག་རྒྱལཔོ་ཅིག་འབད་ནི་འདི་གིས་ད་ང་བཅས་ར་ད་ནཱ་ལས་ཡང་རྒྱལ་ཁབ་འདི་བརྟན་ཏོག་ཏོ་དང་གོང་འཕེལ་སྦོམ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འཕྲུལ་རིག་གི་ལྕོགས་གྲུབ་འདི་བཟོ་དགོཔ་གནམ་མེད་ས་མེད་ཁག་ཆེ་ཟེར་ཡང་ལས་ཡང་དུ་གསུང་གསུང་གསུང་ར་ཡོད་ཟེར་ཞུ་ནི་ལགས། ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རིས་མ་པ་ད་ལྟོ་ནཱ་གིས་གསུངམ་ད་ལུ་ད་འདི་ནང་ལུ་ང་བཅས་ར་གི་བརྡ་དོན་འཕྲུལ་རིག་གི་ནང་ལུ་ཏེ་ང་བཅས་ར་འགྱུར་བ་འགྱོ་བའི་གི་ནམ་དུས་ལུ་ད་ཅིག་ཁག་ཆེ་ཤོས་ག་ཅི་འདུག་ཟེར་ཏེ་མནོ་བསམ་བཏངམ་སྨོ་ཟེར་བ་ཅིན་མ་པ་ང་བཅས་ར་གི་ཏེ་མཐོ་རིམ་སློབ་གྲྭ་འདི་ཚུ་ཏེ་གཞི་བཙུགས་འབད་དེ་གི་སྦེ་གཙུག་ལག་སློབ་སྡེ་འདི་ཚུ་གཞི་བཙུགས་འབད་དེ་གི་སྦེ་རྒྱལ་ཁབ་ནང་འཁོད་ནང་ལུ་ར་ཏེ་ང་བཅས་ར་ཏེ་འདི་ཚུ་ལེ་ཤ་ཅིག་ར་འདུག། ཨིན་རུང་འདི་ནང་ལུ་ད་རིས་རྩ་གཞུང་འདི་ཚུ་བརྩམ་པའི་གི་སྐབས་ལུ་ར་ཏེ་ག་དེ་སྦེ་ཅིག་མཛད་དོ་ག། འདི་ནང་ལུ་ཁོང་ཆོས་ཡོན་ཏན་འདི་ཚུ་ལྷབ་སྟེ་ལོ་བཞི་བཞི་དེ་ཅིག་ལས་ཏེ་གཙུག་ལག་སློབ་སྡེ་འདི་ཚུ་ནང་ལས་མཐར་འཁྱོལ་སྦེ་ཏེ་ང་བཅས་ར་ཏེ་འདི་ནང་ལས་མཐར་འཁྱོལ་སྦེ་འོང་བའི་གི་སྐབས་ལུ་ཏེ་ཞི་གཡོགཔ་ནང་ལུ་གི་འབད་དེ་འབད་དེ་ཞུ་རུང་ཏེ་གཞན་སྒེར་སྡེ་ནང་ལུ་གཟིགས་ཏེ་གི་འབད་དེ་འབད་ཞུ་རུང་ཆོས་ཡོན་ཏན་འདི་ཚུ་ཁོ་གིས་ཏེ་བརྡ་དོན་གྱི་འཕྲུལ་རིག་གི་ནང་ལུ་ལྷབ་ཚར་ནུག་ལགས། ཨིན་རུང་ཏེ་ང་བཅས་ར་ས་གོ་ངོ་མ་ནང་ལུ་ལཱ་འབད་ནི་གི་ས་གོ་ནང་ལུ་ལྷོད་པའི་གི་སྐབས་ལུ་ལཱ་འབད་ཚུགས་མ་ཚུགསཔ་ཅིག་ག་དེ་སྦེ་ཡོད་ག། ད་རིས་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་ལས་ཐོན་མི་གི་ད་སློབ་ཕྲུག་འདི་ཚུ་གིས་ཁོང་གིས་ད་འདི་ནང་ལུ་ག་དེམ་ཅིག་ཁོང་གི་སྤུས་ཚད་འབད་བ་ཅིན་ག་དེམ་ཅིག་གི་གནས་ཚད་ནང་ལུ་ཡོད་ག། ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ར་རྒྱལ་ཁབ་ག་ཏེ་འབད་དེ་འབད་རུང་ར་ད་འདི་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་ནང་ན་འབད་དེ་འབད་རུང་ར་ད་འཕྲུལ་རིག་གི་གོང་འཕེལ་འབད་རུང་འདྲ་སྤྱིར་བཏང་འཕྲུལ་རིག་གི་གོང་འཕེལ་ད་ཊེཀ་ནོ་ལོ་ཇི། ལགས། དེ་མེན་པར་ད་ནང་འཕྲུལ་རིག་གི་ནང་ན་ལས་བརྡ་དོན་འཕྲུལ་རིག། ལགས། ཨིན་ཕོར་མེ་ཤཱན་ཊེཀ་ནོ་ལོ་ཇི་གོང་འཕེལ་འབད་རུང་འདྲ། ད་འདི་བཟུམ་སྦེ་ང་བཅས་ར་ཚོང་རིག་གི་གོང་འཕེལ་ཨེན་ཊར་པི་རི་ནར་ཤིབ་ད་པ་རའི་ཝེཊ་སེཀ་ཊར་ཌི་ཝེ་ལོབ་མེནཊ་ཟེར་སྨོ་ལགས། སྒེར་སྡེ་གི་གོང་འཕེལ་འབད་རུང་འདྲ། ད་ཨ་ནི་ག་ཅི་འབད་རུང་ཨ་ནི་གོང་འཕེལ་བཏང་ནི་གི་དོན་ལས་འདི་ད་གཙོ་བོ་འདི་ང་བཅས་ར་ད་ཨིང་སྐད་ནང་འབད་བ་ཅིན་ཨི་ཀོ་སིས་ཊེམ་ཟེར་སླབ་མས་ལགས། ལགས། ད་དཔྱེ་འབད་བ་ཅིན་ད་འཕྲུལ་རིག་གོང་འཕེལ་གྱི་འབད་བ་ཅིན་ཊེཀ་ནོ་ལོ་ཇི་ཌི་ཝེ་ལོབ་མེནཊ་གི་ཨ་ནི་གི་ཨི་ཀོ་སིས་ཊེམ་ལགས། ལགས། ད་ཨེན་ཊར་པི་རི་ནར་ཤིབ་གི་ཨི་ཀོ་སིས་ཊེམ། ད་རྫོང་ཁ་ནང་འབད་བ་ཅིན་ད་འཕྲུལ་རིག་གོང་འཕེལ་གྱི་གནས་སྟངས་རིམ་ལུགས་ཟེར་ཨ་ནི་བཟུམ་སྦེ་སླབ་ནི་བཟུམ་ཅིག་སྦེ་མཐོངམ་མས་ང་འབད་བ་ཅིན་ལགས། ད་ཨ་ནི་གི་འདི་ག་ར་ཀྲིག་ཀྲི་སྦེ་ད་འདི་ནང་ལུ་མཁོ་ཆེ་བའི་གི་ད་ཡན་ལག་ལེ་ཤ་འདུག། ཨ་ནི་འདི་ཚུ་ག་ར་གཅིག་ཁར་བསྡོམས་ཏེ་སྦེ་ཏེ་ཡར་རྒྱས་གོང་འཕེལ་བཏང་ནི་གི་ཨ་ནི་ཨི་ཀོ་སིས་ཊེམ་འདི་ལེགས་ཤོམ་འོང་ནི་གི་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ལགས། ད་འདི་བཟུམ་སྦེ་ད་ལྟོ་ནཱ་གིས་གསུང་གནང་མི་གི་དྲི་བ་བཟུམ་ཅིག་འབད་བ་ཅིན་ད་ཨ་ནི་གི་ཨི་ཀོ་སིས་ཊེམ་ནང་ན་ལུ་འབད་བ་ཅིན་འདི་ཁག་ཆེ་མི་ཅིག་འདི་ད་ང་བཅས་ར་མི་སྟོབས་གོང་འཕེལ་འདི་ཨིན་ལགས། མི་སྟོབས་གོང་འཕེལ། ཨོ་ལགས། དང་པ་ར་མི་སྟོབས་གོང་འཕེལ་སྨོ་ལགས། ལགས། མི་སྟོབས་གོང་འཕེལ་འདི་ད་human resources, human capital development. ལགས། ད་མི་སྟོབས་གོང་འཕེལ་འདི་ལྕོགས་གྲུབ་ཅན་གྱི་མི་སྟོབས་མེད་པ་ཅིན་ང་བཅས་ར་འཕྲུལ་རིག་གི་གོང་འཕེལ་བཏང་ནི་འདི་ཡང་གནམ་མེད་ས་མེད་འདི་ཐབས་ཆག་སྟེ་སྡོད་འོང་ལགས། ལགས། ད་ཨ་ནི་འབད་ནི་འདི་གིས་ད་ད་རིས་ནངས་པ་ནཱ་གིས་གསུང་དོ་བཟུམ་སྦེ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཡར་ལས་ར་གཟིགས་ཏེ་གིས་སྦེ། ལགས། ད་རྒྱལ་པོ་རིང་ཕར་འཕྲུལ་རིག་གི་ད་མཐོ་རིམ་སློབ་གྲྭ་བཟུམ་ཅིག་འབད་བ་ཅིན་ད་རྩ་གཞུང་འདི་ཚུ་ཡང་གསརཔ་བརྩམས། དེ་ལས་ད་མཁས་མཆོག་འདི་ཚུ་ཡང་ཕྱི་ཁ་ལས་འཁྱིད་འོང་། ལགས། ཏེ་མ་བཏུབ་བཏུབ་སྦེ་ དང་མི་སྟོབས་གོང་འཕེལ་གྱི་དོན་ལས་འདི་དེ་བཟུམ་གྱི་ལེགས་སྒྱུར་གྱི་ཕྱག་ལཱ་ལེ་ཤ་བརྩམས་ཏེ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ད་མར་ང་བཅས་ར་ཕུན་ཚོགས་གླིང་གི་CST, College of Science and Technology ཐད་ཁར་འབད་དེ་འབད་རུང་ར་ད་དེ་བཟུམ་གྱི་ལེགས་སྒྱུར་གྱི་ཕྱག་ལཱ་འདི་ཚུ་ད་ལྟོ་བརྩམས་པའི་སྒང་ཨིན་མས་ཟེར་ཞུ་ནི་ལགས། ད་དེ་བཟུམ་སྦེ་དེ་སྦེ་འབདཝ་ད་ལུ་ད་ང་བཅས་ར་མི་སྟོབས་གོང་འཕེལ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ད་མི་སྟོབས་གོང་འཕེལ་འདི་ད་ང་བཅས་ར་ད་འདི་ནང་ལུ་ད་དེ་འཕྲུལ་རིག་གི་གནས་སྟངས་འཕྲུལ་རིག་གི་གནས་སྟངས་འདི་ཡར་བསྐྱེད་དགོ་པ་ཅིན་འདི་ནང་ལུ་ཀ་ཆེན་ལེ་ཤ་ར་འདུག་ལགས། འདི་འབད་ནི་གི་དེ་ལས་འདི་ནང་ལུ་མི་སྟོབས་གོང་འཕེལ་འདི་ད་ཁག་ཆེ་ཏོག་ཏོ་གི་ཀ་ཆེན་ཅིག་ཨ་ནི་ཨིན་མས་ཟེར་ཞུ་ནི་ལགས། ཨ་ནི་གིས་མི་སྟོབས་གོང་འཕེལ་ཡར་རྒྱས་བཏང་ནི་ལུ་ད་གནམ་མེད་ས་མེད་ཕན་ཐོགས། འདི་གནམ་མེད་ས་མེད་ཁག་ཆེ། ཏེ་འདི་བཟུམ་སྦེ་ཏེ་ཕྱག་ལཱ་འདི་འཚོལ་འཐུས་འདི་ར་གནམ་མེད་ས་མེད་མཛད་དགོཔ་ལེ་ཤ་ར་འདུག་ཟེར་ཞུ་ནི་ལགས། ད་འདི་བཟུམ་སྦེ་ད་སྨོ་ལགས། ད་མཐོ་རིམ་སློབ་གྲྭ་རྐྱངམ་ཅིག་མེན་པར་ང་བཅས་ར་སློབ་གྲྭ་ནང་ལུ་ཡང་ག་དེ་སྦེ་ད་ཆུང་ཀུ་སྒང་ལས་ར་འདི་བཟུམ་གྱི་རིག་རྩལ་འདི་ཚུ་ག་དེ་སྦེ་ཕར་ཨ་ལོ་འདི་ཚུ་ལུ་སྤྲོད་ཚུགས་ག། ད་འདི་བཟུམ་སྦེ་ད་ང་བཅས་ར་ད་བདེ་སྲུང་གི་སི་ཀིལ་ལིང་པོརོ་གརམ་ཟེར་ད་ལཱ་གཡོག་ལྷན་ཁག་གི་ཁ་ཐུག་ལས་ཡང་ད་འདི་བཟུམ་གྱི་སྦྱོང་བརྡར་ལེ་ཤ་བྱིན་ནི་འདུག་ལགས། ཨ་ནི་གིས་འདི་ག་ར་འདི་ག་ཅི་ལུ་ག་ཅི་གི་དོན་ལས་སྨོ་ཟེར་བ་ཅིན་ད་མི་སྟོབས་ལྕོགས་གྲུབ་ཅན་གྱི་མི་སྟོབས་གོང་འཕེལ་འབད་ནི་གི་དོན་ལས་ཨིན་ལགས། འདི་ཀ་ཆེན་གཅིག་ཨིན་ལགས། ད་ཀ་ཆེན་གཉིས་པ་འདི་ནཱ་གིས་གསུངས་དོ་བཟུམ་སྦེ་ར་ད་ཨ་ནི་མི་སྟོབས་འདི་གོང་འཕེལ་བཏང་ཞིནམ་ལས་ད་ལྕོགས་གྲུབ་ཅན་གྱི་མི་སྟོབས་འདི་ཕར་མཐོ་རིམ་སློབ་གྲྭ་དང་ད་ཊེ་ནིང་སེན་ཊར་འདི་ཚུ་ནང་ལས་ཐོན་ཏེ་འོངམ་ད་ལུ་ད་ཁོང་གི་ལཱ་འབད་ས་གི་ས་གོ་འདི་དགོ་པས་ལགས། ད་ཨ་ནི་འདི་ས་གོ་གི་དོན་ལས་འདི་ག་ཅི་ཁག་ཆེཝ་སྨོ་ཟེར་བ་ཅིན་གཉིས་པ་འདི་ང་བཅས་ར་ད་ལཱ་འབད་ས་གི་ས་གོ་འདི་ད་སྤྱི་ལས་འབད་བ་ཅིན་ད་ཨིང་སྐད་ནང་འབད་བ་ཅིན་ཨིན་ཌསི་ཊི་ཟེར་སླབ་མས་ལགས། IT ཨིན་ཌསི་ཊི། ད་རྫོང་ཁ་ནང་འབད་བ་ཅིན་ང་བཅས་ར་ད་དེ་འཕྲུལ་རིག་གི་བཟོ་གྲྭ་གི་ལས་སྡེ་འདི་ཚུ་ཨིན་མས་ལགས། ཏེ་དེ་འབདཝ་ད་སྒེར་སྡེ་ཡང་འོང་། ཏེ་གཞུང་གི་ལས་འཛིན་འབད་རུང་ར་འོང་། ད་ཨ་ནི་འབདཝ་ད་ལུ་དེ་གི་ཨིན་ཌསི་ཊི་འདི་ད་དེ་འཕྲུལ་རིག་གི་བཟོ་གྲྭ་གི་ལས་སྡེ་འདི་ཚུ་འདི་ཡར་རྒྱས་བཏང་ནི་གི་གནམ་མེད་ས་མེད་ཁག་ཆེ་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཨ་ནི་གི་ཐད་ཁར་འདི་གནམ་མེད་ས་མེད་ཅིག་ཡར་རྒྱས་གོང་འཕེལ་འགྱོ་མ་ཚུགས་པར་འདུག་ཟེར་ཞུ་ནི་ལགས། ཏེ་འགྱོ་མ་ཚུགས་ཨ་ནི་ད་ཀ་ཆེན་གཉིས་པ་འདི་IT ཨིན་ཌསི་ཊི་འདི་ཨིན་ཟེར་ཞུ་ཡི་སྨོ་ལགས། ཨ་ནི་ཀ་ཆེན་གཉིས་པ་ནང་ལུ་ཡར་རྒྱས་གོང་འཕེལ་སྦོམ་སྦེ་འགྱོ་མ་ཚུགས་མི་གི་རྒྱུ་མཚན་གཙོ་བོ་ཅིག་ག་ཅི་སྨོ་ཟེར་བ་ཅིན་ད་ཚོང་ལཱ་གི་ཐད་ཁར་ལྷོདཔ་ད་ལུ་གཙོ་བོ་འདི་ག་ཅི་ཁག་ཆེཝ་སྨོ་ཟེར་བ་ཅིན་ང་བཅས་ར་མི་རློབས་འདི་ར་ཁག་ཆེ་བས་ལགས། ད་ཌི་མཱནཌ་ཕར་ལས་མཁོ་མངགས་འབད་མི་མངམ་འོང་དགོ་པས་ལགས། ད་ང་བཅས་འདི་རྒྱལ་ཁབ་ད་མི་རློབས་ཆུང་ཀུ་ཅིག་ད་མི་རློབས་འབད་བ་ཅིན་ས་ཡ་གཅིག་ཡང་མེད་མི་གི་རྒྱལ་ཁབ་འབདཝ་ད་ལུ་ད་འདི་ནང་ལུ་ད་ཚོང་ལཱ་འབད་མི་འབད་རུང་ར་འདྲ། ད་ཁོང་གིས་ཕར་ཞབས་ཏོག་འདི་སྤྲོད་ཚུགས་པས། དེ་འབདཝ་ད་ཞབས་ཏོག་ལེན་མི་མི་མངམ་མེདཔ་ད་ལུ་ཁོང་གི་ཚོང་ལཱ་འདི་གནམ་མེད་ས་མེད་ཤུགས་སྦེ་འགྱོ་མ་ཚུགས་མི་ཨ་ནི་ད་ང་བཅས་ར་འདི་མར་ཀེཊ་ད་ཨིང་སྐད་ནང་འབད་བ་ཅིན་ད་ཨ་ནི་ཚོང་བཙོང་ས་གི་ས་གོ་འདི་མར་ཀེཊ་ཟེར་སླབ་མས་པ་ལགས། ད་ཨ་ནི་ས་གོ་འདི་ཆུངམ་མས་པ་ལགས། ང་བཅས་མི་རློབས་ཆུང་ཀུ་འབདཝ་ད་ཨ་ནི་འབད་ནི་འདི་གིས་སྒེར་སྡེ་འབད་རུང་གནམ་མེད་ས་མེད་ད་གོང་འཕེལ་སྦོམ་སྦེ་འགྱོ་མ་ཚུགས། ད་འདི་འཕྲུལ་རིག་གི་བཟོ་གྲྭ་འདི་ཚུ་ཡང་གནམ་མེད་ས་མེད་སྦོམ་སྦེ་འགྱོ་མ་ཚུགས་མི་འདི་ཅིག་ཨ་ནི་ལུ་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འདི་ད་ང་བཅས་ར་ད་ལྟ་མ་ད་སེལ་ཏེ་ལེགས་ཤོམ་སྦེ་ལྟ་མ་ཞུ་གེ་ཟེར་ཞུ་ནི་ལགས། ད་ལྟོ་བཟུམ་ཅིག་འབད་བ་ཅིན་ད་ཨ་ནི་སེལ་ནི་གི་ཐབས་ལམ་ཅིག་འདི་འབད་བ་ཅིན་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ནང་ན་གི་མི་འདི་ཚུ་གིས་ནང་ན་གི་བཟོ་གྲྭ་ཁང་ད་ཨ་ནི་ད་དེ་འཕྲུལ་རིག་གི་ལས་སྡེ་འདི་ཚུ་གིས་ཕྱིར་ཚོང་འཐབ་ནི་ལུ་གཙོ་བོ་བཏོན་ནི་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་ཕྱིར་ཚོང་འཐབ་ཚུགས་པ་ཅིན་ཏེ་འདི་གིས་དཀའ་ངལ་འདི་སེལ་ཚུགས་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་ལྟོ་ད་ནཱ་གི་ཁ་ཐུག་ལས་མང་ཤོས་ཅིག་ད་ང་བཅས་ར་གི་ད་དེ་འཕྲུལ་རིག་གི་ནང་ལུ་གོང་འཕེལ་འདི་འགྱོ་དགོ་པ་ཅིན་འགྱུར་བ་འདི་འགྱོ་དགོ་པ་ཅིན་ཏེ་འདི་ནང་ལུ་ཀ་ཆེན་ལེ་ཤ་གུ་ར་ཏེ་གཙོ་བོ་བཏོན་ཏེ་གིས་སྦེ་མཛད་དགོ་པས། འབདཝ་ད་ལུ་ཏེ་ཀ་ཆེན་ཚུ་གི་གྲས་ལས་ཅིག་ད་ལྟོ་ནཱ་གསུངས་མི་གི་ནང་ལུ་ད་ང་བཅས་ཆུང་ཀུ་སྒང་ལས་ར་ཏེ་སློབ་གྲྭ་ཏེ་ད་ལྟོ་ཚུན་ཚོད་ཀྱི་གནས་སྟངས་བཟུམ་ཅིག་ནང་ལུ་འབད་བ་ཅིན་ཏེ་མ་པ་ད་རེས་ནངས་པ་ཨ་ཙི་རེ་ཏེ་འདི་ནང་ལུ་ང་བཅས་ར་གི་ཏེ་ན་གཞོན་འདི་ཚུ་ལུ་ཏེ་ང་བཅས་ར་སློབ་གྲྭ་ནང་ལས་ཕར་འབད་དེ་འབད་ཞུ་རུང་ཏེ་གཞི་བཙུགས་འབད་དེ་གིས་སྦེ་ཏེ་ད་དེ་གི་ཏེ་འཕྲུལ་རིག་གི་འདི་ཚུ་ཨ་ཙི་རེ་བཏོན་བྱིན་ནི་འགོ་བཙུགས་ཏེ་གིས་སྦེ་ཡོདཔ་ཨིན་ཟེར་ཞུ་ནི་ལགས། ད་ལོ་ལྔ་དང་དེ་ཅིག་གི་རྒྱབ་ཁ་ལས་ཏེ་སྔོན་མ་འབད་བ་ཅིན་འདི་བཟུམ་ང་བཅས་ཀྱིས་འགོ་ཡང་བཙུགས་མ་ཚུགས་པས། ད་ལུ་དེ་གི་ཁག་ཆེ་ཅིག་ག་དེ་སྦེ་ཡོད་ལགས། ཆུང་ཀུ་སྒང་ལས་ར་ད་ང་བཅས་ར་གི་ད་དེ་འཕྲུལ་རིག་གི་ད་ཤེས་ཡོན་འདི་གཅིག་ཁར་ལུ་བསྡབས་ཏེ་གིས་སྦེ་ཏེ་འགོ་བཙུགས་ཏེ་གིས་སྦེ་ལྷག་པ་ཅིན་ཏེ་ང་བཅས་ར་གི་མཐོ་རིམ་སློབ་གྲྭ་འདི་ཚུ་མཇུག་བསྡུ་བའི་སྒང་ལས་ཡོན་ཏན་ཡང་ཐེབས་ཐོབ་ནི་བཟུམ་ཅིག་ང་བཅས་ཀྱིས་དེ་སྦེ་ཚོར་ཡོད་མས་ལགས། ད་ཨ་ནི་འབདཝ་ད་ལུ་ཆུང་ཀུ་སྒང་ལས་ར་འདི་ཚུ་ཏེ་ང་བཅས་ར་ཤེས་ཡོན་ནང་འབད་རུང་རྩ་གཞུང་ནང་འབད་རུང་བརྩམས་ཏེ་གིས་སྦེ་གཅིག་ཁར་ཏེ་དེ་སྦེ་ར་ལྷབ་སྦྱང་འབད་དེ་གིས་སྦེ་ཏེ་འབད་དགོཔ་ཁག་ཆེ་ཅིག་ག་དེ་སྦེ་ཡོདཔ་ཨིན་ན་ཅིག་ལགས། ལགས་སོ་ལགས། ད་ངེ་གི་བསམ་འཆར་འབད་བ་ཅིན་འདི་ད་ཆུང་ཀུ་སྒང་ལས་ར་ད་འདི་ལུ་ཁོང་ད་ད་དེ་འཕྲུལ་རིག་ཟེར་མི་འདི་ག་བཟུམ་ཅིག་ཨིན་ན། ད་འདི་ནང་ལུ་ཡང་ད་ཀོ་ཌིང་ཟེར་སླབ་མས་སྨོ་ལགས། ད་ཀམ་པིའུ་ཊར་གྱི་པྲོ་གརམ་འདི་ཚུ་ག་དེ་སྦེ་འབྲི་ནི་ཨིན་ན། ད་ཨ་ནི་གི་ཁོང་ལུ་ངོ་སྤྲོད་འབད་ཏེ་ཁོང་འགོ་ལས་སྦེ་ཆུང་ཀུ་སྒང་ལས་གོམས་འདྲིས་ཚུད་སོང་པ་ཅིན་ད་ཤུལ་ལས་བརྡ་དོན་འཕྲུལ་རིག་གི་ད་མཁས་མཆོག་འབད་ནི་གི་དོན་ལས་ཆོས་ཡོན་ཏན་སྦྱང་འབདཝ་ད་ལུ་གནམ་མེད་ས་མེད་འདི་གིས་ཕན་ཐོགས་འོང་ཟེར་འོང་མས་ཟེར་ཞུ་ནི་ལགས། ད་ང་ར་བཟུམ་ཅིག་ལུ་དཔེ་བཞག་པ་ཅིན་ང་ནཱ་འབྲུག་རྒྱལ་ཁབ་ནང་ལས་སློབ་རིམ་12པ་མཐར་འཁྱོལ་ཞིནམ་ལས་ཏེ་ད་སློབ་གཉེར་གྲོགས་རམ་ཐོབ་སྟེ་སྦེ་ཨོསི་ཊེ་ལི་ཡ་ལུ་ཀོ་ལེཇ་ལྟ་བ་འདི་མར་འགྱོ་ཡི་ལགས། ཏེ་ང་བཅས་ནཱ་ལུ་བརྡ་དོན་འཕྲུལ་རིག་གི་ཏེ་ཡོན་ཏན་སྦྱང་ནི་གི་གོ་སྐབས་ཅིག་གནམ་མེད་ས་མེད་མ་ཐོབ། ཏེ་མར་ལྷོདཔ་ཅིག་ག་ཅི་འབད་རུང་ད་ཀམ་པིའུ་ཊར་གྱི་ཐོག་ལས་སྦེ་ད་པྲོ་གརེ་མིང་འདི་ཚུ་ལྷབ་དགོཔ་ད་ལུ་ཏེ་འགོ་དང་པ་འདི་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འགོ་ལས་སྦེ་ཧེ་མ་ལས་ར་གོམས་འདྲིས་ཚུད་སྦེ་འོང་པ་ཅིན་ཏེ་འདི་གིས་འདི་གནམ་མེད་ས་མེད་ཕན་ཐོགས་ནི་བཟུམ་སྦེ་མཐོངམ་མས་ཟེར་ཞུ་ནི་ལགས། ད་ཅི་ནཱ་ད་ཅི་གསུངས་མི་གི་ནང་ལུ་ད་མི་སྟོབས་འདི་ང་བཅས་ཀྱིས་གོང་འཕེལ་གཏང་དགོ་པ་ཅིན་ཁོང་ལུ་ཤེས་ཡོན་མ་བཏུབ་བཏུབ་སྦེ་ཏེ་སྤྲོད། དེ་ལས་ང་བཅས་ར་ཅིག་ད་རེས་ང་བཅས་ར་རྒྱལ་ཁབ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་བརྡ་དོན་འཕྲུལ་རིག་ནང་ལུ་མཁས་མཆོག་མེདཔ་འདི་མེན་པས་ལགས། ང་བཅས་ར་གི་ཞི་གཡོགཔ་ནང་ལས་ཕར་བལྟ་སྟེ་གིས་སྦེ་འབད་ཞུ་ད་ལྷན་ཁག་ནང་ལས་ཕར་འབད་དེ་འབད་ཞུ་ད་འདི་ནང་ལུ་སྡེ་ཚན་སྦེ་ར་ཏེ་ང་བཅས་ར་གི་བརྡ་དོན་འཕྲུལ་རིག་ནང་ལུ་ཕྱག་ལཱ་མཛད་མི་འདུག་ལགས། ཨིན་རུང་ང་བཅས་ཀྱིས་དེ་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་བལྟ་སྟེ་གིས་སྦེ་ཏེ་འབདཝ་ད་ལུ་ག་དེ་སྦེ་འདུག་ཟེར་བ་ཅིན་གནས་སྟངས་ཅིག་ལགས། ད་ང་བཅས་ར་གི་ལྷན་ཁག་འདི་ནང་ལུ་དགོ་པའི་གི་རིམ་ལུགས་ཅིག་ག་དེ་ག་ཅི་བཟོ་དགོ་དེ་འབད་དེ་འབད་ཞུ་རུང་མི་སྟོབས་འདི་འདི་ནང་ལུ་འདུག། ཨིན་རུང་ཡང་ཁོང་གི་ཁ་ཐུག་ལས་མང་ཤོས་ཅིག་ང་བཅས་ཀྱིས་དེ་སྦེ་བལྟ་བ་ཅིན་སྒེར་སྡེ་ལུ་སྤྲོད་དེ་གིས་ཕྱིར་ཚོང་འབད་དེ་གིས་སྦེ་ཏེ་སྒེར་སྡེ་ཚུ་ལུ་ཏེ་བཟོ་ནི་གི་ཏེ་དེ་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ཏེ་སྒེར་སྡེ་ནང་ལས་ཕར་ཏེ་ཁོང་གིས་དེ་སྦེ་རིམ་ལུགས་འདི་ཚུ་བཟོ་ཚུགསཔ་ཡོད་མེད་ག་དེ་སྦེ་ཡོདཔ་ཨིན་ན་ང་བཅས་ཀྱིས་ཤེས་མི་ཚུགས་པས། སྒེར་སྡེ་གི་ཁ་ཐུག་ལས་ཡང་ཅིན་ཏེ་ང་བཅས་ར་གི་ཏེ་ཕྱི་ཁ་ལས་ཕར་མི་འཚོལ་ཏེ་གིས་སྦེ་དེ་སྦེ་བཟོ་བཟོ་བའི་གི་འདི་ཚུ་ཡང་ལེ་ཤ་ར་འདུག། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་འདི་ནཱ་འདུག། ཤེས་ཡོན་སྦྱང་ས་གི་ས་ཁོངས་མཐོ་རིམ་ཏེ་ཤེས་ཚད་འདི་ཚུ་ཡང་མཐར་འཁྱོལ་ཏེ་གིས་སྦེ་འོང་སྟེ་གིས་སྦེ་དེ་སྦེ་ཞུ་དེ་བཟུམ་མའི་གི་ཕྱག་ལཱ་ཅིག་ལེགས་ཤོམ་སྦེ་ཐད་རི་བ་རི་སྦེ་མཛད་ས་ཅིག་རྩ་ལས་ར་མ་མཐོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་དུས་རབས་21པའི་གི་ནང་ལུ་ཏེ་ང་བཅས་ར་གོམ་པ་མདུན་དུ་སྤོ་བའི་གི་དུས་ཚོད་ཅིག་མས། འདི་ཚུ་ཡང་ད་ང་ནཱ་ལས་ཕར་ཏེ་རང་རང་སོ་གི་རིག་རྩལ་འདི་ཚུ་གོང་འཕེལ་བཏང་སྟེ་གིས་སྦེ་མཛད་དགོཔ་ཁག་ཆེ་བས་ལགས། འདི་ཚུ་ག་དེ་སྦེ་ཨིན་ན་གནས་སྟངས་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་ལྟོ་ནཱ་སློབ་དཔོན་སྐལ་བཟང་གིས་གསུངས་མི་འདི་ཧེ་མ་བཟུམ་ཅིག་འབད་བ་ཅིན་བདེན་ཟེར་ཞུ་ནི་ལགས། ལགས། དེ་འབདཝ་ད་ད་ལྟོ་བཟུམ་ཅིག་གི་གནས་སྟངས་ནང་འབད་བ་ཅིན་འདི་ནང་ལས་ཡང་ད་ན་ཧིང་གཞེས་ཧིང་ད་ང་བཅས་ར་ནད་ཡམས་ཀྱི་དུས་ཚོད་ཁར་ལུ་ལགས་ལགས། དུས་ཚོད་ཀྱི་སྐབས་ལས་ཡར་བཅད་འབད་བ་ཅིན་འདི་གི་འདི་འགྱུར་བ་སྦོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ད་ནད་ཡམས་ཀྱི་སྐབས་ལུ་ལགས་ང་བཅས་ར་བརྡ་དོན་འཕྲུལ་རིག་གི་རིམ་ལུགས་སོཕཊ་ཝེར་ཨེཔ་ལི་ཀེ་ཤཱནསི་ལགས། ཨ་ནི་བཟོ་དགོཔ་ལེ་ཤ་ར་ཐོན་ཡི་ཟེར་ཞུ་ནི་ལགས། ལགས། ཏེ་འདི་སྒང་ལུ་ད་ང་བཅས་ར་གི་ང་བཅས་ནཱ་འབྲུག་རྒྱལ་ཁབ་ནང་ལག་ལེན་འཐབ་ནི་གི་ཨེཔ་ལི་ཀེ་ཤཱནསི་འབྲུག་ཊེསཊ་ཨེཔ་ལོ། དེ་ལས་ད་ལགས། CPMS ཟེར། དེ་ལས་འདི་ནང་ལས་ད་ཝེག་སི་ནེ་ཤཱན་སིས་ཊམ་ཟེར་ང་བཅས་ར་སྨན་ཁབ་ཀྱི་སྐབས་ལུ་ཨ་ནི་གི་སིས་ཊམ་ནང་རེ་ཇིས་ཊར་འབད་ནི་དང་ཝེག་སི་ནེ་ཤཱན་གྱི་སར་ཊི་ཕི་ཀེཊ་སྟོན་ནི་གི་རིམ་ལུགས་འདི་ཚུ་འདི་འདི་ཚུ་ག་ར་ང་བཅས་ར་འབྲུག་རྒྱལ་ཁབ་ཀྱི་ལགས། མི་ངོམ་འདི་ཚུ་གིས་ར་ང་བཅས་ར་གི་ནཱ་གི་མཁས་མཆོག་འདི་ཚུ་གིས་ར་བཟོ་བཟོ་གི་སིས་ཊམ་ཙང་ཙ་ཨིན་མས་ཟེར་ཞུ་ནི་ལགས། ལགས། ད་ཧེ་མ་བཟུམ་ཅིག་འབད་བ་ཅིན་འདི་ད་ང་བཅས་ར་ད་མཁས་མཆོག་འདི་ཚུ་ཡོད་དེ་འབད་རུང་ར་ད་ཡུདཔ་ཅིག་ལས་ད་མཁས་མཆོག་ཟེར་སླབ་སྟེ་འབད་རུང་ར་ཨ་རྟག་ར་ཨ་ནི་འདི་གི་ལཱ་འདི་ལག་ལེན་འཐབ་ས་མ་བདེ་བ་ཅིན་ཡུདཔ་ཅིག་ལས་བརྗེད་འགྱོ། ལགས། ཏེ་དེ་ལས་ད་འཕྲུལ་རིག་གི་ཐད་ཁར་འདི་ཏེ་ད་ཨ་རྟག་ར་འགྱུར་བ་འོང་སྟེ་འབདཝ་ད་ལུ་ཏེ་ཁོང་ར་ཡང་ཡུདཔ་ཅིག་ལས་ཏེ་འདི་ཏེ་གཅིག་ཁར་འབྲེལ་བ་མེདཔ་སྦེ་འགྱོ། ལགས། ཏེ་ཧེ་མ་བཟུམ་ཅིག་འབད་བ་ཅིན་ཨ་ནི་བཟུམ་ཙམ་ཅིག་སྦེ་སྡོད་ནུག་ཟེར་ཞུ་ནི་ལགས། ད་རིས་ནངས་པ་འབད་བ་ཅིན་ད་ང་བཅས་ར་ད་ནཱ་གིས་གསུང་དོ་བཟུམ་སྦེ་ར་འདི་གི་ཚོར་བ་འདི་འོང་ཞིནམ་ལས་ལགས། ད་ལས་ཁུངས་ཁག་ནང་ལས་ཕར་འབད་རུང་ར་བརྡ་དོན་འཕྲུལ་རིག་གི་མཁས་མཆོག་འདི་ཚུ་ཁོང་ར་ད་ཨ་ཙི་རེ་ཡར་ལས་ལྟ་རྟོག་རྐྱངམ་ཅིག་སྦེ་སྡོད་ནི་མེན་པར་ད་མཁས་མཆོག་གི་ཨ་ནི་ལག་ལེན་འདི་ཚུ་ངོ་མ་འཐབ་དགོཔ་སྦེ། དེ་ལས་འདི་ནང་ལས་ཡང་ད་སྒེར་སྡེ་ལུ་སྤྲོད་དེ་འབད་རུང་ར་ད་ང་བཅས་ར་སྒེར་སྡེ་འདི་ཚུ་གིས་ཡང་ཧེ་མ་བཟུམ་ཅིག་འབད་བ་ཅིན་ཡར་ལས་གཞུང་ལས་ལཱ་ཅིག་ལེན། ལགས། དེ་ལས་ལཱ་འབད་ནི་འདི་ལཱ་འདི་ད་རུང་ཕར་རྒྱབ་ཁ་ལུ་ཕྱི་ཁ་ལུ་སྤྲོད། ཏེ་ལཱ་འདི་འབད་ས་འདི་ཐོག་ཁ་ལས་ད་རུང་ཨ་ནི་ཐོག་ཁ་ལས་ཏེ་ཁེབ་ས་ཆུང་ཀུ་ཅིག་ཟ་ཨ་ནི་བཟུམ་སྦེ་ལགས། འབད་དེ་སྡོདཔ་གི་གནས་སྟངས་སྡོད་ནུག་ཟེར་ཞུ་ནི་ལགས། ཏེ་ད་རིས་ནངས་པ་འབད་བ་ཅིན་འདི་འདི་འགྱུར་བ་འདི་ད་འདི་མི་ག་ར་གིས་ཧ་ཡང་གོ། ད་འདི་འདི་དེ་སྦེ་མི་བཏུབ་པས་ཟེར་འདི་ག་ར་གིས་ཐུགས་བཞེད་གནང་འབདཝ་ད་ལུ་ད་ཨ་ནི་འདི་ཏེ་འགྱུར་བ་སྦོམ་སྦེ་ར་འོང་སྟེ་འདུག་ཟེར་ཞུ་ནི་ལགས། ལགས། ད་དེ་སྦེ་ཨིན་རུང་ར་ད་ལ་ལུ་འདི་ད་ལཱ་ལེ་ཤ་ཡོདཔ་ད་ལུ་ལཱ་ལ་ལུ་འདི་གནམ་མེད་ས་མེད་ལཱ་ད་ལཱ་ཁག་དྲགས་ཀྱི་ལཱ་འདི་ལ་ལུ་ང་བཅས་འབྲུག་རྒྱལ་ཁབ་ནང་ན་གི་མཁས་མཆོག་གིས་འབད་མ་ཚུགསཔ་ཡང་འོང་ལགས། ལགས། ཏེ་འདི་ཚུ་འདི་ཕྱི་ཁ་གི་མཁས་མཆོག་འདི་ར་ལེན་ཏེ་འབད་དགོ། དེ་འབདཝ་ད་ཧེ་མ་གི་གནས་སྟངས་དང་ཕྱདཔ་ད་འདི་ལེ་ཤ་ར་ཡར་རྒྱས་གོང་འཕེལ་འགྱོ་སྟེ་ཡོད་ཟེར་ཞུ་ནི་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ནཱ་གིས་ཏེ་དེ་སྦེ་ང་བཅས་ར་ཏེ་གནས་སྟངས་ཅིག་ཏེ་ད་རིས་ང་བཅས་ར་འབྲུག་པའི་གི་བརྡ་དོན་འཕྲུལ་རིག་གི་ནང་ལུ་མཁས་མཆོག་ཚུ་གི་ཁ་ཐུག་ལས་འབད་དེ་འབད་ཞུ་རུང་ད་ད་རིས་ང་བཅས་ར་ནད་ཡམས་འདི་ཐོན་ཏེ་ནད་ཡམས་ཀོ་བིཌ་འདི་ཐོན་པའི་གི་ནམ་དུས་ལུ་ཁོ་ར་གི་ཁ་ཐུག་ལས་གཅིག་ཁར་འཛོམས་ཏེ་འདི་ཚུ་རིམ་ལུགས་འདི་ཚུ་ད་ཨེཔ་ལི་ཀེ་ཤཱནསི་འདི་ཚུ་ཏེ་མང་ཤོས་ཅིག་བཟོ་ཚུགས་པའི་གི་ལོ་རྒྱུས་འདི་ཚུ་གསུངས་འབདཝ་ད་ལུ་འདི་ཚུ་ཏེ་གནམ་མེད་ས་མེད་གནས་ཚུལ་བཟང་པོ་ཅིག་ཨིན་མས་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་བརྡ་དོན་འཕྲུལ་རིག་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ སྤྱིར་བཏང་འདི་ནང་ལུ་ང་བཅས་ར་གི་བརྡ་དོན་འཕྲུལ་རིག་གི་ཏེ་འགོ་དཔོན་འབད་རུང་འདྲ་མཁས་མཆོག་འབད་རུང་འདྲ་ཏེ་བརྡ་དོན་འཕྲུལ་རིག་གི་འདི་ནང་ལུ་ཏེ་བཟོ་གྲྭ་གི་ཁང་ནང་ལུ་བཟུམ་ཅིག་འབད་བ་ཅིན་ག་དེམ་ཅིག་དེ་ཅིག་མི་འདི་ཚུ་ཏེ་འདི་ནང་ལུ་ཏེ་ལཱ་འབད་ཚུགསཔ་སྦེ་ཏེ་ཁོ་ར་ད་ལྟོ་ལཱ་འབད་བའི་སྒང་ར་ཏེ་བརྡ་དོན་འཕྲུལ་རིག་གི་ཤེས་ཡོན་ཡོད། དེ་ལས་འདི་ནང་ལུ་ར་ཏེ་ཕྱག་ལཱ་མཛད་དེ་གིས་སྦེ་མི་ངོམ་འབད་བ་ཅིན་ག་དེམ་ཅིག་དེ་ཅིག་གི་གནས་ཚད་ཅིག་འོང་ལགས། ལགས་སོ་ལགས། ད་ད་ཅི་ཞུ་དོ་བཟུམ་སྦེ་ད་ཨ་ནི་བརྡ་དོན་འཕྲུལ་རིག་གི་བཟོ་གྲྭའི་ལས་སྡེ་འདི་ཚུ་ད་ཨའི་ཊི་ཨིན་ཌསི་ཊི་འབད་བ་ཅིན་འདི་ང་གི་ཁ་ཐུག་ལས་འབད་བ་ཅིན་འདི་ཀ་ཆེན་གཉིས་པ་གནམ་མེད་ས་མེད་ཁག་ཆེ་ཏོག་ཏོ་གི་ཀ་ཆེན་གཉིས་པ་ཅིག་ཨིན་ཟེར་ཞུ་ནི་ལགས། ད་འདི་ནང་ལུ་ད་ལཱ་འབད་མི་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ད་གྱངས་ཁ་ངོ་མ་སྦེ་གྱངས་ཁ་རྐྱབ་རྐྱབ་འདི་མིན་འདུག། དེ་འབདཝ་ད་ང་ར་གི་མནོ་བསམ་ལས་འབད་བ་ཅིན་ད་ག་དེམ་ཅིག་མེད་རུང་ར་སྟོང་ཕྲག་བཞི་ལྔ་དེ་ཅིག་འདི་ཏེ་ཨ་ནི་ནང་ལུ་ལཱ་འབད་མི་འོང་ནི་མས་ཟེར་ང་གི་ཁ་ཐུག་ལས་དེ་སྦེ་མནོཝ་མས་ཟེར་ཞུ་ནི་ལགས། ད་ ད་ངོ་མ་ཅིག་ང་བཅས་ར་གདོང་ལེན་ཅིག་ག་དེ་སྦེ་ད་འདི་ནང་ལུ་ང་བཅས་ར་གི་བརྡ་དོན་འཕྲུལ་རིག་གི་ནང་ལུ་ལཱ་འབད་བའི་གི་སྐབས་ལུ་ད་གཞན་དང་ཨ་ཙི་ཅིག་མི་འདྲ་བས་ལགས། འདི་ནང་ལུ་འཕྲུལ་རིག་གི་ཡོན་ཏན་ཐེབས་སྦེ་ར་དགོཔ་ཨིན་མས་ལགས། ད་ཨ་ནི་འབདཝ་ད་གདོང་ལེན་ག་ཅི་ག་ཅི་འདྲཝ་ར་བྱུང་སྨོ་ལགས་འདི་ཚུ་ལགས། ལགས་སོ་ལགས། ད་ང་བཅས་ར་བརྡ་དོན་འཕྲུལ་རིག་གི་ད་མཁས་མཆོག་གི་ཨ་ནི་གི་ཐད་ཁར་འདི་ད་ལགས། ད་ད་ཅི་ཞུ་དོ་བཟུམ་སྦེ་བཟོ་གྲྭ་གི་ལས་སྡེ་འདི་ཚུ་ནང་ལུ་ད་འདི་གི་ཞབས་ཏོག་དགོ་མི་གི་ཞབས་ཏོག་མཁོ་མངགས་འབད་མི་ཞབས་ཏོག་ལེན་མི་ད་མར་ཀེཊ་ཨ་ནི་འདི་ད་གནམ་མེད་ས་མེད་ལེ་ཤ་ཡོད་པ་ཅིན་ད་ཕར་ཁོང་ར་ཕར་ལས་སྡེ་ནང་ལཱ་འབད་མི་གི་རིག་རྩལ་གོང་འཕེལ་ཡང་ཏེ་འདི་དང་བསྟུན་བསྟུན་གྱི་གོང་འཕེལ་མགྱོགས་དྲགས་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་ང་བཅས་རྒྱལ་ཁབ་ནང་ལུ་འབད་བ་ཅིན་ད་ཞབས་ཏོག་ལེན་མི་གི་ལེན་ས་གི་ལེན་མི་འབད་བ་ཅིན་འདི་འདི་གི་ང་བཅས་ར་སྨོ་ལགས་ཞབས་ཏོག་ལེན་མི་ཀསི་ཊ་མར་ཟེར་སླབ་མི་ཨ་ནི་བཟུམ་འབད་བ་ཅིན་གཙོ་བོ་ཅིག་གཞུང་གི་ལས་སྡེ་འདི་ཚུ་ར་ཨིན་མས་ལགས། ང་བཅས་སྒེར་སྡེ་ནང་ལས་ཞབས་ཏོག་ད་བརྡ་དོན་འཕྲུལ་རིག་གི་ཞབས་ཏོག་ལེན་མི་འདི་ཏེ་གནམ་མེད་ས་མེད་ཅིག་མིན་འདུག་པ་ལགས། ཆུང་ཀུ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཞབས་ཏོག་ལེན་མི་གནམ་མེད་ས་མེད་མེད་ནི་འདི་གིས་ད་དཔྱེ་འབད་བ་ཅིན་ང་བཅས་ར་ད་འདི་ནང་ལུ་ལས་སྡེ་ཅིག་ཀམ་པ་ནི་ཅིག་འབད་རུང་ར་ལགས་ཨའི་ཊི་ཀམ་པ་ནི་ཅིག་འབད་རུང་ར་ད་ང་གིས་ཨའི་ཊི་ཀམ་པ་ནི་ཅིག་བཙུགས་ཏེ་དཔྱེ་འབད་བ་ཅིན་ང་གིས་བཙུགས་ཏེ་ཡོད་རུང་ར་ད་ཕར་ལས་གཞུང་ལས་ལཱ་ཐོབ་ད་འདི་ད་ང་གིས་མི་ཧ་ལམ་20་དང་30་བཙུགས། ཏེ་ཨ་ནི་ལཱ་འདི་ཨ་ནི་ལས་འགུལ་པྲོ་ཇེཀཊ་འདི་རྫོགས་ཕར་ལཱ་རྩིས་སྤྲོད་ཚར་ཞིནམ་ལས་དེ་ལས་གཞན་ལཱ་མ་ཐོབ། དེ་ལས་ད་ངེ་གི་ནང་ལུ་ཡོད་མི་ད་མི་20ཡོད་པ་ཅིན་ཨ་ནི་20འདི་ལུ་ཡང་ལཱ་བྱིན་མ་ཚུགས། དེ་ལས་ཁོང་ལཱ་ནང་ལས་དེ་ལས་ཁོང་འཐོན་འགྱོ་དགོཔ་ཐོན། ཨ་ནི་འབདཝ་ད་ལུ་ད་ཡར་རྒྱས་གོང་འཕེལ་འགྱོ་ནི་གི་ནང་ལུ་འདི་ཅིག་ཨ་ནི་གིས་ལཱ་ཁག་བཏངམ་མས་ཟེར་ཞུ་ནི་ལགས། ལགས་ལགས། ད་ཨ་ནི་གདོང་ལེན་འདི་ཚུ་ད་སེལ་ཐབས་ཀྱི་དོན་ལས་ད་དཀའ་ངལ་འདི་ད་འདི་སྦོམ་ཤོས་ཅིག་ར་ཨིན་མས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་འབད་རུང་འདྲ་སྒེར་སྡེ་གི་ཁ་ཐུག་ལས་འབད་རུང་འདྲ་འདི་ཚུ་སྤྱི་རུབ་ཀྱི་ཐོག་ལས་སྦེ་དཀའ་ངལ་འདི་སེལ་དགོ་པས་ལགས། ད་གདོང་ལེན་འབྱུང་མི་འདི་ཚུ་ད་འདི་ཚུ་ག་དེ་སྦེ་ཅིག་འབད་དགོཔ་བཟུམ་ཅིག་ཚོརཝ་མས་ལགས། ལགས་སོ་ལགས། ད་ལྟོ་ད་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ར་ད་ལྟོ་ལེགས་སྒྱུར་གྱི་ཕྱག་ལཱ་འདི་ཚུ་མཛད་པའི་སྒང་ཨིན་མས་ལགས། ལགས། ཏེ་འདི་ནང་ལུ་ད་འདི་ཡང་ཏེ་མ་མཁྱེནམ་ཅིག་རྩ་ལས་ར་མི་འོང་། གཞུང་གིས་ཡང་ཐུགས་བཞེད་གནང་གནང་གནངམ་ས་ར་འོང་ཟེར་མནོཝ་མས་ལགས། ད་གཙོ་བོ་ཅིག་ག་ཅི་ལུ་གཙོ་བོ་བསྟེན་དགོ་པས་ཟེར་བ་ཅིན་ད་ང་བཅས་ར་གི་ནཱ་སྒེར་སྡེ་ཁག་ལུ་ཡང་ད་ཁོང་གི་ཕྱིར་ཚོང་འཐབ་ཚུགས་ནི་གི་དོན་ལས་ཨ་ནི་ལུ་གྲོགས་རམ་གནམ་མེད་ས་མེད་སྦོམ་སྦེ་ར་བྱིན་དགོཔ་འདུག་ཟེར་མནོཝ་མས་ལགས། ལགས། ཏེ་ད་ང་བཅས་ར་གཞུང་གི་ལས་སྡེ་འདི་ཚུ་འབད་རུང་ར་ད་དཔྱེ་འབད་བ་ཅིན་ང་བཅས་ར་འབྲུག་རྒྱུ་ནོར་གཞི་བཟུང་གི་འོག་ལུ་གི་ལས་སྡེ་འདི་ཚུ་གིས་འབད་རུང་ར་ལགས། ད་ང་བཅས་ར་བརྡ་དོན་འཕྲུལ་རིག་གི་ཕྱག་ལཱ་གི་ཐད་ཁར་འཕྲུལ་རིག་གི་ཐད་ཁར་ཕྱག་ལཱ་གནང་མི་ཡོད་པ་ཅིན་འདི་གཙོ་བོ་འདི་ག་ཅི་ལུ་བརྟེན་དགོ་པས་ཟེར་བ་ཅིན་ད་ཕྱིར་ཚོང་འཐབ་ནི་ལུ་བརྟེན་དགོ་པས་ལགས། ག་ཅི་སྨོ་ཟེར་ང་བཅས་ནང་ན་འདི་བཙོང་ས་གི་ས་གོ་གནམ་མེད་ས་མེད་མིན་འདུག་པ་ལགས། ལགས། མི་རློབས་ར་ད་ང་བཅས་ར་འདི་འབུམ་བདུན་དང་ཕྱེད་དེ་ཅིག་གི་རྒྱལ་ཁབ་ཅིག་ཨིན་མས། ལགས། ཨ་ནི་འབདཝ་ད་ལུ་ཏེ་ད་བཙོང་ས་གི་ས་གོ་གནམ་མེད་ས་མེད་མེད་ཞིནམ་ལས་ཏེ་བཟོ་གྲྭ་ཁང་དང་ཏེ་ཚོང་འབྲེལ་གྱི་གོང་འཕེལ་གནམ་མེད་ས་མེད་སྦོམ་སྦེ་འགྱོ་མི་ཚུགས་པས། ལགས། དེ་འབདཝ་ད་ལུ་གཙོ་བོ་ཅིག་འདི་ག་ཅི་ལུ་གཙོ་བོ་བསྟེན་དགོ་པས་ཟེར་བ་ཅིན་ཏེ་ཕྱིར་ཚོང་འཐབ་ནི་ལུ་གཙོ་བོ་བསྟེན་དགོ་པས་ལགས། ལགས། ཏེ་ཕྱིར་ཚོང་ག་དེ་སྦེ་འཐབ་ཚུགས་ན་ཨ་ནི་གི་སྲིད་བྱུས་དང་ཐབས་ལམ་སྦོམ་སྦེ་ར་བསྟེན་དགོ། ལགས། ད་ཨ་ནི་གུ་ཅིག་ཞུ་དགོ་པས། འཕྲོ་མཐུད་དེ་ར་ད་ད་རིས་ང་བཅས་ར་གི་བརྡ་དོན་འཕྲུལ་རིག་གི་ནང་ལུ་ང་བཅས་ར་འབྲུག་པའི་གི་ད་འདི་ནང་ལུ་བརྡ་དོན་འཕྲུལ་རིག་གི་ད་མཁས་མཆོག་འབད་རུང་འདྲ་ད་འདི་ཚུ་ག་ར་ང་བཅས་ར་གི་ཏེ་ད་ལྟོ་དང་པ་ར་རྒྱལ་ཁབ་ནང་ལུ་ཁོང་ལྕོགས་གྲུབ་ཅན་བཟོ་དགོ་པས་ལགས། ཏེ་གཉིས་པ་གི་ཐད་ཁར་ལུ་འབདཝ་ད་ལུ་ང་བཅས་ར་ཏེ་རྒྱལ་སྤྱི་གི་གནས་ཚད་ནང་ལུ་འཇོན་ཐང་ཅན་སྦེ་ད་གློ་བལ་ལི་ཀམ་པི་ཊེནཊ་སྦེ་བཟོ་དགོ་པ་ཅིན་ལགས། ཏེ་འདི་ཚུ་ག་ཅི་ག་ཅི་ར་འབད་དགོཔ་འདུག་ལགས། ད་ལྟོ་བཟུམ་གྱི་གནས་ཚད་ནང་ར་ནཱ་ལུས་པ་ཅིན་ཏེ་གནས་སྟངས་འདི་ག་ཅི་བཟུམ་ཅིག་ནང་ལུ་འགྱོ་ནི་ཨིན་ན། ད་ཨ་ནི་ཅིག་གསུང་གནང་ཟེར་ཞུ་གེ། ལགས་སོ་ལགས། གནམ་མེད་ས་མེད་དྲི་བ་འདི་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་ད་མི་དབང་མངའ་བདག་རིན་པོ་ཆེ་གི་དགོངས་བཞེད་ལྟར་དུ་ཕར་རྒྱལ་པོ་ཞིང་གི་མཐོ་རིམ་སློབ་གྲྭ་ཏེ་དེ་བཟུམ་སྦེ་ད་མར་ཕུན་ཚོགས་གླིང་གི་སི་ཨེསི་ཊི་འདི་ཚུ་ལེགས་སྒྱུར་གྱི་ཕྱག་ལཱ་ད་ལྟོ་ད་འགོ་བརྩམས་ཏེ་ཡོད་མི་འདི་ཡང་ད་འདི་གི་དོན་ལུ་ཨིན་མས་ཟེར་ཞུ་ནི་ལགས། ད་དེ་སྦེ་འབདཝ་ད་ལུ་ཧེ་མ་ལས་ཐོན་མི་གི་བརྡ་དོན་འཕྲུལ་རིག་གི་ཕྱག་ལཱ་མཛད་མི་འདི་ཚུ་ ཁོང་འཛམ་གླིང་སྤྱིར་བཏང་གི་གནས་ཚད་ནང་ལུ་ལྷོད་དེ་མེདཔ་ཨིན་ན་ཟེར་བ་ཅིན་ཏེ་འདི་ཡང་མི་བདེན་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ཏེ་ཧེ་མ་གི་ནང་ལུ་ཡང་ད་ལ་ལུ་འདི་རོགས་ཁྱད་ཆོས་ཡོད་མི་འདི་ཚུ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ལེགས་བསྒྱུར་གྱི་ཕྱག་ལཱ་བརྩམ་མི་འདི་གིས་འདི་ག་ཅི་ལུ་ཕན་ཐོགས་སྨོ་ཟེར་བ་ཅིན་སྤྱིར་བཏང་གི་མི་འདི་ཚུ་གིས་ཡང་ཡར་གནས་ཚད་ལུ་ལྷོད་ཚུགསཔ་སྦེ་བཀལ་ནི་གི་གོ་སྐབས་བྱིན་ནི་མས་ཟེར་ཞུ་ནི་ལགས། ཧེ་མ་གི་གནས་ཚད་ནང་འབད་བ་ཅིན་ད་མི་ལ་ལུ་ཅིག་རང་བཞིན་གྱི་སྐྱེས་སྟོབས་ཀྱི་རིག་པ་ཡོད། ཏེ་རང་བཞིན་གྱི་རིག་པ་སྦོམ་ཡོད་མི་འདི་ཚུ་གིས་འདི་ཏེ་ཧེ་མ་གི་གནས་ཚད་ནང་ལས་ཡང་རོགས་འཛམ་གླིང་རྒྱལ་ཁབ་ནང་ལུ་འབད་ཚུགས་མི་གི་གནས་ཚད་ཁར་ལྷོད་དེ་འདུག་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ང་བཅས་ཀྱི་འབྲུགཔ་ཡང་ད་ཁོང་ལེ་ཤ་ཟེར་བ་ཅིན་འདི་ད་མང་ར་མང་ནི་མས། ད་མི་གྱངས་ཁ་ཆོདཔ་ཅིག་འདི་ད་ཕར་ཀེ་ན་ཌ་ཨོསི་ཊེ་ལི་ཡ་ཨ་ནི་ནང་ལས་ཕར་ད་བརྡ་དོན་འཕྲུལ་རིག་གི་ཁྱད་ཆོས་སྦེ་ལཱ་འབད་མི་འདུག་ཟེར་ཞུ་ནི་ལགས། ཏེ་ལ་ལུ་འདི་ང་བཅས་འབྲུག་རྒྱལ་ཁབ་ནང་ར་ལཱ་འབད་དེ་ནཱ་ལས་སྦེ་ད་སྦྱང་བ་ཐོབ། ཏེ་ཕར་ལས་ཕར་ད་དངུལ་ཕོགས་སྦོམ་ལེན་ཏེ་སྦེ་ཕྱག་ལཱ་མཛད་མི་ཡང་ཁོང་ལེ་ཤ་ར་ཡོད་ཟེར་ཞུ་ནི་ལགས། དེ་འབདཝ་ད་ནཱ་གིས་གསུངས་དོ་བཟུམ་སྦེ་ད་ལེགས་བསྒྱུར་སྦོམ་སྦེ་མཐོ་རིམ་སློབ་གྲྭ་དང་དེ་ལས་ང་བཅས་ར་ད་སློབ་གྲྭ་ཁག་ལས་ར་ད་ཨ་ནི་བརྡ་དོན་འཕྲུལ་རིག་གི་ཡོན་ཏན་འདི་སྦྱང་ནི་གི་གོ་སྐབས་འདི་སྤྲོད་སྦེ་འབད་ཞིནམ་ལས་འདི་ད་མི་སེར་ང་བཅས་ར་སློབ་ཕྲུག་སྤྱིར་བཏང་འདི་ཚུ་གིས་ཡང་ད་ཁྱད་ཆོས་སྦོམ་སྦེ་ར་ད་འཛམ་གླིང་རྒྱལ་ཁབ་ཀྱི་གནས་ཚད་ཁར་ལྷོད་ནི་གི་གོ་སྐབས་འདི་སྦོམ་སྦེ་ར་བཟོ་ཚུགས་ནི་མས་ཟེར་ཞུ་ནི་ལགས། འདི་ཡང་ག་ཅི་སྦེ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་འདི་ད་མི་རློབས་ཆུང་ཀུ་ཅིག་གི་རྒྱལ་ཁབ་འབད་ཞིནམ་ལས་འབད་ནི་འདི་གིས་ད་མི་གཅིག་གཉིས་ཅིག་གིས་ཁྱད་ཆོས་སྦེ་ཐོནམ་ད་འདི་ད་མི་བཏུབ་པས་ལགས། ད་ང་བཅས་ར་ད་སྤྱིར་བཏང་ད་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་50 60གིས་ར་ཏེ་ཡར་འཛམ་གླིང་རྒྱལ་ཁབ་འཛམ་གླིང་སྤྱིར་བཏང་གི་གནས་ཚད་ཁར་ལྷོད་ཚུགས་པ་ཅིན་དེ་སྦེ་འབད་བ་ཅིན་ང་བཅས་རྒྱལ་ཁབ་འདི་ཡར་འཐོན་ཚུགས་ནི་གི་གོ་སྐབས་སྦོམ་འདུག་ཟེར་ཞུ་ནི་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ད་ཨ་ནི་འབདཝ་ད་ལུ་མཇུག་ཅིག་ལགས་ནཱ་གི་ཁ་ཐུག་ལས་ད་ད་རིས་ང་བཅས་ར་བརྡ་དོན་འཕྲུལ་རིག་གི་ཏེ་བཟོ་གྲྭ་ཁང་གི་ཐད་ལུ་འབད་རུང་འདྲ་ད་ང་བཅས་ར་གི་རྒྱལ་ཁབ་ཀྱི་གནས་ཚད་ཅིག་ད་ནཱ་ལས་ཕར་ལོ་5དང་ཏེ་10གྱི་ཏེ་རྒྱབ་ལས་འབད་བ་ཅིན་ག་དེམ་ཅིག་གི་ཏེ་ག་ཅི་བཟུམ་ཅིག་གི་གནས་ཚད་ཅིག་ཁར་ལུ་བརྡ་དོན་འཕྲུལ་རིག་གི་ནང་ལུ་ལྷོད་ནི་བཟུམ་ཅིག་ག་མཇུག་ཅིག་ལགས། ལགས་སོ་ལགས། ད་ད་ཅི་ང་གིས་ཀ་ཆེན་ད་བརྡ་དོན་འཕྲུལ་རིག་གི་གོང་འཕེལ་བཏང་ནི་གི་དེ་ལས་འབད་བ་ཅིན་ད་ཀ་ཆེན་ང་བཅས་ར་འཛམ་གླིང་དངུལ་ཁང་ཝརལཌ་བེངཀ་དང་ཨ་ནི་ཚུ་གིས་ཡང་ལེ་ཤ་ར་ཏེ་ཁོང་གི་ཞིབ་འཚོལ་གྱི་འདི་ཚུ་ལེ་ཤ་འཐོན་ཏེ་འདུག་ཟེར་ཞུ་ནི་ལགས། ད་འདི་ནང་འབད་བ་ཅིན་རོགས་ཀ་ཆེན་ལེ་ཤ་འདུག། ཨ་ནི་ནང་འབདཝ་ད་ང་གིས་ཀ་ཆེན་ཁག་ཆེ་ཏོག་ཏོ་གསུམ་མཇལཝ་མས་ཟེར་ཞུ་ནི་ལགས། འདི་ནང་ལུ་ཀ་ཆེན་གསུམ་འདི་ག་ཅི་སྨོ་ཟེར་བ་ཅིན་ད་གཅིག་འདི་ད་མི་སྟོབས་གོང་འཕེལ་འབད་ནི་འདི་ཨིན་ལགས། ཧིའུ་མཱན་ཀེ་པི་ཊལ་འདི་ལགས། འདི་གི་ཕྱག་ལཱ་མཛད་མཛད་ས་འདུག། གཉིས་པ་འདི་ང་བཅས་ར་ད་ཨིན་ཌསི་ཊི་འདི་ IT ཨིན་ཌསི་ཊི་བརྡ་དོན་འཕྲུལ་རིག་གི་བཟོ་གྲྭ་གི་ལས་སྡེ་འདི་ཚུ་གོང་འཕེལ་བཏང་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་མི་སྟོབས་ཐོནམ་ད་ལུ་ཨ་ནི་རིག་རྩལ་ཅན་གྱི་མི་སྟོབས་ཨ་ནི་འདི་ཚུ་ཁོང་ལཱ་འབད་ས་གི་ས་གོ་བཟོ་དགོ་པས་ལགས། ཨ་ནི་གཉིས་པ་ལགས། ད་གསུམ་པ་འདི་ག་ཅི་ཁག་ཆེ་སྨོ་ཟེར་བ་ཅིན་ད་ག་གིས་ཡང་མ་མཁྱེནམ་མེད། གཞི་རྟེན་མཁོ་ཆས་ཨིན་ཕ་ར་སི་ཊག་ཅར་འདི་གནམ་མེད་ས་མེད་ཁག་ཆེ་བས་ལགས། ཨིན་ཕ་ར་སི་ཊག་ཅར་ཟེརཝ་ད་ལུ་ད་ང་བཅས་ར་ལགཔ་གིས་བཟུང་ཚུགསཔ་ཀྱི་ཕི་ཟི་ཀལ་ཨིན་ཕ་ར་སི་ཊག་ཅར་རྐྱངམ་ཅིག་མེན་པར་ད་ད་རིས་ནངས་པ་འབད་བ་ཅིན་པེ་མེནཊ་གི་ཨིན་ཕ་ར་སི་ཊག་ཅར་ལགས། པེ་མེནཊ་གེཊ་ཝེ་ཟེར་སླབ་མི་སྨོ་ལགས། ད་རིས་ནངས་པ་ག་ཅི་འབད་རུང་བརྡ་དོན་འཕྲུལ་རིག་གི་ཐོག་ཁར་ལཱ་འབདཝ་ད་ལུ་གཅིག་འདི་ད་དངུལ་ཕར་ཚུར་སྤྲོད་ལེན་འདི་ཚུ་བརྡ་དོན་འཕྲུལ་རིག་གི་ཐོག་ལས་འཇམ་ཏོང་ཏོ་འབད་ཚུགསཔ། རྒྱལ་ཁབ་ནང་ན་རྐྱངམ་ཅིག་མེན་པར་སྤྱིར་བཏང་ཕྱིའི་རྒྱལ་ཁབ་དང་གཅིག་ཁར་ཡང་འབད་ཚུགསཔ་བཟོ་ནི་འདི་གནམ་མེད་ས་མེད་ཁག་ཆེ་བས། ཨ་ནི་བཟུམ་གྱི་གཞི་རྟེན་མཁོ་ཆས་ཨ་ནི་གསུམ་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ད་དེ་སྦེ་འབདཝ་ད་ལུ་ད་ལོ་5དང་10གྱི་བར་ན་འབད་བ་ཅིན་འདི་ད་ལྟོ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ད་ཡར་ཐུགས་ཀྱི་དགོངས་བཞེད་ལྟར་དུ་ཡར་ལས་བཀའ་སློབ་གནངམ་དང་འཁྲིལ་ང་བཅས་ཀྱིས་ཕྱག་ལཱ་འདི་ལེགས་ཤོམ་སྦེ་མཛད་ད་པ་ཅིན་ད་ལོ་5དང་10གྱི་བར་ན་ལུ་འདི་ང་བཅས་རྒྱལ་ཁབ་འདི་ཏེ་གནམ་མེད་ས་མེད་ད་ཕྱིའི་རྒྱལ་ཁབ་ཡར་རྒྱས་སྦོམ་སྦེ་འགྱོ་མི་གི་ད་གནས་ཚད་ཁོང་དང་འགྲན་ཟླ་ལྷོད་མ་ཚུགས་རུང་ཧ་ལམ་ཁོང་གི་སྦོ་ལོགས་ཁར་འདི་ལྷོད་ནི་གི་གོ་སྐབས་ཅིག་འདུག་ཟེར་ར་མནོཝ་མས་ལགས། ང་གི་ཁ་ཐུག་ལས་འབད་བ་ཅིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་རྒྱལ་ཁབ་ནང་འཁོད་ནང་ལུ་ཏེ་བརྡ་དོན་འཕྲུལ་རིག་གི་ཏེ་བཟོ་གྲྭ་གི་གནས་ཚད་འདི་ཏེ་ག་དེམ་ཅིག་ཁར་ལུ་ཏེ་ལྷོད་དེ་ཡོདཔ་ཨིན་ན། ཏེ་ད་རིས་ང་བཅས་ར་གི་ཏེ་ལེགས་བསྒྱུར་དང་འགྱུར་བ་གི་ཏེ་སྲིད་བྱུས་འདི་ཚུ་བརྩམས། ཏེ་ཨ་ནི་འབད་བའི་གི་ནམ་དུས་ལུ་ཏེ་ང་བཅས་ར་བརྡ་དོན་འཕྲུལ་རིག་གི་ཏེ་ནང་ལུ་འབད་དེ་འབད་ཞུ་རུང་ཏེ་གོང་འཕེལ་དང་འགྱུར་བ་འདི་ཚུ་ལེགས་བསྒྱུར་འདི་ཚུ་ག་དེ་སྦེ་ར་མཛད་དེ་གི་སྦེ་ད་ལྟོ་གི་གནས་ཚད་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ཅི་ལྡེ་མིག། ཤོག། ལྡེ་མིག་མགུ་ཏོ་སྦོམ། ར་ཏོ་ཆུང་ཀུ་དགའ་མི་འདི་ཁྱོད་མེན་ནོ་ཤིག། འདི་ཚུ་ཁྱོད་ཀྱིས་འབད་ཚུགས་ག། ཁྱོད་དང་ང་ཨམ་ཅིག་སྦེ་བཞག་གེ། ཁྱོད་དང་ང་ད་རིས་འཛིང་ད་པ་ཅིན་ལཱསཊ་ཕའིཊ་འདི་ཁར་རྐྱབ་ནི་སྦེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རེ་འདུན་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་སྐྱིན་ཚབ་ཚུ་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། སྐྱིན་འགྲུལ་ཚུ་ཡང་འབྲུག་གོང་འཕེལ་དངུལ་ཁང་གི་ཐོག་ལས་ཨིན་པ་ཅིན་རྩིས་ཁྲ་ཨང་000127160093དང་འབྲུག་གི་དངུལ་ཁང་གི་ཐོག་ལས་ཨིན་པ་ཅིན་203433412། དེ་ལས་འབྲུག་རྒྱལ་ཡོངས་དངུལ་ཁང་གི་ཐོག་ལས་ཨིན་པ་ཅིན་000155672001 གི་ཐོག་ལས་བཏབ་ནི་དང་ཡང་ན་མི་སྡེ་ཞབས་ཏོག་ལྟེ་བ་དང་ཡན་ལག་ལུང་ཕྱོགས་དེ་ལས་ཡིག་ཚང་ལྟེ་བ་ཚུ་ནང་ལུ་བཏབ་རུང་བཏུབ་ཟེར་ཨིན་མས། དེ་ལས་སྐྱིན་འགྲུལ་བཏབ་པའི་གི་སྐབས་ངོ་སྤྲོད་ལག་ཁྱེར་དང་སྐྱིན་འགྲུལ་རྩིས་ཁྲ་ཨང་ཚུ་བཀོད་དགོཔ་དང་སྐྱིན་འགྲུལ་ཚུ་ཡང་གོང་འཁོད་དངུལ་ཁང་ཚུ་ནང་མ་གཏོགས་གཞན་མི་དངུལ་ཁང་ནང་ལུ་བཏབ་མ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱོད་ཁྲལ་དགོངས་ཡངས་ཨང་1580 ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.csibank.bt ནང་ལུ་གཟིགས་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རི་བོའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གིས་སྒྱུ་རྩལ་ཚུ་ DHI Innotech གི་རྒྱབ་སྐྱོར་གྱི་ཐོག་ལས་ Non Fungible Token ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་ art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་23227700 དང་322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་སྤྱི་ལོ་1616ལུ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་ཆིབས་ཁ་ལྷོ་ལུ་བསྒྱུར་ཞིནམ་ལས་ཚུར་ཆོས་ལྡན་འབྲུག་རྒྱལ་ཁབ་འདི་ནང་ལུ་རྫོང་གཞིས་ཁག་མ་འདྲཝ་ལེ་ཤ་ར་བཞེངས་གནང་མི་གྲས་ལས་སེམས་རྟོགས་ཁ་རྫོང་འདི་སྤྱི་ལོ་1629གི་ལོ་ནང་ནུབ་ཕྱོགས་རྒྱལ་ཁབ་ནང་ལུ་འདྲེ་སྲིན་གདུག་པ་ཅན་ཚུ་དམ་ལུ་བཏགས་གནང་བའི་རྟེན་འབྲེལ་ལུ་བཞེངས་གནང་གནངམ་ཨིན་མས། ཏེ་རྫོང་འདི་གི་མིང་ལུ་སྲིན་མོ་རྡོ་ཁ་ཟེར་བཏགས་སྲོལ་དར་ཁྱབ་སོང་ཡོད་རུང་ཤུལ་ལས་བརྗོད་འབྲེལ་ཟུར་ཉམས་ཏེ་མིང་ལེ་ཤ་ར་སླབ་སྲོལ་ཡོད་རུང་སེམས་རྟོགས་ཁ་ཟེར་ཡོངས་གྲགས་ལུ་དར་ཁྱབ་སོང་ཡོདཔ་ཨིན་མས། ཏེ་རྫོང་འདི་ནང་མི་དབང་འབྲུག་རྒྱལ་གསུམ་པ་མཆོག་གིས་གནམ་ལོ་1961ལོ་ནང་ང་བཅས་རའི་རྒྱལ་ཁབ་ཀྱི་ཁྱད་ཆོས་ཐུན་མོང་མ་ཡིན་པའི་ལམ་སྲོལ་དང་རིག་གཞུང་བདག་འཛིན་དང་རྒྱུན་སྐྱོང་འཐབ་ཐབས་ལུ་རིག་གཞུང་སློབ་གྲྭ་ཅིག་གཞི་བཙུགས་འབད་ཡོདཔ་ཨིན། ཨིན་རུང་རིག་གཞུང་སློབ་གྲྭ་འདི་རྫོང་གཞིས་འདི་ནང་ལས་གནམ་ལོ་1984ལོ་ནང་སྒྲིང་ཁྱིམ་གཞན་ཁར་སྤོ་ཞིནམ་ལས་ཤུལ་ལས་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་འདི་ནང་ལུ་བསྟན་པའི་གཞི་མ་དགེ་འདུན་གྱི་སྡེ་ཅིག་བཙུགས་གནང་ནུག། ཏེ་སེམས་རྟོགས་ཁ་རྫོང་འདི་རྒྱལ་ཁབ་ནང་གི་རྫོང་ཚུ་གི་གྲས་ལས་རྫོང་གཞིས་རྙིངམ་ཅིག་ཨིནམ་ལས་བརྟེན་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་ཐོག་ལས་གནམ་ལོ་2005ལས་གཞུང་གིས་ཉམས་བཅོས་ཞུ་ནི་གི་ཕྱག་ལཱ་འགོ་བཙུགས་ཏེ་ལོ་ངོ་གསུམ་གྱི་རྒྱབ་ལས་རྫོང་གི་བཀོད་པ་སྔར་ག་ཨིན་པའི་ཉམས་གསོ་གི་ཕྱག་ལཱ་ཚུ་མཇུག་བསྡུ་ཞིནམ་ལས་བཀྲ་ཤིས་རབ་གནས་ཀྱི་རྟེན་འབྲེལ་འདི་ཡང་གནམ་ལོ་2008 དབྱིན་ཟླ་10པའི་དབྱིན་ཚེས་14ལུ་མཛད་གནང་ཡོདཔ་ཨིན། ཏེ་རྫོང་གཞིས་འདི་དང་ཕུ་སྐུ་རྗེ་འཇིགས་མེད་རྣམ་རྒྱལ་མཆོག་གི་བཞུགས་གནས་ངོ་མ་ཅིག་ལུ་གྱུར་ཡོདཔ་མ་ཚད་སྐུ་རྗེ་མཆོག་དགོངས་པ་ཡང་སེམས་རྟོགས་ཁ་རྫོང་འདི་ནང་ར་རྫོགས་ཡོདཔ་ཨིན་མས། ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གཙོ་དོན། རྒྱལ་ཡོངས་དུས་ཆེན་ཐེངས་115པ་འདི་དམིགས་བསལ་གྱི་རྒྱུན་ལམ་HDགི་ཐོག་ལས་རྒྱང་བསྒྲགས་ཞུ་ནི་ཨིན། རྒྱལ་ཡོངས་དུས་ཆེན་བརྩི་སྲུང་གི་དོན་ལས་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་ཚོང་ལཱ་འབད་མི་ཚུ་ལུ་ཕན་ཐོགས་ཏེ་འདུག། ཀྲོང་གསར་ལུ་ཡོད་པའི་ནི་ཀ་ཆུ་གློག་མེ་ལས་འགུལ་འདི་སང་ཕོད་ལས་གཡོག་བཀོལ་ཚུགས་པའི་གི་རེ་བ་འདུག། གནས་ཚུལ་ཁ་གསལ་ཏེ་ཞུ་གེ། རྒྱལ་ཡོངས་དུས་ཆེན་ཐེངས་115པ་འདི་དམིགས་བསལ་གྱི་རྒྱུན་ལམ་བཞི་པའི་གི་ནང་ལུ་HDགི་ཐོག་ལས་རྒྱང་བསྒྲགས་ཞུ་ནི། ཏེ་ད་ལྟོ་ཚུན་ཚོད་རྒྱང་མཐོང་གི་ལས་རིམ་ཚུ་SDནང་ཨིན་རུང་ཏེ་HDནང་འབད་བའི་སྒང་ལས་པར་རིས་དང་མཐོང་སྣང་ཚུ་ཧེ་མ་བ་ལྷགཔ་སྦེ་ཏེ་ཧིང་སངས་ས་སྦེ་མཐོང་ཚུགས་ནི་ཨིན་མས། ཏེ་HDགི་རྒྱུན་ལམ་གསརཔ་འདི་ཡང་ནངས་པ་ཉིནམ་གཅིག་གི་དོན་ལུ་ཨིནམ་ད་ལོག་ཤུལ་ལས་ཁག་ཆེ་བའི་གི་ཅ་ཆས་ཚུ་ཏེ་ཆ་ཚང་སྦེ་བཙུགས་ཚར་བའི་གི་ཤུལ་མ་རྒྱང་མཐོང་གི་ལས་རིམ་ཚུ་HDགི་ཐོག་ལས་རྒྱང་བསྒྲགས་ཞུ་ནི། ནངས་པ་རྒྱལ་ཁབ་ནང་ལུ་རྒྱལ་ཡོངས་དུས་ཆེན་ཐེངས་115པ་འདི་བརྩི་སྲུང་ཞུ་ནི་སྦེ་ཡོད་མི་དང་བསྟུན་ཏེ་མི་ཚུ་གིས་དུས་ཆེན་རྩ་ཆེ་ཧིང་དང་འབྲུག་པའི་གི་རྒྱལ་རབས་ཚུ་གི་སྐོར་ལས་རྗེས་དྲན་འབད་ནི་གི་དུས་ཚོད་ཅིག་ཡང་ཨིན་མས། ཏེ་དུས་ཆེན་འདི་ཡང་སྤྱི་ལོ་1907ལུ་གོང་ས་ཨོ་རྒྱན་དབང་ཕྱུག་མཆོག་རྒྱལ་བརྒྱུད་དང་པའི་གི་ཁྲི་ཐོག་ཁ་ལུ་གསེར་ཁྲི་མངའ་གསོལ་ཞུ་སྟེ་དབང་ཕྱུག་བརྒྱུད་འཛིན་དབུ་བརྙེས་པའི་གི་དུས་ཆེན་ཅིག་ཨིན། སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་རབས་ཅན་གྱི་རྒྱན་ཆ་གུ་ལུ་ཕྱག་རྟགས་དང་ཕྱག་དམ་ཚུ་གནང་སྟེ་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་རྒྱལ་དང་པ་སྦེ་གསེར་ཁྲི་མངའ་གསོལ་ཞུ་ནུག། ཏེ་མི་དབང་འབྲུག་རྒྱལ་དང་པ་མཆོག་སྤྱི་ལོ་1862ལུ་བུམ་ཐང་དབང་འདུས་ཆོས་གླིང་ཕོ་བྲང་ནང་ལུ་སྦེ་ཡབ་ཀྲོང་གསར་དཔོན་སློབ་འཇིགས་མེད་རྣམ་རྒྱལ་དང་ཡུམ་ཨ་ཞེ་པདྨ་ཆོས་སྐྱིད་ཀྱི་སྲས་ལུ་སྐུ་འཁྲུངས་ནུག། རྒྱལ་ཁབ་ནང་ཞིབ་འཚོལ་པ་དང་རྒྱལ་རབས་མཁས་པ་ཅིག་ཨིན་མི་དྲག་ཤོས་ཀརྨ་ཨུ་ར་གིས་གསུངས་མི་ནང་མི་དབང་འབྲུག་རྒྱལ་དང་པ་མཆོག་ལུ་གཟི་ཁྲི་དང་དབུ་ཁྲིད་བཟང་པོ་ཚུ་རང་བཞིན་གྱིས་སྦེ་ར་འགན་འདི་ཡོད་ཟེར་ཨིན་མས། ཏེ་མགྱོགས་པ་ར་ཁོ་དགུང་ལོ་20དེ་ཅིག་ལུ་ཏེ་ཡབ་གསེར་གྱི་ཀཝ་བཟུམ་སྦེ་ཁོ་རྒྱབ་སྒྲིང་སྒྲི་སྦེ་བཞུགས་པའི་བར་ན་ར་ཏེ་གོང་ས་འཇིགས་མེད་རྣམ་རྒྱལ་འདི་གཤགས་སོ་ཡི་ལགས། ཏེ་ཨོ་རྒྱན་དབང་ཕྱུག་འདི་དགུང་ལོ་20་ཙམ་ཅིག་ར་ཨིན་མས། དེ་གི་ཤུལ་མ་འདི་ཡར་ཅིག་འབད་རུང་མར་ཅིག་འབད་རུང་ཕོ་གཞོནམ་ཁོ་ར་རྐྱངམ་ཅིག་ར་ཨིན་མས་པ་ཏེ་ལགས། ད་རུང་དྲག་ཤོས་ཀྱིས་གསུངས་མི་ནང་མི་དབང་འབྲུག་རྒྱལ་དང་པ་མཆོག་གི་ཕྱག་དཔེ་དེ་ཡང་མཁས་གྲུབ་གཉིས་ལྡན་གྱི་བླམ་སློབ་དཔོན་ཚུ་ལུ་བསྟེན་གནང་སྟེ་གཟིགས་ཡོདཔ་ཨིན་མས། དེ་ཚུ་གི་གྲས་ལས་གཅིག་ལྷུན་རྩེ་སྐུར་སྟོད་དགོན་པ་དཀར་པོའི་བླམ་ཆོས་དབྱིངས་རང་གྲོལ་ཨིན་མས། ཏེ་སྤྱི་ལོ་1890་ལས་གོང་ས་ཨོ་རྒྱན་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་མཛད་བྱ་དེ་འབྲུག་རྒྱལ་ཁབ་ཀྱིས་མ་དོ་བར་ཕྱིའི་རྒྱལ་ཁབ་ཚུ་ནང་ཡང་སྙན་གྲགས་སོང་ཡོདཔ་ཨིན་མས། མཇུག་མཐའ་མཇུག་ལུ་ར་རྒྱལ་ཁབ་འདི་ཏེ་སྒྲིག་འཛུགས་གསུམ་གྱི་མནོ་བསམ་ཅིག་ཡང་བཏང་དགོ། སྒྲིག་འཛུགས་ཟེར་མི་འདི་སི་ཊེཊ་ཨོར་ག་ནའི་ཛེ་ཤཱན་ལགས། ག་དེ་སྦེ་རྒྱལ་སྲིད་ཀྱི་སྒྲིག་འཛུགས་འདི་ཁྲིམས་ལུགས་དེ་ལས་རྩ་ཁྲིམས་ལ་སོགས་པ་དེ་ཡང་རྒྱལ་ཁབ་འདི་ག་ཅི་སྨོ་ཟེར་བ་ཅིན་ཁྲིམས་ལུགས་ཀྱི་དབང་དུ་ལས་བལྟ་བ་ཅིན་དེ་བཟུམ་ཅིག་ཡང་ཡོདཔ་ལགས། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་རྒྱལ་དང་པའི་གསེར་ཁྲི་གུ་ལུ་བྱོན་ཞིནམ་ལས་ཚུར་རྒྱལ་ཁབ་ནང་མི་སྡེའི་འགྱུར་བ་འདི་སྦོམ་སྦེ་ར་སོང་ཡོདཔ་མ་ཚད་སྔར་མེད་པའི་ཞི་བདེ་དང་དགའ་སྐྱིད་ཚུ་ཡང་བྱུང་ནུག། རྒྱལ་ཁབ་ནང་དབང་ཕྱུག་བརྒྱུད་འཛིན་དབུ་བརྙེས་ཏེ་ལོ་100་ལྷགཔ་ཅིག་གི་རྒྱབ་ལས་ཡང་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་ཞི་བདེ་དང་དགའ་སྐྱིད་ཚུ་གོང་འཕེལ་འགྱོ་སྟེ་ར་ཡོདཔ་ཨིན། དེ་འབདཝ་ལས་རྒྱལ་ཡོངས་དུས་ཆེན་འདི་འབྲུག་མི་ག་ར་གིས་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་ལུ་བཀའ་དྲིན་དགའ་ཚོར་དང་སྨོན་འདེབས་ཚུ་ཕུལ་ནིའི་དུས་སྐབས་ཅིག་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་འབད་དགོ་མི་འདི་མངའ་བདག་རིན་པོ་ཆེ་གི་ཏེ་འཁྲུངས་སྐར་དུས་ཆེན་བཟུམ་ཅིག་སྦེ་ང་བཅས་རྒན་རྒས་ཚུ་གིས་སྨོན་ལམ་བཏབ་ལགས། སྐུ་ཚེ་ལུ་བར་ཆད་མེད། ཡབ་སྲས་ཚུ་ག་ཡང་དགའ་ཏོག་ཏོ་སྐྱིད་ཏོང་ཏོ་ཨ་ནེམ་ཅིག་བཞུགས་ཏེ་ང་བཅས་མི་སེར་ཉམ་ཆུང་ལུ་ཏེ་གནམ་མེད་ས་མེད་ཀྱི་སྐྱིད་སྡུག་གཟིགས་ལགས། དགའ་བ་དང་སྐྱིད་པ་འདུག་ལགས། ཏེ་ད་རུང་འབད་རུང་ཡབ་སྲས་ཚུ་སྐུ་ཚེ་ལུ་བར་ཆད་མེད། ང་བཅས་ཡང་སྐྱིད་ཏོང་ཏོ་དགའ་ཏོག་ཏོ་རྒྱལ་ཁ་ནམ་ལངས་ཉིམ་ཤར་དགའ་བའི་གི་བྲོ་འཆམ་སྐྱིད་པའི་གི་གླུ་འཐེན་ཏེ་མངའ་བདག་རིན་པོ་ཆེ་སྐུ་ཚེ་ལུ་བར་ཆད་མེད་པའི་སྨོན་ལམ་ད་རུང་ཡོངས་སུ་རྫོགསཔ་སྦེ་བཏབ་ནི་ཨིན་ལགས། National Day is celebrated on 17th December to remark the coronation day of His རྒྱལ་ཡོངས་དུས་ཆེན་འདི་ཞི་བདེ་དང་དགའ་སྐྱིད་འབྱུང་འོས་པའི་ཉིནམ་ཅིག་འབདཝ་ལས་འབྲུག་མི་ཚུ་གི་དོན་ལུ་ཁག་ཆེ་ཤོས་ཅིག་ཨིན་མས་ཟེར་མནོཝ་མས། Our country has gained the sovereignty and also the peace. རྒྱལ་ཡོངས་དུས་ཆེན་འདི་ཏེ་མ་པ་ག་གིས་མ་མཁྱེནམ་དང་མ་ཤེསཔ་ཅིག་མི་འོང་ཟེར་ཞུ་ནི་སྦེ། ག་ཅི་ཟེར་བ་ཅིན་ང་བཅས་ར་འབྲུག་རྒྱལ་དང་པ་སྨོ། ཏེ་ཁྲི་ཐོག་གུ་བཞུགས་པའི་གི་ཉིནམ་འབད་ཞིནམ་ལས་ག་ར་གིས་འབྲུག་མི་གིས་ཏེ་ག་ར་བརྩི་མཐོང་བསྐྱེད་དེ་སྦེ་ཏེ་བརྩི་སྲུང་ཞུ་བས་ཟེར་ཞུ་ནི། དེ་ནང་དེ་ནི་ལས་ད་ང་བཅས་ཀྱི་འབྲུག་མི་ཏེ་འབྲུག་མི་ཨིནམ་འབད་ཞིནམ་ལས་ཏེ་ང་བཅས་ཀྱི་ག་ཅི་ལོ་ད་འབྲུག་རྒྱལ་དང་པ་དེ་ཏེ་ང་བཅས་ཁྲི་ཐོག་བཞེས་ཞིནམ་ལས་ཏེ་ང་བཅས་ར་ད་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ཏེ་ཤར་བའི་གི་ཉིནམ་ཅིག་བརྩི་བས་ཟེར་ཞུ་ནི་ཨིན་ལགས། རྒྱལ་རབས་དང་འཁྲིལཝ་ད་རྒྱལ་ཁབ་ནང་ཞི་བའི་དམག་འཁྲུག་མཇུག་སྟེ་ར་སྤྱི་ལོ་1885་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལངས་ཏེ་ཡོདཔ་ཨིན་མས། ཏེ་དུས་ཅི་རྒྱལ་ཡོངས་དུས་ཆེན་དེ་ཡང་འབྲུག་མི་ཚུ་གཅིག་ཁར་འཛོམས་ཏེ་ལྕང་གླིང་མའི་ཐང་ནང་སྦེ་བརྩི་སྲུང་ཞུ་ནི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་ནི་གི་དོན་ལས་ཏེ་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལས་ལས་རིམ་ལེ་ཤ་ཅིག་ར་ཏེ་འགོ་འདྲེན་འཐབ་པའི་བསྒང་ར་འདུག། ཏེ་ལས་རིམ་ཚུ་ཡང་བཞེས་སྒོ་གི་འགྲེམས་སྟོན་དང་སྤྲོ་སྟོན་གྱི་ལས་རིམ་ཚུ་གིས་སྦེ་ཏེ་ཁྲོམ་ཁ་ལས་ཕར་མི་ལེ་ཤ་འོང་དོ་ཡོདཔ་ལས་དེ་གིས་ཁྲོམ་ཁ་ལས་ཕར་ཚོང་རྐྱབ་མི་ཚུ་ལུ་ཏེ་ཕན་ཐོགས་དོ་ཡོདཔ་ཨིན་མས། ཏེ་ད་ལྟོ་གི་གནས་ཚུལ་ནང་ལུ་ཏེ་རྫོང་ཁག་དག་པ་ཅིག་ནང་ལུ་རྒྱལ་ཡོངས་དུས་ཆེན་གྱི་དུས་སྟོན་དང་འབྲེལ་ལས་རིམ་འགོ་བཙུགས་མི་ཚུ་གི་སྐོར་ལས་སྙན་ཞུ་བསྡུ་སྒྲིག་འབད་དེ་ཡོད་མི་འདི་ཕུལ་གེ། བསམ་རྩེ་ཁྲོམ་ཁ་ལུ་བཟའ་འཐུང་གི་དོན་ལས་ཟ་ཁང་ཚུ་བཙུགས་མི་དང་གཞན་མི་སྤྲོ་སྟོན་གྱི་ལས་རིམ་ཚུ་གིས་མི་ལེ་ཤ་འཛོམས་དོ་ཡོདཔ་ཨིན་མས། ཏེ་ཉིནམ་བཞི་གི་ལས་རིམ་དེ་ཡང་གཟའ་ཕུརཔ་ལས་འགོ་བཙུགས་ཕྱི་རུ་ཆུ་ཚོད་7་ལས་ནུབ་མོ་ཆུ་ཚོད་12་ཚུན་ཚོད་འགོ་འདྲེན་འཐབ་དོ་ཡོདཔ་ཨིན་མས། བསམ་རྩེ་ཁྲོམ་ཁ་བཟུམ་ཅིག་འབད་བ་ཅིན་ཆུ་ཚོད་6་དེ་ཅིག་འགྱོ་བའི་སྒང་ལས་ཏེ་ག་ནི་འབད་ས་མིན་འདུག་ལགས། ད་ཨ་ནི་འབད་བ་ཅིན་ད་ལུ་ཏེ་ཆང་ཁང་ཟ་ཁང་ཏེ་ཚོང་བཙོང་ནི་ལས་འགོ་བཙུགས་འབད་བ་ཅིན་ཏེ་ཚོང་བཙོང་ནི་གི་ཚོང་བཙོང་ཟ་ཁང་ནང་ལུ་འབད་བ་ཅིན་ཏེ་བཞེས་སྒོ་རེ་བཙོང་ཆང་རེ་བཙོང་སྦེ་འབདཝ་ད་ལུ་ཏེ་ད་ནཱ་གི་ཚོང་ལམ་འདི་ཧིང་སྐལ་ར་ཏེ་ལེགས་ཤོམ་འགྱོ་ནི་གི་དོན་ལས་སྦེ། ཏེ་ད་རིས་ནངས་པ་ཁྲོམ་ཁ་ལུ་ཚོང་ཉོ་བར་འོང་མི་དེ་ཅིག་ར་མེད་རུང་ལས་རིམ་ཚུ་གིས་མི་ལེ་ཤ་འཛོམས་དོ་ཡོདཔ་ལས་དེ་གིས་ཚོང་པ་དང་ཟ་ཁང་བཙུགས་མི་དེ་བཟུམ་སྦེ་ཆང་ཁང་གི་ཇོ་བདག་ཚུ་ཚོང་ལཱ་ལེགས་ཤོམ་སྦེ་འགྱོ་དོ་ཡོདཔ་ལས་སེམས་དགའ་སྟེ་འདུག། Samchi Dzongkhag ko Dasu Dzong དང་ सबैलाई एकदम thank. རྫོང་ཁག་བདག་སྐྱོང་དང་ཚོགས་པའི་འཐུས་མི་ཚུ་གིས་དེ་བཟུམ་མའི་ལས་རིམ་འགོ་འདྲེན་འཐབ་མི་ལུ་དགའ་ཚོར་སྦོམ་ར་ཡོད། ཏེ་ལས་རིམ་འདི་གིས་ཉིནམ་དག་པ་ཅིག་ང་བཅས་ཀྱི་ཚོང་འབྲེལ་འདི་ལེགས་ཤོམ་སོང་ཡི། चलाएको भन्दाखेरि यता चलाएको धेरै फाइदा हुँदैछ। ས་མཚམས་འཛུལ་སྒོ་ཕྱེཝ་ཅིག་ཚོང་ཉོ་མི་མང་ཤོས་ཅིག་ར་ས་མཚམས་ཕྱི་ཁར་འགྱོ་དོ་ཡོདཔ་ལས་ང་བཅས་ནང་ཚོང་ཉོ་མི་མེད། ཨིན་རུང་དེ་བཟུམ་གྱི་ལས་རིམ་འགོ་འདྲེན་འཐབ་མི་འདི་གིས་ཚོང་ལེགས་ཤོམ་སོང་ཡི། ཏེ་དེ་བཟུམ་གྱི་ལས་རིམ་འགོ་འདྲེན་འཐབ་མི་ལུ་མི་ཚོགས་ཀྱི་ཧོངས་ལས་ངོས་ལེན་ལེགས་ཤོམ་འབད་དེ་ཡོདཔ་ལས་རྫོང་ཁག་བདག་སྐྱོང་གིས་ད་ལས་ཕར་དེ་བཟུམ་གྱི་ལས་རིམ་ཚུ་མ་ཆད་པར་འགོ་འདྲེན་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། དེ་བཟུམ་གྱི་ལས་རིམ་ཚུ་རྫོང་ཁག་ལེ་ཤ་ཅིག་ནང་ལུ་ར་འགོ་འདྲེན་འཐབ་པའི་བསྒང་ཡོདཔ་ཨིནམ་ད་པདྨ་དགའ་ཚལ་ལུ་འབད་བ་ཅིན་ཁ་ཙ་ལས་བཞེས་སྒོའི་འགྲེམས་སྟོན་དང་ནང་འཁོད་ཀྱི་ཐོན་སྐྱེད་ཚུ་གསལ་སྟོན་འབད་ནུག། ང་བཅས་གཡུས་སྒོ་ནང་ལས་ཕར་འབད་བ་ཅིན་མི་མང་ཤོས་ཀྱིས་ར་འདི་གི་སྐོར་ལས་ཤེས་མི་ཚུགས་པས་ལགས། ཏེ་ང་བཅས་ནཱ་རོགས་མི་མང་འཛོམས་ས་གི་སྦུག་ལུ་སྟོན་ཚུགསཔ་ད་འདི་ཨ་ཙི་ཙི་ག་ཏེ་ལས་ཐོནམ་ཨིན་ན་རྒྱུ་ཆ་ག་དེ་སྦེ་བཟོཝ་ཨིན་ན་ཚོས་ག་དེ་སྦེ་རྐྱབ་ཨིན་ན་འདི་ཚུ་གི་སྐོར་ལས་ག་ར་རོགས་ལུ་སྟོན་ཚུགས་པས་ཟེར་ཞུ་ནི། ཟེར་བ་ཅིན་ད་ཨ་ནི་བཟུམ་གྱི་གོ་སྐབས་འདི་ང་ལུ་ཅིག་ལུ་ཚར་གཅིག་བ་ལྷགཔ་ཅིག་སོང་ཞུ་ནི་མིན་ནུག་ལགས། ཨ་ནི་འབད་ནི་དེ་གིས་ད་རེས་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཚ་སི་གུ་རམ་ཟེར་མི་འདི་ནི་ག་ཅི་ལོ་ཁོ་ཅིག་ནི་གི་ཏེ་དེ་ལས་མི་ག་ར་ནཱ་ལྟ་འོང་མས་ལགས། ལྟ་འོང་ཨ་ནི་འབདཝ་ད་ལུ་ཁོང་ཆ་ཁྱབ་ཨ་ཏེ་གུ་རུ་གོང་མ་སྤྲོད་པར་ཐབས་ར་མིན་འདུག། གནམ་མེད་ས་མེད་ལཱ་ཁག་འདུག། ཏེ་ཨ་ནི་གོང་འདི་ཨ་ནི་སྤྲོད་ཁུངས་མེད་ཟེར་ལོ་རྒྱུས་ལེ་ཤ་ར་སླབ་དེས་ལགས། ཏེ་སྤ་རོ་ལུ་འབད་བ་ཅིན་ཁྲོམ་ཁར་བཟའ་འཐུང་དང་རྩེདམོ་ལ་སོགས་པའི་ཁྱིམ་ཆས་ཚུ་བཟོ་ཡོདཔ་ད་ནངས་པ་སྤྲོ་སྟོན་གྱི་ལས་རིམ་ཚུ་འགོ་འདྲེན་འཐབ་ནི་ཨིན་མས། ད་ནད་ཡམས་ལས་བརྟེན་ཏེ་སྨོ་ལགས་ག་ཅི་འབད་དེ་འབད་རུང་ཐོ་ཕོག་སྟེ་སྡོད་པ་མི་སེར་ལུ། ད་ད་ལས་ཕར་འདི་ནད་ཡམས་འདི་ཚུ་ཡང་ག་ར་ཞི་འགྱོ་སྟེ་མི་སེར་ཉམ་ཆུང་འདི་ཚུ་ཡང་ལོག་སྟེ་ར་རང་གིས་རང་འདྲཝ་སྦེ་ཟ་ནི་གི་གོ་སྐབས་ཨ་ནི་བཟུམ་ཅིག་ཨིན་པས་ཟེར་མནོ་བས་ལགས། འབྲུག་གི་རྒྱལ་ཡོངས་དུས་ཆེན་ཟེར་སྨོ་ལགས། ཏེ་འབྲུག་རྒྱལ་ཁབ་ནང་གནམ་མེད་ས་མེད་ང་བཅས་ཀྱི་མི་སེར་ཚུ་ག་ར་དགའ་ཉམས་སྐྱིད་ཉམས་ཀྱི་ཐོག་ལས་སྦེ་བརྩི་སྲུང་ཞུཝ་ད་ལུ་གནམ་མེད་ས་མེད་གོ་སྐབས་འདི་ཞུཝ་ཨིན་པས་ཟེར། ཧེ་མ་འབད་བ་ཅིན་ང་བཅས་ཨ་ནི་བཟུམ་གོ་སྐབས་མ་པ་ལས་མཇལ་མ་མཇལ་ལགས། ད་རེས་འགོ་དང་པ་ཨིན་ལགས། ཨ་ནི་ང་ར་གི་ཏེ་ང་ར་སྡོད་ས་འདི་ཡར་ལ་ཁ་ཨིན་ལགས། ཨིན་ཏེ་ཡར་སུ་ལོ་གཉིས་དེ་ཅིག་སྨོ་ཤིག་ལགས། ང་བཅས་ར་ཁྲོམ་ཁར་སྡོད་ནི་ཟེར་མི་ང་བཅས་ཡར་ལ་ཁར་སྡོད་མི་ཟེར་མི་ག་ར་གནས་སྟངས་འདི་ཏེ་གནམ་མེད་ས་མེད་དཀའ་ངལ་ཆེཝ་ཅིག་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ད་དུས་ཅི་ང་བཅས་ར་གི་རྒྱལ་ཡོངས་དུས་ཆེན་འདི་སྐབས་ལུ་ཏེ་ག་ར་ཨ་ཏོ་ག་ཨིན་པས་ཟེར་ནི་འདི་གིས་ནི་མི་བསམ་སེམས་དགའ་ཡི་ཟེར་ཞུ་ནི་ལགས། མ་གཞི་རྒྱལ་ཡོངས་དུས་ཆེན་འདི་རྒྱལ་ཁབ་མཐའ་དབུས་མེད་པར་བརྩི་སྲུང་ཞུ་ནི་ཨིན་རུང་ལས་རིམ་དངོས་གཞི་འདི་ཐིམ་ཕུག་ལྕང་གླིང་མི་ཐང་ནང་སྦེ་ནངས་པ་བརྩི་སྲུང་ཞུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལུང་ཕྱོགས་ཁག་གི་གནས་ཚུལ་བསྡུ་ལེན་པ་ཚུ་གི་སྙན་ཞུ་འདི་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་འབྲུག་རྒྱལ་ཁབ་འདི་འཕྲུལ་རིག་དང་ལྡན་པའི་གི་མི་སྡེ་ཅིག་སྦེ་བཟོ་ནི་གི་ཐུགས་བཞེད་གནང་མི་དང་བསྟུན་ཏེ་ཐིམ་ཕུག་བརྡ་དོན་འཕྲུལ་རིག་གླིང་ག་ནང་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཟེར་མི་བཟོ་སྐྲུན་ཁང་འདི་གིས་སློབ་ཕྲུག་དང་ཚོང་ལཱ་འགོ་བཙུགས་མི་ཚུ་ལུ་ཕན་ཐོགས་ཏེ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་དྲུག་པའི་གི་ནང་ལུ་སྒོ་འབྱེད་འབད་བའི་གི་ཤུལ་བཟོ་སྐྲུན་ཁང་འདི་གིས་ཏེ་སློབ་ཕྲུག་དང་ཚོང་ལཱ་འགོ་བཙུགས་མི་100ལྷགཔ་ཅིག་ལུ་ཞབས་ཏོག་ཚུ་བྱིན་ཚུགས་ཏེ་ཡོདཔ་ཨིན་མས། དེ་གུ་ལུ་བཟོ་སྐྲུན་ཁང་དེ་གིས་ཏེ་རྒྱལ་ཡོངས་དུས་ཆེན་ཐེངས་115པའི་དོན་ལུ་ཆ་ཤས་ལས་རིམ་ཅིག་སྦེ་ཏེ་འཕྲུལ་རིག་དང་འབྲེལ་བའི་གི་དུས་སྟོན་ཁག་མ་འདྲཝ་ཚུ་འགོ་འདྲེན་འཐབ་ཡོདཔ་ཨིན། ཏེ་སུ་པར་ཕེབ་ལེབ་འདི་དུས་ཅི་སྤྱི་ཟླ་དྲུག་པའི་གི་སྤྱི་ཚེས་4གི་ཚེ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ནུག། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཟེར་མི་བཟོ་སྐྲུན་ཁང་འདི་རྒྱལ་ཁབ་ནང་འཕྲུལ་རིག་དང་གསར་གཏོད་ཀྱི་ལས་དོན་ནང་རྒྱལ་རབས་ཅན་གྱི་མཛད་བྱ་ཅིག་ཨིན། ཏེ་འཛམ་གླིང་ནང་ཡུ་ཨེསི་གི་ཕྱི་ཁར་སུ་པར་ཕེབ་ལེབ་གཉིས་པ་སྦེ་ཆ་བཞག་མི་བཟོ་སྐྲུན་ཁང་འདི་ནང་ལུ་ཌི་ཇི་ཊལ་གྱི་བཟོ་སྐྲུན་ཅ་ཆས་གོང་སྦོམ་ཚུ་ཡོདཔ་ཨིན་མས། རྒྱལ་ཁབ་ནང་ཡོད་པའི་བཟོ་སྐྲུན་ཁང་ཆུང་ཀུ་ཚུ་དང་ཆ་སུ་པར་ཕེབ་ལེབ་འདི་གིས་ཚོང་ལཱ་འགོ་བཙུགས་མི་དང་ལས་རིམ་གསརཔ་བརྩམ་མི་ཚུ་ལུ་ད་རེས་ནངས་པའི་འཕྲུལ་ཆས་དང་རོ་བོ་ཊིཀསི། 3D པི་རིན་ཊིང་། 3D སི་ཀེ་ནིང་། དེ་ལས་ལོ་ཇིཀ་ཨེ་ན་ལའི་ཛར་དང་གཞན་མི་ཌི་ཇི་ཊལ་གྱི་ཞབས་ཏོག་ཚུ་བྱིནམ་ཨིན་མས། སློབ་ཕྲུག་ཨ་ལུ་ཚུ་གིས་ཏེ་ཁོང་ར་གི་དུས་ཚོད་ཡོདཔ་ད་ལུ་ཏེ་ཁོང་གི་ཆུ་ཊི་གི་དུས་ཚོད་ནང་ལུ་ང་བཅས་ཀྱིས་ཏེ་ད་ནཱ་ལུ་འབོ་སྟེ་གིས་སྦེ་ཏེ་ང་བཅས་ཁོང་ལུ་ཏེ་ད་སྦྱོང་བརྡར་ཧམ་པ་མ་འདྲཝ་ལེ་ཤ་ད་ལྟོ་ཚུན་ཚོད་ད་དཔེ་འབད་བ་ཅིན་3D པི་རིན་ཊིང་གི་ག་དེ་སྦེ་ཌི་ཛའིན་འབད་ན། མེ་ཤིན་འདི་ཚུ་ག་དེ་སྦེ་ལག་ལེན་འཐབ་ན། དེ་ལུ་མི་སི་ཊི་ཀར་འདི་ཚུ་ག་དེ་སྦེ་བཟོ་ན། དེ་ལས་ང་བཅས་ར་གི་གློག་མེ་དང་འདྲ་བའི་གི་ཏེ་ལེ་ཛར་གྱི་འཕྲུལ་ཆས་འདི་ཚུ་ཡང་ཏེ་ག་དེ་སྦེ་ལག་ལེན་འཐབ་ན། ཏེ་ཨ་ནི་ཚུ་གི་སྦྱོང་བརྡར་ཁོང་ལུ་ཧམ་པ་ཁག་ལེ་ཤ་ར་བྱིན་ཏེ་ཡོད་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ། བཟོ་སྐྲུན་ཁང་འདི་གིས་སྤ་རོ་སྤང་སྦིས་ས་ལུ་འབྲུག་རྒྱལ་པོའི་དཔེ་ཁང་དང་དགེ་ལེགས་ཕུག་ལུ་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་དཔེ་ཁང་དེ་ལས་ལུ་སྦིས་ས་ལུ་ཡོད་པའི་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ཚུ་ནང་བཟོ་སྐྲུན་ཁང་ཐེབས་གསུམ་ཡོདཔ་ཨིན་མས། The world faces problems every day. The solutions we ད་རེས་འཛམ་གླིང་ནང་ཉིནམ་ཨ་རྟག་ར་སྟབས་མ་བདེཝ་ཚུ་ཐོན་དོ་ཡོདཔ་ལས་དེ་ཚུ་སེལ་ནིའི་ཐབས་ཤེས་འདི་ཚན་རིག་དང་འཕྲུལ་རིག་ལས་ཐོན་འོང་། དཔེར་ན་ནད་ཡམས་ཀྱི་སྐབས་བརྒྱུད་འབྲེལ་གྱི་སྟབས་མ་བདེཝ་ཐོན་ཡི། དེ་ཚུ་ཚན་རིག་དང་འཕྲུལ་རིག་གིས་སེལ་ཚུགས་ཅི། འབྲུག་ལུ་འབད་རུང་མི་སྟོབས་ཉུང་སུ་ཅིག་ལས་མེད་རུང་ དེ་ཚུ་ག་ར་འཕྲུལ་རིག་གི་རིག་རྩལ་ཡོད་པ་ཅིན་སྟབས་མ་བདེཝ་ཚུ་མི་གཞན་ལུ་རེ་མ་དགོ་པར་སེལ་ཚུགས། Without having to depend on other people. སུ་པར་ཕེབ་ལེབ་དང་དེ་དང་འབྲེལ་བའི་བཟོ་སྐྲུན་ཁང་ཚུ་ཡང་མི་དབང་མཆོག་གི་ཐུགས་བཞེད་དང་བསྟུན་གསར་གཏོད་དང་གནས་སྐབས་གསརཔ་ཚུ་བཏོན་སའི་གོ་སྐབས་བྱིན་ཐབས་ལུ་གཞི་བཙུགས་གནང་གནངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་གནས་ཚུལ་དེ་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། ཀྲོང་གསར་ལུ་ཡོད་པའི་ནི་ཀ་ཆུ་གློག་མེ་ལས་འགུལ་ནང་ལུ་ཀི་ལོ་མི་ཊར་12འབད་མི་ས་འོག་གི་ལམ་བསལ་ནི་གི་ལཱ་ཚུ་མཇུག་བསྡུ་སྟེ་འདུག། ཏེ་ལས་འགུལ་གྱི་འགོ་དཔོན་ཚུ་གིས་སླབ་མིའི་ནང་ལུ་ལཱ་གཞི་དེ་སྦེ་བཏོན་ཚུགས་མི་འདི་ཏེ་གྲུབ་འབྲས་སྦོམ་ཤོས་ཅིག་ཨིན་ཟེར་ཨིནམ་ད་དེ་ཡང་གློག་ཤུགས་བཏོན་ནི་གི་དོན་ལས་ས་འོག་གི་ལམ་འདི་མེད་ཐབས་མེདཔ་ཅིག་ཨིན་མས། ད་རེས་ས་འོག་གི་ལམ་བསལ་ནི་གི་ལཱ་ཚུ་འབད་ཚར་ཏེ་ཡོདཔ་ལས་ནང་ན་རྩི་འདམ་རྒྱག་ནི་གི་ལཱ་ཚུ་རྐྱངམ་ཅིག་ལུས་ཏེ་ཡོདཔ་ད་ལཱ་འདི་ཡང་ཟླཝ་བརྒྱད་དང་དགུ་གི་ནང་འཁོད་འབད་ཚར་བའི་རེ་བ་འདུག། From the dam to the Sarsha, down to the powerhouse now, all the ས་འོག་དང་འབྲེལ་བའི་ལཱ་ཚུ་མཇུག་བསྡུ་སྟེ་ཡོད། ང་བཅས་ལུ་ས་འོག་གི་ལམ་ཚུ་བསལ་ནི་ནང་སྟབས་མ་བདེཝ་ལེ་ཤ་ཐོན་ཡོདཔ་ལས་ད་རེས་ལཱ་གཞི་དེ་སྦེ་བཏོན་ཚུགས་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན། ད་ལས་ཕར་ནང་ན་ལས་རྩི་འདམ་རྒྱག་ནི་གི་ལཱ་ཚུ་འགོ་བཙུགས་ནི་ཨིན། Being completed now. As of tomorrow, they will start with the concrete lining of the tunnel. གློག་ཤུགས་མེ་ག་ཝཊ་118འབད་མི་ནི་ཀ་ཆུ་གློག་མེ་ལས་འགུལ་འདི་ཡང་སྤྱི་ལོ་2016ལས་རྐྱབ་ནི་འགོ་བཙུགས་མི་དང་བསྟུན་ཧེ་མའི་ཟླཝ་ཚུན་ཚོད་ལཱ་བརྒྱ་ཆ་87དེ་ཅིག་མཇུག་བསྡུ་སྟེ་འདུག། ཏེ་ལས་འགུལ་རྐྱབ་ཚར་ནི་གི་ཞག་དུས་འདི་ཚར་གཉིས་བརྗེ་སོང་སྟེ་འབད་རུང་འགོ་དཔོན་ཚུ་གིས་སླབ་མིའི་ནང་སང་ཕོད་ལས་ལས་འགུལ་འདི་གཡོག་བཀོལ་ཚུགས་པའི་རེ་བ་ཡོད་ཟེར་བཤད་ཅི། དེ་ཡང་ད་རེས་རྒྱ་གར་དང་ཕྱིའི་རྒྱལ་ཁབ་ཚུ་ནང་ལས་རྒྱུ་ཆ་ཉོ་ནི་གི་དོན་ལས་ནད་ཡམས་ཀྱི་ཚད་འཛིན་ལམ་ལུགས་ཚུ་མེད་པའི་ཁར་ལགཔ་མ་ལང་པའི་དཀའ་ངལ་ཡང་མེདཔ་ཨིན་མས། ལས་འགུལ་འདི་གཡོག་བཀོལ་ནི་འགོ་བཙུགས་པའི་སྒང་ལས་ཆར་ཆུ་དཀོན་པའི་དུས་ཚོད་ཁར་མང་སྡེ་ཆུ་གློག་མེ་ལས་འགུལ་ནང་ལས་གློག་ཤུགས་ལངམ་སྦེ་བཏོན་མ་ཚུགས་པའི་སྐབས་ལྷན་ཐབས་འབད་ཚུགས་ནི་ཨིན་མས། ཏེ་ལས་འགུལ་འདི་ནང་ལས་གློག་མེ་འདི་ཡང་རྒྱ་གར་ལུ་ཕྱིར་ཚོང་འཐབ་ནི་ཨིན་མས། So we have fixed an ང་བཅས་ཀྱིས་གློག་མེ་གི་གོང་ཚད་འདི་ཡང་འགོ་དང་པ་ར་བརྒྱ་ཆ་3.3སྦེ་བཀོད་དེ་ཡོད། གོང་ཚད་འདི་ལོ་ལྟར་བཞིན་དུ་ཡར་སེང་འབད་འོང་། ད་རེས་ཀྱི་གནས་སྟངས་དང་འཁྲིལཝ་ད་གོང་ཚད་འདི་ལེགས་ཤོམ་ཡོད་ཟེར་མནོཝ་མས། Market condition. ཏེ་གློག་མེ་ལས་འགུལ་འདི་ཡང་འགྲོ་སོང་དངུལ་ཀྲམ་ཐེར་འབུམ་12མ་ལངམ་ཅིག་བཏང་སྟེ་རྐྱབ་དོ་ཡོདཔ་ད་མ་དངུལ་རྒྱབ་སྐྱོར་འདི་ཡང་State Bank of India ཟེར་མི་དངུལ་ཁང་དང་འབྲུག་སླར་འབྱུང་གློག་མེ་ལས་འཛིན་དེ་ལས་ཨེ་ཤི་ཡན་གོང་འཕེལ་དངུལ་ཁང་ཚུ་མཉམ་འབྲེལ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པ་སངས་ཀྱི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚརཝ་ད་ཕྱེད་ཀ་གཙོ་དོན་ཚུ་ཚར་གཅིག་ཕུལ་གེ། རྒྱལ་ཡོངས་དུས་ཆེན་ཐེངས་115པ་དེ་དམིགས་བསལ་གྱི་བརྒྱུད་ལམ་HDགི་ཐོག་ལས་རྒྱང་བསྒྲགས་ཞུ་ནི། རྒྱལ་ཡོངས་དུས་ཆེན་བརྩི་སྲུང་གི་དོན་ལས་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་ཚོང་ལཱ་འབད་མི་ཚུ་ལུ་ཕན་ཐོགས་ཏེ་འདུག། ཀྲོང་གསར་ལུ་ཡོད་པའི་ནི་ཀ་ཆུ་གློག་མེ་ལས་འགུལ་དེ་སང་ཕོད་ལས་གཡོག་བཀོལ་ཚུགས་པའི་གི་རེ་བ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ཀྱི་བྱང་དང་ནུབ་དེ་ལས་ཤར་དང་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་མང་སུ་ཅིག་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ས་ཁ་མཐོ་ས་ལས་ཕར་ཁཝ་ཡང་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་ལས་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་ཏེ་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། ད་ལས་རིམ་ནང་ལུ་འབད་བ་ཅིན་རྒྱལ་ཡོངས་དུས་ཆེན་བརྩི་སྲུང་ཞུ་དགོ་པའི་གི་ཁུངས་དང་དགོས་པ་དེ་ལས་དུས་ཆེན་དེ་རྩ་ཆེ་ཧིང་གི་ཏེ་རྒྱབ་ཁུངས་ལེགས་ཤོམ་སྦེ་ཧ་གོ་ཐབས་ལུ་ནང་སྲིད་བློན་པོ་དང་ཏེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་རྣམ་གཉིས་དང་གཅིག་ཁར་ཏེ་དངོས་མཐོང་དྲི་ལན་གྱི་ལས་རིམ་ཅིག་ཕུལ་འོང་ཟེར་ཨིན་ན། ཁ་བཞི་ལྷོ་ཡི་གཡུ་འབྱུར་རྒྱས་པའི་སྐབས། དབང་ཕྱུག་བརྒྱུད་འཛིན་བརྙེས་པའི་དུས་དྲན་འདི། རང་ཅག་འབྲུག་ཡུལ་སྐྱེས་པའི་མི་རྣམས་ལ། སྲོག་སྙིང་ལྟ་བུར་གཅེས་པ་མཁྱེན་པར་མཛོད། ཅེས་པའང་རྗེ་མཁན་པོས་རྒྱལ་ཡོངས་དུས་ཆེན་གྱི་ཆེད་མི་མང་ལུ་སྤེལ་བ་དགེ། ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་འབྲུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་ང་བཅས་འབྲུག་མི་ཡོངས་ཀྱི་སྲོག་སྙིང་བཟུམ་གྱི་སྒོ་ལས་རྒྱལ་ཡོངས་དུས་ཆེན་ཐེངས་115པ་འདི་བརྩི་སྲུང་ཞུ་དགོ་ཟེར་བའི་གི་བཀྲ་ཤིས་ལེགས་སྨོན་ཕུལ་གནང་མི། སྨན་ལྗོངས་འཛམ་གླིང་མཛེས་པའི་འབྲུག་ཡུལ་ནང་ཨོ་རྒྱན་གུ་རུའི་ལུང་བསྟན་དུས་ལུ་བབས། མི་དབང་མངའ་བདག་རིམ་བྱོན་བྱོན་པ་ལས། སངས་རྒྱས་བསྟན་པ་དར་ཞིང་རྒྱས་པ་ལས། རྒྱལ་ཡོངས་དགའ་སྐྱིད་དཔལ་འཛོམས་འཕེལ་བ་ལས། ལྷ་དང་ལྷ་མོ་དགྱེས་པའི་སྨན་ལྗོངས་ནང་དབང་ཕྱུག་བརྒྱུད་འཛིན་གྲུབ་པའི་སྐྱབས་མགོན་པས། བསྐལ་བརྒྱའི་བར་དུ་བཞུགས་པའི་སྨོན་འདེབས་ཞུ་ཟེར་བའི་སྨོན་ཚིག་དང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་སྐུ་ཚོགས་དང་གཟིམ་ཅུང་ལྷག་པར་དུ་འབྲུག་རྒྱང་བསྒྲགས་ལས་འཛིན་ནང་ལཱ་འབད་མི་རེ་རེ་བཞིན་དུ་ཁ་ཐུག་ལས་སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་ཚུ་སྒྲུབ་ཐབས་ལུ་ལཱ་ཚུ་ག་དེ་དྲག་དྲག་རྩ་འགེངས་ཏེ་འབད་ནི་ཟེར་ཞུ་ནི་དང་འབྲུག་གཞུང་རྩ་བ་གསུམ་ལུ་དད་དམ་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན། རྒྱལ་རབས་18རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་འདི་ཁར་ལུ་འབྲུག་མི་སེར་རྒྱུ་ནོར་གཞི་བཟུང་ཚད་འཛིན་དང་དེའི་འོག་ལུ་ཡོད་པའི་གི་ལས་སྡེ་རེ་རེ་བཞིན་དུ་གི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས། མི་དབང་མཆོག་གི་དབུ་ཁྲིད་བཟང་པོའི་གི་འོག་ལུ་མ་འོངས་པའི་ནང་ལུ་ཡང་ང་བཅས་རའི་རྒྱལ་ཁབ་ནང་ལུ་དགའ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདུན་ཕུལཝ་ཨིན་མས། སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་17ལུ་འབྲུག་གི་རྒྱལ་ཡོངས་དུས་ཆེན་ཐེངས་115པའི་དགའ་སྟོན་བརྩི་སྲུང་གི་ཉིནམ་འདི་ཁར་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་བཀྲ་ཤིས་པའི་ལེགས་སྨོན་གྱི་མེ་ཏོག་ཕུལ་ནི་དང་འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་མཆོག་གི་དབུ་ཁྲིད་བཟང་པོའི་འོག་ལུ་འབྲུག་མི་ག་ར་བདེ་ཉམས་སྐྱོང་ནིའི་གོ་སྐབས་གནང་མི་ལུ་བཀའ་དྲིན་བསམ་གྱིས་མི་ཁྱབ་པ་ཡོད་ཟེར་ཞུཝ་ཨིན་མས། གཞན་ཡང་ཁོང་ཚུ་གི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་ཞུ་ནི་གི་ཁས་བླངས་ཕུལཝ་ཨིན་མས། རྒྱལ་རབས་18རྒྱལ་ཡོངས་དུས་ཆེན་ཐེངས་115བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བསམ་གྲུབ་ལྗོངས་མཁར་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པའི་འཐུས་མི་དེ་ལས་སློབ་ཕྲུག་དང་མི་སེར་ག་ར་གི་ཧོངས་ལས་དབང་ཕྱུག་རྒྱལ་བརྒྱུད་རིམ་པ་བྱོན་མི་ཚུ་གིས་རྒྱལ་ཁབ་གོང་འཕེལ་དང་མི་སེར་གྱི་ཞི་བདེ་ལུ་དགོངས་ཏེ་སྐུ་སྲོག་ལུ་མ་ཕམ་པར་བླ་ན་མེད་པའི་གི་ཕྱག་ལཱ་མཛད་གནང་མི་ལུ་བཀའ་དྲིན་དགའ་ཚོར་ཞུ་ནི་དང་གཅིག་ཁར་རྒྱལ་ཁབ་ཞི་བདེའི་དོན་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་ལཱ་ཚུ་ག་དེ་དྲག་དྲག་འབད་ནི་ཟེར་བའི་ཁས་བླངས་ཕུལཝ་ཨིན་མས། འབྲུག་གི་དངུལ་ཁང་གི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱལ་རབས་18རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་འདི་ཁར་ལུ་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་གི་མངའ་འོག་ལུ་དཔལ་ལྡན་འབྲུག་པའི་གི་མི་སེར་ཚུ་ལུས་སེམས་བདེ་བའི་གི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཞུ་ནི་དང་གཅིག་ཁར་རྒྱལ་ཁབ་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། འབྲུག་གི་རྒྱལ་ཡོངས་དུས་ཆེན་ཐེངས་115པའི་གི་དགའ་སྟོན་བརྩི་སྲུང་གི་ཉིནམ་འདི་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁ་ཐུག་ལས་བཀྲ་ཤིས་པའི་ལེགས་སྨོན་གྱི་མེ་ཏོག་ཕུལ་ནི་དང་ས་སྐྱོང་མིའི་དབང་པོ་དབང་ཕྱུག་བརྒྱུད་འཛིན་གྱི་མངའ་བདག་རིམ་བྱོན་ཚུ་གི་བླ་ན་མེད་པའི་མཛད་བྱ་བཟང་པོ་ཚུ་ལུ་ཧིང་གི་གཏིང་ལས་ར་བཀའ་དྲིན་དགའ་ཚོར་ཞུ་ནི་དང་གཅིག་ཁར་སྐུ་སྲོག་བྲག་ལས་བརྟན་རྒྱལ་བརྒྱུད་ཆུ་ལས་རིང་ཆོས་སྲིད་ལུགས་གཉིས་ཀྱི་བསྟན་པ་དར་ཞིང་རྒྱས་ཏེ་བསྐལ་པ་མ་སྟོངས་ཀྱི་བར་དུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ཞི་བདེ་དང་དགའ་སྐྱིད་གནས་བཅུག་ཟེར་སྨོན་འདུན་ཕུལཝ་ཨིན་མས། བུམ་ཐང་རྫོང་ཁག་བྱ་དཀར་རབ་སྡེ་དང་ཞི་གཡོགཔ་ལུང་ཕྱོགས་ལས་འཛིན་ཡིག་ཚང་དང་འགག་སྡེ་བདེ་སྲུངཔ་དེ་ལས་ཚོང་པའི་འཐུས་མི་སློབ་ཕྲུག་དང་མི་སེར་ག་རའི་ཧོངས་ལས་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་ང་བཅས་རའི་རྒྱལ་ཁབ་འདི་དུས་ཀྱི་འཕོ་འགྱུར་དང་བསྟུན་ཏེ་གོང་འཕེལ་མཛད་གནང་མི་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་མི་དབང་མངའ་བདག་རིན་པོ་ཆེའི་དབུ་ཁྲིད་བཟང་པོའི་མངའ་འོག་ལུ་སྔར་ལས་ལྷག་པའི་གོང་འཕེལ་འགྱོ་ཚུགས་པའི་སྨོན་འདེབས་ཚུ་ཡང་ལས་ཡང་དུ་ཕུལཝ་ཨིན་མས། མགྲོན་བདག་ལས་འགུལ་དང་བོར་ཌར་རོཌསི་ལས་ཚོགས་ཀྱི་ཧོངས་ལས་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་འབྲུག་པའི་མི་སེར་དང་དམིགས་བསལ་གྱིས་ས་སྐྱོང་མིའི་དབང་པོ་དབང་ཕྱུག་བརྒྱུད་འཛིན་གྱི་མངའ་བདག་རིམ་བྱོན་ཚུ་ལུ་ཧིང་དྭངས་མའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཕུལཝ་ཨིན་མས། དགེ་ལེགས་ཕུག་ཁྲོམ་སྡེའི་ཟ་ས་ཚུ་གིས་རྒྱལ་ཡོངས་དུས་ཆེན་ཐེངས་115བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་དམངས་གཙོའི་རྒྱལ་བརྒྱུད་ཀྱི་རྒྱལ་ཁབ་འདི་ནང་དབུ་འཕང་དགུང་ལས་མཐོ་བའི་གི་མི་དབང་རྒྱལ་བརྒྱུད་ཀྱི་བཀའ་ཁྲིམས་བཟང་པོ་འོག་ལུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་བཅུག་ཟེར་སྨོན་འདུན་ཕུལཝ་ཨིན་མས། གཞན་ཡང་རྒྱལ་ཡོངས་དུས་ཆེན་གྱི་ཉིནམ་དང་འབྲེལ་ཏེ་རྫོང་ཁག་འདི་ནང་གི་མི་སེར་ཚུ་གིས་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་གི་ཁས་བླངས་ཕུལཝ་ཨིན་མས། རྩི་རང་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པའི་འཐུས་མི་དེ་ལས་སློབ་ཕྲུག་དང་མི་སེར་ག་རའི་ཧོངས་ལས་རྒྱལ་ཡོངས་དུས་ཆེན་ཐེངས་115བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་དམངས་གཙོའི་རྒྱལ་སྤྱི་གི་རྒྱལ་ཁབ་འདི་ནང་དབུ་འཕང་དགུང་ལས་མཐོ་བའི་མི་དབང་རྒྱལ་སྤྱི་གི་བཀའ་ཁྲིམས་བཟང་པོ་འོག་ལུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་བཅུག་ཟེར་བའི་སྨོན་འདུན་ཕུལ་ནི་མས། གཞན་ཡང་རྒྱལ་ཡོངས་དུས་ཆེན་གྱི་ཉིནམ་དང་འབྲེལ་ཏེ་རྫོང་ཁག་འདི་ནང་གི་མི་སེར་ཚུ་གིས་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་གི་ཁས་བླངས་ཕུལཝ་ཨིན་མས། སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་17ལུ་འབྲུག་བརྒྱུད་འཛིན་གྱི་རྒྱལཔོ་དབུ་བརྙེས་པའི་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་སོ་ནམ་དང་ནགས་ཚལ་ལྷན་ཁག་གིས་བཀྲ་ཤིས་པའི་སྨོན་ལམ་ཕུལ་ནི་དང་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་གི་བླ་ན་མེད་པའི་མཛད་བྱ་བཟང་པོ་ཚུ་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཞུཝ་ཨིན་མས། ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་འདི་མི་དབང་མངའ་བདག་རིམ་བྱོན་ཚུ་གི་དབུ་ཁྲིད་དང་ལམ་སྟོན་བཟང་པོའི་འོག་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་དར་ཞིང་རྒྱས་ཏེ་བསྐལ་པ་མ་སྟོངས་ཀྱི་བར་དུ་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་བཅུག་ཟེར་སྨོན་འདེབས་ཕུལ་ནི་དང་གཅིག་ཁར་སོ་ནམ་དང་ནགས་ཚལ་ལྷན་ཁག་གིས་རྩ་བ་གསུམ་ལུ་ལྷག་བསམ་རྣམ་དག་གི་སྒོ་ལས་ཕྱག་ཕྱིད་ཞབས་ཏོག་ཞུ་ནིའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོག་ཡོངས་ཀྱི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་ནི་གི་ཉིནམ་ཁྱད་པར་ཅན་འདི་ཁར་ལུ་དབང་ཕྱུག་བརྒྱུད་འཛིན་གྱི་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་མོའི་མངའ་འོག་ལུ་དཔལ་ལྡན་འབྲུག་པའི་གི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཚུ་ཞུ་ནི་དང་གཅིག་ཁར་རྒྱལ་ཁབ་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་འབྲུག་གི་རྒྱལ་ཡོངས་དུས་ཆེན་གྱི་ཏེ་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རེས་ང་བཅས་ཏེ་རྒྱལ་ཡོངས་དུས་ཆེན་ཐེངས་115པ་གི་ད་འདི་ནང་ལས་མར་ང་བཅས་དྲ་འབྲེལ་གྱི་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་ཕུལ་དོ་ཟེར་ཞུ་ནི། ད་ནངས་པ་བཟུམ་ཅིག་འབད་བ་ཅིན་ང་བཅས་ཏེ་རྒྱལ་ཡོངས་དུས་ཆེན་115པ་གི་ཏེ་དངོས་གཞི་ངོ་མ་ཏེ་ལས་རིམ་འདི་ནངས་པ་ང་བཅས་ཏེ་དྲོ་པ་ཆུ་ཚོད་7དང་སྐར་མ་50ལས་ཏེ་དངོས་མཐོང་སྦེ་ང་བཅས་རྒྱང་བསྒྲགས་ནང་ལས་ཏེ་ལས་རིམ་འདི་ཚུ་ཕུལ་ནི་འགོ་བཙུགས་འོང་ཟེར་ཞུ་ནི། ད་ཨ་ནི་ལས་རིམ་ཕུལཝ་ད་གཅིག་ཁར་ལུ་ད་ང་བཅས་ར་གི་འབྲུག་མི་ཡོངས་ཀྱི་ཁ་ཐུག་ལས་ད་ལས་རིམ་འདི་ཏེ་ག་དེམ་ཅིག་ཁག་ཆེ་ཨིན་ན། ཏེ་ང་བཅས་ར་རྒྱལ་ཡོངས་དུས་ཆེན་ཟེར་མི་འདི་ག་ཅི་བཟུམ་ཅིག་ཨིན་ན། ང་བཅས་ར་མི་སེར་འདི་ཚུ་གིས་རྒྱལ་ཡོངས་དུས་ཆེན་ཟེརཝ་ད་འདི་ནང་ལུ་ཐུགས་བཞེད་ག་དེ་སྦེ་གནང་དགོ་ག། རྒྱལ་ཡོངས་དུས་ཆེན་བརྩི་སྲུང་ཞུ་དགོ་པའི་གི་ཁུངས་དང་དགོས་པ་འདི་ཚུ་ཡང་མཁྱེན་དགོཔ་གནམ་མེད་ས་མེད་ཁག་ཆེ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་འདི་གིས་ཏེ་ང་བཅས་ཏེ་རྒྱལ་ཡོངས་དུས་ཆེན་འདི་ཏེ་བརྩི་སྲུང་ཞུ་དགོ་པའི་ཁུངས་དང་དགོས་པ་འདི་གི་རྟགས་མཚན་འདི་ཚུ་ག་ཅི་ར་ཡོད་ག། འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ནཱ་ལས་མར་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ད་རེས་ཏེ་སྐུ་མགྲོན་གཉིས་ནཱ་ བཞུགས་ཏེ་ཡོད་ཞུ་ནི། ད་ངེ་གི་གཡོན་ཁ་ཐུག་ལུ་བཞུགས་མི་འདི་ང་བཅས་ར་གཞུང་གྲྭ་ཚང་ལས་ཏེ་ཚོགས་ཀྱི་སློབ་དཔོན་སློབ་དཔོན་མཁའ་འགྲོ། དེ་བཟུམ་སྦེ་ར་ཏེ་ང་བཅས་ནང་སྲིད་ལྷན་ཁག་ནང་ལས་ཏེ་ནང་སྲིད་བློན་པོ་ཨོ་རྒྱན་རྡོ་རྗེ་གཉིས་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ནཱ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་རྒྱལ་ཡོངས་དུས་ཆེན་བརྩི་སྲུང་ཟེརཝ་ད་ལུ་ཏེ་བརྩི་སྲུང་ཞུ་ནི་གི་ཏེ་ཕྱག་འགན་བཟུམ་ཅིག་ཏེ་འགན་ཁུར་ངོ་མ་འདི་ཏེ་ང་བཅས་ནང་སྲིད་ལྷན་ཁག་ལུ་ཕོགཔ་ཨིན་མས། དེ་འབདཝ་ལས་བརྟེན་ཏེ་གིས་སྦེ་དང་པ་ར་ང་བཅས་ཏེ་ནང་སྲིད་བློན་པོ་ཏེ་ཨོ་རྒྱན་རྡོ་རྗེ་ལུ་ཏེ་ང་བཅས་ར་རྒྱལ་ཡོངས་དུས་ཆེན་ཟེར་མི་འདི་ཏེ་ག་ཅི་སྦེ་བརྩི་སྲུང་ཞུ་དགོཔ་ཨིན་ན། རྒྱལ་ཡོངས་དུས་ཆེན་ཟེར་མི་འདི་ག་བཟུམ་ཅིག་ལུ་ངོས་འཛིན་གནང་དགོཔ་ཨིན་ན། ང་བཅས་འབྲུག་མི་ཚུ་གིས་འདི་ལུ་ཏེ་ག་དེ་སྦེ་ད་ཐུགས་བཞེད་འདི་ཚུ་ག་དེ་སྦེ་གནང་དགོཔ་ཨིན་ན། མནོ་བསམ་ག་དེ་སྦེ་བཏང་དགོཔ་ཨིན་ན། ཨ་ནི་ད་རྒྱལ་ཡོངས་དུས་ཆེན་གྱི་ངོ་སྤྲོད་བཟུམ་ཅིག་མདོར་བསྡུས་ཅིག་དང་པ་ར་ཏེ་ནཱ་མི་རྗེ་ཁ་ཐུག་ལས་ཨ་ནི་ཅིག་གསུང་གནང་ཟེར། མ་གཞི་མང་ཤོས་ག་ར་མཁྱེན་དོ་ལགས། ཨིན་རུང་ཡང་ད་མཁྱེན་མི་ཚུ་ལུ་ཐུགས་ཀྱི་དྲན་གསོ་བཟུམ་ཅིག་དང་ཏེ་མ་མཁྱེན་མི་ཚུ་ལུ་བསླབ་བྱ་བཟུམ་ཅིག་སྦེ་ཨ་ནི་ཅིག། ལགས་བཀའ་དྲིན་ཆེ་ལགས། ཏེ་དང་པ་ར་འབྲུག་མི་རྒྱང་མཐོང་གཟིགས་མི་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་ཏེ་ནངས་པ་གི་ཉིནམ་འདི་ང་བཅས་འབྲུག་རྒྱལ་ཁབ་ཀྱི་རྒྱལ་ཡོངས་དུས་ཆེན་གྱི་ཉིནམ་མས། ཏེ་ཨ་ནི་འབདཝ་ད་ག་ར་ཏེ་ས་ལངས་ཏེ་གིས་སྦེ་ཏེ་བརྩི་སྲུང་ཞུ་ནི་གི་དོན་ལས་ཏེ་གྲ་སྒྲིག་འབད་དོ་འོང་མནོ་བའི་གི་རེ་བ་དང་ཏེ་རྒྱལ་ཡོངས་དུས་ཆེན་གྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ཏེ་རྒྱལ་ཡོངས་དུས་ཆེན་གྱི་ཉིནམ་བརྩི་སྲུང་ཞུ་དགོ་པའི་སྐོར་ལས་ཁག་ཆེ་གི་སྐོར་ལས་འདི་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་ལུ་མི་སེར་སྐྱ་སེར་ཅིག་གིས་ཏེ་མ་མཁྱེནམ་ག་ནི་མེད་ཟེར་ཞུ་ནི། ཨིན་རུང་ཏེ་ང་ར་གིས་ཤེས་མི་ཅིག་མཐོང་མི་ཅིག་ཞུ་བ་ཅིན་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ནཱ་གིས་གསུངས་དོ་བཟུམ་སྦེ་ཏེ་དང་པ་ར་ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་འདི་ཏེ་རྒྱལ་ཁབ་ཆུང་ཀུ་ཅིག་མི་རློབས་ལས་བཅད་རུང་རྒྱུ་སྟོབས་ལས་བཅད་རུང་དམག་ཤུགས་ལས་བཅད་རུང་ཆུང་ཀུ་ཅིག་ལས་བརྒལ་མེད་དེ་ར་འབད་རུང་ཏེ་འཛམ་བུ་གླིང་གི་རྒྱལ་ཁབ་མང་ཧེང་བཟུམ་ཅིག་གི་སྦུག་ལུ་ཏེ་ལོ་ངོ་སྟོང་ཕྲག་སྦེ་བརྒྱ་ཕྲག་སྦེ་ཏེ་རང་དབང་རང་བཙན་སྦེ་གནས་མི་འདི་ཏེ་གནམ་མེད་ས་མེད་ཀྱི་ཧ་ལས་ཅིག་གི་གནད་དོན་ཅིག་མས་ཟེར་དེ་སྦེ་མནོཝ་མས་ལགས། ཏེ་དེ་སྦེ་རང་དབང་རང་བཙན་སྦེ་གནས་ཚུགས་མི་འདི་དེ་སྦེ་ར་ངམ་ངམ་ཤུགས་ཤུགས་ཀྱིས་བྱུང་བྱུངམ་འདི་མེན་ཟེར་ཞུ་ནི་ལགས། གཙོ་བོ་ར་ང་བཅས་ར་གི་ཏེ་མངའ་བདག་རིན་པོ་ཆེ་རིམ་བྱོན་ཚུ་གི་དབུ་ཁྲིད་བཟང་པོ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། རྒྱུ་ངོ་མ་ཅིག་འདི་ལས་བརྟེན་ཏེ་གིས་སྦེ་ཨིན་ཟེར། ཏེ་འདི་ཡང་ཏེ་ལོ་ངོ་115གི་ཧེ་མ་ཏེ་དབྱིན་ལོ་འབད་བ་ཅིན་1907དབྱིན་ཟླ་12པའི་གི་ཏེ་དབྱིན་ཚེས་17གྱི་ལོ་ལུ་ང་བཅས་ར་གི་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་རྒྱལ་བརྒྱུད་ཀྱི་རྒྱལཔོ་དང་པ་སྦེ་ཁྲི་ཐོག་ལུ་ཕེབས་པའི་གི་ཏེ་ནམ་དུས་ལས་ཉིནམ་ལས་འགོ་བཟུང་སྟེ་གིས་ཏེ་ལོ་ངོ་115གི་རིང་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཨ་རྟག་དང་མ་འདྲ་བའི་གི་ཞི་བདེ་དང་དགའ་སྐྱིད་ཏེ་གོང་འཕེལ་གྱི་འགྱུར་བ་ཚུ་ག་དེ་སྦེ་སོང་ཡོདཔ་ཨིན་ན་ཏེ་རྒྱལ་རབས་ཚུ་ནང་ལུ་གསལ་རི་རི་སྦེ་ཐོན་ཡོད་ལགས། ད་ཨ་ནི་འབད་ནི་འདི་གིས་འདི་གུ་ཏེ་ཐེབས་སྦེ་འགྲེལ་བཤད་རྐྱབ་དགོཔ་མིན་ནུག་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ང་བཅས་ར་རྒྱལ་ཁབ་འདི་ཆུང་ཀུ་ཅིག་ཨིན་རུང་རང་དབང་རང་བཙན་སྦེ་གནས་ཡོད་པ་ལས་བརྟེན་ཏེ་གིས་སྦེ་རང་དབང་རང་བཙན་ཡོད་པའི་གི་དཔའ་ཉམས་ཅིག་ང་བཅས་ཀྱི་སེམས་ཁ་ལུ་དྲན་ནི་གི། ཏེ་གཉིས་པ་ཟེརཝ་ད་ལུ་དབང་ཕྱུག་བརྒྱུད་འཛིན་གྱི་རྒྱལ་སྤྱི་གི་དབུ་ཁྲིད་བཟང་པོའི་འོག་ལུ་རྒྱལ་ཁབ་ནང་ལུ་དགའ་སྐྱིད་དང་གོང་འཕེལ་ཏེ་ཨ་རྟག་དང་མ་འདྲ་བའི་འགྱོ་བའི་གི་ཏེ་བཀའ་དྲིན་རྗེས་སུ་དྲན་ནི་ཅིག་དང་ཏེ་དུས་ད་ནི་ཉིད་ལས་དེ་སྦེ་གནས་ཚུགས་མི་འདི་ཏེ་ལྷ་ཆོས་སྐྱོང་གི་ཐུགས་རྗེ་བྱིན་རླབས་དང་ང་བཅས་ར་གི་མི་སེར་བསོད་ནམས་སྤྱི་མཐུན་གྱི་འབྲས་བུ་ཨིན་པ་ལས་བརྟེན་ཏེ་གིས་སྦེ་འདི་ཚུ་ཡང་ང་བཅས་ལུ་སེམས་ཁ་ལུ་དྲན་ནི་གི་དུས་སྟོན་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་རྩ་བ་གསུམ་མས། འབྲུག་རྒྱལ་ཁབ་འབྲུག་པའི་མི་སེར་ང་བཅས་ག་ར་ཐུགས་མཐུན་ཁྲིམས་གཙང་གི་སྒོ་ལས་ཏེ་གནས་ཚུགས་པའི་གི་ཏེ་གནད་དོན་འདི་ཡ་མཚན་ཆེ་བའི་གི་གནད་དོན་ཅིག་རྒྱལ་ཁབ་རང་བཙན་ཟེར་རུང་འདི་ལུ་བརྟེན་གནས་དགོཔ་ལས་བརྟེན་ཏེ་གིས་སྦེ་ཏེ་ག་ནི་བ་ཁག་ཆེ་བའི་གི་གནད་དོན་ཅིག་ང་བཅས་སེམས་ཁ་ལུ་དྲན་ནི་གི་དོན་ལས་འདི་དོན་རྩ་ཆེ་དགོ་པའི་ཁུངས་འདི་དེ་སྦེ་མེན་ན་ཟེར་མནོཝ་མས་ཟེར་ཞུ་ནི། ལགས་ལགས་བཀའ་དྲིན་ཆེ། མི་རྗེ་གནམ་མེད་ས་མེད་བཀའ་དྲིན་ཆེ་ལགས། དེ་བཟུམ་སྦེ་ར་ནཱ་ཚོགས་སློབ་རིན་པོ་ཆེ་ལུ་ཅིག་ད་ང་བཅས་ད་ལྟོ་ནཱ་མི་རྗེ་གིས་གསུངས་གནང་དོ་བཟུམ་སྦེ་ང་བཅས་རྒྱལ་ཡོངས་དུས་ཆེན་རྩ་ཆེ་མི་དང་འདི་ཚུ་འདི་ད་ཧ་ལམ་ང་བཅས་ར་གིས་ཨ་ནི་སྦེ་དྲན་ཏེ་གིས་བལྟ་རོགས་འབད་བ་ཅིན་ད་ང་བཅས་ཏེ་ཕམ་འདི་ཚུ་གི་སྐབས་ལུ་ཧེ་མ་ཁོང་དཀའཝ་སྤྱད་དེ་གིས་སྦེ་ནཱ་འོངམ་འབད་ནི་འདི་གིས་ཁོང་ར་གིས་འདི་ག་དེམ་ཅིག་མཁྱེན་མས་ལགས། ཕམ་འདི་ཚུ་ཏེ་ང་བཅས་ཀྱི་ཧ་ལམ་ང་བཅས་ཀྱི་དགྲ་འདུལ་འབད་མི་ཚུ་ཡང་ད་ཧ་ལམ་ག་ར་ཏེ་ཕམ་གྱི་གྲངས་སུ་ར་མས། འདི་ཚུ་གིས་ད་ད་རེས་ནངས་པ་ན་གཞོན་འདི་ཚུ་གིས་ལགས་ང་བཅས་མང་ཤོས་ཅིག་གིས་ར་ད་ག་ར་ན་གཞོན་འདི་ཚུ་ཉམས་དགའ་ཏོག་ཏོ་སྦེ་གཞུང་དང་ཏེ་ང་བཅས་ར་མི་དབང་ཡབ་སྲས་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ད་འདི་དཀའ་སྡུག་གནམ་མེད་ས་མེད་ཅིག་མ་མྱོངམ་ལས་འདི་ཚུ་གིས་ད་ང་བཅས་ར་འདི་དུས་ཆེན་འདི་ཚུ་གནམ་མེད་ས་མེད་ཅིག་ཁྱད་པར་ཡང་ཕྱེ་མ་ཚུགས། འདི་བརྩི་སྲུང་ཞུ་དགོ་པའི་ཁུངས་དང་དགོས་པ་ཡང་མ་མཁྱེན། ཨ་ནི་བཟུམ་སྦེ་འབདཝ་ད་ལུ་ད་ནཱ་རིན་པོ་ཆེ་ཁ་ཐུག་ལས་ང་བཅས་ར་འདི་ཚུ་བརྩི་སྲུང་ཞུ་དགོཔ་འདི་ག་དེམ་ཅིག་ཁག་ཆེ་ན་འདི་ཚུ་ང་བཅས་ཀྱི་སེམས་ཁ་ལུ་ཏེ་དྲན་དགོཔ་འདི་ཏེ་ག་དེམ་ཅིག་ཁག་ཆེ་ན་ཨ་ནི་ཅིག་ནཱ་རིན་པོ་ཆེ་ཁ་ཐུག་ལས་ཅིག། ལགས་སོ། བཀའ་དྲིན་ཆེ། ད་རྒྱང་མཐོང་གཟིགས་མི་དང་གསན་མི་ག་ར་ལུ་ང་ར་གི་ཁ་ཐུག་ལས་བཀྲ་ཤིས་བདེ་ལེགས་དང་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ཏེ་དང་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་མང་ག་ར་གིས་ཏེ་ཟླ་རིམ་བཞིན་དུ་ལོ་རིམ་བཞིན་དུ་ང་བཅས་ར་གི་དུས་ཆེན་མ་འདྲཝ་མ་འདྲཝ་ལེ་ཤ་ཏེ་ལོ་གཅིག་ནང་ལུ་བརྩི་སྲུང་ཞུ་ཚུལ་ཡོད་ཟེར་ཞུ་ནི་སྦེ། ལགས། ལྷག་པར་དུ་ད་ནངས་པ་གི་ད་ཨིན་ཚེས་འབད་བ་ཅིན་ཏེ་དབྱིན་ཟླ་12པའི་གི་ཏ་རིག་17འདི་ད་ང་བཅས་རྒྱལ་ཡོངས་ཀྱི་ད་དུས་ཆེན་ཁྱད་པར་ཅན་གནམ་མེད་ས་མེད་རྩ་ཆེ་དྲགས་ཅིག་ཨིན་པས་ཟེར་ཞུ་ནི་སྦེ། ཏེ་ག་ཅི་སྦེ་ཟེར་བ་ཅིན་རྒྱལ་ཁབ་ འཛམ་བུ་གླིང་གི་རྒྱལ་ཁབ་རང་རང་སོ་སོ་ལུ་རྒྱལ་ཡོངས་དུས་ཆེན་བརྩི་སྲོལ་བརྩི་ཁུངས་མ་འདྲཝ་མ་འདྲཝ་ཞུ་སྲོལ་ལེ་ཤ་འདུག་ཟེར་ཞུ་ནི་སྦེ། ལགས། ད་ང་བཅས་ར་གི་རྒྱལ་ཁབ་འདི་བཟུམ་ཅིག་འབད་བ་ཅིན་ད་ཅི་ནཱ་ལས་ནང་སྲིད་བློན་པོ་གིས་གསུངས་གནང་དོ་བཟུམ་སྦེ་ང་བཅས་ར་གི་ཧེ་མ་དབྱིན་ལོ་1907 དབྱིན་ཟླ་12པའི་ཏ་རིག་17གྱི་ཉིནམ་འདི་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་དང་པ་དབུ་བརྙེས་པའི་གི་དུས་ཆེན་གནམ་མེད་ས་མེད་ཁྱད་པར་ཅན་ཅིག། ལགས། ད་དེ་དུས་ཆེན་འདི་ཁྱད་པར་ཅན་ཨིན་དགོ་མི་ཁུངས་འདི་མ་པ་ད་ཅི་བློན་པོ་གིས་ནཱ་ལས་གསུངས་ཚར་ཡི། དོ་རུང་དེ་གུ་ང་ར་གི་ཁ་ཐུག་ལས་ང་ར་གི་བསམ་ཚུལ་སྦེ་མདོར་བསྡུས་ཅིག་འཕྲོས་དོན་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ཁག་ཆེ་ཤོས་འདི་ང་བཅས་འཛམ་བུ་གླིང་གི་འགྲོ་བ་མི་སྦེ་སྐྱེས་འོང་མི་ནང་ལས་འགྲོ་བ་མི་འདི་ལུ་ཁག་ཆེ་ཤོས་ཅིག་ག་ཅི་དགོཔ་སྨོ་ཟེར་བ་ཅིན་རང་གི་རྒྱལ་ཁབ་ཟེར་མི་ཅིག་དགོཔ་འདི་ད་ད་རེས་ཀྱི་དུས་ནང་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ། ཏེ་ཨ་ནི་རང་གི་རྒྱལ་ཁབ་འདི་དགོ་པ་ཅིན་རང་གི་རྒྱལ་ཁབ་འདི་རང་དབང་རང་བཙན་གཙང་མ་ཅིག་སྦེ་དགོ་པས་པ། ཏེ་ཨ་ནི་ང་བཅས་ར་གི་རྒྱལ་ཁབ་འདི་རང་དབང་རང་བཙན་གཙང་མ་སྦེ་ཞབས་དྲུང་རིན་པོ་ཆེ་གིས་1616ཟེར་སླབ་དགོ་པས། ཨ་ནེམ་ཅིག་ལས་འགོ་བཙུགས་ཏེ་སྦེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་གཙང་མ་འདི་འགོ་བཙུགས་ཅི་པ། དེ་འབདཝ་ད་ལུ་བརྟན་ཏོག་ཏོ་ད་རེས་བཟུམ་སྦེ་ཨ་ནེམ་ཅིག་ད་འཛམ་བུ་གླིང་གི་རྒྱལ་ཁབ་སྦོམ་གཉིས་ཀྱི་སྦུག་ལུ་ང་བཅས་རྒྱལ་ཁབ་ཆུང་ཀུ་ཅིག་རང་དབང་རང་བཙན་སྦེ་སྡོད་ཚུགས་མི་འདི་བརྟན་ཏོག་ཏོ་སྦེ་ཡོད་ཚུགས་མི་འདི་ག་བཀའ་དྲིན་ཆེཝ་སྨོ་ཟེར་བ་ཅིན་ག་ར་བཀའ་དྲིན་ཆེ། དེ་འབདཝ་ད་གཙོ་བོ་འདི་ང་བཅས་ར་གི་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་འདི་ཚུ་ད་ལྟོ་གི་དུས་ཆེན་བརྩི་སྲུང་གི་ལམ་ལུགས་འདི་འགོ་མ་བཙུགས་འགྱོ་བཅུག་པ་ཅིན་ང་བཅས་ར་གི་རྒྱལ་ཁབ་འདི་རང་དབང་གཙང་མ་ད་རེས་བཟུམ་ཅིག་སྦེ་ག་དེ་སྦེ་སྡོད་ཚུགས་ག་ཟེར་བའི་གི་དོགས་གཞི་ཡོད་ཟེར་ཞུ་ནི་སྦེ། དེ་འབད་ནི་འདི་གིས་ང་བཅས་ར་གི་འབྲུག་མི་ཡོངས་དེའི་ནང་ལས་ད་ཅི་ནཱ་ལས་སློབ་དཔོན་ཚེ་དབང་གིས་གསུངས་དོ་བཟུམ་སྦེ་ང་བཅས་ར་གི་ན་གཞོན་ཆ་ཁྱབ་ཀྱིས་འཛམ་བུ་གླིང་གི་འགྲོ་བ་མི་ཅིག་སྦེ་སྐྱེས་ཚར་བའི་ཤུལ་མ་ལུ་རང་གི་རྒྱལ་ཁབ་རང་དབང་ཅིག་དགོ། ཨ་ནི་རང་དབང་འདི་ག་དེམ་ཅིག་སྦེ་སྡོད་ཚུགས་མི་གི་རྒྱུ་མཚན་འདི་ཁུངས་དང་བརྒྱུད་པ་འདི་ག་ལུ་བརྟེན་ཏེ་ཨིན་ན་ཨ་ནི་ཤེས་དགོཔ་འདི་གནམ་མེད་ས་མེད་ཁག་ཆེ། ཨ་ནི་འདི་ག་ཁག་ཆེཝ་སྨོ་ཟེར་བ་ཅིན་ང་བཅས་ར་གི་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་ཟེར་སླབ་རུང་འདྲ། དབང་ཕྱུག་བརྒྱུད་འཛིན་གྱི་རྒྱལ་བརྒྱུད་རིམ་བྱོན་འདི་ཚུ་གིས་རྒྱལ་ཁབ་ལུ་ཨ་ནེམ་ཅིག་ཏེ་ཕྱག་ཞུ་བསྟེན་ཏེ་སྦེ་ཕྱག་ལཱ་མཛད་མ་གནངམ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ར་གི་རྒྱལ་ཁབ་འདི་ཨ་ནེམ་ཅིག་སྦེ་སྡོད་ཚུགས་ཅི་ག་ཟེར་བའི་གི་ཏེ་དོགས་གཞི་ཡོད། ཏེ་ཨ་ནི་འབད་ནི་འདི་གིས་ང་བཅས་ར་གི་ན་གཞོན་ཆ་ཁྱབ་ཀྱིས་དབང་ཕྱུག་བརྒྱུད་འཛིན་གྱི་རྒྱལ་བརྒྱུད་འདི་ག་དེམ་ཅིག་ཁག་ཆེ་ཨིན་ན་ང་བཅས་ར་ཆ་ཁྱབ་ཀྱིས་ཏེ་ཐུགས་ལ་བཞག་དགོཔ་འདི་ང་བལྟ་བ་ཅིན་གནམ་མེད་ས་མེད་གལ་ཆེ་དྲགས་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། ལགས་ལགས། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། མི་ནང་སྲིད་བློན་པོ་ལུ་ཅིག་ཨ་ནི་ཞུ་ད་གེ་ལགས། ད་དུས་ཅི་ང་བཅས་ར་རྒྱལ་ཡོངས་དུས་ཆེན་ཐེངས་115པ་འདི་ད་ང་བཅས་ཀྱིས་ལོ་རྒྱུས་གོ་དོ་བཟུམ་འབད་བ་ཅིན་ཏེ་བརྩི་སྲུང་མ་འདྲཝ་ཅིག་སྦེ་ར་ཞུ་ནི་ཨིན་ཟེར་བའི་གི་ཏེ་ལོ་རྒྱུས་སྦེ་དེ་སྦེ་གོ་ཡི། ད་འདི་བརྩི་སྲུང་གི་འགོ་འདྲེན་ག་ར་ཏེ་ནཱ་ནང་སྲིད་ལྷན་ཁག་ཁ་ཐུག་ལས་དེ་སྦེ་མཛད་གནང་མས། ད་ཨ་རྟག་གི་དུས་ཆེན་དང་ད་རེས་ཀྱི་ཏེ་འདི་བརྩི་སྲུང་ཞུ་ཐངས་ཀྱི་ཁྱད་པར་ཅིག་ག་དེ་སྦེ་ཡོད་ག་ཟེར་ལགས། ལགས། བཀའ་དྲིན་ཆེ་ལགས། ཏེ་དུས་ཅི་གི་རྒྱལ་ཡོངས་དུས་ཆེན་དང་ཨ་རྟག་གི་འདི་ཨ་ཙི་མ་པ་རྒྱལ་ཡོངས་དུས་ཆེན་ལོ་རེ་ཅིག་ར་བརྩི་སྲུང་ཞུ་ནི་ཡོད། ཏེ་ན་ཧིང་གི་དང་དུས་ཅི་གི་དང་སང་ཕོད་འདི་ཨ་ཙི་རེ་མི་འདྲ་འོང་ཟེར་མནོཝ་མས་ལགས། དུས་ཀྱི་གནས་སྟངས་དང་སྲིད་ཀྱི་གནས་སྟངས་དང་ག་ཅི་ཐད་ལས་ར་འབད་རུང་། ཏེ་ཨིན་དེ་ར་འབད་རུང་དུས་ཅི་གི་འདི་ཨ་ཙི་ཅིག་གཞན་དང་མ་འདྲཝ་ཅིག་སྦེ་ཏེ་བརྩི་དགོ་པའི་གི་རྒྱུ་མཚན་འདི་དང་པ་ལོ་གཉིས་གསུམ་གྱི་རིང་ཁར་ལུ་ཏེ་འཛམ་བུ་གླིང་ནང་ལུ་ནད་ཡམས་འདྲོག་སི་སི་ཅིག་ཀོ་བིཌ་19ཅིག་ཐོན་རྐྱབ་སྦེ་གནམ་མེད་ས་མེད་ལཱ་ཁག་བཏང་བའི་གི་ཏེ་གནས་ལས་ད་རེས་ནད་ཡམས་ཀྱི་དམག་འདི་ལས་མངའ་བདག་རིན་པོ་ཆེ་གི་དབུ་ཁྲིད་ལམ་སྟོན་ལེགས་ཤོམ་སྦེ་མཛད་གནང་ནི་འདི་གིས་ཏེ་དམག་ལས་རྒྱལ་ཁ་ཐོབ་པའི་གི་རྟེན་འབྲེལ་བཟུམ་ཅིག་སྦེ་དགའ་སྟོན་བཟུམ་ཅིག་སྦེ་ཨིན་ཟེར་ཞུ་ནི་ཨིན་ལགས། ཏེ་གཉིས་པ་ཟེརཝ་ད་ཏེ་དམག་ལས་རྒྱལ་ཁ་ཐོབ་ནི་གི་དོན་ལས་ཕྱག་ལཱ་གནང་དེས་ཟེརཝ་ད་ང་བཅས་ཀྱི་སེམས་ཀྱི་ཚོར་ཚོར་བ་ནང་ལུ་ཏེ་འགྱུར་བ་གི་ཕྱག་ལཱ་ཏེ་ང་བཅས་བསམ་གྱིས་མ་ཁྱབ་སྦེ་ཏེ་འགོ་བཙུགས་ད་ནུག་ཟེར་ཞུ་ནི་ལགས། མངའ་བདག་རིན་པོ་ཆེ་ཞབས་ཀྱིས། ཏེ་ཨ་ནི་བཙུགས་པའི་གི་ཏེ་རྟེན་འབྲེལ་འདི་ནད་ཡམས་ཀྱི་དམག་ལས་རྒྱལ་ཁ་ཐོབ། ཏེ་འགྱུར་བ་གི་ཕྱག་ལཱ་ཏེ་མ་འོངས་པ་ང་བཅས་ཀྱི་རྒྱལ་ཁབ་རང་བཙན་བརྟན་ནི་དང་ཏེ་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་ཧེང་སྐལ་ར་གོང་དུ་འཕེལ་ནི་གི་གཞི་འགྱམ་འདི་ད་རེས་མ་འོངས་པ་གི་ལམ་དེ་བཟང་ནི་གི་ཕྱག་ལཱ་འདི་ད་རེས་བཙུགས་པའི་གི་ཏེ་འགོ་བཙུགས་རྟེན་འབྲེལ་བཟུམ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་གཞན་དང་མ་འདྲ་བའི་གི་རྒྱལ་ཡོངས་དུས་ཆེན་ཟེར་ཞུ་དགོ་པའི་གི་ཏེ་རྒྱུ་མཚན་འདི་དེ་སྦེ་ཨིན་ཟེར་ཞུ་ནི། ལགས། ཏེ་ཨིན་པ་ལས་བརྟེན་ཏེ་གིས་སྦེ་ཏེ་བརྩི་སྲུང་ཞུ་ནི་འདི་གཞན་དང་མ་འདྲཝ་ཅིག་སྦེ་ཏེ་ཨ་རྟག་དང་མ་འདྲཝ་ཅིག་སྦེ་ཏེ་ང་བཅས་ཀྱིས་འགོ་འདྲེན་འཐབ་མི་འདི་ཏེ་བདུན་ཕྲག་གཉིས་དེ་ཅིག་གི་ཧེ་མ་ལས་ད་རེས་འབདཝ་ད་ལུ་ཉིནམ་13དེ་ཅིག་ཡར་སོ་ཡི་ལགས། 13དེ་ཅིག་གི་རིང་ཁར་ལུ་འཕྲུལ་རིག་གུ་ང་བཅས་ཀྱིས་གཙོ་བོ་བཏོན། ཏེ་ང་བཅས་ནང་བཟོ་དང་ཚོང་དང་ཏེ་བཟོ་རིག་དང་འདི་ཚུ་ལུ་གཙོ་བོ་བཏོན་ཏེ་གིས་སྦེ་ཏེ་བདུན་ཕྲག་རེ་རེ་སྦེ་བགོ་བཤའ་རྐྱབ་སྟེ་གིས་སྦེ་ད་རེས་ཀྱི་བདུན་ཕྲག་འབད་བ་ཅིན་ཚོང་རིག་དང་བཟོ་གྲྭ་གི་ཏེ་བདུན་ཕྲག་ཨིན་ཟེར་ཞུ་ནི་ཨིན་ལགས། འདི་ཚུ་ག་ར་ལུ་ཏེ་དགའ་སྟོན་བརྩི་སྲུང་ཞུ་ནི་གི་དོན་ལས་ཏེ་ཨ་རྟག་དང་མ་འདྲཝ་སྦེ་ཏེ་ང་བཅས་ཀྱིས་འགོ་འདྲེན་འཐབ་སྟེ་གིས་ཏེ་ད་རེས་འབད་ག་ལས་སྤྲོ་སྟོན་གྱི་ལས་རིམ་འབད་རུང་ཚོང་རིག་དགའ་སྟོན་འབད་རུང་འཕྲུལ་རིག་དགའ་སྟོན་འབད་རུང་མཇུག་བསྡུ་ཏེ་ནངས་པ་བཟུམ་ཅིག་འབད་ག་ལས་ང་བཅས་ཀྱི་ཉིནམ་གཙོ་བོ་འདི་ནངས་པ་ཨིན་པས། ཏེ་ནངས་པ་བརྩི་སྲུང་ཞུ་ནི་གུ་ ཏེ་ས་ས་དི་དི་སྦེ་ཨ་རྟག་དང་མ་འདྲ་བའི་གི་ཚོར་སྣང་དང་ཏེ་ཉམས་མྱོང་ཅིག་ཏེ་ང་བཅས་འབྲུག་པའི་མི་སེར་ག་ར་ལུ་ཏེ་བྱུང་ཚུགསཔ་འོང་ཟེར་བྱུང་ཚུགས་ཚུགསཔ་འོང་ཟེར་བའི་གི་རེ་བ་ཡོད་ཟེར་ཞུ་ནི་ཨིན། ལགས་ལགས་བཀའ་དྲིན་ཆེ། ལགས་ནཱ་རིན་པོ་ཆེ་ལུ་ཅིག་ཨ་ནི་ད་ད་རེས་ད་ང་བཅས་ར་ཨ་ནི་བཟུམ་གྱི་དུས་ཆེན་ཁྱད་པར་ཅན་བརྩི་སྲུང་ཞུ་འབདཝ་ད་ང་བཅས་ར་མི་སེར་ཚུ་གི་ཁ་ཐུག་ལས་དེ་ནང་ལུ་ཐུགས་སྨོན་འདི་ཚུ་ག་དེ་སྦེ་གནང་དགོཔ་ཡོད་ག། དེ་ལས་འདི་ཐུགས་སྨོན་གནངམ་དང་བཅས་པའི་ད་ཨ་ནི་བཟུམ་གྱི་བཀའ་དྲིན་རྗེས་དྲན་འདི་ཚུ་ང་བཅས་ར་ཏེ་སེམས་ཁ་ལུ་བཞག་སྟེ་གི་སྦེ་ཏེ་ཐུགས་སྨོན་འདི་ཚུ་གནང་ཚུགསཔ་སྦེ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གི་སྦེ་ཁེ་ཕན་དང་འདི་ཚུ་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ལགས་སོ། ད་ང་བཅས་ར་གི་རྒྱལ་ཁབ་འདི་ཏེ་མིང་དང་དོན་མཐུན་པ་ཅིག་སྦེ་མཛད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། རྒྱལ་ཁབ་ཀྱི་མིང་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཟེར་ཏེ་འཛམ་བུ་གླིང་ཁོ་ར་ནང་ལུ་ནཱ་དར་ཁྱབ་དེ་སྦེ་སོང་སྟེ་ཡོད། དེ་འབདཝ་ད་ང་བཅས་ར་ཆ་ཁྱབ་ཀྱི་ཕྱི་རྒྱལ་ཁབ་ཀྱི་མིང་དེ་སྦེ་ཡོད་དོ་བཟུམ་སྦེ་ནང་ང་བཅས་ར་ཆ་ཁྱབ་ཀྱི་མི་འདི་ཚུ་གི་དང་པ་སེམས་ཀྱི་མནོ་ཐངས། གཉིས་པ་ལུ་ལུས་ངག་གི་སྤྱོད་པ་འདི་ཚུ་ཡང་ང་བཅས་ར་གི་ཏེ་ནང་ཆོས་དང་མཐུན་པ་ཅིག་སྦེ་མཛད་གནང་ཚུགས་པ་ཅིན་ཏེ་གནམ་མེད་ས་མེད་ཏེ་མིང་དང་དོན་མཐུན་པ་ཅིག་ལུ་འགྱོ་ནི་མས་ཟེར་ཞུ་ནི་སྦེ། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཆ་ཁྱབ་ཀྱིས་ཨ་ནི་བཟུམ་གྱི་དུས་ཆེན་ཁྱད་པར་ཅན་འདི་ནང་ལུ་ཐུགས་སྨོན་ག་དེ་སྦེ་གནང་དགོཔ་སྨོ་ཟེར་བ་ཅིན་ད་ཐུགས་སྨོན་འདི་ང་བཅས་ར་གི་ནང་ཆོས་ནང་ལས་སྨོན་ལམ་ཟེར་མི་འདི་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་བརྩིཝ་ཨིན་ཟེར་ཞུ་ནི་སྦེ། ལྷག་པར་དུ་སངས་རྒྱས་ཀྱི་གོ་འཕང་ཟེར་མི་འདི་ཐོབ་དགོཔ་འདྲཝ་ཅིག་འབད་བ་ཅིན་ལམ་འདི་ཁོ་ར་ར་སྨོན་ལམ་གྱི་ཐོག་ལས་སྦེ་འགོ་བཙུགས་ཏེ་སྦེ་འགྱོ་ཞིནམ་ལས་སངས་རྒྱས་ཐོབ་ནི་མ་གཏོགས་ལམ་སྨོན་ལམ་གྱི་འགོ་མ་བཙུགས་པར་འབྲས་བུ་སངས་རྒྱས་ཐོབ་ཐངས་རྩ་བ་ཉིད་ནས་མེད། ཨ་ནི་འབད་དེ་སྨོན་ལམ་འདི་ང་བཅས་སྤྱིར་གྱི་ནང་པའི་གི་ཆོས་ནང་ལས་གལ་ཆེ་བའི་ཁར་ལྷག་པར་དུ་ཐེག་པ་ཆེན་པོ་མ་ཧཱ་ཡ་ན་གི་ལུགས་སྲོལ་ལུ་འབདཝ་ད་སྨོན་ལམ་ཟེར་མི་འདི་ད་གནམ་མེད་ས་མེད་གལ་ཆེ་དྲགས་ཅིག་སྦེ་བརྩིཝ་ཨིན། དེ་འབད་ནི་འདི་གིས་ནངས་པ་དུས་ཆེན་ཁྱད་པར་ཅན་གྱི་ཉིནམ་འདི་ལུ་ང་བཅས་ར་གི་འབྲུག་མི་ག་ར་གིས་ཏེ་ཨ་ནི་ཏེ་ཐུགས་སྨོན་འདི་ག་དེ་སྦེ་གནང་དགོཔ་སྨོ་ཟེར་བ་ཅིན་ད་ལྟོ་ཐོན་དུས་ང་བཅས་ར་གི་རྒྱལ་ཁབ་འདི་ད་ཅི་ཞུ་དོ་བཟུམ་སྦེ་རྒྱལ་ཁབ་རང་དབང་གཙང་མ་ཞི་བདེ་དགའ་སྐྱིད་ཀྱི་ངང་ལུ་གནས་ཚུགས་མི་འདི་ད་རྒྱུ་དང་རྐྱེན་ལེ་ཤ་ཅིག་ཡོད། ཡོད་དེ་ར་འབད་རུང་གཙོ་བོ་འདི་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་འདི་དབུ་བརྙེས་པ་ལས་ཚུར་འགོ་བཙུགས་ཏེ་སྦེ་འོངམ་ཅིག་འབད་ནི་འདི་གིས་ཨ་ནི་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་འདི་ཇི་སྲིད་ནམ་གནས་ཀྱི་རིང་ག་ལུ་ཏེ་དེ་ནི་བསྟན་པ་ཡུན་རིང་དུ་གནས་ཏེ་སྦེ་ང་བཅས་ར་གི་རྒྱལ་ཁབ་འདི་ཧེ་མ་ཡང་ཏེ་དེ་ནི་དགའ་སྐྱིད་ཀྱི་ངང་ལུ་གནས་ཏེ་ཡོད། དོ་རུང་ཡང་ནཱ་ལས་ཕར་དེ་འབད་རུང་ཏེ་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་ཚུགས་པའི་གི་ཏེ་དེ་སྨོན་ལམ་ཅིག་ང་བཅས་ལྷ་ཆོས་སྐྱོང་སྲུང་མ་ལུ་ཟེར་སླབ་ནི་མིན་ནུག། བླམ་དཀོན་མཆོག་སྲུང་མ་ལུ་ཟེར་སླབ་ནི་མིན་ནུག། ཨ་ནི་བཏབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་དེ་ལས་མི་ག་ར་གི་སྨོན་ལམ་འདི་གཅིག་ཁར་འགྲིག་འོང་མི་ནང་ལས་སྨོན་ལམ་འདི་གི་མཐུ་དང་ནུས་པ་འདི་གིས་སྦེ་ཏེ་ང་བཅས་ར་གི་མངའ་བདག་རིན་པོ་ཆེ་ཏེ་རྒྱལ་བརྒྱུད་ཏེ་དེ་ནི་སྐུ་འཁོར་དང་བཅས་པ་ཐམས་ཅད་ཏེ་སྐུ་ཚེ་ཞབས་པད་བརྟན་ནི་མཛད་པ་འཕྲིན་ལས་དར་ཞིང་རྒྱས་ནི་ལ་སོགས་པའི་གི་ཐུགས་སྨོན་ཏེ་ད་བཏབ་དགོཔ་ལེ་ཤ་ཡོད་ཟེར་ཞུ་ནི། དེ་ཚུ་ག་ར་གིས་ཏེ་མཁྱེན་དང་མཁྱེན་བཞིན་པ་བཟུམ་ཅིག་ཨིན་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་མི་རྗེ་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་སྤྱིར་བཏང་ད་ང་བཅས་ད་རེས་རྒྱལ་ཡོངས་དུས་ཆེན་གྱི་ཏེ་འདི་གི་རྩ་ཆེན་ཨིན་དང་ཁྱད་པར་དང་འདི་ཚུ་གི་ལོ་རྒྱུས་འདི་ཚུ་སླབ་སྦེ་འབདཝ་ད་ལུ་ང་བཅས་ན་གཞོན་མང་སུ་ཅིག་དང་དེ་ལས་ང་བཅས་ར་འབྲུག་མི་མང་ཤོས་ཅིག་གིས་ར་ཏེ་རྒྱལ་ཡོངས་དུས་ཆེན་ཟེརཝ་ད་འདི་ང་བཅས་ཏེ་རྒྱལ་ཁབ་ཧེ་མ་ཏེ་རང་དབང་མེད་པའི་གི་ཏེ་རང་དབང་ཐོབ་ཐོབ་བཟུམ་གྱི་དེ་བཟུམ་གྱི་མནོ་བསམ་བཏང་མི་དང་ཨ་ནི་བཟུམ་གྱི་ཡང་འདུག་ལགས། ཨ་ནི་འབདཝ་ད་ལུ་ད་འདི་ང་བཅས་རྒྱལ་བརྒྱུད་ཀྱི་རིང་ལུགས་འདི་དང་ཏེ་ང་བཅས་རྒྱལ་ཡོངས་དུས་ཆེན་གྱི་བརྩི་སྲུང་ཞུ་ཐངས་འདི་གཉིས་ཀྱི་བར་ན་ལུ་ཡང་ཨ་ཙི་ཙི་ག་དེ་སྦེ་ཨིན་ན་ཟེར་དོགས་པ་ཆགས་མི་རེ་འདུག་ལགས། ཨ་ནི་འབདཝ་ད་ཨ་ནི་ཅིག་ཨ་ཙི་ཙི་ཁ་གསལ་ཅིག་གསུང་གནང་ཚུགས་པ་ཅིན་ལགས། ལགས། བཀའ་དྲིན་ཆེ་ལགས། ཐུགས་བདེན་མས་ལགས། ལ་ལུ་གི་ཐུགས་ཁ་ལུ་དོགས་པ་བཞེས་མི་ཡོད་འོང་ཟེར་མནོཝ་མས་ལགས། དེ་སྦེ་ང་བཅས་རྒྱལ་ཁབ་འདི་སྤྱི་ལོ་1907་རྒྱལ་སྤྱིའི་རིང་ལུགས་དབུ་བརྙེས་པའི་གི་ཚུ་ལས་རྐྱངམ་ཅིག་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཏེ་སོང་སོངམ་འདྲས་ཟེར། ཏེ་དེ་སྦེ་མནོ་དགོ་མི་འདི་ད་རེས་སྤྱིར་བཏང་འཛམ་བུ་གླིང་གི་ལམ་ལུགས་ནང་ལུ་ཏེ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་མི་འདི་གཙོ་བོ་ར་ཁོང་གིས་ཏེ་རྒྱལ་ཁབ་གཞན་མི་ཅིག་གི་མངའ་འོག་ལུ་ཡོད་ས་ལས་ཏེ་ཁོང་ར་གིས་དམག་རྐྱབ་རྒྱལ་ཁ་ཐོབ་པའི་གི་རྟེན་འབྲེལ་བཟུམ་ཅིག་སྦེ་ཏེ་རྒྱལ་ཁབ་རང་དབང་རང་བཙན་ཐོབ་ཅི་ཟེར་གྱི་ཏེ་དུས་སྟོན་བཟུམ་ཅིག་སྦེ་བརྩི་སྲུང་ཞུ་བའི་གི་སྲོལ་ཁྱབ་ཆེ་བ་དེ་སྦེ་ཨིན་པས་ཟེར་ཞུ་ནི། ང་བཅས་རའི་རྒྱལ་ཁབ་ནང་འབད་བ་ཅིན་ཏེ་ལོ་ངོ་སྟོང་ཕྲག་གཅིག་ལྷག་ཙམ་ཅིག་ཡར་སོང་ནུག་ལགས། ཏེ་ང་བཅས་རྒྱལ་རབས་ཀྱི་དུས་ཚོད་བཀང་མི་དང་འཁྲིལ་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་བྱིན་གྱིས་བརླབས་པའི་གི་དུས་སྐབས་ལས་ར་ཏེ་ང་བཅས་རའི་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན་པའི་གི་ཏེ་གནས་ཚུལ་དང་དར་ཅིག་འདི་ནང་ལས་ར་ཐོབ་པས་ལགས། གཉིས་པ་ཟེརཝ་ད་ལུ་ཏེ་དུས་རབས་17པའི་ནང་ལུ་ཞབས་དྲུང་རིན་པོ་ཆེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ཏེ་གཞུང་ཏེ་གཞི་བཙུགས་མཛད་གནང་བའི་གི་ཚུ་ལས་ཏེ་ལོ་རྒྱུས་འདི་ཚུ་ང་བཅས་རའི་རྒྱལ་རབས་ནང་ལུ་ག་དེ་སྦེ་ཡོད་ཟེར་ཞུ་ནི་ལགས། འདི་ཚུ་ག་ར། ད་ཨ་ནི་འབདཝ་ད་ང་བཅས་རའི་རྒྱལ་ཁབ་ནང་ལུ་ཏེ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་མི་འདི་སྤྱི་ལོ་1907ལས་ང་བཅས་རང་དབང་རང་བཙན་ཐོབ་ཅི་ཟེར་བའི་གི་དག་པའི་མེན་པར་འབད་ཞིནམ་ལས་ཏེ་མ་གཞི་དུས་ཚོད་འདི་དབྱིན་ཚེས་17གྱི་ཚེས་ཨིན་ལགས། ཏེ་དེ་ཡང་ང་བཅས་རྒྱལ་བརྒྱུད་རིང་ལུགས་འདི་དབུ་བརྙེས་པའི་གི་ཉིནམ་ཨིན་ལགས། ཏེ་ང་བཅས་དོན་དམ་པ་ལུ་མནོ་བསམ་ལེགས་ཤོམ་སྦེ་ར་བཏང་བལྟ་བ་ཅིན་དེ་ཚུན་ཚོད་ཀྱི་བར་ན་ལུ་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ནི་གི་བར་ན་ལུ་ང་བཅས་ར་གི་རྒྱལ་ཁབ་ནང་ལུ་རྒྱལ་རབས་ནང་ལུ་ཏེ་ང་བཅས་ར་གི་ལུང་ཕྱོགས་ཁག་གི་དཔོན་ཁག་ཚུ་གི་བར་ན་ལུ་དམག་འཁྲུག་ག་དེ་ཅིག་ལང་ནུག་ལགས། མི་སེར་ཚུ་ག་དེ་སྦེ་སྡུག་སྦྱོང་ཕོག་ནུག་ལགས། ཏེ་རྫོང་ཁག་གི་གནས་ཚད་དང་ཕྱདཔ་ད་ང་བཅས་ནཱ་རྒྱལ་ས་ལྟེ་བ་ལུ་འབད་བ་ཅིན་འདི་ཏེ་ག་ཅི་གི་ཐད་ལས་ར་འབད་རུང་ཨ་ཙི་ཇ་སྦོམ་སྦེ་ཏེ་ཤུགས་ཆེ་སུ་ཅིག་སྦེ་ར་དེ་སྦེ་ལས་རིམ་བརྩམ་མི་འདི་དེ་སྦེ་ར་ཨིན་ཟེར་ཞུ་ནི་ཐུགས་བདེན་ཟེར། ཏེ་ཨིན་དེ་ར་འབད་རུང་རྫོང་ཁག་དང་རྒེད་འོག་ཚུ་ནང་ལས་ཕར་ཏེ་ལས་རིམ་ཏེ་བརྩམས་ཏེ་མི་ག་ཟེར་དུས་སྟོན་བརྩི་སྲུང་གི་དོན་ལས་ཏེ་གྲ་སྒྲིག་ག་དེ་སྦེ་ར་མཛད་དེ་ཡོད་ག་ཟེར་ཐུགས་བཞེད་གནང་པ་ཅིན་ཏེ་ང་བཅས་ནང་སྲིད་ལྷན་ཁག་གིས་འགོ་འདྲེན་འཐབ་སྟེ་གིས་སྦེ་ཏེ་རྫོང་ཁག་21གི་དྲག་ཤོས་རྫོང་བདག་ཚུ་དང་གཅིག་ཁར་ཏེ་འགོ་འདྲེན་མཉམ་འབྲེལ་གྱི་ཞལ་འཛོམས་ར་ལན་ཐེངས་གཉིས་གཉིས་གསུམ་གསུམ་དེ་རེ་འགོ་འདྲེན་འཐབ་ཞིནམ་ལས་ང་བཅས་རྒྱལ་ཡོངས་ཀྱི་དམིགས་པ་དང་ལྟ་བ་འདི་གཙོ་རིམ་འདི་ག་དེ་སྦེ་ཨིན་ན་ཏེ་རྫོང་ཁག་གི་གནས་ཚད་ནང་ཡང་མཇུག་དང་བུང་གི་ལང་ལམ་ཅིག་ཏེ་ཁོང་གིས་དུས་ཅི་གི་ཏེ་དུས་སྟོན་འདི་གཞན་དང་མ་འདྲ་བའི་གི་དུས་སྟོན་ཨིན་ཟེར་མི་ཅིག་ཁོང་ལུ་ང་བཅས་བརྒྱུད་སྐུལ་ཅིག་ཕུལ། ཏེ་ཁོང་གི་ཧོངས་ལས་ར་འབད་རུང་རང་རང་སོ་སོ་གི་ཐབས་ཤེས་རིག་པ་བཏོན་ཏེ་གིས་སྦེ་ཏེ་མཇུག་དང་བུང་གི་ཐོག་ལས་ཏེ་ག་དེ་སྦེ་ཏེ་མི་སེར་ག་དེ་མང་མང་གིས་འདི་ནང་ལུ་བཅའ་མར་གཏོགས་ཚུགསཔ་སྦེ་ཏེ་འདི་ནང་ལུ་དགའ་སྟོན་བརྩི་སྲུང་ཞུ་ཚུགསཔ་ག་གི་གནས་སྐབས་ཐབས་ཤེས་ཚུ་བཏོན་དགོཔ་སྦེ་ང་བཅས་ཀྱིས་ཏེ་ལམ་སྟོན་ཚུ་གཞུང་ལྟེ་བ་ལས་ཁོང་ལུ་ཏེ་ཕུལ་ཏེ་གིས་སྦེ་ཏེ་ཁོང་བརྩི་སྲུང་ཞུ་ཡི་གི་གནས་ཚུལ་འདི་ཚུ་ཏེ་མ་གཞི་གནས་ཚུལ་ཚུ་ནང་ལས་ཕར་ཡང་ཐོན་ཏེ་འདུག། ཏེ་མནོ་དོ་བཟུམ་སྦེ་ར་ང་བཅས་རྒྱལ་ས་ལྟེ་བ་ལུ་འགོ་འདྲེན་འཐབ་མི་གི་ལས་རིམ་འདི་ཚུ་གནས་ཚུལ་ཚུ་ནང་ལས་ཕར་ཏེ་ཐོན་དོ་བཟུམ་སྦེ་ར་ཏེ་ས་ཁོངས་ཚུ་ནང་ལས་ཕར་མ་ཐོན་མི་འདི་ཅིག་ང་བཅས་ཀྱི་ཏེ་གནས་ཚུལ་གྱི་མཐུན་རྐྱེན་འདི་ག་ར་ལུ་ཁྱབ་མ་ཚུགས་པའི་གི་སྐྱོན་ཅིག་ཡང་མེན་ན་ཟེར་མནོཝ་མས། ཏེ་ཁྱབ་ཚུགས་ཏེ་ར་འབད་རུང་ཏེ་ག་ར་ཏེ་འབད་བ་ལུ་གཅིག་དང་གཉིས་ནང་ཡང་ཏེ་ག་ར་ཅོག་ར་འཐདཔ་ཆ་ཅིག་འབད་ནི་འདི་གིས་ཏེ་གནས་ཚུལ་གྱི་ཧོངས་ལས་ཏེ་རྒྱལ་ཁབ་ཏེ་སྦོམ་སྦེ་ཏེ་མ་འཛིན་འདི་གིས་དེ་སྦེ་ཁྱབ་མ་ཚུགསཔ་མས་ཟེར་སྤེལ་མ་ཚུགསཔ་མེན་ན་ཟེར་མནོ་བསམ་དེ་སྦེ་བཏངམ་ཨིན་པས་ལགས། ཏེ་དངོས་གཞི་ལུ་འབད་བ་ཅིན་ཏེ་མ་དོན་དམ་པ་ཏེ་ས་ཁོངས་ནང་འབད་བ་ཅིན་འདི་ཁོང་ཡར་ལུ་མདའ་རྩེད་འདེད་སྐོར་གྱི་རྩེདམོ་རེ་སྤྲོ་སྟོན་གྱི་ལས་རིམ་རེ་འབྲི་རྩོམ་འགྲན་བསྡུར་གྱི་ལས་རིམ་ཚོང་རིག་དགའ་སྟོན་དང་ཏེ་འདི་དང་འབྲེལ་བའི་གི་སྒོ་འབྱེད་རྟེན་འབྲེལ་གྱི་ལས་རིམ་དང་འདི་ཚུ་ཏེ་རྣམ་པ་སྣ་ཚོགས་སྦེ་ཏེ་དྲག་ཤོས་རྫོང་བདག་ཚུ་གིས་སྙན་ཞུ་ཏེ་ཉིན་ལྟར་བཞིན་དུ་ང་བཅས་ལུ་ཏེ་གནང་ནི་ཡོད་ཟེར་ཞུ་ནི་ཨིན་ལགས། རྒྱས་ཤིང་རྒྱསཔ་སྦེ་ཨ་རྟག་དང་མ་འདྲཝ་སྦེ་ར་ཏེ་རྫོང་ཁག་21ནང་ར་ཏེ་ཡར་ལུ་ཏེ་གྲལ་འཛོམས་རེ་གནང་ས་ལས་གནང་གོ་བ་བརྡ་སྤྲོད་ཀྱི་ལས་རིམ་འགོ་འདྲེན་འཐབ་ས་ལས་འཐབ་སྟེ་གིས་སྦེ་ཏེ་དུས་ཅི་གི་ལས་རིམ་འདི་རྫོང་ཁག་དང་རྒེད་འོག་ཚུ་ནང་ལས་ཕར་འབད་རུང་ཏེ་ཨ་རྟག་དང་མ་འདྲཝ་སྦེ་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི། ཏེ་འདི་ནང་དོན་ཉིད་ལས་ད་རེས་འདི་ཏེ་ན་གཞོན་ཚུ་གིས་ཐད་ཀར་དུ་ཏེ་བཅའ་མར་གཏོགས་ཚུགསཔ་སྦེ་འཕྲུལ་རིག་དང་ཡོངས་འབྲེལ་གྱི་ཐོག་ལས་དཔྱད་འབད་བ་ཅིན་འདི་ང་བཅས་རྒྱལ་ཁབ་དང་མི་སེར་ཁག་ཆེ་བའི་གི་གནད་དོན་འདི་གུ་ཏེ་ཞབས་ཁྲ་ཅིག་བརྩམས་ཏེ་གིས་སྦེ་འདི་ལེའུ་འཁྲབ་ནི་གི་ཏེ་འགྲན་བསྡུར་ཅིག་ད་རེས་ནངས་པ་ཡོངས་འབྲེལ་གྱི་མཐུན་རྐྱེན་ཊིཀ་ཊོཀ་ཟེར་འོང་མས། ཏེ་འདི་ནང་ཡང་བཅའ་མར་གཏོགས་མི་ཏེ་གྱངས་ཁ་ད་ཅི་དྲོ་པ་ང་ལྟ་སོང་པ་ཏེ་འདི་ནང་ལུ་མཐོང་སྣང་ར་500ལྷག་ཙམ་ཅིག་ཏེ་བདུན་ཕྲག་གཅིག་ལྷག་ཙམ་ཅིག་རིང་ག་ར་ང་བཅས་ན་གཞོན་ཚུ་གིས་འདི་ནང་ལུ་ཏེ་ལེའུ་འཁྲབ་ས་ལས་འཁྲབ་སྐད་འཐེན་ས་ལས་འཐེན་ཏེ་གིས་སྦེ་འདི་ནང་ལུ་བཅའ་མར་གཏོགས་འབདཝ་ད་ལུ་ཏེ་ང་བཅས་ནཱ་རྒྱལ་ཡོངས་དུས་ཆེན་གྱི་བརྩི་སྲུང་འདི་ཐིམ་ཕུག་རྐྱངམ་ཅིག་མེན་པར་རྫོང་ཁག་21ནང་དེ་མ་ཚད་ཏེ་འབྲུག་མི་ཕྱི་རྒྱལ་ཁབ་ཚུ་ནང་ལས་ཕར་བཞུགས་མི་ཚུ་གིས་འདི་ནང་ལུ་བཅའ་མར་གཏོགས་ཚུགསཔ་འབདཝ་ད་ལུ་ཏེ་ག་ར་ནང་ལུ་ཁྱབ་ཚུགསཔ་སྦེ་ཏེ་བརྩི་སྲུང་ཞུ་བའི་བསྒང་ཡོད་ཟེར་ཞུ་ནི་ཨིན་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་དྲི་བ་མི་ཞུ་ལགས། ད་ནཱ་སློབ་དཔོན་རིན་པོ་ཆེའི་ཁ་ཐུག་ལས་ད་ད་རེས་ང་བཅས་ར་དུས་ཆེན་ཁྱད་པར་ཅན་ཨ་ནི་བཟུམ་ནང་ལུ་ཏེ་ང་བཅས་འབྲུག་པའི་མི་ཚུ་གི་ཁ་ཐུག་ལུ་ད་ནཱ་གི་ཁ་ཐུག་ལས་བསླབ་བྱ་དང་འདི་ཚུ་ཏེ་ང་བཅས་ར་གི་ཐུགས་སྨོན་གནང་ཐངས་ཀྱི་འདི་ཚུ་ཅིག་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ཚུགས་པ་ཅིན་ད། ལགས། ད་བསླབ་བྱ་ཟེར་ཞུ་རུང་ང་ར་གི་ཁ་ཐུག་ལས་ད་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཞུ་བ་ཅིན་ད་གཙོ་བོ་འདི་ད་ཅི་ཞུ་དོ་བཟུམ་ཅིག་ར་ཨིན། ང་བཅས་ར་གི་འགྲོ་བ་མི་འདི་ལུ་ཁག་ཆེ་མི་ཆེ་འདི་ག་ཅི་ཆེཝ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་རང་དབང་སྦེ་སྡོད་ནི་འདི་ད་ཁག་ཆེ་ཤོས་ཅིག་སྦེ་བརྩིཝ་ཨིན་ཟེར་ཞུ་ནི་སྦེ་ཨིན། རྒྱལ་ཁབ་འདི་རང་དབང་མེད་པ་ཅིན་ང་བཅས་འཛམ་བུ་གླིང་ནང་མི་སྦེ་སྐྱེས་ད་ཡི་ཏེ་སྡོད་སའི་ས་གོ་ཅིག་དགོ། སྡོད་སའི་ས་གོ་ཅིག་དགོཔ་ད་ལུ་དེ་དང་བསྟུན་མི་གི་འགྲོ་འོང་ཕར་འགྱོ་ནི་ཚུར་འོང་ནི་ད་ད་རེས་ནངས་པ་འཛམ་བུ་གླིང་གཅིག་གྱུར་གྱི་དུས་ནང་ལྷོདཔ་ད་ལུ་ཏེ་དུས་ཚོད་ཅིག་ནང་ས་གོ་ཅིག་ནང་མ་པ་ལས་ར་སྡོད་ནི་མིན་ནུག། ཕར་དང་ཚུར་འགྱོ་དགོ་པས། ཕར་དང་ཚུར་འགྱོ་བ་ཅིན་ད་རེས་ནངས་པ་གི་ལམ་ལུགས་དང་འཁྲིལ་ཏེ་སྦེ་ག་ར་ཏེ་དེ་ལས་ལམ་ཡིག་དང་དེ་ཚུ་ག་ར་ཏེ་དེ་ལས་ང་བཅས་ར་གི་རང་དབང་གི་ཐོག་ལས་སྦེ་དགོཔ་ཁག་ཆེ་བས། ཨ་ནི་སྦེ་འབདཝ་ད་ལུ་རྒྱལ་ཁབ་འདི་རང་དབང་མེད་པ་ཅིན་ཕར་དང་ཚུར་འགྱོ་ནི་གི་རྒྱལ་ཁབ་མཐུན་སྒྲིལ་གྱི་ཐོག་ལས་ཕར་དང་ཚུར་འགྱོ་ནི་གི་དོན་དག་ལུ་ལམ་ཡིག་འདི་ཚུ་ག་དེ་སྦེ་བཟོ་ནི་ན་ག་དེ་སྦེ་ཐོབ་ནི་ན་དེ་ཚུ་ལུ་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་སྦེ་ཨིན། དེ་འབད་ནི་འདི་གིས་ཁག་ཆེ་ཤོས་འདི་ང་བཅས་ར་ཆ་ཁྱབ་ལུ་དང་པ་ར་རང་གི་རྒྱལ་ཁབ་འདི་རང་དབང་སྦེ་བཞག་དགོཔ་འདི་ཁག་ཆེ། རང་གི་རྒྱལ་ཁབ་འདི་རང་དབང་སྦེ་བཞག་དགོ་པ་ཅིན་ང་བཅས་ཀྱི་རྒྱལ་ཁབ་ཀྱི་དབུ་ཁྲིད་ཏེ་དེ་ལས་བཀའ་དྲིན་ཅན་འདི་ཚུ་གིས་ཕྱག་ལཱ་ག་དེ་སྦེ་མཛད་ཅི་ག། ཨ་ནི་ཚུ་གི་བཀའ་དྲིན་འདི་ཚུ་ཡང་ང་བཅས་ཀྱིས་སེམས་ཁར་དྲན་དགོ། བཀའ་དྲིན་སེམས་ཁར་དྲན་པ་གིས་མི་བཏུབ། ཨ་ནི་གུ་ལུ་ང་བཅས་ར་ཆ་ཁྱབ་ཀྱིས་གུས་ཞབས་བསྐྱེད་དེ་སྦེ་ད་ང་བཅས་ར་ནཱ་འབད་བ་ཅིན་ཐ་དམ་ཚིག་ཟེར་ལས་རྒྱུ་འབྲས་ཟེར་ཞུཝ་མས་སྨོ་ལགས། ཨ་ནི་ཚུ་གཙོ་བོ་བཏོན་ཏེ་སྦེ་ཏེ་དེ་ལས་ཅི་གསུང་བཀའ་བཞིན་སྒྲུབ་སྟེ་སྦེ་རང་གི་རྒྱལ་ཁབ་ལུ་རང་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཡང་ཞུ་ནི་གི་མནོ་བསམ་བཏང་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ། ཏེ་ཨ་ནི་དང་གཅིག་ཁར་ལུ་ཏེ་རང་གི་རྒྱལ་ཁབ་འདི་རང་དབང་སྦེ་རང་གི་རྒྱལ་ཁབ་འདི་གཙང་མ་སྦེ་སྒྲིང་སྒྲི་སྦེ་ཡོདཔ་འདྲཝ་ཅིག་འབད་བ་ཅིན་ འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་AMF་པེ་ནེལ་དང་DG་ཀྲེང་ཀིང་བཀྲམ་སྤེལ་དང་བཙུགས་སྒྲིག་དེ་ལས་ཕུན་ཚོགས་གླིང་DC་དང་ཐིམ་ཕུག་NOC་ནང་ལུ་IBMS་བཅོ་ཁ་རྐྱབ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་གི་སྤྱི་ཚེས་16་ལུ་ཕྱི་རུ་ཆུ་ཚོད་5་གི་ཧེ་མ་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་17་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ཡང་ན་procurement@bt.bt་ནང་ལུ་འབྲེལ་བ་འཐབ་གནང་ཟེར་མས། སངས་རྒྱས་ཆོས་གླིང་གཞི་ཚོགས་ཀྱི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་རྒྱལ་སྲུང་དཔལ་ལྡན་འབྲུག་པའི་རྒྱལ་ཁབ་ནང་ཆོས་སྲིད་གཉིས་ཀྱི་བསྟན་པ་གོང་དུ་འཕེལ་ཏེ་དགའ་སྐྱིད་ཕུན་སུམ་ཚོགས་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་ཚུ་གི་སྐུ་རིམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་གིས་གཙོས་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་དམིགས་ཏེ་མོང་སྒར་ཤྲི་རི་མུ་ཧུང་སངས་རྒྱས་ཆོས་གླིང་དགོན་པ་ལུ་མཁན་སྤྲུལ་བཛྲ་གུ་རུ་རིན་པོ་ཆེ་གི་དབུ་བཞུགས་ཐོག་དགེ་སློང་སྒོམ་ཆེན་ཞལ་གྲངས་100་ལྷགཔ་ཅིག་གིས་པད་གླིང་བླ་མ་ནོར་བུ་རྒྱ་མཚོའི་སྒྲུབ་ཆེན་བདུད་རྩི་སྨན་སྒྲུབ་དང་བཅས་པའི་རང་ཟླ་11་པའི་ཚེས་8་ལས་15་ཚུན་ཉིན་གྲངས་བརྒྱད་ཀྱི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་176-7682་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་གི་རྒྱལ་ཡོངས་དུས་ཆེན་ཐེངས་115་པ་བརྩི་སྲུང་ཞུ་ནི་དང་འབྲེལ་གནམ་དགུན་གྱི་དུས་དང་འཁྲིལ་གྱོན་ཆས་ཀྱི་རིགས་ཚུ་རྣམ་རྒྱལ་ནོར་འཕེལ་ཀ་ལེག་ཤཱན་NNC་ཚོང་ཁང་ཚུ་ནང་ལས་སྤྱི་ཟླ་འདི་གི་སྤྱི་ཚེས་17་ལས་སྤྱི་ཚེས་23་ཚུན་བདུན་ཕྲག་གཅིག་གི་རིང་གོང་ཚད་བརྒྱ་ཆ་50་ཚུན་མར་ཕབ་སྦེ་ཐོབ་ཚུགས། ཕོ་དང་མོ་དེ་ལས་ཨ་ལུ་ཚུ་གི་དོན་ལས་གྱོན་ཆས་ཚུ་བཞེས་འདོད་ཡོད་པ་ཅིན་ཐིམ་ཕུག་དང་སྤ་རོ་དེ་ལས་མོང་སྒར་དང་དགེ་ལེགས་ཕུག་ལུ་ཡོད་པའི་རྣམ་རྒྱལ་ནོར་འཕེལ་ཀ་ལེག་ཤཱན་NNC་ཚོང་ཁང་ཚུ་ནང་ལུ་བྱོན་གནང་། NNC་ཚོང་ཁང་འདི་ཐིམ་ཕུག་ལུ་འབད་བ་ཅིན་གླ་འཁོར་བཞག་ས་གི་ས་གོ་རྙིངམ་གི་སྦོ་ལོགས་ཁ་དང་འབྲུག་PNB་དངུལ་ཁང་གི་སྒྲིང་ཁྱིམ་གྱི་འོག་ཐོག་དེ་ལས་སྤ་རོ་ལུ་འབད་བ་ཅིན་ཨ་ལུ་རྩེདམོ་རྩེ་ས་གི་ས་གོ་གི་སྦོ་ལོགས་ཁ་དང་དེ་ལས་གླ་འཁོར་བཞག་ས་གི་ས་གོ་གི་རྩ་བ་ལུ། ཏེ་མོང་སྒར་བཟུམ་ཅིག་འབད་བ་ཅིན་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁ་དང་དགེ་ལེགས་ཕུག་ལུ་འབད་བ་ཅིན་DK སི་ཊི་མོལ་གྱི་འོག་ལུ་ཡོདཔ་ཨིན། Kuzuzangpo, you're watching BBS News with Kezang Wangmo. In the headlines. National Day celebrations to be shown live in high definition. National Day build-up activities help revive local business affected by COVID pandemic. And Nikachu hydropower project in Trongsa hoping to generate power by late next year. For those who are planning to stay at home to watch the celebrations of the 115th National Day on TV, you will be able to do so in high definition. The BBS will be broadcasting the celebrations live on a special fourth channel, which will be in HD. This means that the video images will have extremely high quality with very clear, sharp outlines and details. The BBS currently operates on SD, which is standard definition, where the quality is apparently lower. However, the operation in HD and the fourth channel will just be for a day until the BBS gets all necessary equipment to run all the programs in HD. And while the nation gears up to celebrate the 115th National Day tomorrow, it is also a time to reflect and revisit this historically significant day that changed the course of Bhutan's history forever. The day marks the coronation of the first Druk Gyalpo Ugyen Wangchuck in 1907 and the establishment of a hereditary monarchy under the Wangchuck dynasty. On 17 December 1907, a historic Genja or agreement was signed enthroning Gongsa Ugyen Wangchuck as the first king of Bhutan. His Majesty was born at the Wangdue Choling Palace in Bumthang in 1862. His father was Trongsa Penlop Jigme Namgyel and his mother was Aji Pema Chukye. Reminiscing the formative years of His Majesty, a researcher and historian, Dorji Karma Ura said the first Druk Gyalpo was a self-made man with an inborn leadership quality. Ugyen Wangchuck was just 20 at that time. So it was not his father who made him from that point of view and from that time onwards. Now, 20 is really a delicate age for anyone to face up to big leaders around the country, big dzongpens, big penlops, you know. But I think he was very astute. Giving glimpses into the educational life of the first king, Ugyen Wangchuck, Dasho Karma Ura said His Majesty received a vast rate of education from renowned spiritual personalities. One of His Majesty's close mentors was Lama Choying Rangdel of Kurte Gempa Karpo in Lhuentse. It is said that by 1890, Druk Gyalpo Ugyen Wangchuck established a great sense of leadership. His Majesty's fame and diplomacy had also exceeded the borders of Bhutan and earned a great name among the British leaders. Effect the early conflicts had on him, combined with his Buddhist outlook, which always prepares human beings to be very profound, you know, about life, about samsara, about tragedies and hardships. You know, it develops deep perspectives on human life and events. I think that really chiseled or sharpened him to be a great diplomat. Crowning His Majesty as the first hereditary king of Bhutan on 17th December of 1907 scripted a new chapter for Bhutan and her people, an era of profound social changes, unprecedented peace and prosperity. More than a century later, Bhutan is still witnessing profound development under the wise leadership of the monarchs. So, on the National Day, it is an opportune moment for the Bhutanese from all walks of life to express their deepest gratitude to the Wangchuck dynasty. རྒྱལ་ཡོངས་དུས་ཆེན་བརྩི་སྲུང་འབད་དགོ་མི་འདི་མངའ་བདག་རིན་པོ་ཆེ་གིས་ཏེ། National Day celebration is same as celebrating His Majesty's birthday. His Majesty always valued our happiness. So I pray for His Majesty's long life and good health. I am thankful that common people like us are living a good life because of His Majesty's compassionate leadership. སྐུ་ཚེ་ལུ་བར་ཆད་མེད་པའི་སྨོན་ལམ་ད་རུང་ཡོངས་སུ་རྫོགས་པའི་བཏབ་ནི་ཨིན་ལགས། National Day is celebrated on 17th December to remark the coronation day of His Majesty First Druk Gyalpo Ugyen Wangchuck. And I think National Day is very important for the Bhutanese people because it is the day when our country has gained the sovereignty and also the peace. རྒྱལ་ཡོངས་དུས་ཆེན་འདི་ཏེ་མ་པ་ག་གིས་མ་མཁྱེནམ་དང་མ་ཤེསཔ་ཅིག་མི་འོང་ཟེར་ཞུ་ནི་སྦེ། I think all of us know the significance of the National Day. It's the day our first Druk Gyalpo Ugyen Wangchuck was crowned and signifies harmony and prosperity for all times to come. ཏེ་ཤར་བའི་གི་ཉིནམ་ཅིག་བརྩི་བས་ཟེར་ཞུ་ནི་ལགས། According to history, the country's last civil war took place at the Changlimithang in 1885. Like the past national days, it will be on this historic ground once again where scores of Bhutanese will come together to celebrate continued peace and prosperity in the country. Devika Pradhan, BBS News. And as part of the build-up to the 115th National Day, several activities are being held across the country. The activities, including outdoor food stalls, exhibitions and entertainment programs, have started attracting many people and are helping promote local businesses that were affected by the COVID pandemic. In this report, we will look at how a few districts outside the capital have already started celebrating the National Day. In Samtse, the establishment of various outdoor food stalls and musical performance are setting up a festive mood in the region. The four-day event started on Wednesday and is being held every night from 7 p.m. to 12 a.m. ཟམ་ཚེ་ཁྲོམ་སྐོར་བཟུམ་ཅིག་འབད་བ་ཅིན་ཆུ་ཚོད་6་དེ་ཅིག་འགྱོ་བའི་སྒང་ལས། Not much is happening in Samtse these days. As soon as it is evening, most shops are closed. However, with the conduct of such events, we expect to help restaurant and bar owners make a good income, and it will also keep the residents entertained. ཨིན་ཀེ་ར་ཏེ་ལེགས་ཤོམ་འགྱོ་ནི་གི་དོན་ལས་སྦེ། Businessmen, mostly restaurant and bar owners, are happy and feel salvaged given the poor business caused by limited customers visiting their shops these days. I am very much thankful to the district administration and the business community here for organizing such events. When we compare doing normal business and setting up stalls here, our business has improved a lot in the last few days. We are also getting a good number of customers here. Since the border gate reopening, we have been losing most of our customers to the nearby bordering towns. Such events are helping us attract more customers, and it is helping our businesses grow as well. Given the good results and feedback, the Samtse District Administration now plans to organize such events regularly. Likewise, an entrepreneur fair was also held in Samtse today as part of the build-up program. Similar kinds of programs are underway in most of the districts. In Pema Gatshel, the food fair and local products exhibition started yesterday. The local products include cotton textiles, jaggery, groundnut oil and religious items. In our village, not many know about our products, but when we display the textiles on such a platform, others also know about our tradition. Since we don't get a chance to showcase such products on other days, I'm grateful to have this opportunity. Everyone comes here to see how we make jaggery from sugarcane, and they are saying that considering the hard work, the price is worth it. In Paro, the shopkeepers have set up stalls in the street. They are selling food, garments and toys, and an entertainment program will be organized tomorrow. The COVID-19 pandemic affected the business. Now we are happy as our business is back to normal. It is a great opportunity for us as we can come together to celebrate the National Day. I didn't see such kind of setting in the past. I am from Se, a highlander. Due to the pandemic, in the last 2 years, we couldn't even visit the shops. It was a difficult time for both highlanders and those who reside in towns. I am happy we can celebrate this year's National Day in person without the COVID restrictions. While the celebrations will continue across the country, the main event for the 115th National Day will be celebrated at the Changlimithang in Thimphu. For Bureau Reporters, Tshering Zam, BBS News. Built in keeping with His Majesty's vision for a technologically sound society, the Jigme Namgyel Wangchuck Super Fab Lab at the Thimphu Tech Park is benefiting students and startups. The Super Fab Lab has provided its services to more than 100 students and startups since its inauguration in June this year. In addition, it is also hosting a number of tech events which are part of build-up programs for the 115th National Day celebration. His Royal Highness Gyalsey Jigme Namgyel Wangchuck inaugurated the Super Fab Lab on the 4th of June this year. The Jigme Namgyel Wangchuck Super Fab Lab, or Fabrication Laboratory, is considered a significant milestone in the country's progress in the field of technology and innovation. Also considered as the second ever Super Fab Lab in the world outside the US, the Fabrication Laboratory is equipped with high-end digital fabrication equipment. Along with the smaller fab labs across the country, the Super Fab Lab gives emerging entrepreneurs and anyone curious and eager to build something access to advanced computer-controlled machines, robotics, 3D printing, 3D scanning, imaging, logic analyzer, electronics production, and other digital fabrication equipment to turn their ideas into prototypes. Post inauguration, we have seen a lot of people coming here to avail different services like use of machines and also consultancy services la. And similarly, we have also invited different groups of youth in their vacation. We have invited them here to, and also we have given them workshop on different kind of digital fabrication tools. The Fab Lab network consists of three additional Fab Labs located at Druk Gyalpo's Institute in Pangbisa, Paro, Jigme Wangchuck Power Training Institute in Gelephu, and the Bio Fab Lab at the College of Natural Resources in Lobesa. The world faces problems every day. The solutions we come up with science and technology. For example, during the pandemic, we had problems with communication. We weren't able to meet people. It was solved using science and technology. And when it comes to Bhutan, we have very less manpower. And if everyone is technically sound, when it comes to science and technology, we'll be able to solve our problems within the nation without having to depend on other people. The Super Fab Lab and Fab Lab Network were established as a part of a series of initiatives in line with the royal vision to build platforms that will foster a culture of innovation and creativity. For Tsering Deki, Kelzang Choden, BBS News. The Nikkachu Hydropower Project in Trongsa has completed the entire excavation works of its 12-kilometer-long tunnel. The project officials say this is a milestone achievement as the tunnel plays a pivotal role in taking the water to the turbine to generate power. In spite of challenges like the water observed in the rocks hampering the progress, the excavation works of the tunnel have been finished. Only the cementing works inside the tunnel is left for now. Similar works are underway at the surge shaft. All this will take another 8 or 9 months to complete. Surge shaft is meant to control the water pressure. From the dam to the surge shaft, down to the powerhouse now, all the underground works, the excavation has been completed. So this is a very great achievement for us because we were stuck with this headrace tunnel. With that being completed now, as of tomorrow, they will start with the concrete lining of the tunnel. The execution works of 118 megawatt Nikkachu hydropower project began in the spring of 2016. Since then, until last month, 87% of the overall works have been complete. Despite missing two deadlines, project officials are confident of generating power by late next year. This is because, with no COVID restrictions, supply of raw materials from India and third countries is smooth, and there's also no issue of labor shortage. Once complete, the hydropower project will supplement the power generation of the Mangdechhu hydroelectric project during the lean season, as inked in the agreement between the Nikkachu project and the Power Trading Corporation of India. The electricity will be sold to India. So we have fixed an initial tariff of about 3.3%, and then it increases annually. And so it's a good tariff, considering the present market conditions. Close to 12 billion ngultrum is being spent on the project, which is jointly funded by the State Bank of India, the Druk Green Power Corporation, and the Asian Development Bank. For Pasang in Trongsa, this is Pema Lhaden, BBS News. And now a reminder of the headlines. National Day celebrations to be shown live in high definition. National Day build-up activities help revive local business affected by COVID pandemic. And Nikkachu hydropower project in Trongsa hoping to generate power by late next year. And in the weather update, the weekends will be mostly cloudy with light rain towards the evening and night hours in the north and isolated places in the central, eastern and western parts. Light snow is likely in high altitude areas and passes. And the weather on Monday will be partly cloudy with gusty wind likely over the northern parts. And this brings us to the end of the day's news bulletin. For details and updates, visit our website bbs.bt, our Facebook page, YouTube, Twitter, and Instagram. And also, right after this, we have Chunsuk Selden with the current affairs program to discuss the significance of tomorrow's historic day with our Home Minister. So stay tuned for that. And from the newsroom, this is all we have. I'm Kezang Amo, signing off for the day. Goodbye. Bhutan National Bank family joins the nation in celebrating Bhutan's 115th National Day. They extend their warm felicitations and humble prayers for the eternal peace and prosperity of our nation. དཔལ་ལྡན་འབྲུག་པ་རྒྱལ་ལོ། On the joyous occasion of the 115th National Day, the Gelephu Thromde joins the nation in offering the heartfelt and sincere prayers for the continued peace, prosperity and harmony in the land of the Thunder Dragon. They also reaffirm their commitment towards the service of the Tsawa Sum. On the 115th National Day celebrations, the Ministry of Agriculture and Forest take this special opportunity to offer their tribute to His Majesty the King and His Majesty the Fourth Druk Gyalpo for the dynamic leadership which has given Bhutan a crowning prestige in the world. Dzongkhag Administration, Jakar Rabdey, Royal Court of Justice, regional and corporate offices, Royal Bhutan Police, Desuups and people of Bumthang joined the nation in celebrating 115th National Day. They offer humble gratitude to our visionary monarchs for 115 years of unprecedented peace and prosperity of the country. On this joyous occasion, they rededicate themselves to the service of Tsawa Sum. On the happy and auspicious occasion of the nationwide celebration of the 115th National Day on 17th December 2022, the Druk Holding and Investment Companies offer their heartfelt prayers for His Majesty's good health, long life, everlasting peace and prosperity in Druk Yul. On this joyous occasion of the 115th National Day, the Royal Monetary Authority takes this opportunity to thank our monarchs for their selfless dedication and hard work towards making a happy and peaceful country. May Bhutan continue to enjoy peace and happiness under the enlightened leadership of Their Majesties. The Rabdey, civil servants, business community and the people of Tsirang Dzongkhag joined the nation on this special occasion to offer their heartfelt felicitation for the continued peace and prosperity in the kingdom. May the people of Bhutan be eternally blessed by the visionary leadership of our kings. On this joyous and auspicious occasion of the 115th National Day celebrations, the Rabdey, civil servants, business community and the people of Samdrup Jongkhar joined the nation in offering their heartfelt felicitation and humble prayers for the everlasting peace and prosperity in the kingdom. They solemnly rededicate their service to the Tsawa Sum. On the auspicious and joyous occasion of the 115th National Day of the Kingdom of Bhutan, Lieutenant General Rajiv Chaudhary, VSM Director General Border Roads, and Brigadier Jaswinder Singh, Chief Engineer Border Roads Organization, Project Dantak, joins the nation to offer their solemn prayers, prosperity and eternal blessings. On the glorious occasion of the 115th National Day, Bank of Bhutan and its employees join the nation in celebrating achievements under the dynamic reign of the beloved and benevolent Wangchuck Dynasty. They pledge to serve the Tsawa Sum with utmost dedication, loyalty and sincerity, and continue to render the best of services to the nation and its people. As the nation celebrates the momentous 115th National Day, the Bhutan Development Bank Limited joined the nation in offering their heartfelt and sincere prayers for the continued peace and prosperity in the land of the Thunder Dragon under the far-sighted and dynamic leadership of the monarchs. They also reaffirmed their commitment towards the service of the Tsawa Sum for all times to come. On this joyous and auspicious occasion of the 115th National Day, the Board of Directors, management and the staff of Bhutan Broadcasting Service would like to join the nation in offering our prayers for the continued peace, prosperity and happiness of our country. We also would like to offer our deepest gratitude to His Majesty the King for his visionary and compassionate leadership. We rededicate our loyalty and unwavering service to the Tsawa Sum. The National Pension and Provident Fund announces vacancy for the post of Director, Investment Department. Interested applicants should have a minimum of a bachelor's degree, full-time, from a recognized university in commerce or economics or finance. Further, he or she must have a minimum of 15 years of relevant work experience. Maximum of 18 months of study period for master's degree and above shall be considered as active service and should have served in a senior management position of chief or general manager or P1 level or above for a minimum of 3 years. Interested Bhutanese candidates meeting the above criteria are requested to fill in the NPPF online job application form on its website within 26th of December 2022 before 5 PM. For complete details, please visit www.nppf.org.bt. NPPF shall not be responsible for the disqualification of any candidature resulting from non-submission of full and complete information. The Bhutan Telecom Limited invites bids for the sale of vehicles that will be held at Bhutan Telecom Limited in Thimphu on asset wearies basis. The bid must be submitted to the Finance and Accounts Division within 29th of December 2022 before 1 PM, and it will be opened on the same day at 2:30 PM. For item list and terms and conditions, please log on to www.bt.bt. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 AM, and it will be opened on the same day at 10:30 AM. For more details, please contact the office of the DAMC MOAF in Thimphu or call 17414206 during office hours. This video is the today's winner for the National Day hashtag TikTok Song Challenge. The winner can claim the prize money of Ngultrum 5,000 from the office of NDCC Secretariat located at Department of Culture. For more details, please call 17875721. Kuzuzangpo, tomorrow is the 17th of December, the National Day, a day to celebrate and take pride in our uniqueness and our sovereignty, a day that comes but once in a year to remind us of who we are and what it means to be a Bhutanese. I'm Choni Zuk Selden, and I'm joined by the Home Minister Ugyen Dorji to discuss the significance of our National Day. Kuzuzangpo la, and thank you for your time la. My first question, let me start by asking what it means for a small country like ours to celebrate a national day? So before I answer your question, I would like to greet Kuzuzangpo to all the viewers of this program. I hope you all are excited about the day that's coming. It's a big day for our country. I hope you all are as excited as I am. And I would like to wish you all a very happy 115th National Day. Coming to your question, isn't it amazing that despite being such a small country, we're able to survive as a sovereign nation? We are a very special nation. There are just 700,000 of us, people like us, in the entire world. So there are so many reasons for us to celebrate our nationhood. And it's precisely for this reason that we have the National Day coming. So it's about our sovereignty, it's about our identity, it's about our nationhood, something that we must all be proud of and must value as something very dear to our heart. The reason that we survive as a nation, the reason that we are together, the leadership that has been provided by the Wangchuck dynasty ever since the 17th of December 1907. It was from that day that the unprecedented peace and prosperity that we have witnessed over the past century started. And that day is celebrated as very auspicious for our country, a day when our sovereignty was strengthened, a day when progress and peace started coming to the people of Bhutan in a manner that was unprecedented. Like Miji rightly pointed out, for a small country, it is amazing that we have something as special as National Day. And given the size of the country and the geographical location, one can't help but wonder how we managed to evade something like colonization. How did Bhutan manage to stand tall and sovereign through all times, la? If you read the history textbooks some 5, 10 years ago, the textbooks would tell you that part of the reason we managed to remain independent and sovereign was exactly because we were isolated by our geography. But I guess that's not even the main factor that contributed to the continuity of our sovereignty. The main reason that we managed to remain as a sovereign nation throughout the past century, there has been a lot of geopolitical turbulence around the world. The world saw two world wars, pandemic, all sorts of challenges. Closer back home, we witnessed the China-India war in 1961-62. We saw Britishers withdraw from the Indian subcontinent after the Second World War. We were going through a lot of volatile situation, True. Geopolitically very turbulent situation. But despite that, we managed to remain a sovereign nation. And the credit solely goes to the wise, dynamic, and able leadership of each successive monarchs. During the time of our first king, we saw the First World War. Second king, Second World War. Third king, we saw the Indochina War. And during the reign of the fourth king, we saw the Indian insurgents putting the sovereignty of a nation at stake. And then during the time of our fifth king, just by way of example, we saw the pandemic True. That disrupted everything around the world. And yet we managed to come out of it unscathed and in a manner that is exemplary to the rest of the world. It's really a tribute to the very unique and extraordinary leadership of His Majesty the King that we were able to accomplish that. These are just some examples of how the Wangchuck dynasty contributed to strengthening the sovereignty of our country. And everything, the peace, progress, development, the change, evolution, all followed because the country managed to remain secure despite all this turbulence. I agree, la. And this year, as the 115th year of Bhutan as a sovereign kingdom, quite a milestone, la. How do you think is this National Day special and distinctive? Well, if you are mentioning the word kingdom as a synonym for the word country, then I wouldn't agree with your statement that Bhutan has been a sovereign country only since 1907. We have been a sovereign country throughout history. We have more than 1,000 years of history ever since the Guru Rinpoche's advent to Bhutan, advent of Buddhism. In the 16th, 17th century, we had Zhabdrung Ngawang Namgyal laying the foundations of the nation state. And then, of course, it started off in 1907, the accelerated pace at which Bhutan started to develop and grow stronger as a nation, as a unified nation under one unified leadership. So it's very special that we have been able to manage all this throughout the years. And the 17th of December 1907 is one day that the Bhutanese like to remember, or rather remember, and precisely for the reason that there has been that unprecedented century of peace and progress and prosperity that Bhutanese experience. And it's for this reason that we tend to remember 1907 as the day when everything good and great started in the country. But actually, we were a sovereign state thousands of years ago. Yes. Okay, coming to your question straight, this year's National Day is a very unique moment. Firstly, we just came out of the pandemic in a very exemplary manner. It threatened our own survival, I would say, whether people realize the severity or gravity of the situation or not. Just imagine if we had a very weak leadership. Just imagine we didn't have the COVID vaccine. Just imagine our people were not vaccinated. And imagine a country which is very resource strapped. Countries like United States and all other powerful countries around the world, technologically much more advanced, much richer countries, went through hell because of the pandemic. Hundreds of thousands of lives were lost. But we managed to do pretty well in terms of fighting the challenge of pandemic. And that gives us all the more reason to celebrate this year's National Day. But it's not just the victory over the pandemic that we are celebrating. It's also the fact that even amidst this pandemic, we didn't realize at that point in time, but we now realize that His Majesty's mind was already focused on emerging out of the pandemic stronger. It's not just about building back better, but coming out of it stronger, really seizing this moment, really turning the challenge, the difficult situation that we are in into an opportunity, a moment of opportunity to lay the foundations of the future of our country in terms of the variety of reforms, from civil service reforms to education reforms to reforms in terms of policy priorities, the way we conduct business, government business, and the way we look at our future and the progress itself, the way we think longer term for the country. Everything started coming out of this opportunity that the pandemic presented to us. And the other reason that this National Day is unique is precisely because it coincides with the beginning of such historic reforms that would go on to perpetuating the sovereignty of a country by strengthening the economy, by bringing about more prosperity to the entire country because of all the foundations that are laid right now during this historic period of major transformations and reforms. Yes, rightly, ཨ་ནི, I agree with you ལགས, especially coming out of the pandemic, not having survived it, but coming out of it stronger with a plan to achieve goals for our future སྨོ་ལགས། Each year we celebrate our National Day with a theme. Last year it was Bhutan First, and this year our focus is on youth, entrepreneurship, and technology. And at a time where people are going through so much change with the civil service reformation, excuse me, and transformation and the mass exodus of our people to foreign lands, and this inexorable movement towards technological advancement, what does it mean to be a Bhutanese at this time? There cannot be a specific theme for the National Day. The word Bhutan First was used during the last National Day. That's just one way of looking at that moment and trying to prioritize that. But there cannot be a theme as such for the National Day. If there is a theme at all, it has to be through the national address, the address to the nation that His Majesty gives on the National Day. His Majesty the King will address the nation from Changlimithang ground tomorrow after 9 a.m. in the morning. So that, whatever messages are conveyed through the national address, probably is the theme for that year's National Day, I would think. So in that sense, it would be wrong for me to say that this year's National, we have come up with a specific theme for this year's National Day. Having said that, in our built-up programs, we have tried to look at these programs through the lens of technology, youth, and entrepreneurship. But those themes, those focus areas too are drawn from His Majesty's addresses to the nation during the past national days. Like talking about the future of our country, you cannot talk about the future of our country without talking about the youth, about leveraging the energy, the resources, dynamism, the human capital that our younger generation represent to build the future of our aspiration and dreams. Again, in a world that is changing rapidly, technology is a lever that we can all latch onto. And this point has been emphasized again and again by His Majesty the King, whether it's through the National Day Address or through other speeches and advice to different sections of the society. So we thought it would be good to remind ourselves of the importance of technology, riding on the back of which we want to progress as a nation and leapfrog into a developed nation. The third thing is entrepreneurship. We're talking about becoming a rich nation, about becoming economically stronger and individually wealthier at an individual level. But that prosperity and wealth cannot come without talking about entrepreneurship. So we thought use the energy of the youth, the resources that the youth represent, ride on the back of technology, and then use this innovation and entrepreneurial ecosystem and the focus on it to get into that future that we have in our mind, that His Majesty envisions for our country. So that is the theme for the focus areas for this year's National Day. But what does it mean to us? As Bhutanese, we have people leaving the country. We have people who are thinking of leaving the country. We have people who are already abroad around the world studying, working. But to those of us both within the country or outside the country, this year's National Day is, like I keep saying, it's a very unique moment for us to reflect. You don't have to be inside the country to reflect on the importance of this occasion. You don't have to be inside the country to really appreciate the fact that such major reforms are happening in the country. The reason we survive as a nation is exactly because of the contribution that each one of our forefathers have made throughout the century, that we managed to survive. The current generation of Bhutanese must also rise to the occasion, to rise to the challenge of building a country and an economy that would really match the aspiration of a younger generation. If this generation of Bhutanese fail to live up to these expectations, then I think we would really be failing as a nation. So the need to reflect on this moment. If you're not able to do anything, just reflect on the moment. How can you contribute to nation building? What's your role? Do you fail your nation just by going abroad, studying abroad, or spending some years abroad? Do you have to be necessarily inside the country to serve your nation? I think those are more traditional, conservative, narrow way of looking at things. You can be Bhutanese and contributing to nation building no matter where you are, whether you are in some remote pockets of a country, whether you are in the capital city, whether you are in Australia or United States. As long as you have your nation at heart, you'll be able to bring the best out of the world, bring the best things that are out there in the world, bring it back to your home, where your heart lies, where your heart resides, and transform this nation into something that is truly enviable in the eyes of the world. And that is the nation that we all aspire to accomplish or achieve as a nation. And it is that optimistic outlook that we must all adopt this National Day as we look ahead into the future under the dynamic, extraordinary leadership of His Majesty the King. Yes. Going back to the first part of the question, la, I want to extend a little bit and focus more here. You mentioned how this National Day we are focusing on youth entrepreneurship and technology, and you mentioned that how each of it is linked to the other. Could I have some examples of how this National Day we have decided to focus on this, la? And we could be talking about the build-up programs, la. Well, well. I'm sure the nation is by now familiar with the range of build-up programs that we have come up with. This is the 13th day since we launched the build-up program. It started on the 4th of December. The first week really gave the focus to the subject of innovation and technology. The celebrations and the activities happened at the tech park, at the Jigme Namgyel Wangchuck Super Fab Lab. Symbolic in many ways because the Fab Lab, Super Fab Lab, is one of the only three or four such facilities in the entire world, something that we must be proud of. It's very symbolic in a sense that it was inaugurated by none other than His Royal Highness, the Gyalsey, the future of our country. Talking about youth and future and technology, there could not have been a more appropriate way of starting our journey into the future. So the journey into the future really starts at the Jigme Namgyel Wangchuck Super Fab Lab. So we had the Tech Hack Challenge, the National Entrepreneurship Challenge, where bright minds who are our youngsters in the colleges who are tech savvy, putting all their minds and heart together to come up with tech-based solutions to different problems in the society, whether it's the problem of combating the human-wildlife conflict, whether it's about coming up with alternative ways of generating electricity or energy. Fantastic ideas and solutions that our youth came up with. So we were celebrating those sort of capability and the ingenuity among our youngsters. We also had the BBS conducted, for example, national quiz on science and technology among the different RUB colleges. Similarly, we had a tech-related talk show by the world-renowned author of the Startup Nation, an Israeli individual, Saul Singer, for example. That happened just yesterday. So we are, in a way, really trying to draw the attention of the entire nation to the subject of innovation and technology as a way of popularizing this concept, as a way of really enticing, encouraging the entire Bhutanese society to adopt and embrace technology. After all, that's what His Majesty wanted us to do through his past National Day addresses. That is what His Majesty underscored. So the first week focused on all sorts of activities like that. The second week, we started on the 10th of December. The focus shifted to the Centenary Park, where we tried to bring everything together. The Desuung Skilling Program, their products and services at display. By the way, Desuung Skilling Program, in many ways, really is a first major step into the future. Because when you're talking about building your economy, becoming a prosperous nation, you got to start by developing or enhancing the capability of your populace. Skilling, reskilling, upskilling, those were the words His Majesty used during the last National Day address. Yes. So, in many ways, Desuung Skilling Program represented that aspiration of His Majesty the King. Training and skilling and wide range of areas. And in just 1 to 1.5 years' time, what they have accomplished is beyond what I could describe through the words that I would be using right now. Range of areas, whether it's services or products. For example, can you believe that our people can actually manufacture motorcycles here? Can you actually believe that we could come up with the Damascus knives? That's my personal favorite. Oh my God. And it's all at the fair, yes, yes, at the CSI fair. Yes. And then you have the tech-related, the drones which you assembled here, the electric vehicles which you have made here, assembled here, all this technology stuff. And we have the foods and other CSI products coming from all the 20 dzongkhags in Bhutan. In a way, we are really trying to depict the future of our economy in that particular park. We are trying to give people, the Bhutanese people who care to come to the venue, to give them a peek into the future of our economy. That is where the journey into the future of our economy starts. Skills, entrepreneurship, and you have the technology there. Yes. But the celebrations cannot be complete without entertainment part. We had two reality shows. We have the Film Association of Bhutan, we have the Himalayan Music Festival, we have movie screening, all happening at the same place. Yes. Just imagine a future that is, as a society, very capable, a future that is economically very vibrant, and a future that is lively and happy and fun. That's the kind of future that we would all aspire towards. And that is what we wanted to draw the attention of the nation towards. And we're happy that the program went very well. Yes, la. Another thing unique, I mean, I wouldn't say unique, but in most countries they celebrate Independence Day. We do the National Day. How is ours different from the rest of the world? How is our National Day different from the rest of the world? Maybe in terms of how we celebrate and why we celebrate, la. The reason we don't call our National Day an Independence Day is precisely because this is not an Independence Day. We have always been a sovereign nation. We have always been independent. More than 1,000 years of recorded history, we have been a sovereign nation. Whether that concept of nation state was there or not 1,000 years ago, we have never been colonized. So if you look at that, you don't talk about the independence anymore. Is really what we are really celebrating is celebrating the nationhood that originated more than 1,000 years ago, and that continues to bless us with all these privileges of sovereignty and prosperity stemming out of this sovereignty that we have managed to preserve. And the difference in terms of the approach towards celebrating the National Day compared to the celebrations in other countries really is, in other countries, the trend is that they either celebrate their independence from a certain nation, other countries, empires which has subjugated them for centuries. They have gone through civil wars, the nation states became independent. This is a more Western concept, which doesn't fit in well with our history and our notion of sovereignty. So we are celebrating the continuity of nationhood, not really the independence that we gain from a certain sovereign power or certain empire. So to that extent, our National Day celebrations are different from the Independence Day that other nation states celebrate. Although they might have a similar effect in terms of uniting the nation together, uniting the people together, in terms of galvanizing the effort and the imagination of the entire nation together to forge a way forward for the nation. But otherwise, the context, the purpose is a little different from how they celebrate in other countries. Yes. That's my final question, la. And I ask this as an ardent Bhutanese myself. How do you think that we can commit ourselves to རྩ་བ་གསུམ? What do we do as grateful and sanguine citizens of the country? And what do we do? What pledge do we make on this special day, la? Well, I'm not sure if it would be right for me to tell my fellow Bhutanese on what we should be pledging or how we should be praying on this National Day, because I'm acutely aware of the fact that each and every Bhutanese citizen is as patriotic as any other Bhutanese can be. As much as I'm patriotic, every Bhutanese are patriotic. So it's really not in my ability to really teach the Bhutanese to think or feel the way they should be feeling for this National Day, during this National Day. But if I were to risk this, make this attempt to state my idea of reflecting and about celebrating this National Day, first thing, I think we should not forget that we are a very special nation. We are a very extraordinary country. Like I said, many nations have disappeared into history over just a matter of past one century. We managed to survive. So we are a very extraordinary nation. We are able to do so despite our small size, despite the paucity of resources, despite the very small population that we are. And in between these two giants, China and India, it's a very precarious geopolitical situation that we are in, but we still manage to survive. We should not forget that we managed to do that. And it's not a matter of accident. It's all through the sacrifice of our kings. Throughout the century, like I elaborated earlier, it is the sacrifice of and the visionary leadership of our successive monarchs that we are able to manage to survive as a sovereign nation. But it's also because the people of Bhutan, despite the small number, are all able to rally behind our extraordinary kings to protect what is dear to us, the sovereignty of this nation. They are ready to, they have always been like that, rally behind the leadership of our successive monarchs to develop this nation. That is how it has happened, whether it was the beginning of the modern socio-economic development in 1961, whether it's about the democratization in 2008, and in 2021, 22, and 23, at a time when the nation is going through historic reforms at a scale that the country has never seen over the past century, we must once again come together. Yes, it's a little scary. It doesn't at all look easy. It's a little confusing, but we have no option but to be optimistic. If your journey into the future of a country doesn't start on the basis of hope, then we start failing from day one. And given all the effort, all the time sacrifice that His Majesty is making, has been making over the past few years to try to leapfrog out of this developing nation state into a developed nation in a single generation time, we must not forget that vision of His Majesty the King that His Majesty has for the country and the people. We must all rally behind that vision, leave aside all our personal vested interests. We must all unite together, come together, young, old, educated, uneducated, be optimistic about this, and just have that leap of faith in His Majesty's leadership. I think if there's one thing that this National Day, all the Bhutanese must reflect on, we must seriously, earnestly reflect on how we can contribute to make this reform successful. Because at the end, it's about strengthening the sovereignty of a nation. It's about making our nation more prosperous. It's about securing the future of each and every individual in our country, citizen in our country. It's about stemming the very worrying trend of all our citizens dreaming of leaving the country. If there are no citizens who care the country enough, there's no use of having a country. And it would be such a sad thing if you're not able to protect and perpetuate the sovereignty and security and the sovereignty and the prosperity that our forefathers have managed to give us, pass down to us all these generations. Yes. So it's this thought that we must all focus on. And I would like to call on especially the younger generation of the Bhutanese to take that added responsibility, because you have the biggest stake in the future of our country. You are young, you are resourceful. If you all focus your energy on building our future, you will do wonders. But if at the end, if otherwise you're very pessimistic, very cynical about our future, you just keep complaining and not taking the responsibility, probably the future looks very weak and bleak for our country. So I hope all of us will adopt that sense of optimism and hope about the future of our country. And of course, there's no reason why we should not trust the very visionary leadership of Wangchuck dynasty, which has been tested over the last 115 years of Bhutan's history as a monarchy. That's very insightful. Thank you so much for your time, la. In just a few hours, we get to celebrate our country, our national achievements so far, our collective unique identity. It is indeed a time for us to reflect on how far we have come, but it is also a time to look ahead and dream big, work smart, and rededicate ourselves to being the best versions of ourselves as Bhutanese. Wishing you all a happy National Day. Thank you for joining us. Take care and goodbye.